ལགས་སོ་སྐུ་གཟུགས་བཟང་པོ་ལགས། ད་ད་རེས་དོ་རུང་ར་ང་བཅས་ཏེ་ད་འབྲུག་གི་བཙག་འཐུ་ལྷན་ཚོགས་དང་ཏེ་ང་བཅས་ར་འབྲུག་རྒྱང་བསྒྲགས་ལས་འཛིན་གཉིས་ཏེ་མཉམ་རུབ་ཀྱི་ཐོག་ལས་ཏེ་ད་ལྟོ་ཚུན་ཚོད་ར་ཏེ་ད་འགོ་འདྲེན་འཐབ་སྟེ་ཡོད་པའི་གི་ང་བཅས་ར་ཏེ་དུས་ཅི་ཏེ་ད་གནམ་ལོ་2023གྱི་ཏེ་རྒྱལ་ཡོངས་ཚོགས་སྡེ་གི་བཙག་འཐུ་གི་ཏེ་མི་མང་རྩོད་འགྲན་གྱི་ལས་རིམ་འདི་ཚུ་ཏེ་དངོས་མཐོང་སྦེ་ཏེ་ཞུ་ནི་འགོ་བཙུགསཔ་ད་གཅིག་ཁར་ལུ་ཏེ་ད་ལས་རིམ་གཟིགས་མི་ཏེ་དེ་ལས་ཏེ་རྒྱང་བསྒྲགས་ཀྱི་ཐོག་ལས་གསན་མི་ག་ར་ལུ་ཏེ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཟེར་ཞུ་ནི་ལགས། ད་རེས་བཟུམ་ཅིག་འབད་བ་ཅིན་ང་བཅས་ཏེ་ད་རྒྱལ་ཡོངས་ཚོགས་སྡེ་གི་ཏེ་མི་མང་རྩོད་འགྲན་གྱི་ལས་རིམ་འདི་ད་རེས་ནཱ་ཐིམ་ཕུག་རྫོང་ཁག་ནང་ལས་སྦེ་ཕུལ་དོ་ཟེར་ཞུ་ནི། ཏེ་ས་གོ་འདི་བཟུམ་ཅིག་འབད་བ་ཅིན་ད་ལྟོ་ཏེ་མོ་ཏི་ཐང་འབྲིང་རིམ་སློབ་གྲྭ་གོང་མའི་གི་ཏེ་སྤྱི་དོན་ཁང་ནང་ལས་སྦེ་ཏེ་རྒྱང་བསྒྲགས་ཕུལ་དོ་ཟེར་ཞུ་ནི་ལགས། ཏེ་ད་ད་རེས་ནཱ་ཏེ་ས་གོ་ནང་ལུ་བྱོན་གནང་མི་ཏེ་ང་བཅས་ར་ཏེ་ཐིམ་ཕུག་རྫོང་ཁག་གི་ཏེ་བཙག་འཐུ་འགོ་འདྲེན་སྤྱི་ཁྱབ་ཏེ་ཐིམ་ཕུག་རྫོང་བདག་དེ་བཟུམ་སྦེ་ཐིམ་ཕུག་གི་རྫོང་རབ་དེ་ལས་ང་བཅས་ར་ཁྲིམས་སྲུང་འགག་སྡེ་གི་ཏེ་འགོ་དཔོན་ཚུ་དང་དེ་ལས་ཏེ་ང་བཅས་ཐིམ་ཕུག་རྫོང་ཁག་གི་ཏེ་བཙག་འཐུ་འགོ་དཔོན་དང་དེ་ལས་ངོས་ལེན་འགོ་དཔོན་དེ་ལས་ང་བཅས་ར་ཏེ་རྒྱལ་ཡོངས་ཀྱི་ཏེ་ལྟ་རྟོག་པ་དང་དེ་ལས་ཐིམ་ཕུག་རྫོང་ཁག་འོག་གི་ཏེ་རྒེད་འོག་བརྒྱད་ནང་གི་ཏེ་མི་སེར་དང་ཏེ་རྒྱབ་སྐྱོར་པ་དེ་ལས་ཐིམ་ཕུག་ཁྲོམ་སྡེ་ནང་གི་མི་སེར་འདི་ཚུ་ག་ར་ལུ་ཏེ་ང་བཅས་རྒྱང་བསྒྲགས་ཀྱི་ཁ་ཐུག་ལས་དང་ཏེ་ང་བཅས་ནཱ་ལས་རིམ་ཕུལ་མི་ཚུ་གི་ཁ་ཐུག་ལས་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཟེར་ཞུ་ནི་ལགས། ད་ང་བཅས་ཀྱིས་ཏེ་དེ་བཟུམ་མའི་གི་ལས་རིམ་ཕུལ་དགོ་མི་གི་ཏེ་ད་གནད་དོན་དང་དམིགས་ཡུལ་འདི་ཚུ་གི་སྐོར་ལས་ཏེ་གནམ་མེད་ས་མེད་ཅིག་ཞུ་དགོཔ་ག་ནི་ཡང་མེད་ཟེར་ཞུ་ནི་ལགས། ཏེ་ག་ར་གིས་མཁྱེན་ས་ཨིན་ཟེར་ཞུ་ནི། ང་བཅས་བཙག་འཐུ་འདི་ཏེ་ནམ་ར་འབད་དེ་འབད་དེ་འབད་ཟེར་རུང་ང་བཅས་ར་ཏེ་མི་སྡེ་ལུ་ཕན་མི་གི་ཏེ་མི་ངོམ་དང་པ་རྐྱབ་ནི། ང་བཅས་ར་རྒྱལ་ཁབ་ལུ་ཕན་མི་གི་མི་ངོམ་དང་པ་རྐྱབ་ནི། ཏེ་འདི་འགན་ཁུར་འདི་ང་བཅས་མི་སེར་ལུ་ཕོགཔ་ཨིན་མས་ཟེར་ཞུ་ནི་ལགས། ཨ་ནི་མི་སེར་ལུ་ཕོགཔ་ད་ལུ་ཏེ་འདི་ཚུ་ང་བཅས་ར་ཏེ་འདེམས་ངོ་འདི་ཚུ་གི་བར་ན་ལུ་ཏེ་འདེམས་ངོ་ཁོང་ར་གི་ཏེ་ལྕོགས་གྲུབ་དང་ཏེ་འདེམས་ངོ་འདི་ཚུ་གི་ཁྱད་རིག་འདི་ཚུ་བརྟག་དཔྱད་འབད་ནི་གི་དོན་དག་ལས་ཏེ་ང་བཅས་འབྲུག་གི་བཙག་འཐུ་ལྷན་ཚོགས་དང་ཏེ་རྒྱང་བསྒྲགས་ལས་འཛིན་ཏེ་མཉམ་རུབ་ཀྱི་ཐོག་ལས་འབད་ཞིནམ་ད་ལུ་ཏེ་མི་མང་རྩོད་འགྲན་གྱི་ལས་རིམ་འདི་ཚུ་ཏེ་འགོ་འདྲེན་འཐབ་སྟེ་ར་ཡོད་ཟེར་ཞུ་ནི། ཏེ་ད་རེས་ང་བཅས་ནཱ་ཐིམ་ཕུག་ལུ་ཨིནམ་བཟུམ་ཅིག་འབད་བ་ཅིན་ཏེ་འདེམས་ངོ་གཉིས་རྐྱངམ་ཅིག་མས་ཟེར་ཞུ་ནི་ལགས། ཏེ་འདེམས་ངོ་གཉིས་ཏེ་ང་བཅས་ད་ནཱ་ཏེ་རྩོད་འགྲན་གྱི་ལམ་ལུགས་དང་འཁྲིལ་ཏེ་གིས་སྦེ་འབད་ཞིནམ་ད་ལུ་ཏེ་དང་པ་ར་ང་རའི་ཁ་ཐུག་ལས་ཏེ་ཁོང་འདེམས་ངོ་གཉིས་ཀྱི་ཏེ་ངོ་སྤྲོད་འདི་ཕུལ་ནི་ཨིན་ཟེར་ཞུ་ནི་ལགས། དེ་ལས་ངོ་སྤྲོད་འདི་ཕུལཝ་ད་ལུ་ཡང་ཏེ་ད་ས་གོ་འདི་ང་བཅས་རྟག་བུ་ར་ཞུ་དོ་བཟུམ་སྦེ་ར་ཨིན། ཏེ་ཁོང་ར་གཉིས་ཀྱི་བར་ན་ལུ་ནཱ་ཏ་རིག་བརྒྱུད་དེ་གིས་སྦེ་ཏེ་ས་གོ་གི་གདམ་ཁ་རྐྱབ། ཏེ་ས་གོ་གི་གདམ་ཁ་ཏེ་དང་པ་ནང་ལུ་ཡོད་མི་འདི་ཨིནམ་བཟུམ་ཅིག་འབད་བ་ཅིན་ཏེ་ད་རེས་ཐིམ་ཕུག་རྫོང་ཁག་ནང་ལས་ཏེ་སྐྱེས་ལོ་39འབད་མི་ཏེ་ཉི་མ་རྒྱལ་མཚན་ཨིན་མས་ཟེར་ཞུ་ནི་ལགས། ཏེ་ཉི་མ་རྒྱལ་མཚན་གྱི་ད་ཤེས་ཚད་ཀྱི་ཐད་དུ་གཏམ་འདྲ་ཅིག་འབད་བ་ཅིན་མཐོ་ཤོས་འདི་ཏེ་ང་བཅས་ར་ཏེ་མཐོ་རིམ་གྱི་ཤེས་ཚད་ཨིན་མས་ཟེར་ཞུ་ནི། མཐོ་རིམ་གྱི་ཤེས་ཚད་འདི་ཏེ་མི་སྡེ་དང་དེ་ལས་ཁྲིམས་དོན་གྱི་ནང་ལུ་འདུག་ཟེར་ཞུ་ནི་ལགས། ད་ལཱ་གི་ཉམས་མྱོང་གི་ཐད་དུ་གཏམ་འདྲ་ཅིག་འབད་བ་ཅིན་ཏེ་གནམ་ལོ་ཏེ་2013ལས་2018ཚུན་ཚོད་ཀྱི་བར་ན་ལུ་ཏེ་ཐིམ་ཕུག་རྫོང་ཁག་གི་ཏེ་རྒྱལ་ཡོངས་ཚོགས་སྡེ་གི་འཐུས་མི་སྦེ་ཏེ་ཕྱག་ཞུ་ཞུ་གི་ཉམས་མྱོང་འདུག་ཟེར་ཞུ་ནི་ལགས། ད་ང་བཅས་ཏེ་ནཱ་ཏེ་གྱལ་གྱི་རིམ་ཐེངས་གཉིས་པ་ནང་ལུ་ཨིནམ་བཟུམ་ཅིག་འབད་བ་ཅིན་ཏེ་འདེམས་ངོ་ཏེ་ཁོ་ར་སྐྱེས་ལོ་འབད་བ་ཅིན་སྐྱེས་ལོ་45ཨིན་མས་ཟེར་ཞུ་ནི། ལེགས་སྐྱིད་ཚེ་རིང་ཨིན་མས་ཟེར་ཞུ་ནི་ལགས། ཏེ་ལེགས་སྐྱིད་ཚེ་རིང་གི་ཏེ་ཤེས་ཡོན་འདི་ཏེ་མཐོ་ཤོས་འདི་ཨིནམ་བཟུམ་ཅིག་འབད་བ་ཅིན་ཏེ་མཐོ་རིམ་གྱི་ཤེས་ཡོན་འདི་ཏེ་ཤེས་རིག་གི་ནང་ལུ་ཏེ་སྦྱངས་ཏེ་གིས་སྦེ་འདུག་ཟེར་ཞུ་ནི་ལགས། ཏེ་ཁོ་གི་ཏེ་ལཱ་གི་ཉམས་མྱོང་ཨིནམ་བཟུམ་ཅིག་འབད་བ་ཅིན་ལོ་ངོ་11ལྷགཔ་ཅིག་གི་རིང་ལུ་ཏེ་སློབ་དཔོན་གྱི་ཕྱག་འགན་བཞེས་ཏེ་གིས་སྦེ་ཕྱག་ཞུ་ནུག་ཟེར་ཞུ་ནི་ལགས། ད་ང་བཅས་ཏེ་འདེམས་ངོ་གཉིས་ཀྱི་ཏེ་ངོ་སྤྲོད་འདི་ཏེ་དེ་ཅིག་སྦེ་ཕུལ་ཚརཝ་ཨིན་ཟེར་ཞུ་ནི། ང་བཅས་ལམ་ལུགས་དང་ཏེ་སྒྲིག་གཞི་དང་འཁྲིལ་ཏེ་གིས་སྦེ་ཏེ་ད་རེས་ཏེ་ང་བཅས་ཨ་རྟག་ར་ཕུལ་དོ་བཟུམ་སྦེ་ཏེ་ག་ར་ལུ་གོ་སྐབས་དང་དེ་ཚུ་ཅོག་ར་འཐད་ཟེར་ཞུ་ནི། ཏེ་ཁོང་ར་འདེམས་ངོ་གཉིས་ཀྱི་ནང་ལས་མར་ཏེ་གྱལ་གྱི་རིམ་པ་དང་འཁྲིལ་ཏེ་གིས་སྦེ་འབད་ཞིནམ་ད་ལུ་ཁོང་ར་གི་ཁ་ཐུག་ལས་ཏེ་སྐར་མ་5གི་རིང་ལུ་ཁོང་ར་གི་ཁས་བླངས་གསལ་བསྒྲགས་ཀྱི་ཐོག་ལུ་གསལ་བཤད་འབད་ནི། དེ་ལས་སྐར་མ་དྲུག་གི་རིང་ལུ་ཏེ་ཁས་བླངས་གསལ་བསྒྲགས་འདི་གི་ཐོག་ལུ་ཏེ་ཁོང་རའི་འདེམས་ངོ་གཉིས་ཀྱི་བར་ན་ལུ་ཏེ་དྲི་བཀོད་ཀྱི་ལས་རིམ། ད་ཨ་ནི་འབདཝ་ད་ལུ་ད་དང་པ་ར་ང་བཅས་ཏེ་ནཱ་རྒྱལ་ཁབ་རིམ་ཐེངས་དང་པ་ནང་ལུ་བཞུགས་མི་ཏེ་ཉི་མ་རྒྱལ་མཚན་གྱི་ཁ་ཐུག་ལས་འབད་ཞིནམ་ད་ལུ་ཏེ་ཁྱོད་ར་གི་སྐར་མ་ལྔ་གི་ཏེ་ཁས་བླངས་གསལ་བསྒྲགས་ཀྱི་གསལ་བཤད་འདི་འགོ་བཙུགས་ཏེ་བཀའ་དྲིན་བསྐྱང་གནང་ཞུ་ནི་ལགས། ལགས་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་དང་པ་ར་ད་རིས་ང་བཅས་ར་ཐིམ་ཕུག་རྫོང་ཁག་གི་ཏེ་བཙག་འཐུ་ཏེ་འགོ་འདྲེན་འཐབ་མི་སྤྱི་ཁྱབ་དྲག་ཤོས་རྫོང་བདག་གིས་དབུ་གཙོས་པའི་ཏེ་ད་ལས་སྡེ་ཁག་ལས་བྱོན་མི་གི་འགོ་དཔོན་དེ་བཟུམ་སྦེ་ས་གནས་གཞུང་གི་ཏེ་འགོ་ཁྲིདཔ་དེ་བཟུམ་སྦེ་ཏེ་ང་བཅས་ར་ཐིམ་ཕུག་རྫོང་ཁག་གི་ཏེ་མི་སེར་ཏེ་མང་རབས་ཅིག་ར་བྱོན་ནུག། ཏེ་དེ་བཟུམ་སྦེ་ཏེ་རྫོང་ཁག་19་ནང་ལས་ཕར་ཏེ་རྒྱང་མཐོང་གཟིགས་བཞུགས་མི་དང་གསན་བཞུགས་མི་ཏེ་ཕྱི་རྒྱལ་ཁབ་ལས་ཕར་བཞུགས་མི་ཏེ་ང་བཅས་ར་འབྲུག་པའི་མི་སེར་ག་ར་ལུ་ཏེ་ང་རའི་ཁ་ཐུག་ལས་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་དུས་ཅི་ང་བཅས་གནམ་ལོ་2023་ལུ་ཏེ་རྒྱལ་ཡོངས་ཚོགས་སྡེ་གི་བཙག་འཐུ་ཐེངས་བཞི་པ་ནང་ལུ་ཏེ་བཅའ་མར་གཏོགས་ནི་གི་ཏེ་གོ་སྐབས་ཐོབ་མི་འདི་ལུ་ཏེ་ང་ར་དང་པ་ར་ཧིང་དྭངས་མའི་དཀྱིལ་ལས་ར་ཏེ་ལྕང་རྒེད་འོག་གི་མི་སེར་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། དེ་དང་གཅིག་ཁར་ལུ་ཏེ་ད་བཙག་འཐུ་ཐེངས་བཞི་པ་ནང་ལུ་བཅའ་མར་གཏོགས་དགོ་མི་དམིགས་ཡུལ་འདི་ཏེ་སྔོན་མ་འདས་པའི་ལོ་ལྔ་གི་ཧེ་མ་ལུ་ད་མི་སེར་གྱིས་ཏེ་ང་ལུ་ཏེ་ཐུགས་གཏད་གོ་སྐབས་གནང་སྟེ་ཉམས་མྱོང་འདི་ཚུ་ཐོབ་འབདཝ་ད་ལུ་ཏེ་ད་རེས་དུས་ཚོད་ཨ་ནེམ་ཅིག་ཁར་ལུ་ཏེ་ང་རའི་ཁ་ཐུག་ལས་ཏེ་གདོང་ཁར་ཐོན་ཏེ་ཏེ་ཕྱག་མ་ཞུ་བ་ཅིན་ཏེ་ཨ་ཙི་ཙི་བསམ་པ་མི་རྫོགས་པས་ཟེར་མནོ་ཞིནམ་ལས་ཏེ་ད་ང་བཅས་ཀྱི་འབྲུག་རྒྱལ་ཁབ་འདི་ཏེ་ག་ར་གིས་མཁྱེན་ས་དང་གཟིགས་ས་ཨིན་ལགས། ལོ་ངོ་གཉིས་དེ་ཅིག་ཏེ་ནད་ཡམས་ཀོ་བིཌ་19་འདི་གིས་སྦེ་ཏེ་ཕྱེངམ་སྦོམ་སྦེ་ར་ཕོག། མི་སེར་ག་ར་འབད་རུང་ཕྱག་ལཱ་ག་ཅི་གནང་རུང་ཏེ་སྟབས་བདེཝ་མ་བདེཝ་འདི་ཚུ་ལེ་ཤ་ར་ཐོན་འབདཝ་ད་ལུ་ཏེ་ང་རའི་ཁ་ཐུག་ལས་སྔོན་མ་ཐོབ་མི་གི་ཉམས་མྱོང་གུ་གཞི་བཞག་སྟེ་ད་དེ་ནང་ལུ་ཏེ་བཙག་འཐུ་ནང་ལུ་བཅའ་མར་གཏོགས་ཏེ་གདམ་འཐུ་གྲུབ་པ་ཅིན་ཏེ་མི་སེར་ལུ་ཕན་ཅིག་མི་ཐོགས་ག་ཟེར་མནོ་ཡི་གི་ཏེ་མནོ་བསམ་བཏང་སྟེ་སྦེ་བཅའ་མར་གཏོགས་ཅི་ཟེར་ཞུ་ནི་ལགས། ད་དེ་ནང་ལུ་ཏེ་བཙག་འཐུ་ནང་ལུ་བཅའ་མར་གཏོགས་འབདཝ་ད་ལུ་ཏེ་ཁག་ཆེ་ཤོས་ར་ཅིག་འདི་ད་རྒྱལ་ཡོངས་ཚོགས་སྡེ་འདི་ཁྲིམས་བཟོ་གི་ཏེ་གཙུག་སྡེ་ཅིག་འབད་བ་ལས་བརྟེན་ཏེ་ཏེ་གཙོ་བོ་ར་ཁྲིམས་འདི་ཨིན་མས་ལགས། ད་ང་བཅས་འབྲུག་རྒྱལ་ཁབ་ནང་ལུ་ཏེ་ག་ཅི་ཡོད་དེ་འབད་ཟེར་ཅི་རུང་ཁྲིམས་འདི་ལེགས་ཤོམ་ཅིག་མེད་པ་ཅིན་ཏེ་སྟབས་མ་བདེཝ་སྦོམ་སྦེ་འབྱུང་ནི་གི་ཉེན་ཁ་ཡོད་པ་ལས་བརྟེན་ཏེ་ཏེ་གཙོ་བོ་ར་ཁྲིམས་འདི་ཁག་ཆེ་བ་ལས་བརྟེན་ཏེ་ཏེ་ང་ར་ལུ་ཡོད་པའི་གི་ཉམས་མྱོང་དང་ཤེས་ཚད་གུ་ཏེ་གཞི་བཞག་སྟེ་ཏེ་མི་སེར་ལུ་ཏེ་ད་རེས་དུས་རབས་21་པའི་ནང་ལུ་ཏེ་ད་འགྱུར་བ་སྦོམ་སྦེ་འོངམ་ད་ལུ་ད་ཁྲིམས་སྲིད་བྱུས་ཏེ་བསྒྱུར་བཅོས་འབད་དགོཔ་ལེ་ཤ་ར་ཐོན་པ་ལས་བརྟེན་ཏེ་ད་ཨ་ནི་ནང་ལུ་ཏེ་རྒྱབ་སྐྱོར་ཕུལ་ནི་ཨིན་ཟེར་ཞུ་ནི་ཨིན་ལགས། ད་ཁྲིམས་ག་ཅི་བཟོ་སྟེ་འབད་ཟེར་ཅི་རུང་དང་པ་དང་པ་ར་ང་བཅས་རྩ་ཁྲིམས་ཆེན་མོ་འདི་གོང་ལུ་བཀུར་ཞིནམ་ལས་རྩ་ཁྲིམས་ཆེན་མོ་ལུ་ལྟ་དྲང་མི་སེར་ལུ་སྟབས་བདེ་ཏོག་ཏོ་བཟོ་ནི། ད་ད་ལྟོ་ཁྲིམས་ལེ་ཤ་ར་འདུག་ལགས། ཏེ་ཡོདཔ་ད་ལུ་མི་སེར་ལུ་སྟབས་མི་བདེ་ཟེར་རྩ་ལས་ཞུཝ་མེན་ལགས། ཁྲིམས་གཅིག་ནང་ལས་སྟབས་བདེ་ཏོག་ཏོ་སྦེ་འགྱོ་བཏུབ་པ་ཅིན་ཏེ་ཁྲིམས་གཅིག་གིས་བཏང་མི་བཏུབ་པས་ཟེར་ཞུ་ནི་སྦེ་ལགས། ཨ་ནི་འབདཝ་ལས་བརྟེན་ཏེ་ད་ང་བཅས་ནཱ་རྒྱལ་ཁབ་ནང་ལུ་ཏེ་ལེགས་བསྒྱུར་གྱི་ལཱ་གཞི་བསྒྱུར་འདི་ཚུ་ལེ་ཤ་བྱུངམ་ལས་བརྟེན་ཏེ་ཏེ་ད་ཨ་ནི་ཁྲིམས་འདི་ཚུ་སྤྱི་མཚུངས་སྦེ་བཟོ་མི་སེར་ཚུ་ལཱ་འབདཝ་ད་ལུ་སྟབས་བདེ་ཏོག་ཏོ་སྦེ་བཟོ་ནི་ལགས། ད་མི་སེར་ཚོང་པ་ཟེར་ནི་མེད། སྒེར་སྡེ་ཟེར་ནི་མེད། སོ་ནམ་པ་ཟེར་ནི་མེད། ཞི་གཡོགཔ་ཟེར་ནི་མེད་ལགས། ད་ཨ་ནི་ཚུ་ག་ར་ཁྲིམས་ཀྱི་འོག་ལུ་བཙུགས་ཞིནམ་ལས་ཏེ་སྔར་བ་ལྷག་པའི་དགའ་ཏོག་ཏོ་དང་སྐྱིད་ཏོང་ཏོ་བྱུང་ཚུགསཔ་ལུ་དམིགས་ཏེ་ཏེ་ཕྱག་ཞུ་ནི་ཨིན་ཟེར་ཞུ་ནི་ལགས། ད་གཅིག་འདི་འཛམ་བུ་གླིང་ནང་ལུ་ར་ཏེ་འགྱུར་བ་སྦོམ་སྦེ་འགྱོ། ང་བཅས་རའི་འབྲུག་རྒྱལ་ཁབ་འདི་ཏེ་ད་ས་ཁྲ་གུ་བལྟ་བ་ཅིན་ཏེ་ཁྲེ་ཁྲེ་འཚོལ་མི་ཐོབ་པས་ཟེར་ཞུ་ནི་སྦེ་ལགས། འབྲུག་རྒྱལ་ཁབ་འདི་ག་ཏེ་ཡོད་ག། ད་ཨ་ནི་འབྲུགཔ་འདི་ཏེ་སྔོན་མ་ལས་ར་ང་བཅས་ཀྱི་བླམ་དྲིན་ཅན་མང་རབས་ཅིག་གིས་ནཱ་བྱོན་བྱིན་གྱིས་བརླབས། ཐུགས་སྨོན་འདི་ཚུ་གནང་། དཔོན་རིམ་བྱོན་ཚུ་གིས་ཕྱག་ལཱ་མ་བཏུབ་བཏུབ་སྦེ་མཛད་ཞིནམ་ལས་ཏེ་ང་བཅས་ལུ་ལམ་སྲོལ་ལས་ཀྱིས་ཕྱུག་པའི་གི་རྒྱལ་ཁབ་འདི་ད་མ་འོངས་པ་ནང་ལུ་ང་བཅས་བུ་གཞི་གི་ལག་པར་རྩིས་ལེགས་ཤོམ་སྦེ་སྤྲོད་དགོཔ་འདྲཝ་ཅིག་འབད་བ་ཅིན་ང་བཅས་ར་གི་ལམ་སྲོལ་དང་ངོ་རྟགས་འདི་ཏེ་ལེགས་ཤོམ་སྦེ་བདག་འཛིན་མ་འབད་བ་ཅིན་ད་མ་སྟབས་མ་བདེཝ་ཐོན་ནི་མས་ཟེར་མནོ་ཞིནམ་ལས་ཏེ་ད་ལམ་སྲོལ་གྱི་དཔྱད་ཡིག་འདི་ཏེ་མ་གཞི་འདས་པའི་ལོ་ལྔ་གི་ཧེ་མ་ཕྱག་ཞུཝ་ད་ལུ་ཏེ་རྩ་འགེངས་ཏེ་ར་ང་བཅས་ཀྱིས་ཟིན་བྲིས་འཐབ་ཅི་ཟེར་ཞུ་ནི་སྦེ་ལགས། གནམ་ལོ་2016་ནང་ལུ་ཏེ་ཟིན་བྲིས་འཐབ་མི་ལམ་སྲོལ་གྱི་དཔྱད་ཡིག་འདི་ཏེ་ད་ལྟོ་ཟིན་བྲིས་སྦེ་ར་ལུས་སོ་ནུག། ད་ཨ་ནི་དཔྱད་ཡིག་འདི་གལ་སྲིད་ག་དེམ་ཅིག་སྦེ་གདམ་འཐུ་གྲུབ་པ་ཅིན་མི་སེར་ཀུན་ལུ་ཕན་མི་གི་འཛམ་བུ་གླིང་ལུ་དཔེ་སྟོན་བཏུབ་པའི་གི་དཔྱད་ཡིག་ཏེ་ང་བཅས་ར་གི་ལམ་སྲོལ་གྱི་ངོ་རྟགས་འདི་ཏེ་ད་ཁྲིམས་ལུ་བསྒྱུར་ཞིནམ་ལས་ཏེ་མི་སེར་ག་ར་གིས་ཤེས་ཚུགསཔ་སྦེ་བཟོ་ནི་ལུ་རྒྱབ་སྐྱོར་ཕུལ་ནི་ཨིན་ཟེར་ཞུ་ནི་ལགས། གཅིག་འདི་ད་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ད་ཁྲིམས་སྲིད་བྱུས་ག་ཅི་བརྩམས་ཏེ་ར་འབད་སོ་ཅི་རུང་གཞུང་ག་བྱོན་རུང་ཚོགས་སྡེ་ནང་ལུ་ག་བྱོན་ཏེ་འབད་སོ་ཅི་རུང་དུས་དང་དུས་སུ་ཏེ་ཁྲིམས་སྲིད་བྱུས་ལེ་ཤ་བཟོ་དགོཔ་ཐོན་པས་ཟེར་ཞུ་ནི་སྦེ་ལགས། ད་ཨ་ནི་ཁྲིམས་དང་སྲིད་བྱུས་འདི་ཚུ་མ་འོངས་པ་ནང་ལུ་ཡུན་བརྟན་གྱི་དོན་ལས་སྦེ་ང་བཅས་ཀྱིས་ཕྱག་ཞུ་ཚུགས་པའི་གི་དོན་ལུ་ལོ་གཅིག་ལོ་གཅིག་ར་བསྒྱུར་བཅོས་འབད་མི་དགོ་ནི་དོན་ལས་སྦེ་ཁྲིམས་སྲིད་བྱུས་ག་ཅི་བརྩམས་རུང་ཏེ་མནོ་བསམ་ལེགས་ཤོམ་སྦེ་བཏང་། ག་ར་གིས་མི་སེར་ལུ་ཕན་ཐོགས་ཚུགས་པའི་གི་ཁྲིམས་མི་སེར་ལུ་དབང་ཆ་ཡོད་པའི་གི་ཁྲིམས་བཟོ་ནི་འདི་ག་ནི་བ་ཁག་ཆེ་ཟེར་ཞུ་ནི་སྦེ་ལགས། ད་དཔེ་འབད་བ་ཅིན་གནམ་ལོ་2022་ལུ་ཏེ་ང་བཅས་འབྲུག་གི་ཞི་བའི་གི་ཉེས་ཁྲིམས་དཔྱད་ཡིག་འདི་ཏེ་དེ་ནང་ལུ་ཏེ་བཙུགས་ནུག་ལགས། ཏེ་ཨིནམ་ད་ལུ་ཏེ་ཆ་འཇོག་འབད་མ་ཚུགས་པས། ཨ་ནི་ཚུ་ཡང་མི་སེར་ལུ་ཐོབ་དབང་ག་དེ་སྦེ་ཡོདཔ་ཨིན་ན་ཏེ་ག་ར་གིས་མཁྱེན། ཏེ་གཅིག་འདི་ཨིན་མས་ཟེར་ཞུ་ནི་སྦེ་ལགས། ད་གཅིག་འདི་དམངས་གཙོ་གི་རིང་ལུགས་འགོ་བཙུགས་ཏེ་ཡུདཔ་ཅིག་ལོ་ངོ་15་དེ་ཅིག་ཡར་སོང་ནུག་ལགས། ད་ལྟོ་ང་བཅས་རྩ་ཁྲིམས་ཅན་གྱི་གོ་གནས་ཆགས་མི་རྩ་ཁྲིམས་ཅན་གྱི་གཙུག་སྡེ་འདི་ཚུ་གི་ཁ་ཐུག་ལས་ཁོང་ཆ་ཁྱབ་ཀྱིས་གལ་སྲིད་ག་དེམ་ཅིག་སྦེ་ཏེ་ད་ལྟོ་འཐུས་ཤོར་སོང་ནུག་ཚ་ཁ་མི་ཚུགས་པས་ཟེར་ཞུ་རྩ་ལས་ར་མེན། མ་འོངས་པ་ནང་ལུ་རྩ་ཁྲིམས་ཅན་གྱི་གཙུག་སྡེ་ཆགས་ཡིག་ཚང་འདི་ཚུ་ནང་ལུ་ཕྱག་ལཱ་གནང་མི་ཚུ་གིས་འཐུས་ཤོར་རྒྱུན་ཤོར་སྦོམ་སྦེ་བྱུང་པ་ཅིན་ཁོང་ཆ་ཁྱབ་གནས་དབྱུང་བཏང་ནི་གི་ཏེ་ཁྲིམས་ལག་ཤེས་ཚུ་གིས་ས་གོ་ཅིག་མིན་ནུག་ལགས། ཨ་ནི་ཡང་ནེ་མ་ང་བཅས་ཀྱིས་ ཏེ་ནམ་ཧེ་མ་ལས་ར་ཟིན་བྲིས་འཐབ་སྟེ་ཡོད། 2019ནང་ལུ་ཏེ་ཡར་སྤྱི་ཚོགས་ལྷན་བཞུགས་ནང་ཕུལཝ་ད་ལུ་ཏེ་རྒྱལ་ཡོངས་ཚོགས་འདུ་གི་ཁ་ཐུག་ལས་ཆ་མེད་བཏང་ད་ནུག། ཨ་ནི་ལུ་ཡང་རྒྱབ་སྐྱོར་ཕུལ་ཞིནམ་ལས་ཏེ་ད་ང་བཅས་ཀྱི་རྩ་ཁྲིམས་ཅན་གྱི་གོ་གནས་ཆགས་མི་འདི་ཚུ་དོན་ལས་ཏེ་ཁྲིམས་ཅིག་ཏེ་སྤྱི་ཚོགས་ཀྱིས་འབད་འབད་ཞིནམ་ལས་ཏེ་ག་དེ་སྦེ་ལག་ལེན་འཐབ་ནི་ན་ཨ་ནི་གུ་རྒྱབ་སྐྱོར་ཡོད་ཟེར། གཅིག་འདི་ཏེ་ད་ང་བཅས་ཀྱི་ནད་ཡམས་ཀོ་བིཌ་ལས་བརྟེན་ཏེ་ཏེ་ད་འབྲུག་རྒྱལ་ཁབ་ནང་ལུ་དཔལ་འབྱོར་གྱི་ཏེ་གནམ་མེད་ས་མེད་ཐོ་ཕོག་སྦོམ་སྦེ་ཕོག་ཆི་ནུག། མ་གཞི་ཏེ་རྒྱལ་ཡོངས་ཚོགས་སྡེ་གི་ ལགས་བཀའ་དྲིན་ཆེ་ལགས། ད་མ་པ་ནཱ་གིས་གསུང་ས་ལྟར་སྦེ་འབདཝ་ད་ལུ་ཏེ་ད་རུང་ནཱ་ལས་ཕར་དུས་ཚོད་ལེ་ཤ་ཕུལ་རུང་ར་ཏེ་ཧ་ལམ་གསུང་ནི་ཅང་ཡོད་ནི་མས། ཨིན་རུང་ང་བཅས་དུས་ཚོད་དང་འཁྲིལ་ཏེ་ཏེ་མཛད་དགོཔ་ལས་བརྟེན་ཏེ་གིས་སྦེ་ཏེ་དུས་ཚོད་འདི་དེ་ཅིག་སྦེ་ཚངམ་མས། ད་ཨ་ནི་འབདཝ་ད་ལུ་ད་སྒྲིག་གཞི་དང་འཁྲིལ་ཏེ་གིས་སྦེ་ལགས། ད་ཕར་ལས་འདེམས་ངོ་ལེགས་སྐྱིད་ཚེ་རིང་གི་ཁ་ཐུག་ལས་འབད་ཞིནམ་ལས་ད་ལྟོ་ནཱ་ལས་མར་འདེམས་ངོ་ཏེ་ཉི་མ་རྒྱལ་མཚན་གྱིས་ཏེ་ཁོ་ར་གི་ཁས་བླངས་གསལ་བསྒྲགས་ཀྱི་ཐོག་ལུ་གནང་མི་གི་ཏེ་གསལ་བཤད་སྐར་མ་ལྔ་འདི་གུ་གཞི་བཞག་ཞིནམ་ད་ལུ་ཏེ་ནཱ་གི་ཁ་ཐུག་ལས་ཏེ་སྐར་མ་6གི་རིང་ལུ་ཏེ་ཁོ་ལུ་དྲི་བ་བཀོད་ནི་གི་གོ་སྐབས་འདི་ཡོད་ཟེར་ཞུ་ནི་ལགས། ལགས་སོ། ནཱ་གིས་དྲི་བ་འགོ་བཙུགས་གནང་ཤིག་ལགས། ལགས་སོ་ལགས། ནཱ་གིས་ད་ལྟོ་མཇུག་ལུ་ལགས། ད་ནད་ཡམས་ཀོ་བིཌ་ལས་བརྟེན་ཏེ་གིས་སྦེ་ཏེ་དཔལ་འབྱོར་གྱི་གནས་སྟངས་ནང་ལུ་ཡར་རྒྱས་གཏང་དགོ་པའི་ཕྱག་ལཱ་ལེ་ཤ་ཡོད་པའི་གི་ཏེ་ལོ་རྒྱུས་སྦེ་དེ་སྦེ་གསུངམ་ཨིན་པས་ལགས། ད་ཨ་ནི་འབདཝ་ད་ལུ་ད་ནཱ་གིས་དཔལ་འབྱོར་ཡར་རྒྱས་གཏང་ཐབས་ཀྱི་གནས་སྐབས་ཐབས་ལམ་ག་བཟུམ་ཅིག་ཡོདཔ་ཨིན་ན་དེམ་ཅིག་གསུང་བཀའ་དྲིན་བསྐྱང་གནང་ཟེར་ཞུ་ནི་སྦེ་ཨིན་ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། ཏེ་ད་ཅི་འགོ་བཙུགས་འབདཝ་ད་ལུ་ཏེ་མཇུག་བསྡུ་མ་ཚུགས། ད་ལྟོ་གོ་སྐབས་ཐོབ་མི་ལུ་བཀའ་དྲིན་ཆེ། ད་ང་བཅས་ཀྱི་དཔལ་འབྱོར་གྱི་གནས་སྟངས་ཏེ་ཡར་དྲག་གཏང་དགོཔ་ཟེར་མི་འདི་ཏེ་ག་ར་གིས་མཁྱེན་ས་དང་གཟིགས་ས་ཨིན་མས་ལགས། ད་དུས་རྟག་བུ་ན་བུ་ང་བཅས་ཀྱི་འབྲུག་རྒྱང་བསྒྲགས་ལས་འཛིན་ཁ་ཐུག་ལས་ཟེར་ནི་མེད། གསར་ཤོག་ནང་ཟེར་ནི་མེད། ང་བཅས་ཀྱི་འབྲུག་རྒྱལ་ཁབ་འདི་དཔལ་འབྱོར་གྱི་ཏེ་གནས་སྟངས་འདི་ག་དེམ་ཅིག་གུ་ལྷོད་ཅི་ག་ཏེ་ག་ར་གིས་མཁྱེན་ས་དང་གཟིགས་ས་ཨིན་མས་ཟེར་ཞུ་ནི་སྦེ་ལགས། ད་མ་གཞི་དེ་ནང་ལུ་ཏེ་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་ཏེ་འཆར་དངུལ་ནང་ལུ་ཏེ་དེ་ནང་ལུ་ལགཔ་རྐྱབ་ཏེ་དེ་ནང་ལུ་འཆར་གཞི་ཕར་གཏང་དགོ་པས་ཚུར་གཏང་དགོ་པས་སླབ་ནི་གི་དབང་ཚད་འདི་མེད། ཨིན་དེ་ར་འབད་སོ་ཅི་རུང་གལ་སྲིད་ག་དེམ་ཅིག་སྦེ་མི་སེར་གྱིས་དོ་རུང་སྔོན་མ་ལོ་ལྔ་གི་ཧེ་མ་བཟུམ་སྦེ་ར་ཏེ་ཐུགས་གཏད་དེ་ནང་ལུ་རྒྱབ་སྐྱོར་གནང་ཐོན་སོང་པ་ཅིན་ད་རེས་བཞུགས་མི་གི་གཞུང་ཤུལ་མ་བྱོན་མི་གི་གཞུང་ག་ཨིན་དེ་འབད་སོ་ཅི་རུང་ཏེ་དེ་དང་གཅིག་ཁར་ལུ་འབྲེལ་བ་འཐབ། མི་སེར་གྱི་ཁ་ཐུག་ལས་རེ་འདུན་ག་ཅི་ཡོདཔ་ཨིན་ན། ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ཏེ་ད་འཆར་གཞི་གི་ལཱ་ག་ཅི་འབད་དགོཔ་ཡོདཔ་ཨིན་ན། མ་གཞི་ཏེ་ད་ག་ར་འཆར་གཞི་ནང་ཚུད་དེ་འདུག་ལགས། ཏེ་ཨིན་དེ་ར་འབད་སོ་ཅི་རུང་ཏེ་དགོ་མི་གི་ཏེ་མི་ངོམ་འདི་མང་སུ་ཅིག་སྦེ་ཏེ་ཡར་མར་སྤྲོད་མི་གི་ལགཔ་འདི་ཉུང་སུ་ཅིག་འབདཝ་ད་ལུ་ཏེ་མང་ཤོས་ར་དེ་ནང་ཚུད་མ་ཚུགསཔ་ད་ལུ་ཏེ་གཅིག་དེ་གིས་སྦེ་ཏེ་ང་རང་གི་ཁ་ཐུག་ལས་འབད་རུང་ཏེ་གྲོས་འདེབས་དང་གྲོས་འཆར་འདི་ཚུ་ཕུལ་རྒྱབ་སྐྱོར་ཕུལ་ཚུགས་ཟེར་ཞུ་ནི། གཅིག་འདི་ཏེ་ད་ང་བཅས་ཀྱི་འཆར་གཞི་གི་ལཱ་འབད་དེ་ཐོན་སོངམ་ད་ལུ་ཏེ་ག་ར་གིས་ཏེ་གསུངམ་ཨིན་མས། ཏེ་ད་འཆར་གཞི་ག་ཅི་ཡོད་རུང་ཏེ་ང་བཅས་ཐིམ་ཕུག་རྒྱལ་ས་ལྟེ་བ་ལུ་ར་ཐོབ་མས་ཟེར། ད་དེ་ཏེ་རང་གིས་སྦེ་ཏེ་ད་རེས་འདེམས་ཁོངས་ཚུ་ནང་མར་ཏེ་དོན་དངོས་སུ་སྦེ་ར་ཏེ་ང་ར་གི་རྐངམ་གིས་བཀོ་བལྟ་མིག་གིས་བལྟ་འབདཝ་ད་ལུ་ཏེ་དེ་ནང་ལུ་ཏེ་ཡར་རྒྱས་མ་འགྱོ་མི་གི་ལེ་ཤ་འདུག། ད་ཨ་ནི་འདི་ཚུ་ཡང་ཏེ་ང་བཅས་ཀྱི་ད་འཆར་གཞི་དཔལ་འབྱོར་གོང་འཕེལ་ནང་བཙུགས་དགོཔ་འདི་མ་གཞི་གཞུང་གི་ཁ་ཐུག་ལས་འདི་རྒྱབ་སྐྱོར་སྦོམ་སྦེ་ར་ཏེ་མཛདཔ་མཛད་ས་ར་འདུག། ཨིནམ་ད་ལུ་ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་ར་ལགས། ཏེ་དགོ་མི་འདི་མང་སུ་ཅིག་སྦེ་ཏེ་བྱིན་མི་འདི་ཉུང་སུ་ཅིག་འབདཝ་ད་ལུ་འཆར་གཞི་གི་ཏེ་གོང་འཕེལ་གྱི་ལཱ་འདི་བཏང་མི་ཚུགས་པས། དེ་ལས་གཅིག་འདི་མི་སེར་ལུ་འཆར་གཞི་གོང་འཕེལ་གྱི་ལཱ་འདི་ང་བཅས་ཀྱིས་མར་སྤྲོདཔ་ད་ལུ་མི་སེར་སྤྱིར་བཏང་ག་ར་ལུ་ཕན་ཐོགས་ཚུགས་པའི་གི་འཆར་གཞི་མི་གཅིག་དང་གཉིས་ཀྱི་རེ་འདུན་སྒྲུབ་ནི་གི་མེན་མས། རྫོང་ཁག་21རྒེད་འོག་205ནང་ལུ་ཡོད་པའི་གི་མི་ངོམ་ག་ར་གི་འཆར་གཞི་གི་ལཱ་འདི་འབདཝ་ད་ལུ་ཏེ་ཕན་ཐོགས་ཚུགས་པའི་གི་ཏེ་དེ་ནང་ལུ་བཟོ་ནི་གི་གོ་སྐབས་ཅིག་ང་ར་གིས་ཏེ་གྲོས་འཆར་ཕུལ་ནི་གི་ཏེ་དེ་ནང་ལུ་མཇལཝ་མས་ཟེར་ཞུ་ནི། གཅིག་འདི་ཏེ་ད་ང་བཅས་ཀྱི་ས་གནས་གཞུང་ཟེར་ནི་མེད། ལྷན་ཁག་ཟེར་ནི་མེད། ལས་ཁུངས་ག་ཏེ་ར་འབད་རུང་ཡོད་པའི་གི་མི་ངོམ་འདི་ཚུ་གི་ཏེ་ལྕོགས་གྲུབ་འདི་ཚུ་སྔར་བ་ལྷག་སྦེ་ཡར་རྒྱས་བཏང་ད་པ་ཅིན་ཏེ་འདི་ཚུ་གི་ཁ་ཐུག་ལས་འབད་རུང་འཆར་གཞི་གི་ལཱ་འདི་ཚུ་ཏེ་ཚར་གཅིག་བ་ཚར་གཅིག་དྲག་སྦེ་འབག་འོང་ཚུགས། སྤུས་ཚད་འབད་རུང་ཚར་གཅིག་བ་ཚར་གཅིག་དྲག་སྦེ་འབག་འོང་། ལཱ་གཡོག་གི་གོ་སྐབས་འབད་རུང་བཟོ་ཚུགས་པ་ཅིན་ཏེ་དེ་གིས་གནམ་མེད་ས་མེད་ཏེ་འཆར་གཞི་གོང་འཕེལ་ལུ་ཏེ་ཕན་ཐོགས་མས་ཟེར་ཞུ་ནི་ལགས། ཏེ་ད་ལྟོ་ཏེ་ནད་ཡམས་ཏེ་ཀོ་བིཌ་19འདི་གིས་སྦེ་ཏེ་ང་བཅས་ག་ར་གིས་ཏེ་མཁྱེན་ས་དང་གཟིགས་ས་ཨིན། ཏེ་འཆར་གཞི་གི་ལཱ་འདི་ཚུ་འབདཝ་ད་ལུ་ཏེ་ག་དེམ་ཅིག་ཕན་ཐོགསཔ་ཨིན་ན། ཨ་ནི་འདི་ཚུ་ག་ར་གིས་མཁྱེན་ནི་གི་དོན་ལུ་ཏེ་ང་རའི་ཁ་ཐུག་ལས་སྦེ་ཏེ་གལ་སྲིད་ག་དེམ་ཅིག་སྦེ་གདམ་འཐུ་གྲུབ་པ་ཅིན་ཏེ་ད་ཅི་ཞུ་དོ་བཟུམ་སྦེ་ར་ལགས། ཏེ་འཆར་གཞི་གི་ལཱ་ནང་ལུ་ཏེ་མ་གཞི་དབང་ཚད་འདི་མེད། མེད་དེ་ར་འབད་སོ་ཅི་རུང་རྒྱབ་སྐྱོར་གྲོས་འབུལ་གྲོས་བསྟུན་འབད་ཞིནམ་ལས་ཏེ་ད་འདི་ཚུ་ག་ར་བསྟུན་གྲོས་འབད་ནི་གི་གོ་སྐབས་འདི་སྦོམ་སྦེ་ར་མཇལཝ་མས་ཟེར་ཞུ་ནི་སྦེ་ལགས། བཀའ་དྲིན་ཆེ། ཏེ་ད་ད་ལྟོ་དྲི་བ་ཅིག་དོ་རུང་ཕུལ་བ་ཅིན་ལགས། ཏེ་ནཱ་གིས་ཡང་ན་ཁས་བླངས་གསལ་བསྒྲགས་ནང་ལུ་ཐིམ་ཕུག་ལས་ཕྱག་ཞུ་ནི་འདི་རྒྱལ་ཡོངས་ལུ་ཕྱག་ཞུཝ་ཨིན་ཟེར་མི་ཅིག་འཁོད་དེ་འདུག་ལགས། ད་ཨ་ནི་ཅིག་ད་ནཱ་གིས་ཐིམ་ཕུག་ལས་ཕྱག་ཞུ་ནི་འདི་ད་རྒྱལ་ཡོངས་ལུ་ཕྱག་ག་དེ་སྦེ་ཞུ་ནི་ཨིན་ན་ད་དེ་གི་སྐོར་ལས་ཅིག་གསུང་བཀའ་དྲིན་བསྐྱང་གནང་ཟེར་ལགས། ལགས་བཀའ་དྲིན་ཆེ་ལགས། ད་ངེ་གི་ཁས་བླངས་གསལ་བསྒྲགས་ནང་ལུ་ཐིམ་ཕུག་གི་རྒྱལ་ཡོངས་ཚོགས་སྡེ་གི་ཏེ་འཐུས་མི་སྦེ་བཙག་འཐུ་གྲུབ་པ་ཅིན་དེ་ནང་ལུ་རྫོང་ཁག་21ལུ་དཔེ་སྟོན་གྱི་ཏེ་འཐུས་མི་ཅིག་སྦེ་ཕྱག་ཞུ་ནི་ཟེར་གསུངས་མི་འདི་ཏེ་ག་ར་གིས་མཁྱེན་ས་དང་གཟིགས་ས་ཨིན་ལགས། ང་བཅས་ཐིམ་ཕུག་རྒྱལ་ས་ལྟེ་བ་ལུ་རྫོང་ཁག་19གི་མི་མེད་མི་མ་པ་ལས་ར་མེད་ཟེར་ཞུ་ནི་སྦེ་ལགས། ད་རྫོང་ཁག་19གི་མི་ཆེ་འབྲིང་ཆུང་གསུམ་ག་ར་ང་བཅས་ནཱ་ཐིམ་ཕུག་རྒྱལ་ས་ལྟེ་བ་ལུ་བཞུགས། ང་བཅས་ཐིམ་ཕུག་རྫོང་ཁག་ལུ་ཐོབ་མི་གི་ཏེ་གཞུང་ལས་གནང་མི་གི་མ་དངུལ་འདི་ཚུ་འབད་རུང་ འཆར་གཞི་འབད་རུང་མཐུན་རྐྱེན་འབད་རུང་ག་ར་དེ་ཚུ་གིས་ཏེ་འདྲན་འདྲ་སྦེ་བཅུག་ཡོད་པ་ལས་བརྟེན་ཏེ་དོ་རུང་དེ་ནང་ལུ་གལ་སྲིད་ག་དེམ་ཅིག་སྦེ་གདམ་འཐུ་གྲུབ་པ་ཅིན་གཞུང་ལུ་སྙན་འབུལ་ཞུ་ཞིནམ་ལས་རྫོང་ཁག་19གི་མི་སེར་དེ་ནཱ་ཡོད་པ་ལས་བརྟེན་ཏེ་འཆར་གཞི་གི་ཐད་ཁར་ལས་འབད་རུང་མ་དངུལ་གྱི་ཐད་ཁར་ལས་འབད་རུང་རྒྱབ་སྐྱོར་སྦོམ་སྦེ་འཚོལ་ཞིནམ་ལས་མི་སེར་ག་ར་ལུ་ཕན་ཐོགས་སུ་སྦེ་བཟོ་ད་པ་ཅིན་ཏེ་རྫོང་ཁག་19ལུ་ཨ་ཙི་ཅིག་དཔེ་སྟོན་བཏུབ་སྦེ་མི་འགྱོ་ག་ཟེར་མནོ་བའི་ཏེ་རེ་བ་དེ་སྦེ་བསྐྱེད་ཅི་ཟེར་ཞུ་ནི་སྦེ་ལགས། ད་ཨ་ནི་དྲི་བ་ཨ་ནི་གུ་ར་ལོག་སྟེ་ང་ར་གིས་བསྐྱར་ཞིབ་སྦེ་ཞུ་དགོ་པས་ལགས། ཏེ་ད་དེ་སྦེ་ཐིམ་ཕུག་རྫོང་ཁག་ནང་ལས་ཕྱག་ཞུ་ནི་འདི་གིས་ར་ཏེ་ད་རྫོང་ཁག་19ག་ར་ལུ་ཕན་ཐོགས་འདྲཝ་ཅིག་འབད་བ་ཅིན་ཏེ་ང་ར་གི་བསམ་འཆར་ཨིན་ལགས། ཏེ་དེ་སྦེ་ཨིནམ་འདྲཝ་ཅིག་འབད་བ་ཅིན་ཏེ་རྫོང་ཁག་19ནང་ལུ་འཆར་གཞི་གི་ལས་སྣ་འདི་ཚུ་ཏེ་དགོཔ་ཅིག་མིན་ནུག་ཟེར་བའི་གི་མནོ་བསམ་ཅིག་དེ་སྦེ་བཏངམ་མས་ལགས། ནཱ་ལས་འབད་མི་འདི་གིས་ར་འཐུསཔ་བཟུམ་སྦེ་ཚོར་ཡི་ཟེར། ད་དེ་ག་དེ་སྦེ་ཨིན་ན་ཨ་ནི་ཅིག་གསུང་བཀའ་དྲིན་བསྐྱང་གནང་ཟེར་ལགས། ལན་འདེབས་ཅིག་བསྡུ་སུ་ཅིག་སྦེ་ལགས། གནམ་མེད་ས་མེད་འགྱོ་དོ་ལགས། ད་ནཱ་ལས་གསུངས་མི་མས། ཏེ་འཆར་གཞི་གི་ལས་སྣ་འདི་ནཱ་ཐིམ་ཕུག་ལུ་འབད་ད་པ་ཅིན་རྫོང་ཁག་19ལུ་ཏེ་ག་ནི་འབད་མི་དགོཔ་བཟུམ་སྦེ་ཏེ་མ་གཞི་འདི་ཏེ་ཐུགས་བསམ་ལེགས་ཤོམ་སྦེ་བཞེས་པ་ཅིན་ཏེ་དེ་འཛོལ་བ་ཨིན་ཟེར་ཞུ་ནི་སྦེ་ལགས། ད་རྫོང་ཁག་19གི་མི་སེར་ཏེ་བརྒྱ་ཆ་ལས་100ཐིམ་ཕུག་ལུ་མེད་ཟེར་ཞུ་ནི་སྦེ་ལགས། དེ་འབདཝ་ད་ལུ་རྫོང་ཁག་19གི་མི་སེར་ག་ར་ནཱ་ཐིམ་ཕུག་ལུ་ཏེ་ད་བརྒྱ་ཆ་ལས་2དང་3ཡོད་པ་ལས་བརྟེན་ཏེ་ཕར་རྫོང་ཁག་19གི་འཆར་གཞི་འདི་ཕར་ར་མ་བཏང་པ་ཅིན་ཏེ་རྩ་ཁྲིམས་ཆེན་མོ་ལས་འགལ་བ་ཐོན་འོང་། ཨ་ནི་འབད་ནི་འདི་གིས་ཏེ་ང་བཅས་ག་ར་གིས་འབད་རུང་ཕྱག་ལཱ་ག་ཅི་གནང་རུང་ལཱ་ག་ཅི་འབད་རུང་ཏེ་རྫོང་ཁག་21འདི་ཅོག་ར་འཐདཔ་སྦེ་ར་འབད་དགོ། ཨིནམ་ད་ལུ་རྒྱལ་ས་ལྟེ་བ་འདི་ཐིམ་ཕུག་འབད་ནི་འདི་གིས་དཔེ་འདི་ནཱ་ལས་སྟོན་མི་ཚུགས་ག་ཟེར་མནོ་བའི་ཏེ་རེ་བ་དེ་སྦེ་བསྐྱེད་ཅི་ཟེར་ཞུ་ནི་ལགས། བཀའ་དྲིན་ཆེ། ལགས། དྲི་བ་ཡོད་ག་ལགས། དུས་ཚོད་འདུག་ག་སྨོ་ལགས། ལགས་ལགས། ད་ཨ་ནི་སྤྱིར་བཏང་ད་དྲི་བ་མེད་པ་ཅིན་ལགས། སྤྱིར་བཏང་ཁྱོད་ར་གི་ཁས་བླངས་གསལ་བསྒྲགས་ཀྱི་ནང་ལས་ཐིམ་ཕུག་གི་མི་སེར་འདི་ཚུ་གིས་ཧ་ལས་ཏེ་ཁྱོད་ལུ་རྒྱབ་སྐྱོར་གནང་དགོ་པའི་གི་ཁས་བླངས་ག་ཅི་ཡོད་ལགས། ལགས། ད་གནམ་ལོ་2013ལུ་ཏེ་འགོ་དང་པ་ཏེ་མི་དབང་མངའ་བདག་རིན་པོ་ཆེ་གིས་གསོལ་ར་སྦེ་གནང་མི་གི་དམངས་གཙོ་གི་རིང་ལུགས་ནང་ལུ་ཏེ་བཅའ་མར་གཏོགས་ནི་གི་གོ་སྐབས་ཐོབ་འབདཝ་ད་ལུ་ཏེ་ང་ར་ཡང་དེ་ནང་གསརཔ་ཨིན་ཟེར་ཞུ་ནི་སྦེ་ལགས། ཨིནམ་ད་ལུ་ཏེ་ང་རའི་ཁ་ཐུག་ལས་མི་སེར་ལུ་ཞུ་ནི་བཅར་ནི་འདི་ཚུ་ལེགས་ཤོམ་སྦེ་ཞུ། གསོལ་འདེབས་རྐྱབ་ནི་ཚུ་ལེགས་ཤོམ་སྦེ་རྐྱབ་འབདཝ་ད་ལུ་མི་སེར་གྱིས་རྒྱབ་སྐྱོར་གནང་ཡི་ཟེར་ཞུ་ནི་ཨིན་ལགས། དེ་དང་གཅིག་ཁར་ལུ་ཏེ་2018ནང་ལུ་ཡང་བཅའ་མར་གཏོགས་ཅི། ཏེ་ཨིནམ་ད་ལུ་ཏེ་ང་བཅས་འདེམས་ངོ་ར་མ་སོང་བ་ལས་བརྟེན་ཏེ་དེ་ནང་འབད་མ་ཚུགས། ལགས་ལགས། ཏེ་ད་དུས་ཚོད་ཚང་སོང་ད་ལགས། དགོངསམ་མ་ཁྲེལ་ལགས། ད་ཨ་ནི་འབདཝ་ད་ལུ་ད་ཅི་ལས་ར་ཞུ་ཡི་ལགས། ད་ཨ་ནི་ད་ལན་འདེབས་གནང་མི་གི་སྐབས་སུ་ལུ་ག་དེ་དྲག་དྲག་ཏེ་ད་ཐུང་སུ་ཅིག་སྦེ་ཅིག་བསྡུ་བསྡུ་སྦེ་གསུང་དགོཔ་ཁག་ཆེ་ལགས། ད་ཨ་ནི་འབདཝ་ད་ལུ་ཏེ་དུས་ཚོད་ཕུལ་མི་ཚུགས་པས། ཏེ་ད་ག་ར་སྒྲིག་གཞི་དང་གཅིག་ཁར་འཁྲིལ་དགོ་པས། འབདཝ་ད་དགོངསམ་མ་ཁྲེལ་ཟེར་ཞུ་ནི་ལགས། ད་ང་བཅས་ཏེ་རྒྱལ་གྱི་རིམ་པ་དང་འཁྲིལ་ཏེ་གིས་སྦེ་ད་འདེམས་ངོ་ལེགས་སྐྱིད་ཚེ་རིང་གི་ཁ་ཐུག་ལས་འབད་ཞིནམ་ད་ལུ་ཁྱོད་ར་གི་ཏེ་ཁས་བླངས་གསལ་བསྒྲགས་ཀྱི་ཐོག་ལུ་སྐར་མ་5གི་གསལ་བཤད་འདི་འགོ་བཙུགས་ཏེ་བཀའ་དྲིན་བསྐྱང་གནང་ལགས། འགྲོ་བའི་མགོན་པོ་གཙང་པ་རྒྱ་རས་ཀྱི་ཞལ་ལས་ཡང་ལེགས་པའི་ཕྱོགས་སུ་རྟེན་འབྲེལ་བཟང་པོ་འགྲིག། ཕུན་སུམ་ཚོགས་པ་རང་གིས་བྱས་པས་ཆོག་ཟེར་གསུངས་དོ་བཟུམ་སྦེ་ད་རིས་གཟའ་སྐར་ཕུན་སུམ་ཚོགས་པའི་གི་ཉིནམ་འདི་ལུ་ད་རིས་ནཱ་ལུ་བྱོན་མི་རྫོང་ཁག་བཙག་འཐུ་འགོ་འདྲེན་སྤྱི་ཁྱབ་དྲག་ཤོས་རྫོང་བདག་གིས་དབུ་གཙོས་པའི་གི་འབྲེལ་ཡོད་ཁག་གི་འགོ་དཔོན་ཚུ་དང་གཉེན་ཐང་ནང་ལུ་བྱོན་གནང་མི་ཐིམ་ཕུག་རྫོང་ཁག་གི་མི་སེར་དེ་ལས་དེ་དང་གཅིག་ཁར་ཏེ་ད་རིས་གཉེན་ཐང་གཟིགས་བཞུགས་མི་འབྲུག་མི་ཆེ་འབྲིང་ཆུང་གསུམ་དང་རྒན་གཞོན་བར་གསུམ་ག་ར་ལུ་ང་རའི་གི་ཁ་ཐུག་ལས་བྱོན་པ་ལེགས་སོ་ཟེར་ཞུ་ནི་ལགས། ལྷག་པར་དུ་ཏེ་ང་བཅས་ར་ནཱ་ཐིམ་ཕུག་རྫོང་ཁག་གི་མི་སེར་ཡོངས་ལུ་ཏེ་བྱོན་པ་ལེགས་སོ་དང་བཞེས་པ་བདེ་ལེགས་ཟེར་ཞུ་ནི་དང་གཅིག་ཁར་གཏམ་ཚིག་གསུམ་བརྡ་ལན་མ་བྱིན་ཕ་དང་བུ་ཡང་ངོ་མི་ཤེས་ཟེར་བའི་དཔེ་བཟུམ་སྦེ་འདེམས་ངོ་ང་ར་གི་ངོ་སྤྲོད་ཅིག་ཞུ་བ་ཅིན་ང་རའི་མིང་ལེགས་སྐྱིད་ཚེ་རིང་སྐྱེས་ལོ་45། ཏེ་ང་གིས་དགེ་བསྙེན་རྒེད་འོག་ལས་སྦེ་ཏེ་དང་འདོད་ཅན་གྱི་འདེམས་ངོ་སྦེ་ཐོན། ད་ལྟོ་འདེམས་ངོ་སྦེ་བཙག་འཐུ་གྲུབ་སྟེ་གིས་སྦེ་ད་ནཱ་ལུ་བུ་གི་སྐུ་མདུན་ལུ་བཅར་ཚུགསཔ་ཅིག་ཨིན་ཟེར། ད་ང་ར་གི་ཤེས་ཚད་དང་ཉམས་མྱོང་གི་སྐོར་ལས་ཞུ་དོ་ཅིག་འབད་བ་ཅིན་ང་གིས་གནམ་ལོ་2007ལུ་སྤ་རོ་རྒྱལ་ཡོངས་ཤེས་རིག་སྤེལ་ཁང་ནང་ལས་སྦྱོང་བརྡར་མཐར་འཁྱོལ་ཞིནམ་ལས་ལོ་གསུམ་གྱི་རིང་ལུ་སློབ་གཉེར་ཁང་མི་སྡེ་སློབ་གྲྭ་ནང་ལུ་ཕྱག་ཞུ་ཡི། དེའི་རྟིང་ལས་གནས་སོར་འགྱོ་སྟེ་གིས་སྦེ་ཆུ་ཁ་སློབ་གྲྭ་ལྟེ་བ་ནང་ལུ་ལོ་བརྒྱད་ཀྱི་རིང་ཕྱག་ཞུ་སྟེ་གིས་སྦེ་ཏེ་གནམ་ལོ་2018སྤྱི་ཚོགས་གསུམ་པའི་གི་རྒྱལ་ཡོངས་ཚོགས་སྡེ་གི་འདེམས་ངོ་སྦེ་ཏེ་རང་གིས་དེ་ནང་ལུ་དོ་འགྲན་འབད་ཡི་ཟེར་ཞུ་ནི་ལགས། ཨིན་དེ་འབད་ཞུ་རུང་ཏེ་གླང་གཉིས་འཐབ་ད་གཅིག་རྒྱལ་དགོ་ཟེར་བའི་དཔེ་བཟུམ་སྦེ་ཏེ་རང་གིས་གོ་སྐབས་ཅིག་ཐོབ་མ་ཚུགས་ལགས། འདས་པའི་གི་ལོ་ལྔ་དེ་ཅིག་ནང་ལུ་ཏེ་རང་གིས་སྒེར་སྡེ་ནང་ལུ་ཏེ་ལཱ་འབད་ནི་གི་གོ་སྐབས་མང་རབས་ཅིག་ཐོབ་མ་ཚད་ཏེ་རང་གིས་གཡུས་ཁ་ལུ་འགྱོ་སྟེ་གིས་སྦེ་སོ་ནམ་གྱི་ལཱ་འབད་དེ་གིས་ཏེ་ས་གནས་གཞུང་གི་འགོ་ཁྲིདཔ་ཚུ་དང་གཅིག་ཁར་འབད་རུང་ཏེ་གཡུས་ཁ་ལུ་བྱོན་མི་གི་ཕམ་སྤུན་ཆ་ཚུ་དང་གཅིག་ཁར་འབད་རུང་འབྲེལ་བ་འཐབ་ནི་གི་གོ་སྐབས་སྦེ་ལེ་ཤ་ར་ཐོབ་ཅི་ཟེར། ད་ཐད་ཀར་ང་ར་གི་ཁས་བླངས་གསལ་བསྒྲགས་ནང་ལུ་འགྱོ་དོ་ཅིག་འབད་བ་ཅིན་ལཱ་གཡོག་དཀའ་ངལ་སེལ་ཐབས་ཀྱི་ལུ་སྒེར་སྡེ་གོང་འཕེལ་བཏང་ནི་ལུ་ཐབས་ལམ་སྒྲིག་ནི་ཨིན་ཟེར་གཙོ་རིམ་ཅིག་དེ་སྒྲིག་སྟེ་ཡོད་ཟེར་ཞུ་ནི་ལགས། གཉིས་པ་ཞི་གཡོགཔ་ཚུ་བློ་སྟོབས་བསྐྱེད་བཅུག་སྟེ་འཇོན་ཐང་དང་ནུས་པ་ཅན་གྱི་ཞབས་ཏོག་ཞུ་ཚུགསཔ་བཟོ་ནི་ཨིན་ཟེར། གསུམ་པ་དེ་མི་སེར་གྱི་སྟབས་བདེ་ཐབས་ལུ་དམིགས་ཏེ་ཁྲིམས་ལུགས་ཚུ་དུས་དང་བསྟུན་ཏེ་བསྐྱར་ཞིབ་འབད་ནི་ཨིན་ཟེར་ལགས། བཞི་པ་དེ་འབད་བ་ཅིན་འཆར་གཞི་དང་སྲིད་བྱུས་ཚུ་ག་ཅི་ར་བསྐྱར་ཞིབ་འབད་ནི་ཡོད་རུང་མི་སེར་དང་འབྲེལ་བ་འཐབ་སྟེ་དགོས་མཁོ་དང་བསྟུན་ཏེ་ཕྱག་ཞུ་ནི་ཨིན་ཟེར། ཏེ་ང་རའི་ཁས་བླངས་གསལ་བསྒྲགས་བཞི་པ་དེ་དེ་ཨིན་ཟེར། ཏེ་དང་པ་ལཱ་གཡོག་དཀའ་ངལ་སེལ་ཐབས་ལུ་སྒེར་སྡེ་གོང་འཕེལ་བཏང་ནི་ཐབས་ལམ་སྒྲིག་ནི་ཨིན་ཟེར་འདི་ནང་ལུ་ཞུ་དོ་ཅིག་འབད་བ་ཅིན་ལགས། ད་ང་བཅས་ར་སྒེར་སྡེ་ཟེར་སླབ་སྟེ་འབད་དེ་འབད་རུང་ད་ཁག་ཆེ་ཤོས་ཅིག་ད་ལྟོ་གི་དུས་ཚོད་ཁར་ལུ་གནས་སྟངས་ལུ་མཇལ་འགྱོ་ཅིག་འབད་བ་ཅིན་ད་ང་བཅས་ར་ལྟ་བཤལ་པ་འདི་ཚུ་ལུ་ཨིན་པས་ཟེར། ད་ལྟ་བཤལ་གྱི་ལས་སྡེ་འདི་ཚུ་ནང་ལུ་ད་ཡར་གཟིགས་ཏེ་འགྱོ་ཅིག་འབད་བ་ཅིན་ད་ང་བཅས་ར་མི་སེར་མང་ཤོས་ལུ་སྟབས་བདེཝ་མ་བདེཝ་ལེ་ཤ་ར་བྱུང་སྲིད་ཅི་ཟེར། ཏེ་ད་ང་བཅས་ར་ཏེ་ཅིག་ཕྲང་ཞུ་དགོ་པས། ད་སི་ཊེབ་ཏུ་གུ་སྦེ་འགྱོ་ནི་མས་ལགས། ད་དེ་ལས་བརྟེན་ཏེ་གིས་སྦེ་གནམ་ལོ་2019 ནད་ཡམས་མ་ཐོན་པའི་སྔ་གོང་ལུ་བཟུམ་ཅིག་འབད་བ་ཅིན་ང་བཅས་ར་རྒྱལ་ཁབ་ནང་ལུ་ལྟ་བཤལ་པ་350,000ལྷགཔ་ཅིག་འོང་སྟེ་འདུག་ལགས། ཏེ་ད་ལྟོ་གི་གནས་སྟངས་འདི་ནང་ལུ་འབད་བ་ཅིན་ད་ལྟ་བཤལ་པ་31,000དེ་ཅིག་གིས་མ་ལྷོད་པས་ཟེར། ད་དེ་གིས་ད་ང་བཅས་མི་སེར་ལུ་ག་དེ་སྦེ་ར་ཏེ་སྟབས་མ་བདེཝ་བྱུང་ནུག་གོ་ཟེར་བ་ཅིན་ལགས། ཏེ་དང་པ་ཏེ་ད་ལྟ་བཤལ་པ་ཉུངམ་ལས་བརྟེན་ཏེ་གིས་སྦེ་ཏེ་ལྟ་བཤལ་པ་གི་ཡིག་ཚང་ཆ་མི་ཚུ་ལུ་ཐོ་ཕོག་ནུག་ལགས། གཉིས་པ་ཟེརཝ་ད་ལུ་ད་དེ་ལས་སྦེ་འགྱོ་བའི་སྒང་ལས་ལྟ་བཤལ་པ་གི་ལམ་སྟོན་པ་ལགས། དེ་ལས་ནི་དེ་དང་བསྟུན་ཏེ་སྦེ་གི་སྣུམ་འཁོར་གྱི་སྦྱིན་བདག་ལགས། དེ་ལས་ནི་ཟ་ཁང་ནང་ལས་ཕར་ཕྱག་ལཱ་འབད་མི་ཚུ་ལགས། ཟ་ཁང་གི་སྦྱིན་བདག་ལགས། དེ་ལས་སྦེ་རིགས་བསྒྲེས་སྒང་ལས་ཏེ་མར་མི་སེར་རྩ་ནུབ་པ་ཚུན་ཚོད་བར་ན་ལུ་ཏེ་སྟབས་མ་བདེཝ་ལེ་ཤ་ཐོན་ཏེ་འགྱོ་ནུག་ཟེར་ལགས། ཏེ་ཟ་ཁང་འདི་ཚུ་ནང་ལུ་བཞེས་སྒོ་ཉོ་མི་ཟ་མི་མེད་པའི་སྒང་ལས་མི་སེར་རྩ་ནུབ་པ་ཚུ་གི་འཚོ་བའི་གི་ཏེ་གཞི་རྟེན་འདི་ཚུ་ལས་ཏེ་ཉོ་མི་ཉུང་སྟེ་གིས་སྦེ་ཏེ་སྟབས་མ་བདེཝ་དེ་སྦེ་ཐོན་ཡར་སོ་ནུག་ཟེར། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་གལ་སྲིད་ང་ར་གིས་ཏེ་དེ་ནང་ལུ་བཙག་འཐུ་གྲུབ་འགྱོ་ཅིག་འབད་བ་ཅིན་ཏེ་སྒེར་སྡེ་འདི་ནང་ལུ་ཏེ་ལཱ་རྩ་འགེངས་ཕྱག་ཞུ་ནི་གི་ཏེ་རེ་བ་དང་རེ་ཆེ་དེ་ཨིན་ཟེར་ལགས། སྒེར་སྡེ་གོང་འཕེལ་གཏང་ནི་གི་སྲིད་བྱུས་འདི་ཚུ་ལེགས་བཅོས་དང་འཕྲི་སྣོན་འབད་དགོཔ་ཁག་ཆེཝ་སྦེ་མཇལ་ཡི་ཟེར་ལགས། ཏེ་ག་ཅི་སྨོ་ཟེར་བ་ཅིན་མི་སེར་70,000ལྷགཔ་ཅིག་ལུ་ལཱ་གཡོག་མེད་པའི་དཀའ་ངལ་འདི་ཡར་སོང་པ་ཅིན་ཏེ་ང་བཅས་ར་ལཱ་གཡོག་མེད་པའི་དཀའ་ངལ་སེལ་ཐབས་འདི་ཏེ་གཙོ་བོ་ར་སྒེར་སྡེ་འདི་ཨིན་པས་ཟེར་ལགས། སྒེར་སྡེ་འདི་གོང་འཕེལ་གཏང་དགོ་པས་ཟེར། དེ་བཟུམ་སྦེ་དོ་རུང་སྒེར་སྡེ་སོ་སོ་འབད་དེ་འབད་རུང་ཏེ་ང་བཅས་ར་གི་ཏེ་ན་གཞོན་ཚུ་འབད་རུང་ཏེ་ཁོང་ར་སྡེ་ཚན་སྦེ་བཟོ་སྟེ་ཡོད་དོ་ཅིག་འབད་བ་ཅིན་དེ་ཚུ་ལུ་ང་བཅས་ར་གིས་གོ་སྐབས་ཅིག་ག་ཅི་སྤྲོད་ཚུགས་པས་ཟེར་བ་ཅིན་ཏེ་གཞུང་གི་ས་གླ་སྤྱོད་ལགས་ལིསི་ནང་ལུ་བྱིན་ཏེ་གིས་སྦེ་ཏེ་ད་ཁོང་ཆ་ཁྱབ་ལུ་ཏེ་རོགས་བཟོ་གྲྭ་ཆུང་ཀུ་བར་མ་འདི་ཚུ་ལུ་ཏེ་ཐབས་ཤེས་སྒྲིག་སྟེ་མཐོང་བ་ཅིན་རང་གི་གཞུང་གིས་རྒྱབ་སྐྱོར་འབད་དེ་གིས་སྦེ་ལགས། དེ་ལུ་ཁྲིམས་བཟོ་སྟེ་གིས་སྦེ་ཏེ་གནང་འགྱོ་ཅིག་འབད་བ་ཅིན་དང་པ་ཁོང་ར་གི་ལཱ་གཡོག་དཀའ་ངལ་སེལ་ཚུགས་པས། ཁོང་ལས་སྒྲིག་སྟེ་གིས་སྦེ་ཁོང་ལས་སྦེ་བརྟེན་ཏེ་གིས་སྦེ་ཏེ་ད་དོ་རུང་མི་སེར་གཞོན་མི་འདི་ཚུ་ལས་ཏེ་དེ་ནང་ལུ་ལཱ་འབད་དེ་གིས་སྦེ་ཏེ་ལཱ་གཡོག་མེད་པའི་དཀའ་ངལ་ཅིག་དེ་སྦེ་སེལ་ཚུགས་པས་མཇལ་ཡི་ཟེར་ཞུ་དོ་ལགས། བཀའ་དྲིན་ཆེ། ལགས་སོ་ལགས། བཀའ་དྲིན་ཆེ་ལགས། ད་ཨ་ནི་འབདཝ་ད་ལུ་ཏེ་ད་ཅི་བཟུམ་སྦེ་ར་ཨིན་ཟེར་ཞུ་ནི་ལགས། ད་ནཱ་ལས་མར་ཏེ་འདེམས་ངོ་ཉི་མ་རྒྱལ་མཚན་མཆོག་གི་ཁ་ཐུག་ལས་འབད་ཞིནམ་ད་ལུ་ཏེ་ཕར་འདེམས་ངོ་ལེགས་སྐྱིད་ཚེ་རིང་གིས་ཏེ་ད་ལྟོ་ཁོ་ར་གི་ཁས་བླངས་གསལ་བསྒྲགས་ཏེ་སྐར་མ་ལྔ་པོ་འདི་གུ་ལུ་ཏེ་དྲི་བ་བཀོད་ནི་གི་གོ་སྐབས་འདི་སྐར་མ་6ཡོད་ཟེར་ཞུ་ནི་ལགས། ལགས། ད་ལྟོ་ནཱ་ང་རའི་མཉམ་རོགས་ཁ་ཐུག་ལས་ཏེ་རོགས་ཁས་བླངས་གསལ་བསྒྲགས་མ་ཧེ་དེབ་ཅིག་ཏེ་ཕུལ་མི་ནང་ལས་གཅིག་འདི་ཏེ་ང་རའི་ཁ་ཐུག་ལས་ཏེ་གོ་བ་ག་དེ་སྦེ་ལེན་ཡི་ཟེར་བ་ཅིན་ཏེ་ད་ད་རེས་ང་བཅས་འབྲུག་རྒྱལ་ཁབ་ནང་ལུ་ཏེ་ད་སྒེར་སྡེ་གོང་འཕེལ་གཏང་ནི་ནང་ལུ་སྟབས་མ་བདེཝ་འདི་སྦོམ་ཤོས་ར་ཅིག་ཏེ་ད་ང་བཅས་ཀྱི་ཏེ་ཕྱི་རྒྱལ་ཁབ་ལས་འོང་མི་གི་ལྟ་བཤལ་གྱི་ཏེ་མཐུན་རྐྱེན་ཁྲལ་འདི་མས་ལགས། ཏེ་ཁྲལ་འདི་ཡར་སེང་ད་པ་ལས་བརྟེན་ཏེ་ཏེ་སྒེར་སྡེ་གོང་འཕེལ་འདི་ཏེ་འབོར་ལེགས་ཤོམ་སྦེ་འགྱོ་མ་ཚུགས་པའི་གི་ཏེ་གནས་སྟངས་འདི་ཚུ་ཁོ་གིས་ནཱ་ཏེ་ཞུ་གནང་སྟེ། ད་གལ་སྲིད་ག་དེམ་ཅིག་སྦེ་ཁྱོད་རའི་ཁ་ཐུག་ལས་ཏེ་ད་རྒྱབ་སྐྱོར་ཐོབ་འདྲཝ་ཅིག་འབད་བ་ཅིན་ཏེ་དང་པ་ར་ཏེ་ད་སྒེར་སྡེ་གོང་འཕེལ་གཏང་ནི་གི་དོན་ལས་ཏེ་ལྟ་བཤལ་གྱི་སྲིད་བྱུས་འདི་ཏེ་ད་ལྟོ་རུང་མཁས་མཆོག་འདི་ཚུ་གིས་ཏེ་གྲོས་བསྟུན་མ་ཧེ་དེབ་ཅིག་སྦེ་ཏེ་ང་བཅས་ཀྱི་སྤྱི་ཚོགས་ནང་ཚུ་ཏེ་དེ་ནང་ཆ་འཇོག་གྲུབ་ཡོད་མི་འདི་གུ་ཏེ་ཁྱོད་རའི་ཁ་ཐུག་ལས་ཏེ་ག་དེ་སྦེ་མཛད་ནི་ཨིན་ན་ཅིག་གསུང་ཚུགས་པ་ཅིན་ཟེར་ལགས། ལགས་སོ། བཀའ་དྲིན་ཆེ་ཟེར་ཞུ་དོ་ལགས། ཏེ་ད་ང་རའི་ཁ་ཐུག་ལས་ཏེ་རྒྱབ་སྐྱོར་གནང་སྟེ་གིས་སྦེ་གོ་སྐབས་ཐོབ་འདྲཝ་ཅིག་འབད་བ་ཅིན་ལགས། ད་དེ་གི་སྲིད་བྱུས་ཟེར་ལམ་སྟོན་འདི་མ་པ་ཨིན་ནི་ཨིན་རྒྱུ་འདི་ནཱ་གིས་གསུངས་དོ་བཟུམ་སྦེ་ཏེ་མཁས་མཆོག་མང་ཧེ་བཟོ་ཅིག་འཛོམས་ཏེ་གིས་སྦེ་བཟོ་སྟེ་གིས་སྦེ་སྒྲུབ་སྒྲུབ་པའི་གི་སྲིད་བྱུས་ཅིག་ཨིན་པས་ལགས། ཨིན་དེ་འབད་ཞུ་རུང་ད་ལྟོ་ང་བཅས་རའི་གནས་སྟངས་དང་འཁྲིལ་ཏེ་བལྟཝ་འདྲཝ་ཅིག་འབད་བ་ཅིན་ལགས། ད་ནད་ཡམས་འདི་ལས་བརྟེན་ཏེ་གིས་སྦེ་མི་སེར་ག་ར་ལུ་ཏེ་སྟབས་མ་བདེཝ་བྱུང་སྟེ་ཡོད་པའི་ས་ཏེ་ད་ལྟོ་གི་སྲིད་བྱུས་འདི་འབདཝ་ད་ལུ་ཏེ་ཨ་ཙི་མ་ཧ་ག་ཟེར་བའི་གི་ཏེ་མནོ་བསམ་ཅིག་འདི་ཨིན་ཟེར་ཞུ་ནི་ལགས། ཏེ་ག་ཅི་ཨིན་ཟེར་བ་ཅིན་ལགས། ཏེ་རྒྱལ་ཁབ་རང་རྒྱལ་ཁབ་རྐྱངམ་ཅིག་མེན་མས། ཕྱི་རྒྱལ་ཁབ་ནང་ལུ་བཞུགས་མི་འདི་ཚུ་ལུ་བྱེམ་ཕོག་སྟེ་གིས་སྦེ་ཁོང་ཆ་ཁྱབ་འབད་དེ་འབད་རུང་ཏེ་ཁྲམ་ཐད་ཀར་དུ་ཏེ་ད་ལྟོ་ང་བཅས་ཀྱི་འཐུས་འདི་སྤྲོད་དེ་སྦེ་ནཱ་འོང་ནི་ལུ་གདོང་ལེན་འདུག་ལགས། ཏེ་ང་ར་ག་དེམ་ཅིག་སྦེ་བཙག་འཐུ་གྲུབ་ཡར་སོང་པ་ཅིན་དེ་གི་ཐབས་ལམ་ཟེར་སླབ་སྟེ་འབད་དེ་འབད་རུང་ལགས། ཏེ་དེ་ནང་ལུ་ཏེ་ད་ལྟོ་ཡོད་པའི་གི་ཏེ་ཨེསི་ཊི་ཨེཕ་200འདི་ལགས། ཏེ་ཉིན་གྲངས་ལྔ་དེ་ཅིག་གི་རིང་ལུ་འོང་པ་ཅིན་དེ་ར་བཞག་དོ་ར་མ་ཐུབ་མིན་འདུག་ཟེར་ལགས། དེ་ལས་ཡར་ཐེབས་སྦེ་ལགས། ཉིན་གྲངས་ལྔ་ལས་བརྒལ་ཏེ་གིས་ཉིན་གྲངས་10ཚུན་ཚོད་ཀྱི་བར་ན་ལུ་འབད་བ་ཅིན་ཏེ་150དེ་ཅིག་ལགས། ཉིན་གྲངས་10ལས་བརྒལ་ཏེ་གིས་སྦེ་ཉིན་གྲངས་15དེ་ཅིག་བར་ན་ལུ་ནཱ་ལུ་བཞུགས་ཏེ་ཐོན་པ་ཅིན་ཏེ་བརྒྱ་ཆ་ལས་ཧེ་མ་འབད་བ་ཅིན་65མས། ད་1དེ་ཅིག་འབད་གི་གནས་ཏེ་ཡར་སོངམ་འདྲཝ་ཅིག་འབད་བ་ཅིན་ཕབ་སྟེ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ཧེ་མ་བཟུམ་སྦེ་ར་ཏེ་རིམ་གྱིས་འབད་དེ་གིས་སྦེ་ཏེ་ང་བཅས་ར་རྒྱལ་ཁབ་ནང་ལུ་མགྱོནམ་འདི་ཚུ་འོང་སྟེ་གིས་སྦེ་ཏེ་ཧེ་མ་བཟུམ་སྦེ་ར་ང་བཅས་ར་གི་འབྲུག་རྒྱལ་ཁབ་ཀྱི་མི་སེར་འདི་ཚུ་ལུ་ལཱ་གི་གོ་སྐབས་དང་དེ་ལས་ཁོང་ཆ་ཁྱབ་ལུ་སྟབས་བདེ་ཏོག་ཏོ་ཅིག་འོང་ནི་མས་མནོ་མནོ་བསམ་ཅིག་དེ་སྦེ་བཏང་སྟེ་ཡོད་ཟེར་ཞུ་ནི་ལགས། ལགས། ད་ནཱ་ལས་ཏེ་རུང་ཁྱོད་རའི་ཁ་ཐུག་ལས་ཁྱོད་རའི་སེམས་ཁ་ལུ་ག་ཡོད་མི་འདི་ནཱ་ཞུ་གནང་སྟེ་ཨིནམ་ད་ལུ་གཅིག་འདི་ད་ང་རའི་ཁ་ཐུག་ལས་ཏེ་ད་ཅི་ང་ར་གིས་ཞུ་ཡི། ད་ལོ་ངོ་གཉིས་དེ་ཅིག་ཏེ་ནད་ཡམས་ཀོ་བིཌ་འདི་གིས་སྦེ་འབད་ཞིནམ་ལས་ འབྲུག་རྒྱལ་ཁབ་རྐྱངམ་ཅིག་མེན་པར་འཛམ་བུ་གླིང་ག་ཏེ་ལུ་ར་ཏེ་བྱེམ་སྦོམ་སྦེ་ར་ཕོགཔ་ཅིག་ཨིན་ཟེར། ད་བྱེམ་ཕོག་པའི་གི་ཤུལ་མ་ལུ་ད་འབྲུག་རྒྱལ་ཁབ་ནང་ཡོད་པའི་གི་ཁྲིམས་སྲིད་བྱུས་འདི་ཚུ་ལུ་ཏེ་ད་བརྩི་བཀུར་མ་འབད་བར་ཏེ་ད་ང་བཅས་ཀྱི་དཔལ་འབྱོར་གོང་འཕེལ་འདི་ཡར་རྒྱས་གཏང་ནི་ཟེར་འབད་ཞིནམ་ལས་ཏེ་འདི་ཚུ་ལུ་གནམ་མེད་ས་མེད་ཏེ་བདག་མེད་སྦེ་བཀོ་བཞག་སྦེ་ཏེ་ག་མནོ་སྦེ་བཞག་ད་ཕྱི་རྒྱལ་ཁབ་ལས་མི་འདི་ཚུ་འབད་རུང་ཏེ་ག་མནོ་སྦེ་འོང་བཅུག་པ་ཅིན་ཏེ་དེ་གིས་འབྲུག་རྒྱལ་ཁབ་ལུ་ཕན་པ་དང་གནོད་པ་འདི་ཚུ་ཏེ་ག་དེ་སྦེ་བྱུང་ནི་ན་ག་ར་གིས་ཤེས། འདས་པའི་གི་ལོ་ལྔ་ནང་ལུ་ཏེ་ང་ར་ཡང་ཕྱག་ཞུ་ཡི། ང་ར་གིས་ང་བཅས་ཀྱི་ཁ་ཐུག་ལས་འབད་རུང་ལྟ་བཤལ་གྱི་སྲིད་བྱུས་གུ་ཡང་ཏེ་དེ་སྦེ་ར་ཏེ་གྲོས་བསྟུན་འབད་ཡི། ད་ཨ་ནི་འབདཝ་ད་ལུ་ཁྱོད་རའི་ཁ་ཐུག་ལས་ཏེ་ད་འཐུས་ཐོན་མཁན་འདི་ཚུ་མར་ཕབ་དགོ་པའི་ལོ་རྒྱུས་ཨིན་མས་ལགས། SDF་འདི། ད་ཨ་ནི་མར་ཕབ་ད་པ་ཅིན་ཏེ་དེ་གིས་སྦེ་ཕབ་ཚརཝ་ཅིག་ར་ཏེ་ལྟ་བཤལ་འདི་ཚུ་ནཱ་འབག་འོང་ཚུགས་ག་ཟེར་གྱི་ཏེ་དྲི་བ་ཅིག་ཨིན་ཟེར་ཞུ་ནི། ཐུགས་བདེན་མས་ལགས། ཏེ་ཐད་ཀར་དུ་འདི་ད་འོང་ཚུགས་པ་ཨ་ཙི་ལཱ་ཁག་བཏང་འོང་ལགས། ག་ཅི་སྨོ་ཟེར་བ་ཅིན་ད་ལྟོ་གི་གནས་སྟངས་ལས་བརྟེན་ཏེ་གིས་སྦེ་ལགས། ཏེ་མ་པ་རིམ་གྱིས་སྦེ་ཕབ་ད་པ་ཅིན་ད་ལྟོ་གི་རིང་ལུ་ང་ད་ཅི་ཞུ་དོ་བཟུམ་སྦེ་ལགས། ཏེ་མགྱོནམ་ད་ཨ་ནི་ལགས་ང་བཅས་ཀྱི་SDF་ཡར་སེང་ནི་གིས་སྦེ་མགྱོནམ་31,000་དེ་ཅིག་ལས་བརྒལ་ནཱ་མ་ལྷོད་པས་ལགས། ད་དེ་མར་ཕབ་སྟེ་གིས་སྦེ་ད་ལྟོ་གི་ཐབས་ཤེས་བཟུམ་ཅིག་ལག་ལེན་འཐབ་ཡར་སོང་པ་ཅིན་ད་དེ་གི་བརྒྱ་ཆ་ལས་འབད་བ་ཅིན་སུམ་སོ་ཨ་ནི་བརྒྱ་ཟེར་ང་གིས་ཞུ་ནི་མེན། བརྒྱ་ཆ་ལས་50་དེ་ཅིག་ཡར་སེང་འགྱོ་སྟེ་གིས་སྦེ་རིམ་གྱིས་རིམ་གྱིས་སྦེ་ཏེ་རྒྱལ་ཁབ་ནང་ལུ་མགྱོནམ་འདི་ཚུ་འོང་ད་འོང་ཡང་འོང་ཚུགས་ལགས། འོང་སྟེ་གིས་སྦེ་ཐོན་པ་ཅིན་ཏེ་ང་བཅས་ར་མི་སེར་ཚུ་ལུ་ར་ཐད་ཀར་ཏེ་ག་ར་ལུ་ཏེ་ཕན་ཐོགས་པའི་གི་ས་གོ་ཅིག་སྦོམ་སྦེ་ར་མཇལཝ་མས་ཟེར་ཞུ་ནི་ལགས། དྲི་བ་ཡོད་ག་ལགས། གསུངས་ཤིག་ལགས། ལགས། ད་མ་པ་དཔལ་འབྱོར་གོང་འཕེལ་གཏང་དགོ་པ་ཅིན་གཅིག་འདི་ང་བཅས་ཀྱི་ཏེ་གཙོ་བོ་ལྟ་བཤལ་བཟོ་སྐྲུན་འདི་ར་ཨིན་མས། ཏེ་ལྟ་བཤལ་ནང་ར་ཁྱོད་རའི་ཁ་ཐུག་ལས་ཏེ་མར་ཕབ་སྟེ་དུས་གཞོན་ཏེ་ད་ཕྱི་རྒྱལ་ཁབ་ཀྱི་ལྟ་བཤལ་འདི་ནཱ་འབག་མ་ཚུགས་པའི་གི་ཏེ་ཁྱོད་ར་གིས་ནཱ་ཞུ་གནང་སྟེ་ཏེ་དེ་འདི་བདེན་ཟེར་ར་ཏེ་ང་རའི་ཁ་ཐུག་ལས་དེ་སྦེ་ཨིན། སྔོན་མ་ལོ་ལྔ་གི་ཧེ་མ་ལུ་ཏེ་ང་ར་ཕྱག་ཞུ་སྡོད་པའི་སྐབས་སུ་ལས་ཏེ་ད་ཅི་ཞུ་ཡི་ལགས། ཕྱི་རྒྱལ་ཁབ་ལས་བྱོན་མི་གི་ལྟ་བཤལ་གྱི་གྱངས་ཁ་འདི་མར་ཕབ་དོ་ཟེར་ཏེ་ང་བཅས་ཤར་ཕྱོགས་ཁ་ཐུག་ལུ་ཏེ་ད་ལྟ་བཤལ་གྱི་འཐུས་འདི་ཏེ་དགོངས་ཡངས་བཏང་ཡི་ལགས། ཏེ་ཨིན་དེ་ར་འབད་ཟེར་ཅི་རུང་ཏེ་དེ་གནམ་མེད་ས་མེད་འབོར་ཆེ་ཏོག་ཏོ་སྦེ་འོང་མ་ཚུགས་ཟེར་ཞུ་ནི་སྦེ། ད་དེ་དང་གཅིག་ཁར་ལུ་གཅིག་འདི་ཏེ་ད་ནཱ་གི་ཁ་ཐུག་ལས་ཏེ་ན་གཞོན་ལཱ་གཡོག་མེད་པའི་གི་དཀའ་ངལ་སེལ་ནི་གི་ཏེ་ཁྱོད་ར་གི་ཏེ་ཁས་བླངས་གསལ་བསྒྲགས་ནང་འདུག། ཏེ་ད་ན་གཞོན་འདི་ཚུ་ཏེ་ལཱ་གཡོག་མེད་མ་ཐོབ་མི་མཐོང་ས་ཏེ་ག་ར་གིས་མཁྱེན་ས་དང་གཟིགས་ས་ཨིན་མས། ཏེ་ཉིན་ལྟར་བཞིན་དུ་ཏེ་ཕྱི་རྒྱལ་ཁབ་ཨོསི་ཊྲེ་ལི་ཡ་དང་ཏེ་ཕར་མི་ཌལ་ཨིསཊ་ནང་མར་འགྱོ་འགྱོ་ས་ར་འདུག། ཏེ་ད་ཨ་ནི་འདི་ཚུ་ཕར་ཡར་སོང་མི་ཚུ་ཁྱོད་རའི་ཁ་ཐུག་ལས་ཐབས་དང་གནས་སྐབས་སྲིད་བྱུས་ག་ཅི་གུ་བཀལ་ཞིནམ་ལས་ཏེ་ལཱ་གཡོག་བྱིན་ནི་གི་ཏེ་གོ་སྐབས་ཅིག་ག་དེ་སྦེ་བཟོ་ནི་ན་ཟེར་ཞུ་ནི་སྦེ་ལགས། ད་མ་པ་ཕྱི་རྒྱལ་ཁབ་ནང་ལུ་འགྱོ་མི་འདི་ཐུགས་བདེན་པས་ཟེར་ཞུ་ནི་ལགས། ཨིན་དེ་འབད་ཟེར་ཅི་རུང་ཏེ་ད་ད་ལྟོ་ཕར་ལུ་ཁོང་ཕར་འགྱོ་སྟེ་གིས་སྦེ་ལཱ་གཡོག་ལེགས་ཤོམ་སྦེ་སྒྲིང་སྒྲི་སྦེ་ཏེ་ཐོབ་སྟེ་ཡོད་པའི་གི་གནས་སྐབས་ཨིན་པས་ལགས། ཨིནམ་ད་ལུ་ཏེ་ཕར་ལུ་ལཱ་གཡོག་འདི་ཚུ་སྒྲིང་སྒྲི་སྦེ་ཐོབ་ཁོང་ར་ལུ་འཚོ་རོགས་ཀྱི་འདི་ཚུ་ལེགས་ཤོམ་སྦེ་སྐྱོང་སྟེ་ཡོད་པའི་གི་གནས་སྟངས་ཨིན་པས། ཏེ་དེ་སྦེ་ཨིན་པ་ཅིན་ཏེ་ནཱ་ལུ་ལེན་དགོཔ་ཅིག་མིན་འདུག་ཟེར་བའི་གི་ཏེ་མནོ་བསམ་ཨིན་ཟེར་ཞུ་དོ་ལགས། ལེན་དགོཔ་ཅིག་མིན་འདུག་ལགས། ད་ཁོང་ཕར་ལུ་བདེ་ཏོག་ཏོ་སྦེ་ར་ཡོད་པའི་ལོ་རྒྱུས་མས་ཟེར་ཞུ་དོ། ལགས་སོ་ལགས། ད་གསུང་མ་ཚར་ཅིག་སྐར་ཆ་30་དེ་ཅིག་འདུག་ལགས། ལགས་སོ་ལགས། གསུང་ཚར་བས་སྨོ་ལགས། ལགས་སོ། བཀའ་དྲིན་ཆེ་ལགས། ཏེ་ད་དྲི་བ་བཀོད་ཀྱི་སང་དོ་རུང་ར་ཏེ་ད་དུས་ཚོད་གང་མེདཔ་ལས་བརྟེན་ཏེ་སྦེ་དོ་རུང་ལན་ཞུ་ནི་གི་གོ་སྐབས་མི་ཐོབ་ནི་མས་ལགས། ད་ཨ་ནི་འབདཝ་ད་ད་ལྟོ་ང་བཅས་ཏེ་འགོ་ཐོག་དང་པམ་འདི་ནང་ལུ་ཨིནམ་བཟུམ་ཅིག་འབད་བ་ཅིན་ཏེ་རང་རང་སོ་སོ་གི་ཏེ་ཁས་བླངས་གསལ་བསྒྲགས་གུ་ལུ་གསལ་བཤད་འབད། ཏེ་ཁས་བླངས་གསལ་བསྒྲགས་འདི་གི་ཐོག་ལུ་ར་ཏེ་འདེམས་ངོ་གི་བར་ན་ལུ་ཏེ་དྲི་བ་བཀོད་ནི་གི་ཏེ་ལས་རིམ་འདི་དེ་ཅིག་སྦེ་མཇུག་བསྡུ་ཡི་མས་ཟེར་ཞུ་ནི་ལགས། ད་ང་བཅས་ཀྱི་ད་གོ་རིམ་གཉིས་པམ་འདི་མས་ཟེར་ཞུ་ནི་ལགས། ད་གོ་རིམ་གཉིས་པམ་འདི་ཨིནམ་བཟུམ་ཅིག་འབད་བ་ཅིན་ང་བཅས་རྒྱང་བསྒྲགས་དང་ཏེ་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་ཏེ་འཛིན་གྲྭ་འཐབ་སྟེ་ཡོད་པའི་གི་ཏེ་ད་གནད་དོན་འདི་ཚུ་གི་ཐོག་ལུ་འབད་ཞིནམ་ད་ལུ་ཏེ་ད་ཏེ་གསལ་བཤད་གནང་། ཏེ་ཨ་ནི་གསལ་བཤད་འདི་ལུ་གཞི་བཞག་སྟེ་གིས་སྦེ་ཏེ་ང་བཅས་ནཱ་ཏེ་གསལ་བཤད་པ་དང་ཏེ་འདེམས་ངོ་གི་བར་ན་ལུ་ཏེ་དྲི་ལན་གྱི་ལས་རིམ་འདི་ཨིན་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ད་གནད་དོན་གྱི་གདམ་ཁ་འདི་ཏེ་ད་དང་པ་ར་ནཱ་ཏེ་འདེམས་ངོ་ཉི་མ་ཚེ་རིང་ལུ་ཐོབ་ནི་མས། ཉི་མ་རྒྱལ་མཚན་ལུ་ཐོབ་ནི་མས། ག་དེ་གདམ་ཁ་གནང་ནི་ལགས་ནཱ་གིས། དང་པ་ཡ་ལགས། ལགས་སོ་ལགས། དང་པ་འདི་ཨ་ནི་ལུ་བཞེས་ཤིག་ལགས། ད་གནད་དོན་དང་པ་འདི་ཨིནམ་བཟུམ་ཅིག་འབད་བ་ཅིན་ནང་འཁོད་རྩུབ་སྤྱོད་ཟེར་མས་ལགས། Domestic violence། ད་ཨ་ནི་གི་ཐོག་ལུ་ཁྱོད་རའི་གི་ཁ་ཐུག་ལས་སྐར་མ་4་གི་གསལ་བཤད་འདི་བཀའ་དྲིན་བསྐྱང་གནང་ཞུ་ནི་ལགས། ལགས། བཀའ་དྲིན་ཆེ་ཟེར་ཞུ་གེ་ལགས། ད་ད་ལྟོ་གི་གནད་དོན་འདི་ཏེ་ནང་འཁོད་རྩུབ་སྤྱོད་ཟེརཝ་ད་ལུ་ཏེ་ག་ར་གིས་མ་མཁྱེནམ་དང་ཏེ་དེ་ནང་ལུ་མ་ཤེསཔ་མེད་ཟེར་ཞུ་ནི་སྦེ་ལགས། ད་ང་བཅས་འབྲུག་རྒྱལ་ཁབ་ནང་འཁོད་མེན་ཟེར་འཛམ་བུ་གླིང་ག་ཏེ་ར་འབད་རུང་ཏེ་ནང་འཁོད་རྩུབ་སྤྱོད་འདི་ཏེ་བྱུང་སྟེ་ར་ཡོད། ཨ་ནི་ཏེ་དཀའ་ངལ་འདི་གཙོ་བོ་ར་ཅིག་ག་ཅི་ལས་བྱུངམ་སྨོ་ཟེར་བ་ཅིན་ནང་འཁོད་རྩུབ་སྤྱོད་འདི་ཏེ་ད་གཙོ་བོ་ར་ཏེ་ཕོ་དང་མོ་གི་བར་ན་བྱུངམ་མས་ཟེར་ཞུ་ནི་སྦེ་ལགས། དེ་ནང་ལུ་ཏེ་ནང་འཁོད་རྩུབ་སྤྱོད་བྱུངམ་ད་ལུ་ཏེ་ད་དེ་ནང་ལུ་དཀའ་ངལ་ཕོག་མི་འདི་ཏེ་མོ་རྐྱངམ་ཅིག་མེན། ཏེ་དེ་ནང་ལུ་གཅིག་ཁར་ལུ་ཕོ་ཡང་འདུག་ཟེར་ཞུ་ནི་སྦེ་ལགས། ཏེ་ག་ར་གིས་མཁྱེན་མཁྱེནམ་འོང་། ཏེ་འདས་པའི་གི་ལོ་གཉིས་ནང་ལུ་ཏེ་ནད་ཡམས་ཀོ་བིཌ་འདི་ཐོན་མི་ད་ལུ་ ཏེ་ད་ནང་འཁོད་རྩུབ་སྤྱོད་ག་དེམ་ཅིག་ཐོན། གཞུང་གི་ཁ་ཐུག་ལས་དང་ཏེ་མི་དབང་མངའ་བདག་རིན་པོ་ཆེའི་ཁ་ཐུག་ལས་ཏེ་ཁོང་ཆ་ཁྱབ་ཏེ་ནང་འཁོད་རྩུབ་སྤྱོད་ཕོག་མི་གི་མི་ངོམ་ཚུ་ཏེ་བཞག་ས་གི་ཁང་མིག་འདི་ཚུ་སོ་སོ་སྦེ་ཏེ་སྐྱིད་སྡུག་དང་ཏེ་དེ་སྦེ་བཞག་ཅི་ཟེར་ཞུ་ནི་སྦེ་ལགས། ད་ནང་འཁོད་རྩུབ་སྤྱོད་འདི་ཏེ་བཀག་དགོ་པ་ཅིན་གཙོ་བོ་ར་ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་ར་ང་བཅས་ཀྱི་འབྲུག་རྒྱལ་ཁབ་ཀྱི་ནང་ལུ་ཡོད་པའི་གི་གནས་སྟངས་འདི་ཏེ་ཚར་གཅིག་བ་ཚར་གཅིག་དྲག་སྦེ་འགྱོ་ནི་འགྱོ་དགོ་ཟེར་ཞུ་ནི་སྦེ་ལགས། ད་དེ་སྦེ་མ་འགྱོ་བ་ཅིན་ཏེ་ད་ང་བཅས་ར་ག་ར་གིས་ཏེ་ད་གཏམ་སྤྱིར་བཏང་ལུ་སླབ་སྟེ་འདུག་ལགས། རྩིགཔ་འདི་སྐྱིད་ཤོས་ལུ་ཟ་ལྷག་འཕྲོ་མི་བཏང་མི་ཟེར། ཕོ་དང་མོ་འདི་ལུ་ཏེ་ལཱ་འདི་ལེགས་ཤོམ་ཅིག་མེད། འོང་འབབ་འདི་ལེགས་ཤོམ་ཅིག་མེདཔ་ད་ལུ་ར་ཏེ་གཅིག་གཅིག་བར་ན་ཏེ་འཐབ་ནི་རྐྱབ་ནི་འདི་ཚུ་དེ་སྦེ་ཐོན། དེ་ལས་ཏེ་གཅིག་འདི་ཏེ་ནང་འཁོད་རྩུབ་སྤྱོད་ཐོན་དགོ་མི་དམིགས་ཡུལ་གཙོ་བོ་ངོ་མ་འདི་ར་ཏེ་ད་ང་བཅས་ར་གི་ཕོ་དང་མོ་གི་བར་ན་མ་འགྲིགཔ་བཟོ་མི་འདི་ར་གཙོ་བོ་ར་ཆང་། ཏེ་དེ་དང་གཅིག་ཁར་འཁྲིལ་ཏེ་ཏེ་ད་རྩེདམོ་འདི་ཚུ་ཏེ་འདྲ་མིན་སྣ་ཚོགས་རྩེ། ཏེ་རང་ལུ་ཡོད་པའི་གི་མདོ་སྟོད་རྒྱུ་ནོར་འདི་ཚུ་ཏེ་རོགས་ལུ་ཤོར། འབད་སྒང་ལས་ཏེ་ནང་འཁོད་རྩུབ་སྤྱོད་འདི་ཏེ་ལས་ཀྱིས་ར་ཐོན་མི་ཨིན་ཟེར་ཞུ་ནི་སྦེ་ལགས། ད་ནང་འཁོད་རྩུབ་སྤྱོད་འདི་བཀག་དགོ་པ་ཅིན་ང་བཅས་མི་སེར་གྱི་ཁ་ཐུག་ལས་འབད་རུང་མནོ་བསམ་ལེགས་ཤོམ་སྦེ་བཏང་། སེམས་དང་མནོ་བསམ་འདི་གཅིག་ཁར་བཏང་ཞིནམ་ལས་ཏེ་ལཱ་མ་འབད་བ་ཅིན་ཏེ་ནང་འཁོད་རྩུབ་སྤྱོད་འདི་ཏེ་ད་ཚར་གཅིག་བ་ཚར་གཅིག་མངམ་སྦེ་ཐོན་འོང་། ཏེ་ནང་འཁོད་རྩུབ་སྤྱོད་འདི་ཐོནམ་ད་ར་ཏེ་ང་བཅས་ར་གི་བཟའ་ཚང་གི་བར་ན་གི་ཏེ་ཨ་ལུ་འདི་ཚུ་གི་ཏེ་ལུ་ཏེ་གནམ་མེད་ས་མེད་སྟབས་མ་བདེཝ་ཐོན་མི་ལགས། ཨ་ལུ་གི་ལྕོགས་གྲུབ་ཤེས་ཚད་གོང་འཕེལ་བཏང་ནི་སློབ་གྲྭ་ནང་བཏང་ནི་འབད་རུང་ག་ར་ཏེ་ད་ནང་འཁོད་རྩུབ་སྤྱོད་འདི་ཏེ་ཤུགས་ཆེ་སུ་ཆེ་སུ་འགྱོ་བ་ཅིན་ཕམ་གཉིས་ཀྱི་བར་ན་འབད་རུང་ཏེ་བརྩེ་གདུང་འདི་ཚུ་ཉུང་། ཕམ་དང་བུ་གཞི་གི་བར་ན་འབད་རུང་བརྩེ་གདུང་ཉུང་མི་སྒང་ལས་ཏེ་རྒྱལ་ཁབ་ནང་ལུ་སྟབས་མ་བདེཝ་ཆང་དང་སྨྱོ་རྫས་ལུ་ཤུགས་ཐོན་མི་འདི་གཅིག། ངོ་མ་ར་ང་ར་གིས་ཏེ་མཇལ་བལྟཝ་ད་ལུ་གཅིག་འདི་ཏེ་ནང་འཁོད་རྩུབ་སྤྱོད་ལས་སྦེ་ར་མཇལཝ་མས་ཟེར་ཞུ་ནི་སྦེ་ལགས། ད་ཁྲོམ་ཁ་ལས་མར་འགྱོ་ཏེ་ད་ན་གཞོན་ཚུ་གི་བར་ན་སྟབས་བདེཝ་མ་བདེཝ་རེ་ཐོན་འབདཝ་ད་ལུ་ཏེ་དེ་ཚུ་གིས་ད་གནས་ཚུལ་ལེགས་ཤོམ་ཅིག་ཏེ་སླབ་མི་ག་ཡང་མིན་ནུག་ལགས། ད་ཁྱིམ་ནང་ལུ་སྡོད་པ་ཏེ་ཨ་པ་འདི་གིས་ཆང་འཐུང་ཁྲེ་ཁྲེ་ར་ཨའི་བརྡུང་བཟོ་འབད་ཟེར། ཏེ་ཕྱི་རུ་ནུབ་མོ་ཁྲེ་ཁྲེ་ཨའི་འདི་གིས་བཤལ་དུས་ནཱ་ཁྱིམ་ནང་འོང་ང་བཅས་ལུ་ཏེ་ད་ཆ་རོགས་ག་ནི་འབད་ནི་མེད་འབདཝ་ད་ལུ་ཏེ་ལྷོད་ས་ལས་ལྷོད་ཏེ་ད་ཁྱིམ་ནང་ལྷོདཔ་ད་ལུ་སྟབས་མ་བདེཝ་ཐོན་འབདཝ་ལུ་ཏེ་ནང་འཁོད་རྩུབ་སྤྱོད་འདི་ད་ཨ་ནེ་སྦེ་ར་ཐོནམ་ཨིན་མས་ཟེར། རབ་བྱུང་བ་ཅིན་ཏེ་ང་བཅས་མི་སེར་གྱི་ཁ་ཐུག་ལས་འབད་རུང་གཞུང་གི་ཁ་ཐུག་ལས་འབད་རུང་གོ་བ་བརྡ་སྤྲོད་ཚུ་ཏེ་མ་གཞི་ད་ལྟོ་རུང་ཏེ་ད་ང་བཅས་གཞུང་མིན་ལས་ཚོགས་ཚུ་གི་ཁ་ཐུག་ལས་འབད་རུང་རྒྱབ་སྐྱོར་གནང་། ཏེ་ནང་འཁོད་རྩུབ་སྤྱོད་ཚུ་ག་དེ་སྦེ་བཀག་དགོཔ་ཨིན་ན་ཕོ་དང་མོ་གི་བར་ན་ཏེ་ག་དེ་སྦེ་འབད་དགོཔ་ཨིན་ན་ཏེ་ག་ར་དེ་ནང་ལུ་ཁོང་གིས་ཏེ་ད་ཉིན་ལྟར་བཞིན་དུ་ཏེ་ད་ང་ར་གིས་མཇལཝ་མས་ལགས། ཏེ་རྒྱང་མཐོང་ནང་མཇལཝ་མས། ཏེ་སྦྱོང་བརྡར་གོ་བ་བརྡ་སྤྲོད་ཚུ་ཏེ་མ་ཐུབ་ཐུབ་སྦེ་ར་ཕུལ་ཏེ་ཏེ་སྡོདཔ་མས་ཟེར་ཞུ་ནི་སྦེ་ལགས། ད་ཨ་ནི་འབདཝ་ད་ལུ་ཏེ་ང་བཅས་ར་ག་ར་འབད་རུང་ཏེ་ད་ཕོ་དང་མོ་གི་བར་ན་ལུ་ཏེ་ད་ནང་འཁོད་རྩུབ་སྤྱོད་འདི་ཏེ་མང་ཤོས་ར་ཏེ་གཉེན་དང་གྲོགས་ཀྱི་བར་ན་ཐོནམ་ལས་བརྟེན་ཏེ་གཅིག་གཅིག་ལུ་ཏེ་ཐ་དམ་ཚིག་འདི་ལེགས་ཤོམ་སྦེ་སྟོན་ཏེ་གཅིག་གིས་གཅིག་གི་སླབ་མི་འདི་ཉན། འབད་ཟེར་མི་འདི་འབད། མ་བཞག་ཟེར་མི་འདི་བཞག་པ་ཅིན་ཏེ་ནང་འཁོད་རྩུབ་སྤྱོད་འདི་ཏེ་ཐོན་དགོཔ་འདི་དེ་སྦེ་མི་མཇལ་ཟེར་ཞུ་ནི་སྦེ་ལགས། བཀའ་དྲིན་ཆེ། ལགས་ལགས་སོང་ཚར་ག་ལགས། ལགས་ལགས་བཀའ་དྲིན་ཆེ་ཞུ་ནི་ལགས། ད་མ་གཞི་ད་ཏེ་དུས་ཚོད་ཨ་ཙི་ཅིག་འདུག། ཨིན་ན་འབད་རུང་ད་ནཱ་ཁ་ཐུག་ལུ་གསུང་ཚར་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ནང་འཁོད་རྩུབ་སྤྱོད་འདི་ཏེ་ད་ད་ལྟོ་གནམ་མེད་ས་མེད་ཏེ་ད་འདི་དཀའ་ངལ་ཅན་ཅིག་སྦེ་ཏེ་གནམ་མེད་ས་མེད་ཏེ་འདི་ནི་ང་བཅས་ར་མི་སྡེ་ནང་ལུ་ཏེ་ད་སྡུག་སྦྱོང་འདི་ཚུ་སྦོམ་སྦེ་བྱུང་བྱུངམ་གི་ལོ་རྒྱུས་ཅིག་སྦེ་གསུངས་ཏེ་ལགས། ཏེ་ང་བཅས་ར་སྤྱི་ལོ་2013ནང་ལུ་ཏེ་ད་ང་བཅས་ར་ནང་འཁོད་རྩུབ་སྤྱོད་བཀག་སྡོམ་གྱི་བཅའ་ཁྲིམས་ཅིག་འདུག། ཏེ་བཅའ་ཁྲིམས་ཡོད་དེ་འབད་དེ་འབད་སོང་རུང་ད་འདི་ད་ལྟོ་ནཱ་གིས་གསུངས་དོ་བཟུམ་འབད་བ་ཅིན་གནད་དོན་འདི་གནམ་མེད་ས་མེད་ཏེ་ད་ཚབས་ཆེན་ཅིག་སྦེ་གསུངས་ཏེ། ཏེ་འདི་བཅའ་ཁྲིམས་ཡོད་དེ་འབད་དེ་འབད་སོང་རུང་བཅའ་ཁྲིམས་ལག་ལེན་འཐབ་མི་འདི་ཚུ་གི་ཁ་ཐུག་ལས་འཐུས་ཤོར་སོང་མེན་ན། བཅའ་ཁྲིམས་འདི་གི་གོ་དོན་ལས་བརྟེན་ཏེ་འཐུས་ཤོར་སོང་མེན་ན། ག་ཅི་ལས་བརྟེན་ཏེ་གིས་སྦེ་ཟེར་མས་ལགས། ལགས། ད་འབྲུག་རྒྱལ་ཁབ་ནང་ལུ་བཅའ་ཁྲིམས་འདི་ཏེ་ནང་འཁོད་རྩུབ་སྤྱོད་རྐྱངམ་ཅིག་མེན་ཟེར་ཞུ་ནི་སྦེ་ལགས། བཅའ་ཁྲིམས་འདི་ལྷན་ཁག་ལས་ཁུངས་སྒེར་སྡེ་ག་ར་ལུ་འབད་རུང་རང་སོ་གི་བཅའ་ཁྲིམས་སྲིད་བྱུས་ཡོད་ལགས། ད་ཨིནམ་ད་ལུ་བཅའ་ཁྲིམས་འདི་སྤྱི་ཚོགས་ནང་ལས་གསུང་གྲོས་མ་ཐུབ་ཐུབ་སྦེ་གནང་། འབད་ཆོག་མ་ཆོག་ཚུ་ག་ར་ཏེ་དཀར་པོའི་ལུ་གནགཔོ་བཀལ་སྦེ་མར་བཏང་འབདཝ་ད་ལུ་ཏེ་ད་སྔོན་མ་ང་བཅས་ཡར་ཕྱག་ཞུ་སྡོདཔ་ད་ཏེ་དེ་ནང་གསུང་གྲོས་ཐོན་ཡི་ལགས། སྤྱི་ཚོགས་ནང་ལས་བཅའ་ཁྲིམས་ཚུ་ག་དེ་སྦེ་ཏེ་ད་གྲོས་བསྟུན་འབད་གསུང་གྲོས་གནང་ཆ་འཇོག་འབད་མར་བཏང་ད་ལུ་ཏེ་མར་ལག་ལེན་འཐབ་ས་གི་ས་གོ་ནང་ལྷོདཔ་ད་ལུ་བཅའ་ཁྲིམས་ཡོད་ལུགས་འདི་ཏེ་ད་སྤྲོ་ར་མ་སྤྲོ་བར་ཏེ་བཞག། ཏེ་ད་མི་སེར་གྱིས་ཧ་མ་གོ་འབདཝ་ད་ལུ་ཏེ་གཅིག་འདི་དེ་ལས་ཨིན། ཏེ་མ་གཞི་ད་སྤྱིར་བཏང་ག་ར་གིས་ད་ང་བཅས་ནཱ་ནང་འཁོད་རྩུབ་སྤྱོད་ཀྱི་ཏེ་བཅའ་ཁྲིམས་འདི་གིས་ཏེ་ལག་ལེན་མ་འཐབ་པར་ནང་འཁོད་རྩུབ་སྤྱོད་ཐོནམ་མས་ཟེར་ཞུ་ནི་ཞུཝ་མེན་ལགས། ད་ནང་འཁོད་རྩུབ་སྤྱོད་ཀྱི་བཅའ་ཁྲིམས་འདི་ཡོད་དེ་ར་འབད་ས་ཅི་རུང་ཏེ་ད་རང་གིས་ཏེ་ད་ག་ཏེ་ར་འགྱོ་སྟེ་སྦེ་ཏེ་ད་ང་བཅས་ནཱ་ཕར་ཏེ་ད་ན་གཞོན་འབད་རུང་ཏེ་ཕོ་དང་མོ་རྒས་ཤོས་འབད་རུང་སྨྱོ་རྫས་ལུ་ལོངས་སྤྱོད་མི་ཆང་ལུ་ལོངས་སྤྱོད་མི་སྟབས་བདེཝ་མ་བདེཝ་ཚུ་ཏེ་ཁོང་ཁོང་ར་གི་ད་ཏེ་བཅོལ་ས་གི་ལྟེ་བ་འདུག་པ་ལགས། ད་ཨ་ནི་ཚུ་ནང་བཞག་སྟེ་ཁོང་དང་འབྲེལ་བ་འཐབ་འབདཝ་ད་ལས་ཏེ་མ་གཞི་བཅའ་ཁྲིམས་ཀྱིས་ཏེ་ཕན་ཐོགས་པས་ལགས། བཅའ་ཁྲིམས་ཀྱིས་ཕན་ཐོགས་ཏེ་ཡོད་ལུགས་ད་ཁྲིམས་སྲུང་གི་དོ་དམ་གྱི་འོག་ལུ་སྡོད་མི་དགོ་པར་ཏེ་ཨ་ནི་བཟུམ་གྱི་གཞུང་ཞབས་ཁང་ནང་བཞག་སྦེ་ཁོང་ལུ་གོ་བ་བརྡ་སྤྲོད་ཀྱི་ལས་རིམ་འདི་ཚུ་ཏེ་ལེགས་ཤོམ་སྦེ་ར་ཐོབ་པས་ཟེར་ཞུ་ནི་སྦེ་ལགས། ཏེ་ཨིནམ་ད་ལུ་ཏེ་ད་ང་བཅས་ནཱ་སྙན་ཞུ་མ་འབད་མི་གི་ཏེ་ད་ནང་འཁོད་རྩུབ་སྤྱོད་ཏེ་ཉིན་ལྟར་བཞིན་དུ་ཏེ་ད་ག་ར་གིས་ཏེ་མཁྱེན་ཡང་མཁྱེན་དོ་འོང་། ཏེ་ཡོད་ལུགས་འདི་ད་སྙན་ཞུ་འབད་གེ་ཟེར་རུང་སྙན་ཞུ་འབད་མི་མི་ངོམ་འདི་ལཱ་ཁག་འདུག་པ་ལགས། ད་ ད་སྙན་ཞུ་ག་འབད་མི་མི་དེ་ར་ཏེ་ད་ང་བཅས་ཁྲིམས་སྲུང་གི་ཁ་ཐུག་ལས་འབད་རུང་གཞུང་གི་ཁ་ཐུག་ལས་འབད་རུང་སྙན་ཞུ་འབད་མི་དང་པ་མཐོང་མི་འདི་ཁྱོད་ཨིན་མས་ཟེར། ཁུངས་འདི་ཁྱོད་ཀྱིས་བཀལ་ཤིག་ཟེར་འབད་ཞིནམ་ལས་ཏེ་སྙན་ཞུ་མ་འབད་བར་ལུས་མི་ཏེ་ཇག་རྩེ་ཏེ་རང་གི་ས་གོ་ནང་ཕར་འབད་རུང་དེ་སྦེ་མཇལཝ་མས་ཟེར་ཞུ་ནི་སྦེ་ལགས། ད་ལྟོ་ནཱ་གིས་ཏེ་ད་ཁྲིམས་སྲུང་གི་སྐོར་ལས་ཅིག་གསུངས་པའི་བར་དུ་ལུ་ད་ནི་བཅའ་ཁྲིམས་འདི་དང་གཅིག་ཁར་འཁྲིལ་སྦེ་བཅའ་ཁྲིམས་ཀྱི་དགོངས་དོན་ཏེ་གལ་ཆེ་གཉིས་པ་དང་གཅིག་ཁར་འཁྲིལ་འགྱོ་ཅིག་འབད་བ་ཅིན་ཏེ་ད་ང་བཅས་ར་ནང་འཁོད་རྩུབ་སྤྱོད་འབད་མི་འདི་གི་ཏེ་ད་དབྱེ་དཔྱད་འདི་ཨིནམ་བཟུམ་ཅིག་འབད་བ་ཅིན་ཏེ་ཉེས་པ་ཡང་དྲགས་དང་ཨ་ནི་ཚུ་ཨིནམ་བཟུམ་ཅིག་འབད་བ་ཅིན་ཏེ་ཁྲིམས་སྲུང་གི་ཁ་ཐུག་ལས་འབད་དེ་འབད་ཟེར་རུང་ཏེ་འདི་ད་དོ་དམ་གྱི་འོག་ལུ་མ་བཞག་པར་ཏེ་བཏང་ནི་ལ་སོགས་པ། ཏེ་འཕྲལ་འཕྲལ་སྐབས་སུ་ཏེ་འདི་ཧེ་མ་ལས་ར་ཏེ་ད་ཨ་ནི་བཟུམ་ཏེ་ནང་འཁོད་རྩུབ་སྤྱོད་འབད་བའི་གི་ཏེ་ད་ལོ་རྒྱུས་འདི་ཚུ་མེད་པ་ཅིན་དོ་རུང་ར་ཏེ་ད་ཁྲིམས་སྲུང་གི་ཏེ་དོ་དམ་འོག་ལུ་ཡང་མ་བཞག་པར་བཏང་མི་འབདཝ་ད་ལུ་ཏེ་ཁྲིམས་འདི་ར་གནམ་མེད་ས་མེད་སྒྲིང་སྒྲིང་མེདཔ་བཟུམ་ཅིག་ཚོརཝ་མེན་ན་ལགས། ལགས། ད་འདི་སྒྲིང་སྒྲིང་མེད་ཟེར་བ་ཤོབ་ར་ཟེར་ཞུ་ནི་སྦེ་ལགས། སྤྱི་ཚོགས་ནང་ལུ་རྫོང་ཁག་20གི་མི་སེར་གྱིས་གནམ་མེད་ས་མེད་ཐུགས་བཞེད་རྒྱ་ཆེ་ས་ལས་གནང་། ཏེ་འདེམས་ངོ་མ་ཧེ་ཏོབ་ཅིག་ཏེ་མང་མི་སྦུག་ལས་བསལ་ཉུང་མི་སྦུག་ལས་བཙག་ཡར་སྤྱི་ཚོགས་ནང་བསྐྱལ་འབདཝ་ད་ལུ་ཏེ་ཡར་ལས་གསུང་གྲོས་མ་བཏུབ་བཏུབ་སྦེ་གནང་སྦེ་ཁྲིམས་འདི་ག་ཅི་ར་བཞེངས་རུང་ཏེ་མི་གཅིག་དང་གཉིས་ཀྱིས་སྦེ་ཐག་བཅད་བཞེངས་ནི་མེད་ཟེར་ཞུ་ནི་སྦེ་ལགས། ཨིནམ་ད་ལུ་ད་ཅི་གོང་ལས་ཞུ་དོ་བཟུམ་སྦེ་ར་ལགས། ཁྲིམས་འདི་ཡར་ལས་ཆ་འཇོག་འབད་བཏང་དཔ་ད་ལུ་གཙོ་བོ་ར་ལག་ལེན་འཐབ་མི་འདི་ལུ་ཏེ་རག་ལས་ཟེར་ཞུ་ནི་སྦེ་ལགས། ད་ལག་ལེན་འཐབ་མི་འདི་གིས་ཏེ་ད་ནཱ་ཞུཝ་ད་ལུ་ཏེ་ག་ར་གིས་མཁྱེན་དོ་འོང་ལགས། ག་ར་ལུ་ཏེ་ཉམས་མྱོང་ཡང་ཡོད་ལུགས་ཀྱི་ཐོབ་ཐོབ་འོང་ག་མི་ཤེས། ཏེ་ད་ལག་ལེན་འཐབ་མི་གི་མི་ངོམ་འདི་ད་མི་འདི་ཚུ་གིས་ག་དེ་སྦེ་སླབ་སྨོ་ཟེར་བ་ཅིན་ཏེ་ད་ད་རིས་ང་བཅས་ནང་འཁོད་རྩུབ་སྤྱོད་རེ་ཐོན་ཁྲིམས་སྲུང་དགའ་བདེ་ནང་ལུ་སྙན་ཞུ་འབད་འབདཝ་ད་ལུ་ཏེ་ད་རུང་འགོ་དཔོན་འདི་ཏེ་གནམ་མེད་ས་མེད་ལེགས་ཤོམ་ཅིག་འདུག། ཁོ་གི་ཁ་ཐུག་ལས་འབད་རུང་ཏེ་ང་བཅས་མི་ངོམ་བཟའ་ཚང་ནང་ལུ་དེ་སྦེ་མ་འབད་ཟེར་བསླབ་བྱ་བྱིན། ད་ནངས་པ་ལས་འབད་བ་ཅིན་ཏེ་དོ་དམ་གྱི་འོག་བཙུགས་ནི་ཟེར། ད་ཡར་ལུ་འགོ་དཔོན་གྱིས་ད་དོན་དག་བདེན་པ་ག་ཨིན་ན་རྫུན་པ་ག་ཨིན་ན་མ་དྲི་བར་ད་ཁོང་བཀྲ་མ་ཤིསཔ་མས་ཟེར། ཏེ་ང་བཅས་ཀྱི་དུས་ཚོད་འཕྲོ་བརླག་བཏང་ཁྲིམས་དང་འཁྲིལ་དོ་དམ་གྱི་འོག་བཙུགས་ད་ཤིག་ཟེར། ད་ཨ་ནི་བཟུམ་མའི་སླབ་མི་གི་ལོ་རྒྱུས་འདི་ཚུ་ཏེ་སྔོན་མ་ལོ་ལྔ་ཕྱག་ཞུ་སྡོདཔ་ད་ལུ་ཏེ་མི་སེར་ཏེ་ད་དེ་སྦེ་མཇལ་ཡི། ད་དུས་ཚོད་དེ་སྦེ་འབད་དགོཔ་མིན་ནུག་མས་ལགས། ང་བཅས་ད་ཨ་ནི་ནང་འཁོད་རྩུབ་སྤྱོད་བཀག་སྡོམ་གྱི་ཏེ་ནཱ་བཅའ་ཁྲིམས་འདི་བཞེས་འགྱོ་ཅིག་འབད་བ་ཅིན་ཁྲིམས་སྲུང་གི་འགོ་དཔོན་གྱིས་ག་ཅི་འབད་དགོཔ་ཨིན་ན། ཕར་ཏེ་སྙན་ཞུ་འབད་མི་གི་ཁ་ཐུག་ལས་ག་ཅི་འབད་དགོཔ་ཨིན་ན། ཏེ་ཉམས་རྒུདཔ་འདི་གི་ཁ་ཐུག་ལས་ག་ཅི་འབད་དགོཔ་ཨིན་ན། དེ་ཚུ་ག་ར་གསལ་རི་རི་སྦེ་བཀོད་དེ་འདུག། བཅའ་ཁྲིམས་འདི་ར་ལག་ལེན་འཐབ་ད་པ་ཅིན་དེ་སྦེ་ལ་ལུ་སེམས་གནམ་མེད་ས་མེད་ལེགས་ཤོམ་དང་ལ་ལུ་གིས་ཏེ་ད་གནམ་མེད་ས་མེད་ཀྱི་ཏེ་ས་ཁྲ་དང་དམ་དྲག་འབད་དགོཔ་གི་མིན་ནུག་མེན་ན་ལགས། ཏེ་ནཱ་ལས་གསུངས་དོ་བཟུམ་སྦེ་ར་ལགས། ད་ང་བཅས་མི་སེར་སྤྱིར་བཏང་ག་ར་ཏེ་ཐུགས་བསམ་བཞེས་ཐངས་མནོ་བསམ་བཏང་ཐངས་གཅིག་སྦེ་འགྱོ་བཏུབ་པ་ཅིན་ཏེ་བཅའ་ཁྲིམས་འདི་གཅིག་སྦེ་ར་འགྱོ་བཏུབ་ཟེར་ཞུ་ནི་སྦེ་ལགས། ཨིནམ་ད་ལུ་ཁྲིམས་གཅིག་ལུ་ཏེ་ད་གོ་བ་ཏེ་རང་ག་ཁ་བདེ་མི་བདེ་གིས་སྦེ་ཏེ་ཁྲིམས་ཀྱི་གོ་བ་མ་འདྲཝ་མ་འདྲཝ་སྦེ་བཤད་འགྱོ་ཞིནམ་ལས་འབད་ཞིནམ་ལས་ཏེ་ལག་ལེན་འཐབ་ད་ལུ་སྟབས་བདེཝ་མ་བདེཝ་ཐོན་མི་འདི་གཅིག་ད་ཨ་ནི་སྨོ་ལགས། ད་ཨིནམ་ད་ལུ་སྤྱིར་བཏང་རུང་ཁྲིམས་སྲུང་གི་ཁ་ཐུག་ལས་འབད་རུང་ག་ར་གིས་ཨིན་ཅི་མིན་ཅི་ཏེ་ད་དེ་ནང་ལུ་ད་ཁྲིམས་ལུ་བརྩི་བཀུར་མ་འབད་བར་ཕྱག་ཞུ་དོ་དམ་གྱི་འོག་བཙུགས་འབདཝ་མས་ཟེར་ཞུཝ་མེན་ལགས། ད་ཅི་རྒྱ་གི་སྦུག་ལས་ཏེ་གཅིག་དང་གཉིས་ཨ་ནི་བཟུམ་སྦེ་ཐོན་དོ་ཡོདཔ་འོང་ནི་མས། ཏེ་ཨ་ནི་གི་ལོ་རྒྱུས་འདི་ཏེ་ནཱ་ཞུ་ད་མ་གཏོགས་ཅིག་གུ་ཏེ་དངོས་སུ་ཨིན་ཅི་མིན་ཅི་རུང་ཁྲིམས་སྲུང་གི་ཁ་ཐུག་ལས་ཏེ་ནང་འཁོད་རྩུབ་སྤྱོད་འབད་རྡུང་རྫོབ་འབད་ད་པ་ཅིན་ཏེ་ད་དེ་སྦེ་འབདཝ་མས་ཟེར་མི་འདི་ཏེ་ང་གིས་ཏེ་ཞུཝ་མེན་ཟེར་ཞུ་ནི་སྦེ་ལགས། བཀའ་དྲིན་ཆེ། ད་ད་རུང་ར་ལགས་ད་ང་བཅས་ཏེ་སྙན་ཞུ་ཅིག་དང་གཅིག་ཁར་འཁྲིལ་འགྱོ་ཅིག་འབད་བ་ཅིན་ད་དམིགས་བསལ་གྱི་ཨམ་སྲུ་འདི་ཚུ་ལགས། ད་ང་བཅས་ར་གཉེན་ཆ་ཁྱབ་ཀྱི་ཨམ་སྲུ་འདི་ཚུ་གི་ནང་ལས་བརྒྱ་ཆ་ལས་ཏེ་37་དེ་ཅིག་གིས་རྩིས་ཏེ་ག་ར་ཏེ་རྡུང་རྫོབ་ཀྱི་རྩུབ་སྤྱོད་ལགས། དེ་ལས་བརྒྱ་ཆ་ལས་6་དེ་ཅིག་གིས་རྩིས་ང་བཅས་ར་ཏེ་འདོད་སྤྱོད་ཀྱི་ཏེ་རྩུབ་སྤྱོད། དེ་ལས་བརྒྱ་ཆ་ལས་28་དེ་ཅིག་གིས་ཏེ་ང་བཅས་ར་ད་སེམས་ཁམས་ཀྱི་རྩུབ་སྤྱོད་ལ་སོགས་པ་བྱུང་མི་འབདཝ་ད་ལུ་ད་ནང་འཁོད་རྩུབ་སྤྱོད་ཀྱི་བཅའ་ཁྲིམས་འདི་ཏེ་དགོངསམ་མ་ཁྲེལ་ལགས། ད་དྲི་བ་ཞུ་མ་ཚར་ལས་དེ་ཚུ་ཚང་སོང་ད་ལགས། ད་ལྟ་མ་དེ་ཚུ་ཡོད་པ་ཅིན་ཕུལ་གེ་ཟེར་ཞུ་ནི་ལགས། ལགས་སོ། ད་ཨ་ནི་འབདཝ་ད་ལུ་ད་ང་བཅས་ད་དོན་ཚན་གཉིས་པམ་འདི་ཏེ་ཕར་འདེམས་ངོ་ལས་འགུལ་ལུ་ཕུལཝ་ཨིན། ད་ཨ་ནི་འབདཝ་ད་ལུ་ཏེ་ཨ་ནི་སྦེ་བལྟ་འབདཝ་ད་ལུ་ད་རེས་ཀྱི་དོན་ཚན་འདི་དང་ཏེ་ཁྱོད་ར་གི་ནང་ཏེ་ཁས་བླངས་གསལ་བསྒྲགས་འདི་ཏེ་མ་འགྲིག་པའི་གི་ཏེ་འདི་སྒྲིག་སྒྲིགཔ་བཟུམ་སྦེ་ཏེ་དེ་ཅིག་སྦེ་དེ་སྦེ་ཚོརཝ་མས་ཟེར་ཞུ་ནི་ལགས། ད་ཁྱོད་ཀྱི་ཁས་བླངས་གསལ་བསྒྲགས་ནང་ལུ་ཡང་དང་པ་ནང་ར་བཀོད་དེ་གི་སྦེ་འདུག། ཏེ་ད་ལྟོ་གི་ང་བཅས་ཀྱི་དོན་ཚན་འདི་ཨིནམ་བཟུམ་ཅིག་འབད་བ་ཅིན་སྒེར་སྡེ་གོང་འཕེལ་གྱི་སྲིད་བྱུས་ཟེར་ལགས། Private Sector Development Policy། ཨ་ནི་གི་ཐོག་ལུ་ནཱ་གིས་སྐར་མ་4་གི་གསལ་བཤད་འདི་བཀའ་དྲིན་བསྐྱང་གནང་ལགས། ལགས་སོ། ད་ནཱ་གིས་གསུངས་དོ་བཟུམ་ར་ཨིན་པས་ཟེར་ཞུ་དོ་ལགས། མ་འགྲིག་པའི་རྟེན་འབྲེལ་སྒྲིག་སྒྲིགཔ་བཟུམ་སྦེ་ལགས། ད་Private Sector Development Policy ཨིན་མས་ལགས། རྒྱལ་ཡོངས་ཚོགས་སྡེ་གི་མི་མང་རྩོད་འགྲན་གྱི་དོན་ལས་ཏེ་ཐིམ་ཕུག་གནས་སྟངས་ཟེརཝ་ད་ལུ་སྒེར་སྡེ་གོང་འཕེལ་སྲིད་བྱུས་ཟེར་མི་འདི་མས་པ་ལགས། ད་སྒེར་སྡེ་གོང་འཕེལ་གྱི་སྲིད་བྱུས་གུ་ལུ་ད་ང་ར་གིས་ཞུ་དོ་ཅིག་འབད་བ་ཅིན་ད་སྒེར་སྡེ་གོང་འཕེལ་གྱི་སྲིད་བྱུས་འདི་ད་ག་ཅི་དགོཔ་འདུག་གོ་ཟེར་བ་ཅིན་ད་ད་ཅི་ཞུ་དོ་ཞུ་མི་འདི་ར་ལགས། དང་པ་ར་ཁག་ཆེ་ཤོས་ཆེ་ཤོས་འདི་ར་ང་བཅས་ར་ལྟ་བཤལ་འདི་ར་ཨིན་པས་ཟེར་ལགས། ཅིག་འདི་སྲིད་བྱུས་འདི་ད་དེ་གི་ནང་ལུ་ག་ཅི་འབད་དགོཔ་འདུག་གོ་ཟེར་བ་ཅིན་ལྟ་བཤལ་འདི་མ་གཞི་མ་པ་ཨིན་ནི་འདི་ད་བཅའ་ཡིག་སྦེ་འདུག་ལགས། ད་ཨ་ནི་བཅའ་ཡིག་ལུ་འགྱུར་ཏེ་ཡར་སོང་དོ་ཅིག་འབད་བ་ཅིན་ད་ང་བཅས་ར་ རྒྱལ་ཁབ་ནང་གི་མི་སེར་ཚུ་ལུ་ལཱ་གཡོག་མེད་པའི་དཀའ་ངལ་འདི་ད་དེ་གིས་སྒེར་སྡེ་གོང་འཕེལ་བཏང་ནི་གི་སྦེ་ད་ཐབས་ལམ་སྒྲིག་ར་སྒྲིག་ཚུགས་པས་ཟེར་ཞུ་ནི་ལགས། ཏེ་དེ་ལས་གཅིག་འདི་ལགས། ད་སྒེར་སྡེ་གོང་འཕེལ་འདི་ང་བཅས་ར་ཡར་རྒྱས་གཏང་དགོཔ་འདྲཝ་ཅིག་འབད་བ་ཅིན་ལགས། ཏེ་གཅིག་འདི་ཁག་ཆེ་ཤོས་འདི་ད་ང་བཅས་སྲིད་བྱུས་འདི་ར་སྒྲིང་དགོ་པས་ལགས། སྲིད་བྱུས་སྒྲིང་སྒྲི་ཡར་བཟོ་སྟེ་བཞགཔ་འབད་ད་པ་ཅིན་ཏེ་ལོག་སྟེ་ལས་ཏེ་དེ་ལུ་བསྒྱུར་བཅོས་གནམ་མེད་ས་མེད་ཅིག་འབད་དགོཔ་མི་ཐོན་ནི་མས་ལགས། ཏེ་སྲིད་བྱུས་འདི་སྒྲིང་སྒྲི་མེདཔ་འདྲཝ་ཅིག་འབད་བ་ཅིན་ཏེ་སྒེར་སྡེ་གོང་འཕེལ་བཏང་ཐབས་ལུ་ཏེ་ལཱ་ཁག་འདུག་ཟེར་ཞུ་དོ་ལགས། ཏེ་ད་མ་ར་ཏེ་ད་སྒེར་སྡེ་གོང་འཕེལ་འདི་ག་དེ་སྦེ་བཏང་ནི་སྨོ་ཟེར་བ་ཅིན་ལགས། ཏེ་ང་བཅས་ར་ད་ད་ཅི་ང་གིས་ཞུ་དོ་བཟུམ་སྦེ་ར་ཨིན། དང་པ་ང་བཅས་ར་སྒེར་སྡེ་གི་ནང་ལུ་མཐུན་རྐྱེན་ཅིག་མ་རྩ་ཚངམ་སྦེ་སྤྲོད་དགོཔ་ཁག་ཆེ་ལགས། མཐུན་རྐྱེན་འདི་ལགས། ད་མཐུན་རྐྱེན་འདི་ག་དེ་སྦེ་འབད་དགོཔ་སྨོ་ཟེར་བ་ཅིན་ལགས། ཏེ་ང་བཅས་ད་རུང་ཁོང་ར་ན་གཞོན་འདི་ཚུ་གིས་ད་དེ་ནང་ལུ་བློ་སླབ་སྟེ་གིས་སྦེ་ལགས། ད་ང་བཅས་ཚོང་ར་ཆུང་བ་ཅིག་གཞི་བཙུགས་འབད་ནི་ཟེར་སླབ་འོང་མི་གི་གནས་སྐབས་འདི་ནང་འབད་དེ་འབད་རུང་ཏེ་རང་གིས་ད་ང་བཅས་ར་སྲིད་བྱུས་ཅིག་སྒྲིང་སྒྲི་ཡོདཔ་འདྲཝ་ཅིག་འབད་བ་ཅིན་ཁོང་ཆ་ཁྱབ་ཀྱི་འབྲེལ་ཡོད་ལས་སྡེ་ག་ཨིན་རུང་དེ་དང་གཅིག་ཁར་ཐད་ཀར་དུ་འབྲེལ་བ་འཐབ་སྟེ་གིས་སྦེ་ཏེ་ད་ཁོང་གིས་གོང་འཕེལ་ག་དེ་སྦེ་བཏང་ནི་ཨིན་ན་ཐབས་ལམ་ཅིག་ག་དེ་སྦེ་སྒྲིག་སྟེ་ཡོད་ག་ཨ་ནི་ཚུ་འབག་སྟེ་གིས་སྦེ་དེ་ནང་ལུ་འགྱོ་ཞིནམ་ལས་ད་ཁོང་འབད་དཔ་འདྲཝ་ཅིག་འབད་བ་ཅིན་ད་ཁོང་གི་འཆར་གཞི་འདི་ལུ་བལྟ་སྟེ་གིས་སྦེ་ད་ཨ་ནི་ལས་སྡེ་འདི་གིས་ཏེ་རྒྱབ་སྐྱོར་ཕུལ་ཚུགས་ནི་མས་ལགས་ཐད་ཀར་དུ། ཏེ་རྒྱབ་སྐྱོར་ཕུལ་དཔ་འདྲཝ་ཅིག་འབད་བ་ཅིན་ཏེ་ད་ཁོང་ཆ་ཁྱབ་ཀྱིས་ཏེ་རོགས་ན་གཞོན་ཁོང་ར་རྐྱངམ་ཅིག་མེན་པར་ཞིནམ་ལས་ཁོང་དང་རིགས་བསྒྲེས་ཏེ་གིས་སྦེ་དེ་ནང་ལུ་ལཱ་གཡོག་འབད་མི་ཏེ་ག་དེམ་ཅིག་ཡོད་རུང་དེ་ཚུ་ལས་ཏེ་ཕན་ཐོགས་ཚུགས་པས་ཟེར། ད་དཔེ་བཟུམ་ཅིག་སྦེ་ཞུ་བ་ཅིན་ལགས། ད་ང་བཅས་ར་ཚོ་ར་སོ་ནམ་ལས་བརྟེན་མི་གི་ཀེ་བ་ཅིག་ནང་འབད་དེ་འབད་རུང་ཏེ་ད་ལྟོ་ཚུན་ཚོད་ང་བཅས་ཀྱིས་ནང་འདྲེན་འབད་དེ་གིས་སྦེ་མ་གཏོགས་ཅིག་རང་གི་རྒྱལ་ཁབ་ནང་ལུ་ཏེ་ད་བཟོ་གྲྭ་དེམ་འབད་དེ་གིས་སྦེ་བཟོ་ནི་གི་གོ་སྐབས་ཅིག་གནམ་མེད་ས་མེད་ཅིག་མ་ཐོབ་པས་ལགས། ད་ང་བཅས་ར་གི་ན་གཞོན་འདི་ཚུ་ལུ་ལམ་སྟོན་ལེགས་ཤོམ་སྦེ་བྱིན་ཏེ་གིས་སྦེ་ལགས། གོ་སྐབས་གནངམ་འདྲཝ་ཅིག་འབད་ད་པ་ཅིན་ཁོང་གིས་ད་དེ་ནང་ལུ་ད་ཁོང་ར་གིས་དང་པ་ར་དེ་ལུ་གཙོ་བོ་བཏོན་ཏེ་གིས་སྦེ་བཟོ་གྲྭ་དེ་ནང་ལས་བཏོན་པའི་གི་ཏེ་ཀེ་བ་གི་ཅིཔསི་བཟུམ་ཅིག་སྦེ་འབད་དེ་འབད་རུང་ད་དེ་ལེགས་ཤོམ་སྦེ་ཁོང་ར་གིས་བཟོ། དང་པ་ར་ཁོང་ར་ལཱ་གཡོག་གི་དཀའ་ངལ་སེལ་ཚུགས་པས་ལགས། གཉིས་པ་ཟེརཝ་ད་ལུ་ང་བཅས་ར་རྒྱལ་ཁབ་ནང་ལུ་གི་འོང་འབབ་ལས་ཏེ་ཕན་པ་སྦོམ་སྦེ་འོང་ཚུགས་པས། ག་ཅི་སྨོ་ཟེར་བ་ཅིན་དང་པ་ང་བཅས་ར་རྒྱལ་ཁབ་ནང་གི་ལུ་དེ་ཚུ་ཕྱི་ལས་ནང་འདྲེན་འབད་དགོཔ་སྦེ་མིན་འདུག་མི་ཐོན་པས། གཉིས་པ་ཟེརཝ་ད་ལུ་ཏེ་ང་བཅས་ར་ནང་འཁོད་ནང་ལུ་ར་ཏེ་ཚོང་སྒྱུར་འཐབ་སྟེ་གིས་སྦེ་ཏེ་ཡར་རྒྱས་བཏང་ཚུགས་པའི་གི་ས་གོ་ཅིག་སྦེ་ཨིན་པས་ཟེར་ཞུ་ནི་ལགས། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་སྒེར་སྡེ་འདི་ལུ་ཏེ་གཙོ་རིམ་སྒྲིག་སྟེ་སྦེ་ལས་ཁུངས་ཅིག་ཆགས་ཏེ་གིས་སྦེ་དེ་ནང་ལུ་བཟོ་དཔ་འདྲཝ་ཅིག་འབད་བ་ཅིན་ཏེ་ན་གཞོན་མང་ཤོས་ཅིག་ལུ་ར་ཏེ་དེ་གིས་ལཱ་གཡོག་གི་དཀའ་ངལ་ལས་སེལ། ང་བཅས་ར་རྒྱལ་ཁབ་ཀྱི་འོང་འབབ་ལུ་ཡང་དཔལ་འབྱོར་གྱི་གོང་འཕེལ་ཡར་དྲག་བཏང་ནི་ལས་ཕན་ཐོགས་བྱུང་སྟེ་གིས་སྦེ་ཏེ་སྟབས་བདེ་ཏོག་ཏོ་ཅིག་འོང་ཚུགས་པའི་གི་ས་གོ་སྦེ་མཇལཝ་མས་ཟེར་ཞུ་དོ། བཀའ་དྲིན་ཆེ་ལགས། ལགས་སོ་ཚེ་ག་ལགས། ལགས་ལགས། ད་དང་པ་ར་ནཱ་ལུ་ཨ་ནི་ཅིག་དྲི་དགོ་ལགས། ང་བཅས་ར་འབྲུག་རྒྱལ་ཁབ་འདི་ནང་ལུ་ད་ལྟོ་ང་བཅས་ཏེ་སྒེར་སྡེ་གོང་འཕེལ་གྱི་སྲིད་བྱུས་འདི་ཏེ་གཞུང་འབྲེལ་དུ་ཡོད་ག་ལགས། ལགས་སོ། ཏེ་མ་པ་ང་བཅས་རྒྱལ་ཁབ་ནང་ལུ་སྒེར་སྡེ་གོང་འཕེལ་གྱི་སྲིད་བྱུས་གཞུང་འབྲེལ་དུ་ཡོད་ཟེར་ཞུ་ནི་ལགས། ལགས་སོ་ལགས། ད་ནཱ་གིས་ག་ཏེ་ལུ་མཇལ་ཡི་ལགས། ད་ང་ར་གིས་ཞིབ་འཚོལ་དང་གཅིག་ཁར་འཁྲིལ་འགྱོ་ཅིག་འབད་བ་ཅིན་ད་ལྟོ་ཚུན་ཚོད་ཀྱི་བར་ན་ལུ་ཏེ་སྒེར་སྡེ་གོང་འཕེལ་གྱི་སྲིད་བྱུས་ཟེར་བའི་གི་ད་ལྟོ་གཞུང་འབྲེལ་དུ་འདི་ཏེ་ག་ཏེ་འཁོད་དེ་གི་སྦེ་མིན་ནུག་ཟེར་ཞུ་ནི་ལགས། ཏེ་ང་ར་གིས་འབད་བ་ཅིན་ཏེ་ཡོད་ཟེར་ཞུ་དགོ་མི་འདི་ག་ཅི་སྨོ་ཟེར་བ་ཅིན་ཏེ་ད་སྲིད་བྱུས་ལས་བརྟེན་ཏེ་གིས་སྦེ་ཏེ་ལམ་ལུགས་ཅིག་བཙུགས་ཏེ་གིས་སྦེ་ཡོདཔ་མེན་ན་ཟེར་བའི་གི་ད་དོགས་པ་ཙམ་ཅིག་སྦེ་ཨིན། དེ་འབད་ཞུ་རུང་ད་ནཱ་གིས་མེད་ཟེར་བ་ཅིན་ད་བཟོ་དགོཔ་འདི་ངེས་ཏིག་ཨིན་པས་ཟེར་ཞུ་ནི་ལགས། ད་འདི་ཏེ་ལགས་སོ་ལགས། ཁག་ཆེཝ་སྦེ་ར་མཇལཝ་མས་ཟེར། ད་ང་བཅས་ར་ཏེ་རྒྱལ་སྤྱི་གི་གནས་ས་དང་རྒྱལ་སྤྱི་གི་ཏེ་ལམ་ལུགས་དང་གཅིག་ཁར་འཁྲིལ་འགྱོ་ཅིག་འབད་བ་ཅིན། རྒྱལ་སྤྱི་གི་ལམ་ལུགས་དང་གཅིག་ཁར་འཁྲིལ་འགྱོ་ཅིག་འབད་བ་ཅིན་ལགས། ང་བཅས་ར་དཔལ་འབྱོར་གོང་འཕེལ་གྱི་ཏེ་དཔལ་འབྱོར་གོང་འཕེལ་དེ་རྩ་དོན་གྱི་དོན་ལུ་ཏེ་སྒེར་སྡེ་གི་ཏེ་ནང་འཁོད་ཀྱི་ཐོན་སྐྱེད་ཡོངས་འབོར་དེ་ཏེ་བརྒྱ་ཆ་ལས་60་དང་70་གི་བར་ན་ལུ་དགོ་ཟེར། དེ་འབདཝ་ད་ལུ་ད་རེས་ང་བཅས་ར་འབྲུག་རྒྱལ་ཁབ་འདི་ནང་ལས་བཟུམ་ཅིག་འབད་བ་ཅིན་ཏེ་བརྒྱ་ཆ་40་ཙམ་ཅིག་མས་ལགས། ཏེ་ཨ་ནི་རྒྱལ་སྤྱི་གི་གནས་ས་ཁར་ལུ་བཀལ་ནི་གི་དོན་ལས་ནཱ་གིས་ཐབས་ལམ་ག་ཅི་བཟུམ་ཅིག་སྟོན་དོ་སྨོ་ལགས། ད་ང་བཅས་ར་གི་རྒྱལ་སྤྱི་གི་གནས་ས་ཁར་ལུ་ལྷོད་དགོཔ་འདྲཝ་ཅིག་འབད་བ་ཅིན་ཏེ་ད་ལྟོ་བརྒྱ་ཆ་40་སྦེ་ནཱ་གིས་གསུངས་མས་སྨོ་ལགས། ད་བརྒྱ་ཆ་60་དེ་ཅིག་གི་གནས་ས་ཁར་ལུ་བཀལ་དགོ་པའི་གི་ས་གོ་མས་པ་ལགས། ད་དེ་འབདཝ་ལས་བརྟེན་ཏེ་གིས་སྦེ་ད་རང་ང་རའི་ཁ་ཐུག་ལས་འབད་བ་ཅིན་ད་ཐབས་ཤེས་ག་ཅི་བཟུམ་ཅིག་འདུག་ཡོད་གོ་ཟེར་བ་ཅིན། ནང་འཁོད་ལས་ཐོན་མི་གི་ད་ང་བཅས་ར་གི་ཏེ་ཅ་ཆས་དང་ག་ཅི་འབད་དེ་འབད་རུང་ད་དེ་ཚུ་ཐབས་ལམ་དང་ཐབས་ཤེས་རིག་པ་སྣ་ཚོགས་བཏོན་ཏེ་གིས་སྦེ་ད་དེ་ནང་ལུ་ད་རུང་ཤེས་མི་འདི་ཚུ་གིས་དེ་ནང་ལུ་ཁོང་ཆ་ཁྱབ་ལུ་སྦྱོང་བ་དང་སྦྱོང་བརྡར་འདི་ཚུ་གནང་དགོ་པའི་གི་ཏེ་གོ་སྐབས་ཅིག་སྦེ་མཇལཝ་མས་ཟེར་ཞུ་དོ་ལགས། ད་དེ་བཟུམ་སྦེ་གནང་དཔ་འདྲཝ་ཅིག་འབད་བ་ཅིན་ད་ཐབས་ཤེས་ལུ་ད་བརྟེན་ཏེ་གིས་སྦེ་ཏེ་ཡར་རྒྱས་འགྱོ་ཚུགས་པས། གཉིས་པ་ཟེརཝ་ད་ལུ་སོ་ནམ་པ་བཟུམ་ཅིག་ལུ་འགྱོ་སྟེ་འབད་དེ་འབད་རུང་ད་ལྟོ་མང་ཤོས་ཅིག་ང་བཅས་མི་གི་ལག་པ་གིས་སྦེ་འབད་དེ་སྡོདཔ་མས་ལགས། ང་བཅས་ར་འཕྲུལ་ཆས་ཀྱི་ཐོག་ལས་སྦེ་ཡར་དྲག་བཏང་དཔ་ཡར་སོང་པ་ཅིན་ཏེ་ད་ལོ་གཅིག་ལུ་ད་ བརྒྱ་ཆ་50་དེ་ཅིག་ཏེ་ཐོན་ཚུགས་མི་འདི་ད་འཕྲུལ་ཆས་ཀྱིས་སྦེ་ལག་ལེན་འཐབ་སྟེ་ཡར་སོང་པ་ཅིན་བརྒྱ་ཆ་ལས་བརྒྱ་སྦེ་སྒྲུབ་ཚུགས་པའི་གི་ཏེ་གོ་སྐབས་སྦེ་མཇལཝ་མས། དེ་འབདཝ་ལས་བརྟེན་ཏེ་གིས་སྦེ་དེ་བཟུམ་སྦེ་ཡར་སོང་པ་ཅིན་ད་གནས་ཚད་འདི་བརྒྱ་ཆ་40་ལས་60་ཚུན་ཚོད་ལུ་འགྱོ་ཚུགས་པའི་གི་ཏེ་གོ་སྐབས་ཅིག་དུས་ཅི་ཤར་འོང་ཟེར་བའི་གི་ཏེ་མནོ་བསམ་དེ་སྦེ་བཏང་དོ་ཟེར་ཞུ་ནི་ལགས། ལགས་སོ་ལགས། ད་དུས་ཅི་ང་བཅས་ར་ད་སྤྱི་ལོ་2023་ལས་འགོ་བཟུང་སྟེ་གིས་སྦེ་འབྲུག་རྒྱལ་ཁབ་འདི་ཏེ་ཡར་རྒྱས་མ་འགྱོ་བའི་གི་ཏེ་རྒྱལ་ཁབ་ཀྱི་གྲངས་སུ་ལས་ད་འཁོད་དེ་སྦེ་ཏེ་ཡར་རྒྱས་འགྱོ་བའི་སྒང་གི་ཏེ་རྒྱལ་ཁབ་ཀྱི་གྲངས་སུ་ཚུདཔ་ཨིན་མས། ད་ཨ་ནི་འབདཝ་ད་ལུ་ནཱ་གི་བསམ་འཆར་འདི་ག་དེ་སྦེ་ཚོརཝ་མས་ལགས། ད་ང་བཅས་ར་ཏེ་ཨ་ནི་བཟུམ་གྱི་གནས་སྟངས་ནང་ལྷོདཔ་ད་ལུ་ཏེ་སྒེར་སྡེ་གོང་འཕེལ་གྱི་ནང་ལུ་ཏེ་འདི་གི་ཏེ་ཕན་ཐོགས་འདི་ཚུ་ག་ཅི་བཟུམ་ཅིག་སྦེ་ཚོརཝ་མས། བསམ་འཆར་ཅིག་གསུང་གནང་ཤིག་ལགས། ད་ང་བཅས་ར་གི་འབྲུག་རྒྱལ་ཁབ་འདི་ད་ཡར་རྒྱས་འགྱོ་བའི་གི་རྒྱལ་ཁབ་ཅིག་ལུ་གོ་སྐབས་ལྡན་པའི་ཡར་སོ་ཡི་ཟེར་བའི་གི་ཏེ་དྲི་བ་ཨིན་པས་ཟེར་ལགས། ང་ར་གིས་མ་འཛོལ་བ་ཅིན་ལགས། ད་ཨ་ནི་སྦེ་འགྱོ་དགོ་མི་གནད་དོན་འདི་ལགས། ད་ང་བཅས་ར་ད་རྒྱལ་ཁབ་འདི་ཐོན་མི་གི་ཏེ་ཐོན་སྐྱེད་འབད་རུང་འདྲ། ཏེ་དེ་བཟུམ་སྦེ་ཏེ་ང་བཅས་ར་རྒྱལ་ཁབ་འདི་ད་སློབ་གྲྭ་འདི་ཚུ་འབད་དེ་འབད་རུང་ཏེ་དེ་ནང་ཕར་ལེ་ཤ་བཙུགས་ཏེ་སྦེ་རྒྱལ་ཁབ་ནང་ལུ་མི་སེར་འདི་ཚུ་ཧེ་མ་འབད་བ་ཅིན་ཡོན་ཏན་ཉུངམ་མས་ལགས། ད་ད་ལྟོ་དུས་དང་བསྟུན་ཏེ་གིས་སྦེ་སློབ་གྲྭ་ཡར་རྒྱས་འགྱོ། རྒྱལ་ཁབ་ནང་ལུ་མི་སེར་འདི་ཚུ་ལས་ཡོན་ཏན་ཐོབ་མི་ཡོད་མི་ལེ་ཤ་འགྱོཝ་ལས་བརྟེན་ཏེ་གིས་སྦེ་མི་རེ་གིས་ཐབས་ལམ་རེ་བཏོན་ཏེ་གིས་སྦེ་སྒྲིག་ཐོནམ་ད་ལུ་སྲིད་བྱུས་དང་ཐབས་ལམ་སྒྲིག་སྟེ་གིས་སྦེ་ཏེ་གོ་སྐབས་འདི་ཚུ་གནངམ་ལས་བརྟེན་ཏེ་གིས་སྦེ་ད་ལྟོ་ང་བཅས་ཡར་རྒྱས་འགྱོ་བའི་གི་གྲལ་ཁར་ཚུད་མི་འདི་གནད་དོན་དེ་ལས་བརྟེན་ཏེ་ཨིན་པས་ཟེར་ཞུ་ནི་ལགས། ལགས་སོ་ལགས། ད་དོ་རུང་ར་ཅིག་ལགས། ང་བཅས་ར་ཏེ་སྒེར་སྡེ་གོང་འཕེལ་གྱི་སྲིད་བྱུས་འདི་ཡོདཔ་འདྲཝ་ཅིག་འབད་བ་ཅིན་ཏེ་རྒྱལ་ཁབ་ནང་ལུ་ཏེ་དབུལ་ཕོངས་ཀྱི་དཀའ་ངལ་འདི་མར་ཕབ་འབད་ནི་ནང་ལུ་གནམ་མེད་ས་མེད་ཕན་ཐབས་བྱུངམ་ཨིན་ཟེར་ལགས། ད་ནཱ་གི་ཁ་ཐུག་ལས་ཏེ་སྒེར་སྡེ་གོང་འཕེལ་གྱི་སྲིད་བྱུས་འདི་བཙུགས་ཏེ་གིས་སྦེ་འབདཝ་ད་ལུ་ཨ་ནི་དབུལ་ཕོངས་ཀྱི་དཀའ་ངལ་མར་ཕབ་འབད་ནི་གི་ཐབས་ལམ་ཏེ་གསུམ་དེ་ཅིག་ངོས་འཛིན་ཞིནམ་ད་ལུ་ད་ཨ་ནི་སྐོར་ལུ་གསུང་གནང་ཤིག་ལགས། ད་སྒེར་སྡེ་གོང་འཕེལ་གྱི་སྲིད་བྱུས་བཙུགས་ཏེ་གིས་སྦེ་ད་དབུལ་ཕོངས་ཀྱི་དཀའ་ངལ་འདི་སེལ་ནི་ཨིན་པས་སེལ་འོང་ཟེར་བའི་གི་ཏེ་ལོ་རྒྱུས་དེ་སྦེ་ཨིན་པས། ཏེ་མ་པ་སེལ་ཚུགས་ཟེར་ཞུ་ནི་ལགས། སྒེར་སྡེ་འདི་གོང་འཕེལ་འདི་ཡར་སོང་པ་ཅིན་དབུལ་ཕོངས་ཀྱི་དཀའ་ངལ་འདི་སེལ་ཚུགས་ལགས། ཏེ་དབུལ་ཕོངས་ཀྱི་དཀའ་ངལ་འདི་དང་པ་ང་བཅས་ར་གྲོང་གསེབ་ནང་བཞུགས་མི་མི་ནགཔ་ཅིག་ལས་འགོ་བཟུང་སྟེ་གིས་སྦེ་ཏེ་ལས་ཁུངས་ཁག་ནང་ཕར་ཆགས་མི་དེ་ལས་དེ་མེན་ཟེར་ཚོང་པ་འདི་ཚུ་ལུ་འབད་དེ་འབད་རུང་ཏེ་དེ་ནང་དབུལ་ཕོངས་ཀྱི་དཀའ་ངལ་ད་ལྟོ་གི་བཟུམ་ཅིག་འབད་བ་ཅིན་ཏེ་གདོང་ལེན་འདུག་ལགས། ཡོད་མི་འདི་ག་ཅི་སྨོ་ཟེར་བ་ཅིན་ཏེ་ད་ཟ་ཁང་ནང་ལས་ཕར་འབད་དེ་འབད་རུང་ཏེ་ད་ང་བཅས་ར་ད་དེ་ནང་ལུ་གོ་སྐབས་གང་མ་ཐོབ་པར་ལཱ་ལས་བྱེདཔ་ཉུངམ་ལས་བརྟེན་ཏེ་གིས་སྦེ་དེ་ནང་ལུ་ཚོང་ཉོ་མི་ཉུང་། དེ་འབདཝ་ལས་བརྟེན་ཏེ་གིས་སྦེ་དབུལ་ཕོངས་ཀྱི་དཀའ་ངལ་འདི་ཏེ་དོ་རུང་མངམ་སྦེ་འགྱོཝ་མས་པ་ལགས། ད་དེ་མེན་པ་ཅིན་ཏེ་ང་བཅས་ར་གིས་ད་སྒེར་སྡེ་འདི་ར་གོང་འཕེལ་བཏང་ད་པ་ཅིན་དེ་ནང་ལུ་ལཱ་འབད་མི་ལས་བྱེདཔ་འདི་ཚུ་ཡང་མངམ་སྦེ་འོང་བཙུགས་ཚུགསཔ་སྦེ་དཔལ་འབྱོར་གྱི་གནས་སྟངས་ཡང་ཏེ་ཡར་དྲག་འགྱོ་དགོ་པའི་ཐབས་ལམ་འདི་གཅིག་འདི་ཏེ་ང་བཅས་ར་སྒེར་སྡེ་འདི་མངམ་སྦེ་ར་ཏེ་དེ་ནང་ལུ་གོ་སྐབས་བྱིན། ལཱ་གཡོག་གི་གོ་སྐབས་འདི་ཚུ་ཐོབ་ནི་གི་ཐབས་ལམ་དང་སྲིད་བྱུས་ལམ་ལུགས་འདི་ཚུ་སྒྲིག་སྟེ་ཡར་སོང་པ་ཅིན་ཏེ་དབུལ་ཕོངས་ཀྱི་དཀའ་ངལ་འདི་ད་རང་བཞིན་གྱིས་ར་ཤུགས་མཉམ་མཉམ་གྱིས་སྦེ་ད་གོང་འཕེལ་དང་ཡར་དྲག་འགྱོ་ཚུགས་ཟེར་བའི་གི་ཏེ་ང་རའི་ཁ་ཐུག་ལས་བསམ་འཆར་དེ་སྦེ་བྱུང་དོ་ཟེར། ལགས་སོ་ལགས། ད་སྒེར་སྡེ་གོང་འཕེལ་ཟེརཝ་ད་སྒེར་སྡེ་གོང་འཕེལ་འགྱོ་དགོཔ་འདྲཝ་ཅིག་འབད་བ་ཅིན་གཅིག་འདི་ང་བཅས་ར་ཏེ་ཕྱི་རྒྱལ་ཁབ་ལས་ཀྱི་དངུལ་གཞི་བཙུགས་དང་ཏེ་དེ་བཟུམ་སྦེ་ནཱ་མ་རྩ་གཞི་བཙུགས་དང་གཅིག་ཁར་འཁྲིལ་དགོ་པས་ལགས། ད་ཨ་ནི་འབདཝ་ད་ལུ་ཏེ་ད་འབྲུག་རྒྱལ་ཁབ་ཀྱི་གོ་སྐབས་འདི་ག་དེ་སྦེ་མཇལཝ་མས་ལགས། ད་ང་བཅས་ར་དཔེ་སྦེ་ཞུ་དགོཔ་ཅིག་འབད་བ་ཅིན་འབྲུག་རྒྱལ་ཁབ་འདི་ནང་ལུ་ཏེ་གློག་མེ་གི་ཐོན་སྐྱེད་འདི་ཏེ་གཞན་ཁར་དང་ཕྱདཔ་ད་ལུ་ཏེ་གོང་ཉུང་སུ་སྦེ་འདུག། དེ་ལས་ང་བཅས་ར་ཏེ་སྲིད་ཀྱི་ཐད་ལས་འབད་དེ་འབད་ཞུ་རུང་རྒྱལ་ཁབ་གཞན་དང་ཕྱདཔ་ད་ལུ་ང་བཅས་ནཱ་ལུ་བརྟན་ཏོག་ཏོ་སྦེ་འདུག། ད་ཨ་ནི་འབདཝ་ད་གོ་སྐབས་ག་དེ་སྦེ་མཇལཝ་མས་ནཱ་གིས། ད་ང་བཅས་ར་རྒྱལ་ཁབ་ནང་ལུ་ལགས། ད་ནཱ་གིས་གསུང་དོ་བཟུམ་སྦེ་མས། ད་ཕྱི་རྒྱལ་ཁབ་ལས་ཀྱི་གྲོགས་རམ་ཨིན་མས་པ་ལགས། ད་གྲོགས་རམ་འདི་མེན་ལགས། ཕྱི་རྒྱལ་ཁབ་ཀྱི་ཁ་ཐུག་ལས་ནཱ་མ་དངུལ་གཞི་བཙུགས། མ་དངུལ་གཞི་བཙུགས་འབད་ནི་གི་མས་ལགས། ད་ང་བཅས་ར་རྒྱལ་ཁབ་ནང་ལུ་ད་ནཱ་གིས་གསུང་དོ་བཟུམ་སྦེ་ད་གློག་མེ་གི་ནུས་ཤུགས་ལས་ཐོན་སྐྱེད་ནི་ལེ་ཤ་ཅིག་ས་གཏེར་དང་འདི་ཚུ་ཡོདཔ་ལས་བརྟེན་ཏེ་གིས་སྦེ་ཁོང་གིས་མ་རྩ་གཞི་བཙུགས་འབདཝ་ལུ་ཏེ་སྟབས་མ་བདེཝ་མི་ཐོན་འོང་ཟེར། ག་ཅི་སྨོ་ཟེར་བ་ཅིན་གཙོ་བོ་ར་མ་རྩ་འདི་གཞི་བཙུགས་འབད་དགོ་པ་ཅིན་ལོག་སྟེ་ནཱ་ལས་ཕར་ལུ་ཏེ་སྤྲོད་ཚུགས་པའི་གི་ཐབས་ལམ་ཅིག་སྒྲིག་དགོ་པས་ལགས། དེ་ནང་ལས་ས་གོ་ཅིག་དགོ་པས། ཏེ་ང་བཅས་ར་རྒྱལ་ཁབ་འདི་གློག་མེ་གིས་འབད་དེ་འབད་རུང་དེ་ནང་ལས་ལོག་སྟེ་བཏབ་ཚུགས་པའི་གི་གོ་སྐབས་ཡོད་པའི་ཁར་ལུ་ས་གཏེར་འདི་ཚུ་ལས་འབད་དེ་འབད་རུང་ཏེ་དེ་བཟུམ་མའི་སྔར་སྲོལ་ལམ་ལུགས་ཀྱི་ཐད་ལས་འབད་དེ་འབད་རུང་ད་ལྟ་ཚུ་འོང་སའི་གི་ས་གོ་ཅིག་སྦེ་ཡོདཔ་ལས་བརྟེན་ཏེ་གིས་སྦེ་ཏེ་ལོག་ཕར་ལུ་བཏབ་ཚུགས་པའི་གོ་སྐབས་ཡོད་ནི་དེ་གིས་ཏེ་ད་ཕར་ལས་ཚུར་གཞི་བཙུགས་འབད་ནི་གི་དོན་ལུ་ཏེ་སྟབས་མ་བདེཝ་སྦེ་མ་མཇལ་ཟེར་ཞུ་ནི་ལགས། ལགས་སོ་ལགས། བཀའ་དྲིན་ཆེ་ལགས། ད་ང་བཅས་ར་ཏེ་གནད་དོན་གྱི་ཐོག་ལུ་འབད་ཞིནམ་ད་ལུ་ཏེ་དྲི་ལན་གྱི་ཏེ་དུས་ཚོད་ཏེ་ཅིག་སྦེ་ཚང་མི་ཨིན་ཟེར་ཞུ་ནི་ལགས། ད་ང་བཅས་ར་དྲི་གཞི་དང་འཁྲིལ་ཏེ་གིས་སྦེ་འབདཝ་ད་ལུ་དོ་རུང་ར་ཏེ་ང་བཅས་ནཱ་ད་འདེམས་ངོ་གི་ཏེ་ད་ས་གོ་དང་པམ་ནང་བཞུགས་མི་ཏེ་ཉི་མ་རྒྱལ་མཚན་གྱི་ཁ་ཐུག་ལས་འབད་ཞིནམ་ད་ལུ་ཁྱོད་རའི་ཁ་ཐུག་ལས་ཏེ་སྐར་མ་2་གྱི་ཏེ་མཇུག་བསྡུ་གི་གསལ་བཤད་འདི་ཏེ་བཀའ་དྲིན་བསྐྱང་གནང་ལགས། ལགས་སོ། བཀའ་དྲིན་ཆེ། ད་དང་པ་ར་ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་ལགས། ང་རའི་ཁ་ཐུག་ལས་བཀའ་དྲིན་ཏེ་དཔག་ཏུ་མེད་པ་བསམ་དགོ་མི་འདི་ཏེ་ཐིམ་ཕུག་རྫོང་ཁག་གི་རྒེད་འོག་བརྒྱད་དང་ཁྲོམ་སྡེ་གི་མི་སེར་ལུ་ཨིན་ཟེར་ཞུ་ནི་ལགས། ད་ད་རེས་ཏེ་ང་བཅས་ཀྱི་རྒྱལ་ཡོངས་ཚོགས་སྡེ་གི་བཙག་འཐུ་གི་ཏེ་ད་རྩོད་བསྡུར་ལས་རིམ་ནང་ལུ་ཏེ་ང་རའི་ཁ་ཐུག་ལས་ཏེ་ཁས་བླངས་ཕུལ་ནི་ཟེར་རུང་རྩ་བ་ར་དེ་ནང་ལུ་མི་སེར་གྱི་ཁ་ཐུག་ལས་ཐུགས་གཏད་དེ་དེ་ནང་ལུ་གདམ་འཐུ་གྲུབ་པ་ཅིན་ ཁག་ཆེ་ཤོས་འདི་མི་སེར་དང་གཅིག་ཁར་ཡང་ལས་ཡང་ར་ཏེ་བསྟུན་གྲོས་འབད་དགོཔ་འདི་ཨིན་ཟེར་ཞུ་ནི་སྦེ་ལགས། ད་བསྟུན་གྲོས་མ་འབད་བར་སྦེ་ལགས་ཏེ་སྲིད་བྱུས་ཁྲིམས་ག་ཅི་བཟོ་རུང་ཏེ་མི་སེར་ལུ་ཕན་མ་ཐོགས་པ་ལས་བརྟེན་ཏེ་མི་ངོམ་སྦེ་ཏེ་ཐོབ་པའི་ཉིནམ་ལས་འགོ་བཙུགས་ཏེ་ད་ནཱ་ལུ་ང་གིས་མི་སེར་དང་གཅིག་ཁར་སྔ་རོ་ཧབ་སྦེ་ཏེ་གྲོས་བསྟུན་འདི་འབད་ནི་ཨིན་ཟེར། གཅིག་འདི་ཏེ་ད་དེ་ནང་ལུ་ཏེ་བཙག་འཐུ་གྲུབ་པ་ཅིན་ཏེ་དེ་ནང་ལུ་གཅིག་ཁག་ཆེ་ཤོས་ར་ཏེ་ང་བཅས་ར་གི་རྒྱལ་ཁབ་ཀྱི་དཔལ་འབྱོར་གྱི་གནས་སྟངས་ཡར་དྲག་བཏང་ནི། ཏེ་ང་བཅས་ཀྱི་མི་རློབས་འདི་ཏེ་ད་རེས་མར་ཕབ་འགྱོ་དེས་ལགས། ག་ར་ཕྱི་རྒྱལ་ཁབ་ལུ་ཕར་འགྱོ། ཏེ་ནཱ་ང་བཅས་ནང་ན་ལུ་ཏེ་སྡོད་མི་གི་མི་རློབས་འདི་ཉུང་སུ་ཅིག་སྦེ་དཔལ་འབྱོར་གྱི་ལེགས་ཤོམ་མ་འགྱོ། བུ་ལོན་འདི་སྦོམ་སྦེ་འཁྲི་བ་ཅིན་ཏེ་དེ་གི་སྲིད་བྱུས་ལུ་ཏེ་གནམ་མེད་ས་མེད་སྟབས་མ་བདེཝ་འགྱོཝ་ལས་བརྟེན་ཏེ་ཏེ་རྒྱལ་ཡོངས་ཚོགས་སྡེ་འདི་བསྐྱར་ཞིབ་ཀྱི་ཚོགས་ཁང་ཅིག་འབདཝ་ལས་བརྟེན་ཏེ་ཏེ་ང་ར་གི་ཁ་ཐུག་ལས་འབད་རུང་ཏེ་དེ་ནང་ལུ་བསྐྱར་ཞིབ་ནང་ལུ་ཏེ་རྒྱབ་སྐྱོར་ཚུ་མ་བཏུབ་བཏུབ་སྦེ་འབད་ཞིནམ་ལས་ཏེ་དེ་མི་སེར་ཀུན་ལུ་ཕན་རྒྱལ་ཁབ་ནང་ལུ་ཞི་བདེ་དང་དགའ་སྐྱིད་བྱུང་ཚུགསཔ་ལུ་ཏེ་དམིགས་ཏེ་ཕྱག་ཞུ་ཟེར་ཞུ་ནི་སྦེ་ལགས། ད་མཇུག་ར་ཏེ་ད་ཧེ་མ་ལོ་ངོ་ལྔ་གི་རིང་ལུ་ཐོབ་མི་གི་ཉམས་མྱོང་འདི་ཚུ་ཏེ་ང་རའི་ཁ་ཐུག་ལས་ཕངས་སེམས་ག་ནི་ཡང་མེད་པར་ཏེ་གལ་སྲིད་ག་དེམ་ཅིག་སྦེ་ཏེ་ད་རེས་གདམ་འཐུ་གྲུབ་པ་ཅིན་ཏེ་སྔ་རོ་ཧབ་སྦེ་ཏེ་དེ་ནང་ལུ་ཕྱག་ཞུ་ཚུགསཔ་གི་དོན་ལུ་ཏེ་ང་ར་གིས་ནཱ་ལས་མར་ཏེ་ཁས་བླངས་འདི་ཚུ་ཕུལ། ཏེ་མཇུག་ར་ཏེ་ད་རེས་ང་བཅས་འབྲུག་རྒྱལ་ཁབ་ནང་ལུ་ཨ་ནེམ་ཅིག་དགའ་ཏོག་ཏོ་སྐྱིད་ཏོང་ཏོ་སྦེ་སྡོད་ནི་ཡོད་མི་འདི་གཙོ་བོ་ར་ང་བཅས་ར་གི་ཆོས་སྐྱོང་སྲུང་མ་ཚུ་གི་བཀའ་དྲིན་ཏེ་སྐྱབས་རྗེ་རིན་པོ་ཆེ་དང་གྲྭ་ཚང་འཕགས་པའི་དགོན་སྡེ་གི་ཁ་ཐུག་ལས་ཏེ་སྐུ་རིམ་འདི་ཚུ་གནང་གནང་ས་ར་ཡོད་པ་ལས་བརྟེན་ཏེ་དེ་གིས་སྦེ་ཏེ་ང་བཅས་འདི་ཚུ་ག་ར་དགའ་ཏོག་ཏོ་སྐྱིད་ཏོང་ཏོ་སྦེ་ཡོད་མི་འདི་ཏེ་དེ་ལས་བརྟེན་ཏེ་ཨིན། ཏེ་ཨ་ནི་ལུ་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། བཀའ་དྲིན་ཆེ། ལགས་སོ་ལགས། བཀའ་དྲིན་ཆེ། ད་དེ་མོ་ལེགས་སྐྱེས་ཀྱི་ཁ་ཐུག་ལས་ལགས། བཤེས་སྤྲིང་ལས། ཁྲིམས་ནི་རྒྱུ་དང་མི་རྒྱུ་ས་བཞིན་དུ། ཡོན་ཏན་ཀུན་གྱི་གཞི་རྟེན་ལེགས་པར་གསུངས་ཟེར་གསུངས་དོ་བཟུམ་དང་རྒྱལ་པོ་གི་ལུ་གཅེས་པ་འབངས་ཀྱིས་བགྱི་བ་བདེ་སྐྱིད་བདེ་སྐྱིད་ཀྱི་རྩ་བ་ཁྲིམས་ཟེར་དོ་བཟུམ་སྦེ་ཏེ་ང་ར་གི་ཨ་ནི་ཁས་བླངས་གསལ་བསྒྲགས་བཞི་པ་ལས་འབད་དེ་འབད་རུང་འཆར་གཞི་དང་སྲིད་བྱུས་ཚུ་ག་ཅི་ར་བསྐྱར་ཞིབ་འབད་ནི་ཡོད་རུང་མི་སེར་དང་འབྲེལ་བ་འཐབ་སྟེ་དགོས་མཁོ་དང་བསྟུན་ཕྱག་ཞུ་ནི་ཟེར་ཡོད་མི་དེ་དང་འཁྲིལ་ཏེ་གིས་སྦེ་ཏེ་ང་ར་གི་ཁ་ཐུག་ལས་འབད་དེ་འབད་རུང་ཏེ་ད་མི་སེར་དང་གཅིག་ཁར་འབྲེལ་བ་འཐབ་སྟེ་ར་ཁྲིམས་འདི་ཚུ་བསྐྱར་ཞིབ་དང་འདི་ཚུ་འབད་ནི་ཟེར། ག་ཅི་སྨོ་ཟེར་བ་ཅིན་ཁྲིམས་ལག་ལེན་འཐབ་མི་འདི་ང་བཅས་ར་མི་སེར་ཚུ་ཨིན་ཟེར་ཞུ་ནི་ལགས། ཏེ་ད་རོགས་རྒྱལ་ཡོངས་ཚོགས་སྡེ་གི་འདེམས་ངོ་རྫོང་ཁག་གཞན་ཁ་ལས་ཡོད་པའི་གི་འདེམས་ངོ་ཚུ་གི་ཐད་ཁར་ཡོདཔ་ད་ལུ་ཏེ་ད་ལོ་གཅིག་ལུ་ཚར་གཅིག་གཉིས་ཟེར་བའི་གི་ཏེ་ལོ་རྒྱུས་སྦེ་གསུངས་ལགས། ག་ཅི་སྨོ་ཟེར་བ་ཅིན་ཕྱག་ལཱ་གནང་ས་འདི་ཐིམ་ཕུག་ཁྲོམ་ལུ་སྦེ་འབད་ཏེ་ཁོང་ར་གི་མི་སེར་ཚུ་རྫོང་ཁག་གཞན་ཁ་ལུ་འབདཝ་ད་ལུ་དེ་བཟུམ་མའི་ལོ་རྒྱུས་སླབ་སྲིད་ལགས། ཏེ་ང་ར་བཟུམ་ཅིག་གི་དབང་དུ་བཏང་བ་ཅིན་ང་བཅས་ར་ལཱ་འབད་ས་འདི་ཐིམ་ཕུག་ཁྲོམ་ཁ་ཨིན་ལགས། མི་སེར་འདུ་ས་འབད་དེ་འབད་རུང་ཐིམ་ཕུག་ཁྲོམ་ཉེ་འདབས་ཐིམ་ཕུག་ཁྲོམ་སྐོར་རྐྱབ་སྟེ་ཡོདཔ་ལས་བརྟེན་ཏེ་གིས་སྦེ་ཏེ་ལོ་གཅིག་ལུ་ཚར་གཅིག་གཉིས་ཟེར་མེན་པར་ཞིན་ན་རང་གིས་ཏེ་འབད་མ་འབད་གི་ཁྱད་པར་མེན་པར་ཞིན་ན་འབད་ཚུགས་མི་ཚུགས་ཁྱད་པར་མེན་པར་འབད་མ་འབད་ཁྱད་པར་ཨིན་ཟེར་དོ་བཟུམ་སྦེ་ཏེ་རང་གིས་བཤད་དེ་གིས་སྦེ་ནཱ་མི་སེར་ཚུ་དང་གཅིག་ཁར་འབྲེལ་བ་འཐབ་སྟེ་གིས་སྦེ་ཏེ་ག་ཅི་འབད་རུང་བསྟུན་གྲོས་ཀྱི་ཐོག་ལས་སྦེ་ཏེ་བསྐྱར་ཞིབ་འབད་ནི་ཨིན་རུང་ག་ཅི་འབད་ནི་རུང་ནཱ་བུ་དང་གཅིག་ཁར་བསྟུན་གྲོས་ཀྱི་ཐོག་ལས་སྦེ་ར་འབད་ནི་གི་ཁས་བླངས་ཡོད་ཟེར་ཞུ་ནི་ལགས། ད་མཇུག་ར་ད་ད་ཅི་གོང་ལུ་ཞུ་དོ་བཟུམ་སྦེ་ལགས། གནམ་ལོ་2018ལས་རང་གིས་གྲོས་བསྡུར་འབད་དེའི་སྐབས་ལུ་གོ་སྐབས་ཅིག་ཐོབ་མ་ཚུགས་ལགས། ད་ལྟོ་འབད་དེ་འབད་རུང་རང་གིས་ད་ལྟོ་སེམས་ཀྱི་ཉམས་མྱོང་དང་ཡོན་ཏན་འདི་ཚུ་འབག་སྟེ་གིས་སྦེ་ལོག་སྟེ་ར་རྩིས་སྲུང་ཞུ་བའི་གི་རྒྱལ་ཡོངས་ཚོགས་སྡེ་གི་འདེམས་ངོ་སྦེ་ད་བཅའ་མར་གཏོགས་དོ། ད་ནཱ་ཐིམ་ཕུག་རྫོང་ཁག་གི་མི་སེར་འདི་ཚུ་གིས་འབད་དེ་འབད་རུང་ད་གོ་སྐབས་ཅིག་གནང་འོང་མནོ་བའི་གི་རེ་བ་དང་རེ་ཆེ་ཡོད། སྨོན་ལམ་ཡོད། བཀྲ་ཤིས་བདེ་ལེགས་ཟེར་ཞུ་ནི་ལགས། ལགས་སོ་ལགས། བཀའ་དྲིན་ཆེ་ལགས། ད་མ་པ་དུས་ཚོད་ཐུང་ཀུ་ཅིག་འདུག་ལགས། སྐར་ཆ་15་དེ་ཅིག་འདུག། ལགས་སོ། བཀའ་དྲིན་ཆེ། གསུང་ཚར་བ་ཅིན་ལགས། གསུང་ཚར་ག་ལགས། ཚར་ཡི་ལགས། ལགས་སོ་ལགས། བཀའ་དྲིན་ཆེ་ལགས། ད་དེ་འབད་བ་ཅིན་ད་རེས་ང་བཅས་ད་མི་མང་རྩོད་འགྲན་གྱི་ལས་རིམ་ནཱ་ཐིམ་ཕུག་རྫོང་ཁག་གི་དེ་ཅིག་སྦེ་མཇུག་བསྡུ་ཡི་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་འདེམས་ངོ་གཉིས་ཏེ་དུས་ཚོད་བཏོན་ཏེ་གིས་སྦེ་ང་བཅས་ཏེ་འབྲུག་གི་བཙག་འཐུ་ལྷན་ཚོགས་དང་འབྲུག་རྒྱང་བསྒྲགས་ལས་འཛིན་གྱི་ཏེ་མཉམ་རུབ་ཀྱི་ཐོག་ལས་འགོ་འདྲེན་འཐབ་མི་གི་ཏེ་མི་མང་རྩོད་འགྲན་གྱི་ལས་རིམ་ནང་ལུ་བྱོན་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ད་ང་བཅས་ཏེ་ཐིམ་ཕུག་རྫོང་ཁག་གི་འོག་ལུ་ཏེ་ད་རྒེད་འོག་བརྒྱད་དེ་ཅིག་མས། ཐིམ་ཕུག་ཁྲོམ་སྡེ་མས། དེ་ཚུ་ནང་ལུ་བཞུགས་མི་མི་སེར་འདི་ཚུ་གིས་ཏེ་ད་རེས་ཀྱི་ལས་རིམ་གཟིགས་ཏེ་གིས་སྦེ་ད་རེས་ཀྱི་ལས་རིམ་གསན་ཏེ་གིས་སྦེ་ཏེ་ནངས་པ་གནངས་ཚེ་ཏེ་དབྱིན་ཟླ་4པའི་གི་དབྱིན་ཚེས་20ལུ་ཏེ་ནཱ་བུ་གིས་ཏེ་རང་རང་སོ་སོ་ལུ་ཡོད་པའི་གི་ཏེ་ཚོགས་རྒྱན་གཅིག་གི་དབང་ཚད་འདི་ཨིན་མས་ཟེར་ཞུ་ནི་ལགས། ཨ་ནི་དབང་ཚད་འདི་ལག་ལེན་འཐབ་སྟེ་གིས་སྦེ་ཏེ་འགན་ཁུར་འབག་སྟེ་གིས་སྦེ་ཏེ་ལྕོགས་གྲུབ་ཅན་གྱི་འདེམས་ངོ་འདི་ཏེ་བཙག་འཐུ་འབད་ནི་གི་ཏེ་འགན་ཁུར་འདི་ཏེ་ནཱ་བུ་གིས་བསྣམས་ཏེ་གིས་སྦེ་ཏེ་ཚོགས་རྒྱན་བཙུགས་པར་བྱོན་འོང་མནོ་བའི་གི་རེ་བ་ཡོད་ཟེར་ཞུ་ནི་ལགས། ཏེ་དེ་དང་གཅིག་ཁར་ལུ་ད་རེས་ང་བཅས་ཀྱི་ཏེ་ལས་རིམ་ནང་ལུ་ཏེ་རྒྱབ་སྐྱོར་གནང་མི་ང་བཅས་ར་ཏེ་ད་འབྲུག་གི་འབྲུག་གཞུང་ཏེ་འཕྲུལ་རིག་ལས་སྡེ་གི་ཁ་ཐུག་ལས་ང་བཅས་བརྒྱུད་ལམ་གྱི་ཏེ་ཞབས་ཏོག་འདི་ཚུ་མ་ཏོག་ཏོ་སྦེ་གནང་ཡི། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། དེ་བཟུམ་སྦེ་འབྲུག་གློག་མེ་ལས་འཛིན་དེ་ལས་རྫོང་ཁག་བཙག་འཐུ་གི་ཡིག་ཚང་དེ་ལས་ང་བཅས་རའི་ཁྲིམས་སྲུང་འགག་སྡེ་དེ་དང་གཅིག་ཁར་ལུ་ཏེ་ནཱ་མོ་ཐི་ཐང་གི་ཏེ་སློབ་གྲྭ་གི་ཏེ་དབུ་འཛིན་དང་འཛིན་སྐྱོང་གིས་གཙོས་པའི་གི་ཏེ་སློབ་དཔོན་ག་ར་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ལུ་ཏེ་ང་བཅས་འབྲུག་རྒྱལ་ཁབ་ཀྱི་ཏེ་རྫོང་ཁག་20ནང་གི་མི་སེར་དང་ཏེ་དམིགས་བསལ་གྱིས་ཏེ་ད་རེས་ང་བཅས་ནཱ་ཐིམ་ཕུག་གི་མི་སེར་འདི་ཚུ་གིས་ཏེ་ད་རེས་ཀྱི་ཏེ་མི་མང་རྩོད་འགྲན་འདི་ཏེ་གཟིགས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ནངས་པ་ཨིནམ་བཟུམ་ཅིག་འབད་བ་ཅིན་ང་བཅས་ཏེ་བཀྲ་ཤིས་གཡང་རྩེ་གི་ཏེ་རྒྱལ་ཡོངས་ཚོགས་སྡེ་གི་མི་མང་གི་རྩོད་འགྲན་འདི་ཕུལ་འོང་། གནངས་ཚེ་ཨིནམ་བཟུམ་ཅིག་འབད་བ་ཅིན་ང་བཅས་རྩི་རང་ལས་སྦེ་ཕུལ་འོང་། ཏེ་ག་ར་གིས་གཟིགས་ཏེ་བཀའ་དྲིན་བསྐྱང་གནང་ཞུ་ནི། བཀའ་དྲིན་ཆེ་ལགས། སངས་རྒྱས་ག་ཅི། ད་རིས་འདི་འཐུང་རེ་མ་འཐུང་སྟབས་འགྱོ་བས་ཡ། ཚ་གྱང་སྦོམ་ཅིག་འདི་མེན་ན། ཝའི་ཚ་གྱང་མ་ལང་ཐབས་མིན་འདུག་མས། དུས་ཅི་རྒེད་འོག་ཚོགས་སྡེའི་བཙག་འཐུ་འདི་རནམ་ལས་འགྲན་བསྡུར་རྒྱལ་ཤོས་འདི་ཁྱད་ཆོས་ལྡན་པའི་མི་ངོམ་ཚུ་ལུ་ཐོབ་ཟེར་གོ་ཡི། དེ་འབདཝ་ད་ཕར་ལུ་ག་དེ་སྦེ་བཀལཝ་ཨིན་ན། དྲི་ཤོག་འདི་ག་དེ་སྦེ་བཀངམ་ཨིན་ན། ཕར་དང་ལོག་ག་དེ་སྦེ་བཀལ་ནི་ཨིན་ན། འདི་ཚུའི་སྐོར་ལས་ཧ་མ་གོ་བར་སྡོད་པའི་ཁྱོད་གཉིས་ཀྱིས་ཤེས་པ་ཅིན་ང་ལུ་ཨ་ཙི་སླབ་གནང་ས། སངས་རྒྱས། འདི་གི་སྐོར་ལས་འདི་ཁྱོད་ཚ་གྱང་ལང་དགོཔ་ར་མེད་པ་ཏེ། འདི་ཏེ་ང་བཅས་གཉིས་ཀྱིས་ཁྱོད་ལུ་ཧིང་སངས་ས་སྦེ་བཤད་དེ་བྱིན་གེ་བཏུབ་ག། ཁྱད་ཚད་ལྡན་པའི་འགྲེམས་ཐོག་རྒྱན་ཤོག་བཀང་ཐངས་ཀྱི་སྐོར་ལས་ཞུ་བ་ཅིན། ཁྱོད་རའི་འགྲེམས་ཐོག་རྒྱན་ཤོག་འདི་འབྲེལ་ཡོད་ངོས་ལེན་འགོ་དཔོན་ལས་ཁྱོད་རའི་ཁ་གསལ་ཚུ་བཀང་སྟེ་ལྷོད་འོང་། ཁ་གསལ་བྲིས་ཏེ་ཡོད་པའི་ཤོག་ཐོབ་འདི་ཁ་ཕྱེ་ཞིནམ་ལས་བལྟ་བ་ཅིན་འདི་ནང་དང་པ་ར་ཡིག་ཤོག་ཀ་པ་ཅིག་འོངམ་ཨིན། ཡིག་ཤོག་ཀ་པ་འདི་ནང་ཡོད་པའི་ཡིག་ཆ་ཚུ་མ་འཛོལ་བར་བཀང་ནིའི་དོན་ལས་ཁ་བཀོད་ཅིག་དང་ངོ་སྤྲོད་གསལ་སྟོན་གྱི་དྲི་ཤོག་ཅིག་འོངམ་ཨིན། དེ་དང་གཅིག་ཁར་རྒྱལ་ཡོངས་ཚོགས་སྡེའི་བཙག་འཐུའི་དོན་ལས་འདེམས་ངོ་ཚུའི་མིང་དང་པར་ཡོད་པའི་ཡིག་ཤོག་ཁ་པ་ཅིག་འོང་། ད་འགྲེམས་ཐོག་རྒྱན་ཤོག་བཙུགས་མི་ཚུ་གིས་འགྲེམས་ཐོག་རྒྱན་ཤོག་དང་རང་སོའི་ངོ་སྤྲོད་གསལ་བསྒྲགས་ཀྱི་ལག་ཁྱེར་འདི་མ་བཀང་པའི་ཧེ་མ་ཁ་བཀོད་འདི་ལེགས་ཤོམ་སྦེ་ལྷབ་དགོ། དེ་ལྷབ་ཞིནམ་ལས་དང་པ་ར་རང་སོའི་ངོ་སྤྲོད་གསལ་བསྒྲགས་འདི་བཀང་དགོ། ངོ་སྤྲོད་གསལ་བསྒྲགས་ཀྱི་ལག་ཁྱེར་འདི་ནང་ཁྱོད་རའི་མིང་གསལ་དང་ངོ་སྤྲོད་ལག་ཁྱེར་ཡང་ན་ཚོགས་རྒྱན་བཙུགས་མིའི་ངོས་འཛིན་འདྲ་པར་ཨང་། དེ་ལས་ཁྱོད་རའི་སྤྱི་འོག་རྒེད་འོག་དང་རྫོང་ཁག་ཚུ་བཀོད་དགོ། དེ་ལས་ཁྱོད་རའི་མིང་རྟགས་ཡང་ན་ལག་རྗེས་བཀོད་དགོཔ་དང་དེའི་ཤུལ་མ་ཤུལ་ལས་བྱ་སྟབས་མ་བདེཝ་ཚུ་མི་ཐོན་ནིའི་དོན་ལུ་ཁྱོད་རའི་རྒྱབ་མི་ཁྱད་ཚད་ལྡན་པའི་ཚོགས་རྒྱན་བཙུགས་མི་ཅིག་གི་མིང་རྟགས་ཡང་ན་ལག་རྗེས་བཀོད་དགོ། ད་ཡིག་ཤོག་ཁ་པ་བཀང་ནིའི་ཐད་ཁར་ལྷོདཔ་ད། ད་ཡིག་ཤོག་ཁ་པ་བཀང་ནིའི་ཐད་ཁར་ལྷོདཔ་ད་ཡིག་ཤོག་ཁ་པ་འདི་ནང་ཁྱོད་རའི་འདེམས་ཁོངས་ནང་ལས་རྒྱལ་ཡོངས་ཚོགས་སྡེའི་དོན་ལུ་འདེམས་ངོ་གི་པར་དང་མིང་གསལ་ཚུ་གསལ་རི་རི་སྦེ་བཀོད་དེ་འོང་། དེ་ཚུའི་གྲས་ལས་ཚོགས་རྒྱན་བཙུགས་མི་ཁྱོད་རའི་བློ་འདོད་དང་འཁྲིལ་འདེམས་ངོ་ཚུའི་གྲས་ལས་གཅིག་གདམ་ཁ་གནང་ནིའི་དོན་ལུ་ཟུར་ཁར་ཡོད་པའི་ཐིག་ཁྲམ་ནང་ཨིན་རྟགས་བཀལ་དགོ། ཨིན་རུང་འདེམས་ངོ་གཅིག་ལུ་ཨིན་རྟགས་བཀལ་ཞིནམ་ལས་གཞན་མི་འདེམས་ངོ་ཚུ་མི་དགོ་ཟེར་བའི་བརྡ་མཚོན་ལུ་མེན་རྟགས་ཚུ་ག་ནི་ཡང་མ་བཀོད་པར་སྟོངམ་སྦེ་ར་བཞག་དགོ། དེ་ལས་རྒྱན་ཤོག་འདི་ལོག་བཏབ་ཞིནམ་ལས་ཡིག་ཤོག་ཁ་པ་ནང་བཙུགས་ཏེ་ཡིག་ཤོག་ཁ་པ་འདི་ཁ་ལེགས་ཤོམ་སྦེ་བསྡམ་དགོ། འགྲེམས་ཐོག་རྒྱན་ཤོག་བཙུགས་ཚར་ཞིནམ་ལས་ངོ་སྤྲོད་གསལ་བསྒྲགས་ཀྱི་ལག་ཁྱེར་དང་འདེམས་ངོའི་པར་དང་མིང་གསལ་ཡོད་པའི་ཡིག་ཤོག་ཁ་པ་འདི་ལོག་སྟེ་ར་ཡིག་ཤོག་ཀ་པ་ནང་བཙུགས་དགོ། ད་ཡིག་ཤོག་ཀ་པ་འདི་ནང་ངོ་སྤྲོད་གསལ་བསྒྲགས་ཀྱི་ལག་ཁྱེར་དང་ཡིག་ཤོག་ཁ་པ་འདི་འོང་དགོ། གལ་སྲིད་འདི་གཉིས་ཆ་ར་ཡོད་པ་ཅིན་ཡིག་ཤོག་ཀ་པ་འདི་ཡང་ཁ་ལེགས་ཤོམ་སྦེ་བསྡམ་དགོ། ཁ་བསྡམས་ཏེ་ཡོད་པའི་ཡིག་ཤོག་ཀ་པ་འདི་ལོག་སྟེ་ར་རང་སོའི་ངོས་ལེན་འགོ་དཔོན་ལུ་བཏང་ནིའི་དོན་ལུ་ཡིག་ཤོག་ཀ་པ་གུ་བྲིས་ཏེ་ཡོད་པའི་ངོས་ལེན་འགོ་དཔོན་གྱི་ཁ་བྱང་ནང་ག་ཏེ་འགྱོ་འགྱོ་བཀོད་དེ་བཀའ་དྲིན་བསྐྱང་གནང་ཟེར་ཞུ་ནི། བཀའ་དྲིན་ཆེ་ཆ་རོགས། ཁྱོད་གཉིས་ཀྱིས་ད་ལྟོ་སྦེ་ཧིང་སངས་ས་སླབ་ནི་འདི་གིས་ཧ་གོ་ཡི། བཀའ་དྲིན་ཆེ་མས། ཁྱད་ཚད་ལྡན་པའི་འབྲུག་མི་ཡོངས་ཀྱིས་འགྲེམས་ཐོག་རྒྱན་ཤོག་འདི་ཚུལ་དང་མཐུན་སྦེ་བཙུགས་ཏེ་བཀའ་དྲིན་བསྐྱང་གནང་། འབྲུག་གི་མངོན་མཐོ་ཁྲིམས་ཀྱི་འདུན་ས་གིས་གསལ་བསྒྲགས་འབད་མི་ནང་ཁག་འབག་ཐོག་ལུ་བུམ་ཐང་དང་ཐིམ་ཕུག་ཁྲིམས་ཀྱི་འདུན་ས་ལུ་ལྡུམ་རའི་ལཱ་འབད་མི་རེ་རེ། དགེ་ལེགས་ཕུག་དྲུང་ཁག་ཁྲིམས་ཀྱི་འདུན་ས་ལུ་དོན་ཡོདཔ་ཅིག། དོ་རུང་ཁ་དྲུང་ཁག་ཁྲིམས་ཀྱི་འདུན་ས་ལུ་དོན་ཡོདཔ་ཅིག། དེ་བཟུམ་སྦེ་ར་སྤུ་ན་ཁ་རྫོང་ཁག་ཁྲིམས་ཀྱི་འདུན་ས་ལུ་ཡིག་སྐྱེལ་པ་གཅིག་གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲེལ་ཡོད་ས་གནས་ཁག་གི་ཁྲིམས་ཀྱི་འདུན་ས་ལུ་སྤྱི་ཟླ་4པའི་སྤྱི་ཚེས་7གྱི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་གློག་འཕྲིན་ཁ་བྱང་eygalsen@judiciary.gov.bt དང་ཡང་ཅིན་ཀླད་ཀོར་2321817 དང་ཀླད་ཀོར་2326822ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་དབྱིན་ཏི་རུ་རིམ་ལུགས་ཀྱི་ཐོག་ལས་NQRC ཊེ་ལེནཊ་གཞི་བཙུགས་འབད་དེ་ཡོད་ཟེར་ཨིན་མས། རིམ་ལུགས་འདི་གི་ཐོག་ལས་དངུལ་ཁང་ཚུ་ནང་ལུ་དང་རང་གི་ཟད་འགྲོ་སྤྲོད་ལེན་ཚུ་སྟབས་བདེ་ཏོག་ཏོ་དང་འཇམ་ཏོང་ཏོ་དེ་ལས་ཉེན་སྲུང་དང་ལྡནམ་སྦེ་འབད་ཚུགས་ཟེར་ཨིན་མས། དེ་འབདཝ་ལས་ཞབས་ཏོག་བཞེས་ཐབས་ལུ་པི་ལེ་སི་ཊོར་དང་ཨེ་པཱལ་སི་ཊོར་ནང་འགྱོ་ཞིནམ་ལས་དབྱིན་ཏི་རུ་ཕབ་ལེན་འབད་དེ་དུས་མཐུན་བཟོ་གནང་ཟེར་ཨིན་མས། ཁ་གསལ་གྱི་དོན་ལུ་7700 དང་ཡང་ཅིན་བཀྲ་ཤིས་བརྒྱུད་འཕྲིན་གྱི་མི་སྡེ་བརྡ་བརྒྱུད་ནང་ལུ་གཟིགས་གནང་ཟེར་ཨིན་མས། ཁྱེད་ར་ལཱ་དང་བྱ་བ་ག་ཅི་ར་འབད་རུང་དེ་གི་ལས་དེ་ཁོ་ར་ཁོ་འོང་། དེ་འབདཝ་ད་ནམ་ཁོ་འོང་ག་ང་བཅས་ཀྱིས་མི་ཤེས། མོ་ཀརྨ་ཨིན། མོ་ཁ་སྐོམ་ནུག། དེ་འབདཝ་ལས་མོ་ལས་ཁར་ཐོན་དེས། ལས་ཁ་གིས་མོ་ཁ་སྐོམ་ཙམ་མ་ཚད་ཞིམ་ཏོང་ཏོ་སེམས་དགའ་ཏོག་ཏོ་གཟུགས་ཁམས་ལས་བདེ་ཏོག་ཏོ་འདུག་ལོ། དེ་འབདཝ་ད་ཀརྨ་གིས་དགའ་སྐྱིད་ཀྱི་དཀྱིལ་འཁོར་འདི་འགོ་བཙུགས་ཡི་ཟེར་ཡང་མ་ཤེས་པས། དེ་ཡང་ལས་ཁ་གི་འོང་འབབ་ལས་10%འདི་མི་སྡེ་ཕན་བདེ་ཚོགས་པ་ཚུ་ལུ་བྱིནམ་ཨིན། ལས་ཁ་གི་ཞོ་འདི་ང་བཅས་ར་འབྲུག་ནང་འཁོད་ལས་ཐོན་མི་ཨོམ་གྱིས་བཟོ་བཟོཝ་འབད་ནི་དེ་གིས་དགའ་སྐྱིད་ཀྱི་དཀྱིལ་འཁོར་འདི་གྱེས་ཏེ་ར་འགྱོ་དོ། ཨ་ནཱ་བཀྲ་ཤིས་དང་པདྨ་ཁོང་བཟའ་ཚང་གཉིས་ལུ་ཡང་ནོར་བཞི་འདུག། ཁོང་གིས་ཨོམ་ཡང་ལས་ཁ་ལུ་བཙོངམ་མས། ཨོམ་གྱི་རིན་ལེནམ་ད་སེམས་དགའ་ནོར་སེམས་ཅན་ཚུ་ཡང་དགའ་ཏོག་ཏོ་སྦེ་བཞག་ཚུགས་པས། ཀརྨ་གིས་ལས་ཁག་ཐོབ་ད་དགའ་སྐྱིད་ཀྱི་དཀྱིལ་འཁོར་འགོ་བཙུགསཔ་མ་ཚད་ནང་འབྲེལ་འབད་མི་དགོ་པར་དཔལ་འབྱོར་ལུ་ཡང་ཕན་ཐོགས་པས། བཀའ་དྲིན་ཆེ་ཀརྨ། ཁྱོད་ཀྱིས་ཤེས་ར་མ་ཤེས་པར་ང་བཅས་རྒྱལ་ཁབ་འདི་ནང་དགའ་སྐྱིད་བྱིན་བཅུག་ཡི། ཀརྨ་ཁྱོད་འབདན་དཔའ་བོ་ཨིན། ག་ར་གིས་ཀརྨ་བཟུམ་སྦེ་མཛད་བཀའ་དྲིན་བསྐྱང་གནང་། Lekha Dairy Delights, the taste of happiness. རྒྱང་བསྒྲགས་ཁང་ནང་ལས་རིམ་འཛོམས་ཀྱི་ཆུ་ཚོད་7གྱི་གནས་ཚུལ་བཅུད་དོན་འདི་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། དང་མི་ཨ་ལུ་ཚུ་ལུ་ཆ་རོགས་འབད་ནིའི་དོན་ལས་ན་གཞོན་ལམ་སྟོན་གྱིས་སྤུ་ན་ཁའི་མི་སྡེ་ཞབས་ཏོག་སྡེ་ཚན་ཚུ་དང་མཉམ་འབྲེལ་གྱིས་ལཱ་འགོ་ཚུ་སྒྲིག་དོ་ཡོདཔ་ཨིན་མས། བསམ་གྲུབ་ལྗོངས་མཁར་རྫོང་ཁག་ལའུ་རི་རྒེད་འོག་གི་མི་སེར་ཚུ་གིས་སྔོ་སྨན་གྱི་རིགས་ཅིག་ཨིན་མི་ཅི་ར་ཏ་གི་ལཱ་འབད་དེ་འོང་འབབ་ལེགས་ཤོམ་སྦེ་གསོག་དོ་ཡོདཔ་ཨིན་མས། ད་གནས་ཚུལ་ཁ་གསལ། ཁྲིམས་ཀྱི་འདུན་ས་ལས་ཁྲིམས་མ་ཕོག་པའི་དང་མི་ཨ་ལུ་ཚུ་ལུ་ཆ་རོགས་འབད་ནིའི་དོན་ལས་ཏེ་མི་སྡེ་ལས་ཚོགས་ཅིག་ཨིན་མི་ན་གཞོན་ལམ་སྟོན་གྱིས་སྤུ་ན་ཁའི་མི་སྡེ་ཞབས་ཏོག་སྡེ་ཚན་ཚུ་དང་མཉམ་འབྲེལ་འབད་དེ་ཁ་མཆུ་གི་ལས་རིམ་གྱི་ལཱ་འགོ་ཚུ་སྒྲིག་དོ་ཡོདཔ་ཨིན་མས། ཏེ་དེ་གི་དོན་ལས་ན་གཞོན་ལམ་སྟོན་གྱིས་གཟའ་ཉིམ་གི་ཚེ་མི་སྡེ་ཞབས་ཏོག་གི་སྡེ་ཚན་བདུན་དང་གཅིག་ཁར་གོ་བརྡའི་ཆིངས་ཡིག་གུ་ལུ་མཚན་རྟགས་བཀོད་ནུག། འབྲུག་གི་ཨ་ལོ་གཅེས་སྐྱོང་དང་ཉེན་སྐྱོབ་བཅའ་ཁྲིམས་2011ཅན་མ་དང་འཁྲིལཝ་ད་ཨ་ལོ་གཅིག་གིས་གནོད་འགེལ་འབད་མི་དེ་བཙོན་ཁྲིམས་ལོ་ངོ་3མན་ཆད་ཕོག་མི་དེ་ཉེས་དྲགས་ཨིན་པ་ཅིན་དེ་ལུ་ཁ་མཆུ་ལས་རིམ་གྱི་ཞབས་ཏོག་དེ་ཚུ་ཐོབ་པས་ཨིན་པས། ཏེ་ཁྲིམས་དང་རྒྱབ་འགལ་བྱུང་མི་གི་ཨ་ལོ་གི་ལོ་ཚད་དེ་ལོ་12ལས་18ཀྱི་བར་ན་འབད་མི་དེ་ཚུ་ཨིན་པས། ཏེ་མི་སྡེ་ཞབས་ཏོག་སྡེ་ཚན་དེ་ཚུ་དང་གཅིག་ཁར་གན་རྒྱ་བཟོ་མི་ནང་ལུ་ཁ་མཆུ་ལས་རིམ་གྱི་སྐབས་ལུ་མི་སྡེ་ཞབས་ཏོག་སྡེ་ཚན་དེ་ཚུ་གིས་ཨ་ལོ་དེ་ཚུ་ལུ་ཞབས་ཏོག་ག་ཅི་ར་བྱིན་ནི་ཨིན་ན་གི་སྐོར་ལས་བཀོད་དེ་ཡོདཔ་ཨིན་པས། ཏེ་ད་རུང་གན་རྒྱ་འདི་ནང་ལུ་ཁ་མཆུ་ལས་རིམ་གྱི་དོན་ལུ་འོང་མ་བཏུབ་མི་གི་ཨ་ལོ་དེ་ཚུ་དང་གཅིག་ཁར་འབྲེལ་བ་འཐབ་ཐངས་དེ་ཚུ་གི་སྐོར་ལས་ཚུད་དེ་ཡོདཔ་ཨིན་མས། ཨེམ་ཨོ་ཡུ་དང་འཁྲིལ་ཏེ་གིས་སྦེ་ཏེ་ཨ་ལོ་གི་ཉིནམ་རེ་རེ་གི་ཏེ་རི་པོརཊ་འདི་ཨེ་ཊེན་ཌེནསི་འདི་ང་བཅས་ལུ་བཏང་གནང་དགོ། དེ་ཚེ་ག་དེམ་ཅིག་སྦེ་ཨ་ལོ་འདི་གིས་མར་ལུ་ཏེ་ནཱ་བུ་དང་གཅིག་ཁར་སྡོདཔ་ད་ལུ་ཨ་ལོ་འདི་གིས་མར་ལུ་དུས་ཚོད་ཁར་འོང་མ་བཏུབ། མར་གྱི་ལམ་ལུགས་དང་མ་ཉམས་འགྱོ་ཅིག་འབད་བ་ཅིན་ཏེ་དེ་ང་བཅས་ལུ་གསུང་གནང་ཟེར། ཏེ་ང་བཅས་ཀྱིས་ང་བཅས་ལུ་གསུང་པ་ཅིན་ཏེ་རྒྱལ་ཡོངས་ཨམ་སྲུ་དང་ཨ་ལུ་ལྷན་ཚོགས་ལུ་སླབ་འོང་ལགས། ཏེ་རྒྱལ་ཡོངས་ཨམ་སྲུ་དང་ཨ་ལུ་ལྷན་ཚོགས་ཀྱིས་དེ་ལས་ཨ་ནི་ཨ་ལོ་འདི་ཏེ་ད་རུང་དྲང་ཁྲིམས་ཁྲིམས་སྡེ་ནང་ར་ད་རུང་ཕར་བསྐྱལ་སྦེ་ཏེ་ཧེ་མ་གི་ཌའི་བར་ཤཱན་འདི་ཏེ་ཆ་མེད་བཏང་སྦེ་ཏེ་དེའི་ཐོག་ཁ་ལུ་ཁྲིམས་ཁང་ཕོགཔ་ནང་ཨ་ནི་ཁྲིམས་འདི་བཀལ་འོང་ལགས། ཨིན་རུང་ན་གཞོན་ལམ་སྟོན་གྱིས་འབད་བ་ཅིན་ཁ་མཆུ་གི་ལས་རིམ་གྱི་སྐབས་ལུ་མི་སྡེ་ཞབས་ཏོག་སྡེ་ཚན་དེ་ཚུ་གིས་ཨ་ལོ་དེ་ཚུ་ལུ་ཉེན་ཁ་ཡོད་མི་དང་ཁྲིམས་འགལ་གྱི་ལཱ་དེ་ཚུ་འབད་བཅུག་ནི་མི་འོང་ཟེར་ཨིན་མས། ཏེ་དེ་གུ་ལུ་ཁ་མཆུ་ལས་རིམ་ནང་ལུ་འཛུལ་ནི་ཨིན་ན་དང་མེན་ན་དེ་ཁྲིམས་དང་རྒྱབ་འགལ་བྱུང་མི་གི་ཨ་ལོ་ཁོང་ར་གིས་ཐག་བཅད་ནི་ཨིན་མས། ཏེ་མི་སྡེ་ཞབས་ཏོག་བྱིན་མི་ལ་ལུ་ཅིག་གིས་འབད་བ་ཅིན་ཨ་ལོ་དེ་ཚུ་གིས་ཁོང་རའི་གི་འཛོལ་བ་དེ་ཚུ་བཅོ་ཁ་རྐྱབ་ནི་གི་ཐབས་ལམ་དྲག་ཤོས་ཅིག་དེ་ཁ་མཆུ་ལས་རིམ་དེ་ཚུ་ཨིནམ་སྦེ་བཤད་ཅི། དང་པ་ཨ་ལོ་ཚུ་ཁོང་ལུ་རུང་གོ་བརྡ་སྤྲོད་ནི་གི་ལས་རིམ་ཅིག་ཡོད་ལགས། ནང་ཆོས་དེ་ཅིག་གོ་བརྡ་སྤྲོད་ནི་ཅིག་ལགས། དེ་ལས་དེ་གིས་མ་ཚད་པར་ཨ་ལོ་ཁོང་ར་གིས་ཡར་ལྷོད་དེ་ཡར་ལྷོད་འགྱོ་བྱོན་འགྱོ་ཅིག་འབད་བ་ཅིན་ང་བཅས་ཁ་ཐུག་ལས་ང་བཅས་ཀྱིས་དེ་དང་ཡོན་ཏན་འབད་བ་ཅིན་ག་ཏེ་ཡང་གསུམ་དང་འདྲཝ་ཆོ་ག་ཕྱག་ལེན་དང་འདྲཝ་དེ་དང་ཕུལ་ནི་ཡོད་ལགས། དེ་དང་འབྲེལ་ཏེ་གིས་སྦེ་ང་བཅས་ཀྱིས་གཞུང་དང་རིག་གནས་ཀྱི་བྱ་ནི་གི་གོ་སྐབས་སྦེ་ང་བཅས་ཕུལ་ཏེ་ཡོད་ལགས། ཕྱི་ཁ་གི་ཤེས་ཡོན་འཕྲོ་མཐུད་དེ་བཏང་ནི་བཏང་སྟེ་ཡོད་པ་ཅིན་ནཱ་ཁྲིམས་དང་རྒྱབ་འགལ་སོང་བའི་ཨ་ལོ་ཚུ་གི་དོན་དག་ལུ་ང་བཅས་རྒྱབ་སྐྱོར་དེ་ཕུལ་ཆོག་ཆོག་སྦེ་ཡོད་ཟེར་ཞུ་ནི་ལགས། ཏེ་ད་ལྟོ་ཚུན་ཚོད་ལུ་ན་གཞོན་ལམ་སྟོན་གྱིས་རྫོང་ཁག་དྲུག་ནང་ལུ་མི་སྡེ་ཞབས་ཏོག་བྱིན་མི་སྡེ་ཚན་30དང་གཅིག་ཁར་འབྲེལ་བ་བཟོ་སྟེ་ཡོདཔ་ད་ཁྲིམས་དང་རྒྱབ་འགལ་བྱུང་མི་གི་ཨ་ལོ་60དེ་ཅིག་གིས་ཁ་མཆུ་ལས་རིམ་གྱི་ཞབས་ཏོག་དེ་ཚུ་ལེན་ནུག། ང་བཅས་ཨ་ལོ་འདི་ཡར་བཏངམ་ད་ལུ་བཏང་ཐབས་ཅིག་ཡོད་པ་ཅིན་ཨ་ལོ་འདི་དང་ཁོ་གི་ཨ་ལོ་ནང་ཀུན་སློང་ལས་ར་ཁོ་དགེ་སློང་ནང་འགྱོ་ནི་ཨིན་ཟེར་བའི་གི་ང་བཅས་ནང་པའི་དགེ་སློང་ནང་འགྱོ་ནི་ཨིན་ཟེར་བའི་བསམ་བློ་ཡོད་མི་ཅིག་བཏང་གནང་ཟེར། ཏེ་ཟླ་ངོ་དྲུག་གི་དོན་ལས་འབད་བ་ཅིན་ང་བཅས་ཟླ་ངོ་དྲུག་གི་ལས་རིམ་འདི་ར་བརྩམས་ཏེ་ཕུལ་ནི་ཡོད་ལགས། ཏེ་མཇུག་ཏུ་ལེགས་ཤོམ་སྦེ་ར་ཁོང་ར་ཡར་འཕྲོ་མཐུད་དེ་ཡར་སྡོད་ནི་ཨིན་པ་ཅིན་ཏེ་སྤྱིར་བཏང་ང་བཅས་དགེ་སློང་ག་ཨིན་པས་ར་ང་བཅས་གོ་སྐབས་དང་སློབ་སྟོན་འདི་ཚུ་དེ་སྦེ་ཕུལ་ནི་གི་ལས་རིམ་ཡོད་ལགས། ཏེ་ན་གཞོན་ལམ་སྟོན་གྱིས་དེ་བཟུམ་མའི་གི་ལས་རིམ་འདི་ཚུ་རྫོང་ཁག་གཞན་འདི་ཚུ་ནང་ལུ་ཡང་འགོ་བཙུགས་ནི་གི་འཆར་གཞི་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་གནས་ཚུལ་འདི་ཚེ་དབང་གིས་བསྡུ་ལེན་འབདཝ་ཨིན། ཇ་པཱན་རྒྱལ་སྤྱིའི་མཉམ་འབྲེལ་ཚོགས་པ་གིས་ད་རེས་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་ལུ་གོ་ལ་འཁྱུ་ནིའི་འཕྲུལ་ཆས་བརྒྱད་རྩིས་སྤྲོད་ཅི། ཏེ་དངུལ་ཀྲམ་འབུམ་གསུམ་ལྷགཔ་ཅིག་གནས་པའི་འཕྲུལ་ཆས་ཚུ་ཡང་རྒྱལ་ཁབ་ནང་དམིགས་བསལ་ཤེས་ཡོན་གྱི་སློབ་གྲྭ་བརྒྱད་ལུ་བཀྲམ་ནི་ཨིན་མས། ཏེ་ད་རེས་དམིགས་བསལ་ཤེས་ཡོན་གྱི་སློབ་གྲྭ་ལ་ལུ་ཅིག་གིས་གོ་ལ་འཁྱུ་ནི་དང་ཚེམ་རྐྱབ་ནི་བཞེས་སྒོ་འབད་ནི་དང་ལག་བཟོ་ཚུ་བརྩིས་ཏེ་དམིགས་བསལ་རིག་རྩལ་ཚུ་སྟོན་དོ་ཡོདཔ་ཨིན་རུང་ཏེ་དགོས་མཁོ་བའི་ཅ་ཆས་ཚུ་མེདཔ་ཨིན་མས། གོ་ལ་འཁྱུ་ནིའི་འཕྲུལ་ཆས་ཚུ་གིས་ཏེ་དམིགས་བསལ་ཤེས་ཡོན་གྱི་སློབ་གྲྭ་བརྒྱད་ནང་ལྷབ་སྦྱང་གི་ལས་རིམ་ཚུ་ལུ་ཕན་ཐོགས་ནི་ཨིན་མས། པདྨ་དགའ་ཚལ་ཤུ་མར་རྒེད་འོག་དགོན་སྤུངས་ཤར་གླིང་སྤྱི་འོག་ནང་གི་གསོ་བའི་སྨན་ཁང་ཆུང་བ་དེ་གིས་ཏེ་ལོ་བརྒྱད་མ་ལངམ་ཅིག་གི་རིང་ལུ་གསོ་བའི་ཞབས་ཏོག་ཚུ་འཇམ་ཏོང་ཏོ་དང་སྟབས་བདེ་ཏོག་ཏོ་སྦེ་བྱིན་ཚུགས་ཏེ་ཡོདཔ་ཨིན་མས། ཏེ་ཨིན་རུང་ད་རེས་སྤྱི་འོག་དེ་ནང་མི་རློབས་ཀྱི་གྱངས་ཁ་ཡར་སེང་འགྱོ་དོ་ཡོད་མི་དང་བསྟུན་ཏེ་གསོ་བའི་ལས་རོགསཔ་ཅིག་དེ་གིས་གསོ་བའི་ཞབས་ཏོག་ཚུ་དུས་ཚོད་ཁར་ལེགས་ཤོམ་སྦེ་བྱིན་ཚུགས་པར་ལཱ་ཁག་བཏང་དོ་ཡོདཔ་ཨིན་མས། དེ་ཡང་གསོ་བའི་ལས་རོགསཔ་ཁོ་ར་གཅིག་གིས་ཟླཝ་རེ་ནང་ལུ་ནདཔ་400དེ་ཅིག་ལུ་སྨན་བཅོས་ཚུ་འབད་དོ་ཡོདཔ་སྦེ་བཤད་ཅི། གསོ་བའི་སྨན་ཁང་འདི་ནང་སྨན་བཅོས་འབད་བར་མ་ཆད་པར་འགྱོ་མི་ཅིག་སྐྱེས་ལོ་64ལང་མི་ཚེ་བཅུ་སྒྲོལ་མ་ཨིན་མས། དེ་ཡང་མོ་ལུ་གུ་རམ་གྱི་ནད་གཞི་ཐོབ་སྟེ་ཡོད་ནི་དེ་གིས་སྨན་ཁང་ནང་ལུ་བརྟག་དཔྱད་མ་ཆད་པར་འགྱོ་དོ་ཡོདཔ་སྦེ་བཤད་ཅི། ད་རུང་མོ་གིས་སླབ་མི་ནང་སྨན་ཁང་འདི་ནང་གསོ་བའི་གི་ལས་རོགསཔ་གཅིག་ལས་བརྒལ་མེདཔ་ལས་ཁོ་ས་གནས་གཞན་ཁར་འགྱོ་བའི་སྐབས་གསོ་བའི་ཞབས་ཏོག་སྤྱོད་ནི་ནང་ལུ་ལཱ་ཁག་བཏངམ་མས་ཟེར་ཨིན་མས། གསོ་བའི་ལས་རོགསཔ་ཁོ་ར་གཅིག་གིས་གཡུས་ཚན་གསུམ་གྱི་མི་སེར་ཚུ་ལུ་ཞབས་ཏོག་བྱིན་དགོཔ་ལས་ཁྲེ་ཁྲེ་སྟབས་མ་བདེཝ་འདུག། དེ་ཡང་གསོ་བའི་ལས་རོགསཔ་འདི་ཞལ་འཛོམས་དང་སྦྱོང་བརྡར་ཚུ་ནང་འགྱོ་བའི་སྐབས་སྨན་ཁང་སྒོ་བསྡམས་བཞགཔ་ཨིན་མས། ཏེ་པདྨ་དགའ་ཚལ་སྨན་ཁང་ལྷོད་ཚུགས་པར་ལཱ་ཁག་བཏངམ་མས། དེ་གིས་སྦེ་གསོ་བའི་ལས་རོགསཔ་གི་ཆ་རོགས་སྦེ་གཞན་མི་གསོ་བའི་ལཱ་འབད་མི་ཅིག་བཏང་པ་ཅིན་བཀའ་དྲིན་ཆེ་ནི་མས། གནམ་མེད་ས་མེད་བཀའ་དྲིན་ཆེ་ལགས་ལགས། པདྨ་དགའ་ཚལ་ནང་འགྱོ་གེ་ཟེར་ཁྲེ་ཁྲེ་སྐབས་སྣུམ་འཁོར་མ་ཐོབ་པར་ཨ་ནི་བཟུམ་སྦེ་ད་ནཱ་ལུ་ཅིག་ཨ་ནི་སྨན་གཡོགཔ་ཅིག་ར་འབད་ནི་དེ་གིས་ལཱ་ཁག་བཏངམ་མས་ལགས། ནཱ་བརྟག་དཔྱད་འབད་བར་འོང་དགོ་པས་པ་ལགས། ཨ་ནི་འབདཝ་ད་ལུ་ཁྲེ་ཁྲེ་སྐབས་ཡང་ཟ་སུ་ཅིག་སྦེ་ཨ་ནི་བཟུམ་སྦེ་ལཱ་ཁག་བཏངམ་མས་ལགས། སྨན་གཡོགཔ་ཅིག་ར་གནང་པ་ཅིན་གནམ་མེད་ས་མེད་བཀའ་དྲིན་ཆེ་ནི་མས་ལགས། ད་རེས་རི་ཟརབ་ཀྱི་སྦུག་ལས་ཁེ་བ། སྣུམ་འཁོར་གླ་ཁར་ལེན་ཏེ་འགྱོ་དགོ་པ་ཅིན་དངུལ་ཀྲམ་1500ལས་2000གི་བར་ན་སྤྲོད་དགོ་པས། དེ་བཟུམ་སྦེ་ཨ་ལུ་ཚུ་ནཝ་ཚཝ་རེ་ཐོནམ་ད་ནཱ་ལུ་གསོ་བའི་ལས་རོགསཔ་གཅིག་ལས་བརྒལ་མེདཔ་ལས་པདྨ་དགའ་ཚལ་སྨན་ཁང་ནང་བསྐྱལ་དགོ་པས། དེ་སྒང་སྨན་ཁང་ནང་འགྱོ་ནི་དང་ལོག་ཁྱིམ་ནང་ལྷོད་ལྷོད་ཉིནམ་གཅིག་ར་འགོར་དོ་ཡོདཔ་ལས་ཨ་ལུ་གི་དཔེ་ཆ་ལུ་ཡང་ཐོ་ཕོགཔ་མས། སྦུག་ལུ་ཁམས་ནི་ལུ་ངམ་ཐོར་འགོར་ལགས། ཏེ་ད་རེས་སྤྱི་འོག་འདི་ནང་མི་700མ་ལངམ་ཅིག་གི་རྩིས་ཡོདཔ་ལས་གསོ་བའི་ལས་རོགསཔ་འདི་གིས་ནདཔ་ཚུ་ལུ་དུས་ཚོད་མ་འགོར་བར་གསོ་བའི་གི་ཞབས་ཏོག་དུས་ཚོད་ཁར་བྱིན་ནི་ནང་ལཱ་ཁག་བཏངམ་མས་ཟེར་བཤད་ཅི། ང་བཅས་ནཱ་ཕྱག་ཞུཝ་ད་ལུ་ཏེ་མི་གཅིག་འབད་ནི་འདི་གིས་ཧ་ལམ་ཅིག་ལ་ལུ་ཅིག་སྒུག་སྡོད་དགོཔ་ཤེས་ག་ལགས། མི་གཉིས་འབད་བ་ཅིན་གཅིག་གིས་ཏེ་སྨན་ཌིས་པེན་སིང་བཏང་གཅིག་གིས་ཅེཀ་རྐྱབ་སྦེ་སྦེ་ཏེ་ཨ་ནི་བཏངམ་ད་དྲག་ཡོད་པ་ལགས། ཏེ་མི་གཉིས་གཅིག་འབད་བའི་སྒང་ལས་ཏེ་ཡང་སྨན་གཡོགཔ་ཅིག་ཡང་སིས་ཊར་ཅིག་མེད་ཡང་ཆ་རོགས་ཅིག་མེད་པའི་གདོང་ལེན་འདི་ལེ་ཤ་ཅིག་ར་བྱུང་བྱུངམ་མས། དེ་འབད་རུང་རྩ་འགྲིག་སྟེ་ར་ཏེ་ལཱ་འབད་གང་ཡོད་ཟེར་ཞུ་དོ་ལགས། ཏེ་གནད་དོན་འདི་གི་སྐོར་ལས་འཕྲལ་ཁམས་ཅིག་ཁར་རྫོང་ཁག་ཚོགས་འདུ་ཚོགས་པའི་གི་སྐབས་ལུ་ཡང་གསུང་གྲོས་བྱུང་ནུག། ཉིནམ་གཅིག་ནང་ལུ་ནདཔ་འབད་བ་ཅིན་གྱངས་ཁ་15་གི་ནང་ལུ་འོང་མི་ཟེར་ཞུ་ནི་ལགས། ཟླཝ་གཅིག་ནང་ལུ་འབད་བ་ཅིན་ནདཔ་400དང་500གི་བར་ན། ཨ་ནི་བཟུམ་ནང་ལུ་ང་བཅས་ཀྱི་གསོ་བ་གི་སྲི་ཞུ་ད་ཅི་ཤོག་གུ་བཏོན་མི་ལས་བརྟེན་ཏེ་སྦེ་ཁོ་ཨེཆ་ཨེ་གཅིག་ར་ཨིན་ལགས། ཏེ་ཁོ་ཨེཆ་ཨེ་གཅིག་འདི་ག་དེ་ཅིག་སྦེ་ནཝ་ཚཝ་རེ་བྱུང་པ་ཅིན་འདི་སབ་པོསཊ་འདི་སྒོ་བསྡམ་ནི་གི་གདོང་ཁ་ལུ་ལྷོད་ཅི་ཟེར་ཞུ་ནི་ལགས། རྫོང་ཁག་ཚོགས་འདུ་གིས་གསོ་བའི་ལྷན་ཁག་ལུ་གསོ་བའི་སྨན་ཁང་འདི་ནང་གསོ་བའི་གི་ལཱ་འབད་མི་ཅིག་དགོ་པའི་གི་སྐོར་ལས་ཞུ་བ་ཕུལ་ནི་སྦེ་གྲོས་ཐག་བཅད་ནུག། ཨིན་རུང་རྫོང་ཁག་གསོ་བའི་འགོ་དཔོན་གྱིས་སླབ་མི་ནང་གསོ་བའི་སྲིད་བྱུས་དང་འཁྲིལཝ་ད་གསོ་བའི་སྨན་པ་ཐེབས་ཀྱི་ཐོབ་ལམ་མེད་ཟེར་ཨིན་མས། ང་བཅས་ཀྱི་ད་སབ་པོསཊ་གི་གནས་ཚད་ཁར་ལུ་འབད་བ་ཅིན་ཏེ་ཐོབ་ཚད་འདི་གཅིག་ལས་བརྒལ་མིན་འདུག་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ཏེ་ཤུལ་ལས་ང་བཅས་ར་གི་མི་རློབས་འདི་ཡར་ཕར་འགྱོ། ཨ་ནི་འབད་ཞིནམ་ལས་དེ་ལས་ང་བཅས་ཀྱི་ད་སྨན་ཁང་གི་སྡེབ་རིམ་འདི་ཡར་སེང་སྟེ་གི་འགྱོ་འབད་བ་ཅིན་དེ་གི་ཐོབ་རིམ་རིམ་པ་བཞིན་དུ་སྦེ་དེ་སྦེ་ཐོབ། ཏེ་སྤྱི་ལོ་2019ལུ་འཛམ་གླིང་གསོ་བའི་ཚོགས་པ་གིས་གསོ་བའི་ལཱ་འབད་མི་ཚུ་གི་ལཱ་མང་ཉུང་གི་དབྱེ་ཞིབ་ཅིག་འབད་མི་དང་འཁྲིལཝ་ད་རྒྱལ་ཁབ་ནང་གི་མི་རློབས་ཀྱི་ཚད་གཞི་དང་བསྟུནམ་ད་གསོ་བའི་མཐུན་རྐྱེན་དང་ལཱ་འབད་མི་ཚུ་མ་མཐུནམ་སྦེ་འདུག་ཟེར་ཨིན་མས། དེ་གིས་སྦེ་གསོ་བའི་ལཱ་འབད་མི་ལངམ་སྦེ་མེད་པའི་དཀའ་ངལ་དེ་སེལ་ནི་གི་དོན་ལུ་ཐབས་ལམ་སྟོན་དགོ་པའི་རྒྱབ་སྣོན་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་བསོད་ནམས་སེང་གེས་བསྡུ་སྒྲིག་འབད་ཞུཝ་ཨིན། བསམ་གྲུབ་ལྗོངས་མཁར་རྫོང་ཁག་ལའུ་རི་རྒེད་འོག་གི་མི་སེར་ཚུ་གིས་ཉམས་ཉེན་གུ་ཐུག་སྟེ་ཡོད་མི་སྔོ་སྨན་གྱི་རིགས་ཅིག་ཨིན་མི་སྤྱི་ར་ཏ་གི་ལཱ་འབད་དེ་འོང་འབབ་ལེགས་ཤོམ་སྦེ་བཟོ་དོ་ཡོདཔ་ཨིན་མས། ཏེ་ད་རེས་རྒེད་འོག་འདི་ནང་སྤྱི་ར་ཏ་གི་ལཱ་འདི་ཁྱིམ་གུང་པ་60དེ་ཅིག་གིས་འབད་དོ་ཡོདཔ་ད་དེ་ཡང་སྔོ་སྨན་འདི་ཧྥ་རན་སི་ལུ་ཡོད་པའི་ལས་སྡེ་ཅིག་གིས་དགོཔ་སྦེ་སླབ་མི་ལུ་བརྟེན་ཏེ་ཏེ་ཁོང་མི་སེར་ཚུ་གིས་ལཱ་འདི་འབད་ནི་ལུ་སེམས་ཤུགས་ཐོབ་སྟེ་འདུག། ཏེ་སྔོ་སྨན་འདི་ཡང་གདོང་ཁར་དབུར་ནི་གི་ཧུམ་བཟོ་བའི་སྐབས་ལག་ལེན་འཐབ་དོ་ཡོདཔ་ཨིན་མས། ལའུ་རི་རྒེད་འོག་ནང་ལས་རྡོ་རྗེ་གྲགས་པ་གིས་སྔོ་སྨན་སྤྱི་ར་བཏགས་ཏེ་གཞན་མི་ཚོད་བསྲེ་ཚུ་དང་གཅིག་ཁར་ས་ཆ་ཌེ་སི་མཱལ་50ལྷགཔ་ཅིག་ནང་ལཱ་འབད་དོ་ཡོདཔ་ཨིན་མས། དེ་འབདཝ་ལས་ཁོ་གིས་སྔོ་སྨན་ཀེ་ཇི་100དེ་ཅིག་བསྡུ་ཚུགས་པའི་རེ་བ་བསྐྱེད་དེ་འདུག། ཏེ་རྡོ་རྗེ་གིས་སླབ་མི་ནང་རི་ཁ་ལས་ཐོབ་མི་སྔོ་སྨན་འདི་ཐོབ་ཚུགས་པར་ལཱ་ཁག་འདུག་ཟེར་ཨིན་མས། རི་ཁ་ལུ་སྐྱེ་མི་སྔོ་སྨན་དང་ཞིང་ཁར་ལཱ་འབད་མི་སྔོ་སྨན་གཉིས་ཀྱི་བར་ན་ཁྱད་པར་ལེ་ཤ་ཡོད། དེ་ཡང་སྔོ་སྨན་འདི་གིས་ལཱ་འབད་བའི་སྐབས་ཐོན་ཤུགས་མང་སུ་བཏོན་ཚུགས་དོ་ཡོད་རུང་རི་ཁ་ལས་སྔོ་སྨན་ཀེ་ཇི་1ཐོབ་པར་ལཱ་ཁག་ཡོད། དེ་ཡང་ཞིང་ཁར་ལཱ་འབད་མི་སྔོ་སྨན་འདི་ལྗིད་ཚད་ཡང་མང་སུ་ཐོནམ་ཨིན། ཏེ་ན་ཧིང་རྡོ་རྗེ་གིས་སྔོ་སྨན་བཙོང་སྟེ་འོང་འབབ་དངུལ་ཀྲམ་སྟོང་ཕྲག་20དེ་ཅིག་བཟོ་ཚུགས་ཏེ་ཡོདཔ་མ་ཚད་དུས་ཅི་ཡང་ཐོན་ཤུགས་ལེགས་པ་ཅིན་དངུལ་ཀྲམ་སྟོང་ཕྲག་70དེ་ཅིག་བཟོ་ཚུགས་པའི་རེ་བ་བསྐྱེདཔ་ཨིན་མས། ང་བཅས་ཀྱིས་སྔོ་སྨན་གྱི་ལཱ་འབད་ཚུགས་པ་ཅིན་འོང་འབབ་འདི་བཟོ་ཚུགས། ཏེ་ན་ཧིང་ང་ར་གཡུས་ཁ་ལུ་གཞན་མི་ལཱ་ལེ་ཤ་འབད་དགོཔ་ཐོན་ཡོདཔ་ལས་སྔོ་སྨན་འདི་གི་འོང་འབབ་དངུལ་ཀྲམ་20ལས་ཐོབ་མ་ཚུགས། ཨིན་རུང་ལཱ་འདི་གཙོ་བོ་བཏོན་ཏེ་ར་འབདཝ་ཨིན་པ་ཅིན་དངུལ་ཀྲམ་སྟོང་ཕྲག་50དང་60དེ་ཅིག་ཐོབ་ཐོབ་འོང་། མི་ཚུ་གིས་སྤྱི་ར་བཏགས་ཟེར་མི་སྔོ་སྨན་འདི་རི་ཁ་ལས་ཐོབ་ཚུགས་པར་ལཱ་ཁག་བཏང་དོ་ཡོདཔ་ལས་སྤྱི་ལོ་2015ལས་མོ་བཏབ་བཟུམ་ཅིག་སྦེ་ཞིང་ཁ་ལུ་ལཱ་འབད་ནི་འགོ་བཙུགས་ནུག། ང་བཅས་ཀྱིས་སྔོ་སྨན་འདི་སོན་བཏབ་སྟེ་ལྕངམ་འབད་ཚུགས་ཡི། དེ་སྦེ་ལཱ་འབད་མི་ལུ་བལྟ་བ་ཅིན་རི་ཁ་ལས་ཚལ་མི་འདི་བ་ལཱ་འབད་མི་འདི་དྲག་པས། ཏེ་ན་ཧིང་ང་གིས་སྔོ་སྨན་འདི་བཙོང་སྟེ་འོང་འབབ་དངུལ་ཀྲམ་སྟོང་ཕྲག་70དེ་ཅིག་བཟོ་ཚུགས་ཅི། ལཱ་ར་རྩ་འགེངས་ཏེ་འབད་བ་ཅིན་ལོ་གསུམ་གྱི་རྒྱབ་ལས་སྔོ་སྨན་འདི་བསྡུ་བཏུབ་པས། ཁེ་སང་ཡང་བཟོ་ཚུགས་པས། དེ་གིས་སྦེ་ང་བཅས་ཀྱིས་འོང་འབབ་ཀྱི་དོན་ལུ་གཞན་མི་སོ་ནམ་གྱི་ལཱ་འདི་བཞག་སྟེ་སྔོ་སྨན་གྱི་ལཱ་འདི་འབད་དོ། ལཱ་ར་འབད་ཚུགས་པ་ཅིན་འོང་འབབ་འདི་འདུག། ཏེ་ང་བཅས་ཀྱིས་སྔོ་སྨན་འདི་གི་ལཱ་འབད་ཚུགས་པ་ཅིན་ང་བཅས་རའི་འཚོ་བའི་གནས་སྟངས་འདི་ཡང་ཡར་དྲག་བཏང་ཚུགས་ནི་མས། ཏེ་ཞིང་ཁར་ལཱ་འབད་མི་སྔོ་སྨན་ཀེ་ཇི་རེ་ལུ་དངུལ་ཀྲམ་750ཐོབ་རུང་རི་ཁ་ལས་འཐུ་མི་འདི་དངུལ་ཀྲམ་200ལུ་མར་ཕབ་སོང་སྟེ་འདུག། སྔོ་སྨན་འདི་ཡང་སྤྱི་ཟླ་9པ་དེ་ཅིག་ནང་བསྡུ་དོ་ཡོདཔ་ད་ཁོང་གིས་ལཱ་འདི་རྒྱུན་མ་ཆད་པར་འབད་ནིའི་དོན་ལས་ལོ་ཨ་རྟག་ར་ཞིང་སོས་ཡི་སོས་ཡི་ར་ལཱ་འབད་དོ་ཡོདཔ་ཨིན་པས། ཏེ་ན་ཧིང་ལའུ་རི་རྒེད་འོག་གིས་སྔོ་སྨན་ཀེ་ཇི་1740དེ་ཅིག་བཏོན་ཚུགས་ཏེ་ཡོདཔ་ད་ཚོང་འབྲེལ་གྱི་ཐད་ཁར་རྒྱལ་ཡོངས་སྐྱེ་ལྡན་རིག་གནས་ལྟེ་བ་གིས་རྒྱབ་སྐྱོར་འབདཝ་ཨིན་པས། དེ་དང་གཅིག་ཁར་སྔོ་སྨན་འདི་ཕྱིར་ཚོང་འཐབ་དོ་ཡོདཔ་མ་ཚད་གཡུས་ཁའི་མི་ཚུ་གིས་གྲོད་པ་བཀྱག་པའི་སྐབས་དང་ཆབ་གསང་སྐབས་དང་སྨན་སྦེ་ལག་ལེན་འཐབ་ཨིན་པས། བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། བང་ལ་དེཤ་ལུ་སྐྱེས་ལོ་17ཧོངས་རྒྱུད་ཀྱི་ལྷོ་ཨེ་ཤི་ཡ་ཨམ་སྲུའི་རྐང་རྩེད་འགྲན་བསྡུར་ནང་ཁ་ཙ་འབྲུག་པའི་སྡེ་ཚན་གྱིས་རྒྱ་གར་གྱི་སྡེ་ཚན་ལས་ཕམ་སོཔ་ཨིན། དེ་ཡང་རྒྱ་གར་གྱི་སྡེ་ཚན་གྱིས་གོལ་9བཙུགས་ཚུགས་ཏེ་ཡོད་རུང་ཏེ་འབྲུག་པའི་སྡེ་ཚན་གྱིས་གོལ་གཅིག་ར་བཙུགས་མ་ཚུགས་པས། འབྲུག་པའི་སྡེ་ཚན་གྱི་རྩེད་འགྲན་དང་པམ་འདི་བང་ལ་དེཤ་གི་སྡེ་ཚན་དང་གཅིག་ཁར་རྩེད་འགྲན་འབད་ཡོདཔ་ད་ཏེ་དེ་སྒང་གོལ་8དང་1སྦེ་ཕམ་སོ་ནུག། ཏེ་དེ་བཟུམ་སྦེ་བལ་པོ་ལས་གོལ་5དང་ཀླད་ཀོར་དང་ཏེ་ར་ཤི་ཡ་དང་གཅིག་ཁར་ལུ་རྩེད་འགྲན་འབད་བའི་སྐབས་ཡང་གོལ་9དང་1སྦེ་ཕམ་ཡོདཔ་ཨིན་མས། དེ་དང་གཅིག་ཁར་བལ་པོ་ལུ་སྦེ་འགོ་འདྲེན་འཐབ་པའི་སྒང་ཡོད་མི་ཐི་རི་ནེ་ཤཱནསི་ཀབ་ཟེར་མི་ཕོ་སྐྱེས་ཀྱི་རྐང་རྩེད་འགྲན་བསྡུར་ནང་ལུ་འབྲུག་པའི་སྡེ་ཚན་གྱིས་གཟའ་ཉིམ་གི་ཚེ་ལའོསི་དང་གཅིག་ཁར་རྩེད་འགྲན་འབད་ཡི། ཏེ་དེ་སྒང་ལའོསི་གིས་གོལ་2བཙུགས་ཏེ་ཡོདཔ་ཨིན་རུང་འབྲུག་པའི་སྡེ་ཚན་གྱིས་གོལ་གཅིག་ལས་བཙུགས་མ་ཚུགས་པས། ཨིན་རུང་འབྲུག་པའི་སྡེ་ཚན་གྱིས་ནངས་པ་ཕྱི་རུ་བལ་པོ་གི་སྡེ་ཚན་དང་གཅིག་ཁར་རྩེད་འགྲན་འབད་ནི་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། ཁྲིམས་ཀྱི་འདུན་ས་ལས་ཁྲིམས་མ་ཕོག་པའི་བཏང་མི་ཨ་ལུ་ཚུ་ལུ་ཆ་རོགས་འབད་ནིའི་དོན་ལས་ན་གཞོན་ལམ་སྟོན་གྱི་སྤུ་ན་ཁའི་མི་སྡེ་ཞབས་ཏོག་སྡེ་ཚན་ཚུ་དང་མཉམ་འབྲེལ་གྱིས་ལཱ་འགོ་ཚུ་སྒྲིག་དོ་ཡོདཔ་ཨིན་མས། བསམ་གྲུབ་ལྗོངས་མཁར་རྫོང་ཁག་ལའུ་རི་རྒེད་འོག་གི་མི་སེར་ཚུ་གིས་སྔོ་སྨན་གྱི་རིགས་ཅིག་ཨིན་མི་སྤྱི་ར་ཏ་གི་ལཱ་འབད་དེ་འོང་འབབ་ལེགས་ཤོམ་སྦེ་བཟོ་དོ་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ས་སྨུག་སྤུབས་ཞིནམ་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་དང་གཅིག་ཁར་ནུབ་དང་བྱང་དེ་ལས་ཤར་དང་དབུས་ཕྱོགས་ཀྱི་ས་གནས་ཁག་ཚུ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་འདུག་ཟེར་ཨིན་མས། ཏེ་དེ་ལས་ལྷོ་ཕྱོགས་ཁ་ཐུག་དང་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་གློག་བཀྱེ་ནི་བཟུམ་ཅིག་ཡོདཔ་ཨིན་མས། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་2 པའི་ཚེས་7གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་དེ་བཞིན་གོ་གནས་གསར་བསྐོ་འབད་ནི་དང་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་རིག་གནས་ཡིག་རྩིས་ལྷབ་ནི་དང་ལཱ་འབད་བསྟུན་གྲོས་འབད་ནི་དེ་ལས་དར་འཕྱར་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ཕོགཔ་ཨིན་མས། ཏེ་གནངས་ཚེ་རང་ཟླ་2 པའི་ཚེས་8གཟའ་ཕུརཔ་ལས་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་ལཱ་ཚུ་ཙམ་ཅིག་མ་གཏོགས་དེ་བཞིན་རབ་གནས་འབད་ནི་དང་གོ་གནས་གསར་བསྐོ་འབད་ནི་ སྡོད་གནས་སྤོ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་གསར་པའི་ནང་འཛུལ་ནི་དང་ལཱ་འབད་བསྟུན་གྲོས་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་དེ་ལས་ས་གཞི་ཕྱི་ཁར་བཙོང་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་7གྱི་གནས་ཚུལ་བཅུད་དོན་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། དེ་གཞན་མི་ལས་རིམ་འདི་ཚུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ། ཝའེ་སངས་རྒྱས་ག་ཅི་འོང་། ད་རིས་འདི་འཐུང་རེ་མ་འཐུང་སྟབས་འགྱོ་མས་པ་ཡ། ཚྭ་གི་སྦོམ་ཅིག་འདི་མེན་ན། ཝའེ་ཚྭ་གིས་མ་ལ་ཐབས་མིན་འདུག་མས། དུས་ཅི་རྒེད་འོག་ཚོགས་སྡེ་བཙག་འཐུ་འདི་རནམ་ལས་འགྲན་བསྡུར་རྒྱལ་ཤོས་འདི་ཁྱད་ཚུལ་ལྡན་པའི་མི་ངོམ་ཚུ་ལུ་ཐོབ་ཟེར་གོ་ཡི། དེ་འབདཝ་ད་ཕར་ལུ་ག་དེ་སྦེ་བཀལཝ་ཨིན་ན། དྲི་ཤོག་འདི་ག་དེ་སྦེ་བཀངམ་ཨིན་ན། ཕར་དང་ལོག་ག་དེ་སྦེ་བཀལ་ནི་ཨིན་ན། འདི་ཚུའི་སྐོར་ལས་ཧ་མ་གོ་བར་སྡོད་པའི་ཁྱོད་གཉིས་ཀྱིས་ཤེས་པ་ཅིན་ང་ལུ་ཨ་ཙི་སླབ་གནང་ས། སངས་རྒྱས། འདི་གི་སྐོར་ལས་འདི་ཁྱོད་ཚ་གྱང་ལང་དགོཔ་ར་མེད་པ་ཏེ། དེ་ང་བཅས་གཉིས་ཀྱིས་ཁྱོད་ལུ་ཧིང་སངས་ས་སྦེ་བཤད་དེ་བྱིན་གེ་བཏུབ་ག། ཁྱད་ཚད་ལྡན་པའི་འགྲེམས་ཐོག་རྒྱན་ཤོག་བཀང་ཐངས་ཀྱི་སྐོར་ལས་ཞུ་བ་ཅིན། ཁྱོད་རའི་འགྲེམས་ཐོག་རྒྱན་ཤོག་འདི་འབྲེལ་ཡོད་ངོས་ལེན་འགོ་དཔོན་ལས་ཁྱོད་རའི་ཁ་གསལ་ཚུ་བཀང་སྟེ་ལྷོད་འོང་། ཁ་གསལ་བྲིས་ཏེ་ཡོད་པའི་ཤོག་ཐོབ་འདི་ཁ་ཕྱེ་ཞིནམ་ལས་བལྟ་བ་ཅིན་འདི་ནང་དང་པ་ར་ཡིག་ཤུབས་ཀ་པ་ཅིག་འོངམ་ཨིན། ཡིག་ཤུབས་ཀ་པ་འདི་ནང་ཡོད་པའི་ཡིག་ཆ་ཚུ་མ་འཛོལ་བར་བཀང་ནིའི་དོན་ལས་ཁ་བཀོད་ཅིག་དང་ངོ་སྤྲོད་གསལ་སྟོན་གྱི་འབྲི་ཤོག་ཅིག་འོངམ་ཨིན། དེ་དང་གཅིག་ཁར་རྒྱལ་ཡོངས་ཚོགས་སྡེའི་བཙག་འཐུའི་དོན་ལས་འདེམས་ངོ་ཚུའི་མིང་དང་པར་ཡོད་པའི་ཡིག་ཤུབས་ཁ་པ་ཅིག་འོང་། ད་འགྲེམས་ཐོག་རྒྱན་ཤོག་བཙུགས་མི་ཚུ་གིས་འགྲེམས་ཐོག་རྒྱན་ཤོག་དང་རང་སོའི་ངོ་སྤྲོད་གསལ་བསྒྲགས་ཀྱི་ལག་ཁྱེར་འདི་མ་བཀང་པའི་ཧེ་མ་ཁ་བཀོད་འདི་ལེགས་ཤོམ་སྦེ་ལྷབ་དགོ། དེ་ལྷབ་ཞིནམ་ལས་དང་པ་ར་རང་སོའི་ངོ་སྤྲོད་གསལ་བསྒྲགས་འདི་བཀང་དགོ། ངོ་སྤྲོད་གསལ་བསྒྲགས་ཀྱི་ལག་ཁྱེར་འདི་ནང་ཁྱོད་རའི་མིང་གསལ་དང་ངོ་སྤྲོད་ལག་ཁྱེར་ཡང་ན་ཚོགས་རྒྱན་བཙུགས་མིའི་ངོས་འཛིན་འདྲ་པར་ཨང་། དེ་ལས་ཁྱོད་རའི་སྤྱི་འོག་རྒེད་འོག་དང་རྫོང་ཁག་ཚུ་བཀོད་དགོ། དེ་ལས་ཁྱོད་རའི་མིང་རྟགས་ཡང་ན་ལག་རྗེས་བཀོད་དགོཔ་ད་དེའི་ཤུལ་མ་ཤུལ་ལས་བྱ་སྟབས་མ་བདེཝ་ཚུ་མི་ཐོན་ནིའི་དོན་ལུ་ཁྱོད་རའི་རྒྱབ་མི་ཁྱད་ཚད་ལྡན་པའི་ཚོགས་རྒྱན་བཙུགས་མི་ཅིག་གི་མིང་རྟགས་ཡང་ན་ལག་རྗེས་བཀོད་དགོ། ད་ཡིག་ཤུབས་ཁ་པ་བཀང་ནིའི་ཐད་ཁར་ལྷོདཔ་ད། ད་ཡིག་ཤུབས་ཁ་པ་བཀང་ནིའི་ཐད་ཁར་ལྷོདཔ་ད། ཡིག་ཤུབས་ཁ་པ་འདི་ནང་ཁྱོད་རའི་འདེམས་ཁོངས་ནང་ལས་རྒྱལ་ཡོངས་ཚོགས་སྡེའི་དོན་ལུ་འདེམས་ངོ་གི་པར་དང་མིང་གསལ་ཚུ་གསལ་རི་རི་སྦེ་བཀོད་དེ་འོང་། དེ་ཚུའི་གྲས་ལས་ཚོགས་རྒྱན་བཙུགས་མི་ཁྱོད་རའི་བློ་འདོད་དང་འཁྲིལ། འདེམས་ངོ་ཚུའི་གྲས་ལས་གཅིག་གདམ་ཁ་གནང་ནིའི་དོན་ལུ་ཟུར་ཁར་ཡོད་པའི་ཐིག་ཁྲམ་ནང་ཨིན་རྟགས་བཀལ་དགོ། ཨིན་རུང་འདེམས་ངོ་གཅིག་ལུ་ཨིན་རྟགས་བཀལ་ཞིནམ་ལས་གཞན་མི་འདེམས་ངོ་ཚུ་མི་དགོ་ཟེར་བའི་བརྡ་མཚོན་ལུ་མེན་རྟགས་ཚུ་ག་ནི་ཡང་མ་བཀོད་པར་སྟོངམ་སྦེ་ར་བཞག་དགོ། དེ་ལས་རྒྱན་ཤོག་འདི་ལོག་བཏབ་ཞིནམ་ལས་ཡིག་ཤུབས་ཁ་པ་ནང་བཙུགས་ཏེ་ཡིག་ཤུབས་ཁ་པ་འདི་ཁ་ལེགས་ཤོམ་སྦེ་བསྡམ་དགོ། འགྲེམས་ཐོག་རྒྱན་ཤོག་བཙུགས་ཚར་ཞིནམ་ལས་ངོ་སྤྲོད་གསལ་བསྒྲགས་ཀྱི་ལག་ཁྱེར་དང་འདེམས་ངོའི་པར་དང་མིང་གསལ་ཡོད་པའི་ཡིག་ཤུབས་ཁ་པ་འདི་ལོག་སྟེ་ར་ཡིག་ཤུབས་ཀ་པ་ནང་བཙུགས་དགོ། ད་ཡིག་ཤུབས་ཀ་པ་འདི་ནང་ངོ་སྤྲོད་གསལ་བསྒྲགས་ཀྱི་ལག་ཁྱེར་དང་ཡིག་ཤུབས་ཁ་པ་འདི་འོང་དགོ། གལ་སྲིད་འདི་གཉིས་ཆ་ར་ཡོད་པ་ཅིན་ཡིག་ཤུབས་ཀ་པ་འདི་ཡང་ཁ་ལེགས་ཤོམ་སྦེ་བསྡམ་དགོ། ཁ་བསྡམས་ཏེ་ཡོད་པའི་ཡིག་ཤུབས་ཀ་པ་འདི་ལོག་སྟེ་ར་རང་སོའི་ངོས་ལེན་འགོ་དཔོན་ལུ་བཏང་ནིའི་དོན་ལུ་ཡིག་ཤུབས་ཀ་པ་གུ་བྲིས་ཏེ་ཡོད་པའི་ངོས་ལེན་འགོ་དཔོན་གྱི་ཁ་བྱང་ནང་ག་ཏེ་འགྱོ་འགྱོ་བཀོད་དེ་བཀའ་དྲིན་བསྐྱང་གནང་ཟེར་ཞུ་ནི། བཀའ་དྲིན་ཆེ་ཆ་རོགས། ཁྱོད་གཉིས་ཀྱིས་ད་ལྟོ་སྦེ་ཧིང་སངས་ས་སླབ་ནི་འདི་གིས་ཧ་གོ་ཡི། བཀའ་དྲིན་ཆེ་མས། ཁྱད་ཚད་ལྡན་པའི་འབྲུག་མི་ཡོངས་ཀྱིས་འགྲེམས་ཐོག་རྒྱན་ཤོག་འདི་ཚུལ་དང་མཐུནམ་སྦེ་བཙུགས་ཏེ་བཀའ་དྲིན་བསྐྱང་གནང་། འབྲུག་གི་མངོན་མཐོ་ཁྲིམས་ཀྱི་འདུན་ས་གིས་གསལ་བསྒྲགས་འབད་མི་ནང་ཁག་འབག་ཐོག་ལུ་བུམ་ཐང་དང་ཐིམ་ཕུག་ཁྲིམས་ཀྱི་འདུན་ས་ལུ་ལྡུམ་རའི་ལཱ་འབད་མི་རེ་རེ། དགེ་ལེགས་ཕུག་དྲུང་ཁག་ཁྲིམས་ཀྱི་འདུན་ས་ལུ་དོན་གཡོགཔ་གཅིག། དོ་རུང་ཁ་དྲུང་ཁག་ཁྲིམས་ཀྱི་འདུན་ས་ལུ་དོན་གཡོགཔ་གཅིག། དེ་བཟུམ་སྦེ་ར་སྤུ་ན་ཁ་རྫོང་ཁག་ཁྲིམས་ཀྱི་འདུན་ས་ལུ་ཡིག་སྐྱེལ་པ་གཅིག་གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲེལ་ཡོད་ས་གནས་ཁག་གི་ཁྲིམས་ཀྱི་འདུན་ས་ལུ་སྤྱི་ཟླ་4པའི་སྤྱི་ཚེས་7གྱི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་གློག་འཕྲིན་ཁ་བྱང་eygyaltsen@judiciary.gov.bt དང་ཡང་ཅིན་ཀླད་ཀོར་2321817 དང་ཀླད་ཀོར་2326822ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ཨི་ཏི་རུ་རིམ་ལུགས་ཀྱི་ཐོག་ལས་NQRC་ཊེ་ལེནཊ་གཞི་བཙུགས་འབད་དེ་ཡོད་ཟེར་ཨིན་མས། རིམ་ལུགས་འདི་གི་ཐོག་ལས་དངུལ་ཁང་ཚུ་ནང་ལུ་དང་རང་གི་ཟད་འགྲོ་སྤྲོད་ལེན་ཚུ་སྟབས་བདེ་ཏོག་ཏོ་དང་འཇམ་ཏོང་ཏོ་དེ་ལས་ཉེན་སྲུང་དང་ལྡནམ་སྦེ་འབད་ཚུགས་ཟེར་ཨིན་མས། དེ་འབདཝ་ལས་ཞབས་ཏོག་བཞེས་ཐབས་ལུ་པི་ལེ་སི་ཊོར་དང་ཨེ་པཱལ་སི་ཊོར་ནང་འགྱོ་ཞིནམ་ལས་ཨི་ཏི་རུ་ཕབ་ལེན་འབད་དེ་དུས་མཐུན་བཟོ་གནང་ཟེར་ཨིན་མས། ཁ་གསལ་གྱི་དོན་ལུ་7700དང་ཡང་ཅིན་བཀྲ་ཤིས་བརྒྱུད་འཕྲིན་གྱི་མི་སྡེ་བརྡ་བརྒྱུད་ནང་ལུ་གཟིགས་གནང་ཟེར་ཨིན་མས། ཁྱོད་ར་ལཱ་དང་བྱ་བ་ག་ཅི་ར་འབད་རུང་དེ་གི་ལས་དེ་ཁོ་ར་ཁོ་འོང་། དེ་འབདཝ་ད་ནམ་ཁོ་འོང་ག་ང་བཅས་ཀྱིས་མི་ཤེས། མོ་ཀརྨ་ཨིན། མོ་ཁ་སྐོམ་ནུག། དེ་འབདཝ་ལས་མོ་ལས་ཁར་ཐོན་དེས། ལས་ཁར་གྱི་མོ་ཁ་སྐོམ་ཙམ་མ་ཚད་ཞིམ་ཏོང་ཏོ་སེམས་དགའ་ཏོག་ཏོ་གཟུགས་ཁམས་ནང་བདེ་ཏོག་ཏོ་འདུག་ལོ། དེ་འབདཝ་ད་ཀརྨ་གིས་དགའ་སྐྱིད་ཀྱི་དཀྱིལ་འཁོར་འདི་འགོ་བཙུགས་ཡི་ཟེར་ཡང་མ་ཤེས་པས། དེ་ཡང་ལས་ཁར་གྱི་འོང་འབབ་ལས་10%འདི་མི་སྡེ་ཕན་བདེ་ཚོགས་པ་ཚུ་ལུ་བྱིནམ་ཨིན། ལས་ཁར་གྱི་ཞོ་འདི་ང་བཅས་ར་འབྲུག་ནང་འཁོད་ལས་ཐོན་མི་ཨོམ་གྱིས་བཟོ་བཟོཝ་འབད་ནི་དེ་གིས་དགའ་སྐྱིད་ཀྱི་དཀྱིལ་འཁོར་འདི་གྱེས་ཏེ་ར་འགྱོ་དོ། ཨ་ནཱ་བཀྲ་ཤིས་དང་པདྨ་ཁོང་བཟའ་ཚང་གཉིས་ལུ་ཡང་ནོར་བཞི་འདུག། ཁོང་གིས་ཨོམ་ཡང་ལས་ཁར་ལུ་བཙོངམ་མས། ཨོམ་གྱི་རིན་ལེནམ་ད་སེམས་དགའ། ནོར་སེམས་ཅན་ཚུ་ཡང་དགའ་ཏོག་ཏོ་སྦེ་བཞག་ཚུགས་པས། ཀརྨ་གིས་ལས་ཁར་ཐོནམ་ད་དགའ་སྐྱིད་ཀྱི་དཀྱིལ་འཁོར་འགོ་བཙུགསཔ་མ་ཚད་ནང་འདྲེན་འབད་མི་དགོ་པར་དཔལ་འབྱོར་ལུ་ཡང་ཕན་ཐོགས་པས། བཀའ་དྲིན་ཆེ་ཀརྨ། ཁྱོད་ཀྱིས་ཤེས་ར་མ་ཤེས་པར་ང་བཅས་རྒྱལ་ཁབ་འདི་ནང་དགའ་སྐྱིད་བྱུང་བྱུངམ་ཨིན། ཀརྨ་ཁྱོད་འབདན་དཔའ་བོ་ཨིན། ག་ར་གིས་ཀརྨ་བཟུམ་སྦེ་མཛད། བཀའ་དྲིན་བསྐྱང་གནང་། Lekha Dairy Delights, the taste of happiness. ང་བཅས་རའི་འབྲུག་རྒྱལ་ཁབ་འདི་འདས་པའི་ལོ་ངོ་བརྒྱ་ཕྲག་ལས་བཅད་དེ་འཛམ་གླིང་རྒྱལ་ཁབ་གཞན་དང་འབྲེལ་བ་མེད་པར་བཟའ་འཐུང་དང་སོ་ནམ་གྱི་ཐོན་སྐྱེད་ཚུ་རང་ལུ་དགོཔ་རང་ལས་ལངམ་སྦེ་སྡོད་པའི་རྒྱལ་ཁབ་ཅིག་ཨིན་རུང་དུས་ཚོད་ཀྱི་འགྱུར་བ་དང་བསྟུན་གོང་འཕེལ་གྱི་འཆར་གཞི་འགོ་བཙུགས་ཞིནམ་ལས་ཚུར་འཛམ་གླིང་རྒྱལ་ཁབ་གཞན་ཚུ་གི་འཚོ་བའི་གནས་ཚད་ལུ་དོ་འགྲན་འབད་མ་ཚུགས་པའི་དཀའ་ངལ་དང་གདོང་ལེན་ཐོན་ཏེ་ཡོདཔ་ཨིན། དེ་ལས་བརྟེན་སོ་ནམ་དང་ནགས་ཚལ་ལྷན་ཁག་ལུ་དགོས་མཁོ་ཅན་གྱི་བཟའ་འཐུང་དང་རང་བཞིན་གྱི་ཐོན་སྐྱེད་ཚུ་ཉེན་སྲུང་དང་ལྡན་པའི་སྒོ་ལས་འབྲུག་མི་ཡོངས་ལུ་ཡུན་བརྟན་ཅན་གྱི་སོ་ནམ་རང་མགོ་རང་འདྲོངས་ཀྱི་དགའ་སྐྱིད་ཡོདཔ་ངེས་བརྟན་བཟོ་ནི་འགན་ཁུར་དང་འགན་འཁྲི་འདུག་ཟེར་ཞུ་ནི་ཨིན། དེ་དང་འབྲེལ་གཞུང་དང་ལྷན་ཁག་གིས་སོ་ནམ་གྱི་སྲིད་བྱུས་དང་འཆར་གཞི་ལས་རིམ་དང་ཐབས་བྱུས་ཚུ་ལེགས་བསྒྱུར་དང་གསར་བཟོ་གནང་ཐོག་ལས་སོ་ནམ་རང་མགོ་རང་འདྲོངས་བཟོ་ནི་ཕྱག་ལཱ་གནང་བཞིན་པ་ཡོདཔ་སྦེ་ཤེས་ཅི། ད་ཕྱི་ཁར་བཙོང་མི་འདི་ཉུང་སུ་ཅིག་ཏེ་ནང་འདྲེན་འཐབ་མི་འདི་མང་སུ་ཅིག་སྦེ་ཏེ་མཇལ་དོ་འོང་ཟེར་ཏེ་འདི་བདེན་བདེན་ཟེར་ཞུ་ནི་ལགས། ད་འདི་འབདཝ་ད་ལུ་ཨ་ཙི་ཙི་དབྱེ་བ་ཁ་ཕྱེ་སྦེ་ཞུ་བ་ཅིན་ལགས། དཔེར་ན་ང་བཅས་ཀྱི་ཆུམ་གྱི་ཁ་ཐུག་ལས་སྦེ་མནོ་བསམ་བཏང་པ་ཅིན་ལགས། ད་ང་བཅས་ཕྱི་ཁ་ལུ་བཙོང་ནི་འདི་གནམ་མེད་ས་མེད་ཅིག་ཡོད་ར་མེད་ལགས། དུམ་གྲ་ཅིག་ཙམ་ཅིག། ཏེ་ནང་འདྲེན་འབད་ནི་འདི་ཏེ་གནམ་མེད་ས་མེད་ནང་འདྲེན་འབད་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཚོད་བསྲེ་ཨ་ནི་སྦེ་ད་ཚོད་བསྲེ་གི་ཧེ་མ་དང་ཕྱདཔ་ད་འདི་ད་ཨ་ནི་ཕྱི་ཁར་བཙོང་མི་འདི་ཨ་ཙི་མང་སུ་ཅིག་ཡར་སོ་ཡི་ལགས། ཏེ་ད་ནང་འཁོད་ནང་འོང་མི་འདི་དུམ་གྲ་ཅིག་མར་བབས་ཏེ་འགྱོ་ཡི། ཨིན་དེ་ར་འབད་རུང་ཏེ་ད་ཨ་ཙི་ཙི་དོ་མི་མཉམ་ལགས། ནང་འཁོད་ནང་ཉོ་མི་འདི་ར་མང་ཟེར་ཞུ་ནི་སྦེ། ད་ཤིང་འབྲས་ཀྱི་ཁ་ཐུག་བཟུམ་ཅིག་སྦེ་ཞུ་བ་ཅིན་ལགས། ད་ཤིང་འབྲས་འདི་འབད་བ་ཅིན་ཏེ་ང་བཅས་ཀྱིས་ཕྱིར་ཚོང་འབད་མི་འདི་མང་ལགས། ནང་འདྲེན་འབད་མི་འདི་བ་འདི་ཕྱིར་ཚོང་འབད་མི་འདི་མང་ཟེར། ཏེ་སྒོ་ནོར་གྱི་ཐད་ཁ་ལས་འབད་བ་ཅིན་ཏེ་ནང་འདྲེན་འབད་མི་འདི་ཨ་ཙི་མང་ཕྱིར་ཚོང་འདི་ཨ་ཙི་ཉུང་ལགས། ད་གཅིག་ཁར་ག་ར་གཅིག་ཁར་བསྡོམས་སྦེ་ཏེ་ཞུ་བ་ཅིན་འདི་ཏེ་ནཱ་གིས་གསུངས་མི་འདི་བདེན་ར་བདེན་ཟེར། ད་རྩ་བ་ར་ལགས་མ་པ་ང་བཅས་ཀྱིས་རང་མགོ་རང་འདྲོངས་བཟོ་ནི་ལོ་དེ་ལས་ཏེ་ཨ་ནི་སྦེ་ང་བཅས་ཀྱིས་ཚོང་འབྲེལ་འཐབ་ད་ལུ་ཏེ་དོ་མཉམ་ཏོག་ཏོ་སྨོ་ལགས། ཕྱི་ཁར་བཙོང་མི་འདི་དང་ནང་འཁོད་ནང་འོང་མི་འདི་ཏེ་འདྲན་འདྲ་བཟོ་དགོ་པ་ཅིན་ད་མ་པ་ཤུགས་བཏོན་དགོཔ་འདི་ར་ང་བཅས་ར་ནཱ་གི་ཐོན་སྐྱེད་འདི་ཚུ་མངམ་སྦེ་ར་བཏོན་དགོ་ལགས། པྲོ་ཌག་ཤཱན། ད་ཨ་ནི་ག་དེམ་ཅིག་མང་མང་བཏོན་ཚུགས་པ་ཅིན་ཏེ་རང་ནང་འཁོད་ནང་ལུ་བཞེས་དགོ་མི་འདི་ཚུ་ཡང་འདི་ནང་ལས་ལང་སྟེ་ཐེབས་ཡོད་མི་འདི་ཚུ་ཕྱི་ཁར་བཙོང་ནི་གི་འཆར་གཞི་སྨོ་ཤིག་ལགས། ཏེ་ཁག་ཆེ་བ་ར་ཅིག་འདི་ཨ་ནི་ལགས། གཉིས་པ་ཟེརཝ་ད་ལུ་ད་ ཚོང་འབྲེལ་འཐབ་ད་ལུ་ཕྱི་ཁར་བཙོང་མ་དངུལ་འདི་འབོར་ཆེ་ཏོག་ཏོ་སྦེ་མངམ་སྦེ་ལེན་དགོ་པ་ཅིན་ང་བཅས་ཆ་ཁྱབ་ཀྱིས་ག་ཅི་འབད་དགོཔ་སྨོ་ཟེར་བ་ཅིན་ད་ང་བཅས་འབྲུག་ལུ་ད་ལྟོ་དཀའ་ངལ་དུམ་གྲ་ཅིག་ཐོན་ཏེ་ཡོད་མི་འདི་གནམ་བྱཱར་འདི་ཡོདཔ་ཅིག་ཧ་ལམ་ཅིག་ག་ཅི་འབད་རུང་ཐོན་ཚུགསཔ་ལགས། གནམ་དགུན་འདི་ཏེ་བསིལ་གྱིས་སྦེ་ཨ་ཙི་ཉུང་སུ་ཅིག་ཐོན་དོ་བ། ཏེ་ཨ་ནི་འབདཝ་ད་ལུ་ཏེ་ད་ཨ་ནི་དུས་ནམ་ར་འབད་རུང་ར་ཐོན་ཤུགས་འདི་ཡར་སེང་བཏང་ནི་གི་དོན་དག་ལས་ལགས་སི་ཛ་ནཱ་ལི་ཊི་ཟེར་སླབ་འོང་མས་མེདཔ་སྦེ། ཨ་ནི་མེདཔ་སྦེ་བཟོ་ནི་གི་གོ་སྐབས་འདི་ལེན་དགོ་པས་ཟེར་ལགས། ད་ཨ་ནི་ལེན་ནི་གི་དོན་དག་ལས་མ་པ་གནས་སྐབས་འདྲ་མ་འདྲ་ལེ་ཤ་ཅིག་ར་བཏོན་དོ་ལགས་རུང་སོ་ནམ་ལས་ཁུངས་ཀྱིས་བཏོན་དོ། ཏེ་མར་སྒོ་ནོར་ལས་ཁུངས་ཀྱིས་བཏོན་ཏེ་གཞུང་གིས་མ་འདྲཝ་བཏོན་དོ་ཟེར་ཞུ་ནི། ད་གསུམ་པ་ཅིག་འདི་ཁག་ཆེ་བ་ར་ལགས། ཕྱི་ཁ་ལུ་ཚོང་འབྲེལ་འཐབ་མ་དངུལ་འདི་སྦོམ་སྦེ་འོང་འབབ་འོང་པ་ཅིན་ཏེ་འདི་གིས་སྦེ་ང་བཅས་ཉོ་སྦེ་ཟ་རུང་ར་ཏེ་གནས་སྐབས་ཅིག་འདི་ཨ་ནི་ཡོད་པ་ལགས། གཞུང་གིས་སོ་ནམ་སྡེ་ཚན་དང་མཉམ་ལས་ཚོགས་སྡེ་བཟོ་སྟེ་ཐོ་བཀོད་གྲུབ་མི་ཚུ་ལུ་སྦྱོང་བརྡར་དང་ལམ་སྟོན་སོན་རིགས་དང་འཕྲུལ་ཆས་ཀྱི་རྒྱབ་སྐྱོར་ཚུ་གནང་སྟེ་ན་གཞོན་ལཱ་གཡོག་མེད་མི་ཚུ་ལུ་འཚོ་བ་སྐྱོང་ནི་ལྷན་ཐབས་བྱུང་དོ་ཡོདཔ་སྦེ་བཤད་ཅི། ཨིན་རུང་སོ་ནམ་སྡེ་ཚན་དང་མཉམ་ལས་ཚོགས་སྡེ་ཚུ་ལུ་ལྟ་རྟོག་དང་དབྱེ་ཞིབ་ཚུ་ཚུལ་མཐུན་དང་སྒྲིང་སྒྲིང་སྦེ་གནང་མི་མེདཔ་ལས་བརྟེན་སྡེ་ཚན་ལ་ལུ་ཅིག་མིང་རྐྱངམ་ཅིག་མ་གཏོགས་སོ་ནམ་གྱི་ལག་ཤུལ་མེདཔ་ལས་ལས་མཇུག་ལུ་སོ་ནམ་སྡེ་ཚན་དང་མཉམ་ལས་ཚོགས་སྡེ་གོང་འཕེལ་བཏང་ནི་དང་ཡུན་བརྟན་བཞག་ནི་ནང་གནོད་ནི་ཉེན་ཁ་འདུག་ཟེར་ཞུ་ནི་ཨིན། གཅིག་འདི་ནཱ་ལུ་གསལ་ཞུ་དགོ་མི་འདི་ཏེ་སྡེ་ཚན་ཟེར་བ་ཅིན་མི་ཨ་ཙི་ཅིག་ཉུངམ་མས་ཏེ་སྨོ་ཤིག་ནཱ་གིས་མཁྱེན་དོ་འོང་། ཏེ་གསུམ་ལས་ཡར་ལྟག་འབད་བ་ཅིན་ང་བཅས་ཀྱི་སྡེ་ཚན་གྱི་ཁ་ཐུག་ལུ་བཙུགསཔ་མས་ལགས། ཏེ་མི་གྲངས་15ལས་ཡར་ལྟག་འབད་བ་ཅིན་ཏེ་མཉམ་ལས་ཚོགས་སྡེ་གི་འོག་ལུ་བཙུགས་ཚུགས་པས་ལགས། ད་རྒྱབ་སྐྱོར་ཕུལ་ནི་གི་ཐད་ཁར་སོངམ་ད་ལུ་ད་ཨ་ནི་མཉམ་ལས་ཚོགས་སྡེ་ཨིན་མས་ཟེར་ཅིག་མ་འདྲཝ་ཅིག་སྦེ་ཐེབས་སྤྲོད་ནི་དང་ཏེ་ཨ་ནི་སྡེ་ཚན་མས་ཟེར་ཉུང་སུ་ཅིག་ཕུལ་ནི་མེད་ཟེར་ཞུ་ནི། ད་རྩ་བ་ར་ཁོང་གིས་འབད་ནི་གི་འཆར་གཞི་འདི་ག་ཅི་ཨིན་ན། ཁག་ཆེ་ཤོས་ཅིག་ར་ཨ་ནི་ལགས། ད་དཔེར་ན་ཁོང་གིས་དཔེར་ན་སྡེ་ཚན་ཅིག་གིས་ང་བཅས་ལུ་ཏེ་པོརོ་པོ་ཟཱལ་ཅིག་གནངམ་མས་སྨོ་ལགས། ད་ང་དཔེར་ན་ད་མར་ཁུ་བཙིར་ནི་ཟེར་ད་ཁབ་ཟས་བཟོ་ནི་ཟེར། དེ་ལས་ང་བཅས་ཀྱིས་ཇུསི་བཏོན་ནི་ཟེར། ད་ཨ་ནི་འབད་ནི་གི་དོན་དག་ལས་ཏེ་ང་བཅས་ལུ་རྒྱབ་སྐྱོར་ཏེ་ value addition and processing ཟེར་བཟོ་ནི་གི་དོན་དག་ལས་ཨི་ཀུའིབ་མེནཊ་གི་རྒྱབ་སྐྱོར་ཅིག་ཅ་ཆས་ཀྱི་རྒྱབ་སྐྱོར་ཅིག་དགོ་པས་ཟེར་བ་ཅིན་ཨ་ནི་ཁོང་གིས་ང་བཅས་ལུ་གནང་མི་གི་ཡིག་ཆ་འདི་དང་བསྟུན་ཏེ་སྦེ་རྒྱབ་སྐྱོར་ཕུལ་བས་ལགས། ང་བཅས་སོ་ནམ་དང་ནགས་ཚལ་ལྷན་ཁག་གི་འོག་ལུ་ཏེ་ཝེབ་སའིཊ་ཅིག་ཡོད་པ་ལགས། ཏེ་ང་བཅས་ན་གཞོན་འབད་རུང་འདྲ་ད་ང་བཅས་སོ་ནམ་པ་འབད་རུང་འདྲ་ཨ་ནི་ཁྲིག་ཁྲི་ར་གཟིགས་དགོཔ་འདི་ཁག་ཆེ་ལགས། ཀོསཊ་ཤེ་རིང་མེ་ཀ་ནི་ཛིམ་ཟེར་ཡོད་ལགས། ང་བཅས་ཀྱིས་ཚད་གཞི་ཅིག་བཟོ་སྟེ་ཡོད་ཟེར་ཞུ་ནི། ད་ག་དེམ་ཅིག་ཏེ་ལེགས་ཤོམ་བཟོ་སྟེ་འབད་རུང་ར་ཏེ་མནོ་མེད་རང་མེད་སྦེ་ཏེ་གཞུང་གིས་ཕུལ་མི་ཚུགས་ལགས། ཏེ་ཡང་ཅིན་མ་ཡང་ས་ཡ་1ཚུན་ཚོད་ཡང་ཅིན་མ་འབུམ་5ཚུན་ཚོད་ཨ་ནི་སྦེ་ཕུལ་ནི་གི་གོ་སྐབས་ཡོད། ཏེ་ཨ་ནི་འདི་ཚུ་ཧིང་སངས་ས་སྦེ་ང་བཅས་ཀྱིས་ཨ་ནི་གའིཌ་ལའིན་ཅིག་བཟོ་སྟེ་ང་བཅས་ཝེབ་སའིཊ་ནང་ལུ་ཕར་བཀྲམ་སྤེལ་འབད་དེ་ཡོད། ཏེ་ད་ཨ་ནི་ཧ་གོ་དགོ་ལགས། ང་བཅས་ཀྱིས་འོས་འབབ་འདུག་ག་མིན་འདུག་ག་བལྟ་དགོ་ལགས། ཚོང་ལམ་འདུག་ག་མིན་འདུག་ག་བལྟ་དགོ་ལགས། རྒྱལ་ཁབ་ནང་ལུ་ཕན་ཐོགས་པ་ག་མི་ཐོགས་པ་ག་བལྟ་དགོ་ལགས། ཟས་བཅུད་ཉེན་སྲུང་སྒྲིང་སྒྲི་བཟོ་ནི་ལུ་ཕན་ཐོགས་པ་ག་ཟེར། ཨ་ནི་ང་བཅས་ཀྱི་ག་ཅི་གི་ཧ་ལས་འབད་རུང་ར་མི་སེར་འདི་ཚུ་ལུ་ཕན་ཐོགས་པ་ག་ཟེར། རྒྱལ་ཁབ་ནང་ལུ་ཕན་ཐོགས་པ་ག་ཟེར། ཨ་ནི་ཚོང་འབྲེལ་འཐབ་ད་ལུ་སྨོ་ལགས། ཕྱི་ཁ་ལས་ཀྱི་འདི་མེན་པར་ང་བཅས་ར་ནང་འཁོད་ནང་ལས་བརྟེན་ཞིནམ་ད་ཏེ་ང་བཅས་ར་ནང་འཁོད་ནང་རང་མགོ་རང་འདྲོངས་བཟོ་ནི་གི་གོ་སྐབས་འདུག་ག་ཟེར། ཨ་ནི་བཟུམ་གྱི་པོརོ་པོ་ཟཱལ་ལེགས་ཤོམ་སྦེ་གནང་པ་ཅིན་ཏེ་ལྷན་ཁག་གི་འོག་ལུ་ཨ་ནི་གའིཌ་ལའིན་ཡོད་མི་དང་འཁྲིལ་ཏེ་སྦེ་ཏེ་ང་བཅས་ཀྱིས་རྒྱབ་སྐྱོར་ཕུལ་དོ་ཟེར་ཞུ་ནི་ལགས། ལྷན་ཁག་གིས་སོ་ནམ་རང་མགོ་རང་འདྲོངས་བཟོ་ནིའི་དོན་ལུ་ཐབས་བྱུས་ཅིག་འདི་སོ་ནམ་སྡེ་ཚན་དང་མཉམ་ལས་ཚོགས་སྡེ་ཚུ་ལུ་རྒྱབ་སྐྱོར་གནང་མི་འདི་ཨིན་པས། འདི་ལས་བརྟེན་ང་བཅས་རའི་རྒྱལ་ཁབ་ནང་སོ་ནམ་རང་མགོ་རང་འདྲོངས་བཟོ་ནི་དམིགས་གཏད་བསྐྱེད་མི་ལུ་ལྷན་ཐབས་འབྱུང་དགོཔ་ཨིན་རུང་ད་རེས་ཀྱི་གནས་སྟངས་ནང་བལྟ་བ་ཅིན་གྲུབ་འབྲས་ཆེམ་ཅིག་ར་ཐོན་ཏེ་མིན་འདུག། ཡོད་ལགས། ད་ཕྲང་སྟེ་ཞུ་བ་ཅིན་ཡོད་ག་མེད་ག་ཟེར་བ་ཅིན་ཡོད་ཟེར་ཞུ་ནི། དེ་འབདཝ་ད་ད་ལྟོ་ཚུན་ཚོད་འབོར་ཆེ་ཏོག་ཏོ་སྦེ་འབད་ཚུགསཔ་ཅིག་ག་ཟེར་བ་ཅིན་འབད་མ་ཚུགས་ཟེར་ཞུ་ནི་ལགས། ཏེ་དེ་རང་གི་འཐུས་ཤོར་བའི་ས་གོ་དེ་ང་བཅས་ར་གིས་ར་ཁ་གསལ་དགོ་པས་པ་ལགས། ཏེ་རང་གིས་ག་ཏེ་ལུ་ལེགས་ཤོམ་སྦེ་འབད་ཚུགསཔ་ཅིག་ག་དེ་ནང་ལུ་གསལ་ཞུ་དགོཔ་ཁག་ཆེ་ཟེར་ཞུ་ནི། ཏེ་ད་ན་ཧིང་དེ་ཅིག་ཚུན་ཚོད་འདི་ཏེ་ཕྲང་ཞུ་དགོ། ཏེ་ལས་ཁུངས་ཀྱིས་འབད་རུང་ར་ཏེ་རྒྱ་ཆེ་བ་ར་ང་བཅས་ཨ་ནི་སྡེ་ཚན་འདི་500བཟོ་ནི་600བཟོ་ནི་700བཟོ་ནི་ཟེར་གྱངས་ཁ་གི་ཡར་ལས་ཡར་སོང་ནུག་ལགས། ད་དུས་ཅི་ལས་འབད་བ་ཅིན་ང་བཅས་ཀྱིས་ཏེ་ང་བཅས་ར་ནང་འཁོད་ནང་ལུ་ལས་ཁུངས་ཀྱི་ནང་འཁོད་ནང་ལུ་ང་བཅས་ལོ་རྒྱུས་འདི་ཚུ་ཨ་ནེ་སྦེ་ར་སླབ་དོ་ལགས། ཏེ་ལྷན་ཁག་གི་ནང་འཁོད་ནང་ལུ་ང་བཅས་ཀྱིས་ཨ་ནེ་སྦེ་ར་ཞུ་བ་ཕུལ་ཏེ་ཡོད་ལགས། ཏེ་ང་བཅས་ད་རུང་ཕར་ལས་ཁུངས་ཁག་ འདྲ་མ་འདྲ་ང་བཅས་དང་གཅིག་ཁར་འབྲེལ་བ་འཐབ་དགོཔ་ཡོད་པ་ལགས། དཔེར་ན་རོགས་ཡར་སོ་ནམ་ལས་ཁུངས་དེ་ལས་མར་སྒོ་ནོར་ལས་ཁུངས་དང་གཅིག་ཁར་ཡང་ང་བཅས་ཀྱིས་ལོ་རྒྱུས་འདི་ཚུ་ལེགས་ཤོམ་སྦེ་སླབ་སྦེ་ད་ནཱ་ལས་ཕར་འགོ་བཟུང་སྟེ་འབད་བ་ཅིན་གྱངས་ཁ་འདི་ཁག་མི་ཆེ་ཟེར་ཨིན་ལགས། ང་བཅས་འབད་བ་ཅིན་ཡོད་མི་འདི་ལག་པར་བཟུང་ཞིནམ་ད་སྦེ་སྤུས་ཚད་རན་ལེགས་ཤོམ་ག་དེ་སྦེ་བཟོ་ནི་སྨོ་ཟེར། ད་དུས་ཅི་གི་ལོ་ངོ་2021་2022གི་ལོ་ངོ་འདི་ནང་ལུ་ལགས། དུས་ཅི་གི་ལོ་ངོ་འདི་ནང་ལུ་ང་བཅས་ར་གིས་ང་བཅས་ར་ལུ་ཏེ་དམིགས་གཏད་ཅིག་བསྐྱེད་དེ་ཡོད་པས་ལགས། 50 groups and cooperatives ཚོགས་སྡེ་དང་མཉམ་ལས་ཚོགས་སྡེ་དང་དེ་ལས་ནི་སྨོ་ལགས་སྡེ་ཚན་འདི་ཚུ་སྒྲིང་སྒྲིང་བཟོ་ཞིནམ་ད་ད་ཅི་ང་ཞུ་བ་སྨོ། བསྡོམས་ཏེ་700དེ་ཅིག་ཡོད་ཟེར། ཨ་ནི་གྲས་ཁ་ལས་50འདི་ཚུ་འོང་འབབ་ཡོདཔ་བཟོ་ནི་ཟེར། དེ་ནང་དོན་གཉིས་ལས་ད་རུང་30དེམ་ཅིག་འདི་ཏེ་ད་དཔེར་ན་ཚལ་ལུ་རྐྱངམ་ཅིག་སྦེ་བཙོང་ནི་མེན་མས། སྨོ་ཤིག་ལགས། ཨོམ་རྐྱངམ་ཅིག་སྦེ་བཙོང་ནི་མེན་མས། འདི་ནང་ལས་ཡོ་གརཊ་བཟོ་ནི། དེ་ལས་ཚལ་ལུ་འབད་བ་ཅིན་ཚལ་ལུ་གི་ཁོག་བཙིར་ནི། གོ་རོམ་བཟོ་ནི། འབྲུ་སྣ་དགུ་ནང་ལས་ཁབ་ཟས་བཟོ་ནི། ཨ་ནི་བཟུམ་གནས་སྐབས་འདྲ་མ་འདྲ་བཏོན་ཞིནམ་ད་འོང་འབབ་འདི་རོགས་ལུ་གོ་སྐབས་མ་ཕུལ་བར་འབད་ཞིནམ་ད་སྡེ་ཚན་དང་མཉམ་ལས་ཚོགས་སྡེ་གི་ནང་འཁོད་ནང་ར་ཁོང་ར་འོང་འབབ་ཡང་སེ་རྐྱབ་ནི་གི་དོན་དག་ལས་ཝེ་ལུ་ཨེ་ཌི་ཤཱན་ནང་ལུ་ང་བཅས་ཀྱིས་ཨ་ནི་སྦེ་འབད་ནི་ཟེར། དཔེར་ན་ད་ང་སྒོ་ནོར་སྦེ་ཞུ་གེ་སྨོ་ལགས་རོགས། སྒོ་ནོར་གྱི་སྡེ་ཚན་དང་སྒོ་ནོར་གྱི་མཉམ་ལས་ཚོགས་སྡེ་འདི་ཚུ་སྒྲིང་སྒྲིང་འགྱུར་མི་མང་ལགས། སོ་ནམ་གྱི་སྡེ་ཚན་དང་མཉམ་ལས་ཚོགས་སྡེ་བ་འདི་སྒོ་ནོར་གྱི་ནང་ལུ་སྡེ་ཚན་དང་མཉམ་ལས་ཚོགས་སྡེ་འདི་ཚུ་སྒྲིང་སྒྲིང་མངམ་སྦེ་འགྱུར་ཏེ་འདུག་ཟེར་ཞུ་ནི། ད་ང་བཅས་ར་གིས་ཨ་ནི་སྦེ་བལྟ་བ་ཅིན་ལགས། འབྲུག་མི་ཚུ་གིས་དང་པ་ཅིག་སོ་ནམ་ཞིང་ལཱ་འབད་ནི་ནང་སྤྲོ་བ་དང་སེམས་ཤུགས་ཆེམ་ཅིག་བསྐྱེད་མི་མེདཔ་ཨིན། རེ་རེ་གཉིས་གཉིས་ཀྱིས་རྩ་འགེངས་ཏེ་ལཱ་འབད་རུང་བཀྲམ་སྤེལ་དང་ཚོང་འབྲེལ་གྱི་ཐད་ཁར་འབྲེལ་ཡོད་ལས་སྡེ་ཚུ་གིས་བར་འཛུལ་གྱི་ཐབས་ལམ་འཇོན་ཐང་ཅན་སྦེ་མ་བཏོནམ་ལས་ས་གོ་ལ་ལུ་ཅིག་ནང་སོ་ནམ་ཐོན་སྐྱེད་མཁོ་འདོན་བཀོད་མི་ཡོད་རུང་བགོ་བཀྲམ་འབད་མི་མེད་པར་ལུས་མི་དང་ལ་ལུ་ཅིག་ནང་ཚོང་ལམ་མེད་པར་རུལ་ནི་དང་ནོར་སེམས་ཅན་ཚུ་ལུ་བྱིན་མི་འདི་འབྲེལ་ཡོད་ལས་སྡེ་དང་མི་ངོམ་ཚུ་གི་བར་ན་མཉམ་འབྲེལ་དང་འགོ་འདྲེན་ཚུལ་མཐུན་མེན་པའི་མཐོང་སྣང་ཚུ་བྱུང་སྟེ་ཡོདཔ་ཨིན། ན་གཞོན་ཨོ་ཏོ་ཏོ་ཅིག་གིས་ར་ལོག་སྟེ་ཏེ་ད་ཕར་གཡུས་ཁ་ལུ་བྱོན་ས་མཐོང་ཅི་ལགས། ཨ་ནི་བྱོན་མི་འདི་ཚུ་ལུ་ཏེ་ང་བཅས་ལས་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་ལགས། ཏེ་ད་རང་མགོ་རང་འདྲོངས་བཟོ་དགོ་པ་ཅིན་སོ་ནམ་གྱི་ལཱ་འདི་འབད་ར་འབད་དགོ། ཏེ་སོ་ནམ་གྱི་ལཱ་འདི་མི་གང་ག་གན་གིས་འབད་དེ་འདི་ནམ་ལོང་མ་པ་ལས་མི་བདེན་ལགས། སོ་ན་གཞོན་འདི་ཚུ་ཕར་བྱོན་སྦེ་སྦེ་སོ་ནམ་གྱི་ལཱ་འབད་ནི་ཟེརཝ་ད་ད་ཅི་ང་ཞུ་དོ་བཟུམ་སྦེ་ང་བཅས་ས་ཅིག་ར་ཐེབས་སྦེ་ལོང་ནི་ཡོད་ཟེར་མི་འདི་ཨ་ནི་ཨིན་ལགས། ད་ནཱ་གིས་གསུངས་ཏེ་ད་ཁོང་ལཱ་འབད་དེ་ལས་ཚོང་འབྲེལ་གྱི་ཧ་ཏུ་ལས་ད་ཕར་ས་གོ་ནང་ལུ་བཙོང་ས་ཡོད། དེ་ལས་ནཱ་ཟ་མི་ཡོད། ཏེ་བར་ན་གུ་ལུ་ཕར་དང་ཚུར་སྐྱེལ་ནི་བཅའ་ནི་བཀྲམ་སྤེལ་འབད་ནི་ནང་ལུ་འཐུས་ཤོར་མེན་ན་ཟེར། ད་དེ་ཅ་ཅིག་ལས་འབད་ནི་འདི་བདེན་ཟེར་ཞུ་ནི་ལགས། ད་བདེན་ཟེར་ཞུ་དགོ་མི་དོན་དག་འདི་ད་ཅི་ང་མ་པ་དུམ་གྲ་ཅིག་ཞུ་ཡི་པ། ཧེ་མ་འབད་བ་ཅིན་ང་བཅས་མང་ཤོས་ཅིག་ར་ཨ་ནི་ཉུང་སུ་ཅིག་སྦེ་འབད་དོ་སྨོ་ལགས། ང་བཅས་མི་སེར་འདི་ཚུ་གིས་འབད་རུང་སོ་ནམ་པ་འདི་ཚུ་གིས་འབད་རུང་ར་ཏེ་ཡོདཔ་ཅིག་ནམ་སུ་བཙོང་དགོ་པས་མི་ཐོན་མས་པ་ལགས། ཏེ་ཁོང་ར་རང་མགོ་རང་འདྲོངས་ཀྱི་མནོ་བསམ་བཏང་བཙོང་ནི་གི་འདི་མནོ་བསམ་ཡང་མི་བཏང་པས། ཏེ་ཨ་ནི་ཚོང་འབྲེལ་ཟེར་མི་འདི་གསརཔ་ཙམ་ཅིག་མས་པ་ལགས། དེ་ལས་ཡོདཔ་ཅིག་མང་ཤོས་ཅིག་ར་ང་བཅས་ཕར་ད་གཡུས་ཁ་ལས་ཕར་སྡོད་ནུག་པ་ལགས། འདི་ཁར་ཁྲོམ་ཁ་ལུ་མི་གནམ་མེད་ས་མེད་ཅིག་མིན་འདུག། སོ་ནཱ་ལུ་དགོཔ་གནམ་མེད་ས་མེད་མིན་འདུག། གཡུས་ཁ་ལུ་ཡོད་མི་འདི་ཚུ་ཡོདཔ་ཅིག་རང་མགོ་རང་འདྲོངས་འབད་ཡི་ག་ལས་གནམ་མེད་ས་མེད་ཕར་དང་ཚུར་བཀྲམ་སྤེལ་འབད་དགོ་པའི་གི་དཀའ་ངལ་མ་ཐོན་མས་ཟེར་ཞུ་ནི། ད་ཏེ་འགྱུར་བ་དང་བསྟུན་ཏེ་སྦེ་ཏེ་མི་སེར་འདི་ཚུ་གིས་རུང་སྨོ་ཀོ་མར་ཤལ་ཕར་མིང་ཟེར་སླབ་དོ་བ། ཏེ་ད་ང་བཅས་ཀྱིས་ལགས་འབོར་ཆེ་ཏོག་ཏོ་སྦེ་བཏོན་མི་ག་ལས་ཏེ་ཚོང་འབྲེལ་འབད་དགོཔ་ཐོནམ་མས་སྨོ་ཤིག་ལགས། ད་ཚོང་འབྲེལ་འབད་དགོཔ་ཐོནམ་ད་ལུ་ད་དཔེར་ན་འགན་ཁུར་ཅིག་ཧྲིལ་བུམ་འདི་ནཱ་ངེ་གི་ལས་ཁུངས་གུ་ཕོག་པས་ལགས། སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཟེར་ཡི་ག་ལས་འགན་ཁུར་ཅིག་ང་བཅས་གུ་ཕོག་པས། ངེ་གི་ལས་ཁུངས་འདི་ཕྲང་ཞུ་དགོ། ད་ལྟོ་ལོ་10བརྒལ་མི་འགྱོ་ཟེར་ཞུ་ནི་ལགས། ད་འདི་ནང་དུ་ལུ་ཏེ་གནས་སྐབས་འདྲ་མ་འདྲ་ལེ་ཤ་ཐོན་ཡི་ལགས། ད་ཨིན་དེ་ར་འབད་རུང་ར་ཏེ་མི་སེར་འདི་ཚུ་གིས་རིགས་ཅིག་བསྐྱེད་དོ་བཟུམ་ཅིག། ང་བཅས་ནཱ་ཁྲོམ་ནང་ལས་ཕར་སྡོད་མི་འདི་ཚུ་གིས་དགོ་མི་ཅ་ལ་དགོ་མི་འདི་ཚུ་གིས་རིགས་ཅིག་བསྐྱེད་དོ་བཟུམ་ཅིག་ཏེ་ང་བཅས་ཀྱི་ལས་ཁུངས་ཀྱིས་ཕྱག་ཞུ་མ་ཚུགས་ཟེར་ཞུ་ནི། ད་ཕྱག་ཞུ་མ་ཚུགས་མི་འདི་ཕྱག་ཞུ་བ་ལུ་དང་པ་ར་ཏེ་ད་མི་སེར་འདི་ཚུ་གི་ཚོང་འདི་ཚུ་ག་ར་གཅིག་ཁར་སྤུངས་དགོ་པ་ཅིན་མཐའམ་ཐད་ཁ་ལས་ཕར་ང་བཅས་ཀྱིས་ཀ་ལེག་ཤཱན་སེན་ཊར་པེཀ་ཧའུསི་ཨེག་རི་གེ་ཤཱན་སེན་ཊར་ཟེར་རྐྱབ་དགོ་པས་པ་ལགས། ད་འདི་གཞུང་གིས་མ་རྐྱབ་པས་ཟེར་ཞུ་ནི་མེད། ག་ཏེ་དྲག་དྲག་རྐྱབ་སྟེ་ཕུལ་ཡི་ལགས། ཨིན་དེ་ར་འབད་རུང་མ་ལང་ཟེར་ཞུ་ནི། དེ་ལས་འགྲོ་ཕར་ཕྱི་རྒྱལ་ཁབ་ལས་ཕར་འབད་བ་ཅིན་མར་ལས་འབག་འོངམ་ཅིག་དེ་ལས་སོར་ཊིང་གྲེ་ཌིང་ཟེར་འབདཝ་མས་ཏེ་ལགས། མགུ་ཏོ་བཏུ་མཇུག་ཏོ་བཏུ་ཨ་ནི་ས་གོ་ནང་ཏོག་ཏོ་སྦེ། ཏེ་ཨ་ནི་འདི་ཚུ་བཟོ་ནི་གི་ཏེ་ད་ས་གོ་ད་ལྟོ་ཉུང་སུ་ཅིག་ཡོད་ཟེར་ཞུ་ནི་ལགས། ཏེ་གསུམ་པ་ཟེརཝ་ད་ལུ་ཏེ་ང་བཅས་ནཱ་ཚོང་ཁྲོམ་འདི་ཚུ་ཡང་ད་ལྟོ་གནམ་མེད་ས་མེད་ཡར་རྒྱས་འགྱོ་སྟེ་མེད་པས་ལགས། ད་མནོ་བསམ་ཡར་ཅིག་བཏང་རུང་མར་ཅིག་བཏང་རུང་ད་ནཱ་ང་བཅས་ཐིམ་ཕུག་གི་སྨོ་ལགས། ཨ་ནི་རྒྱ་སྒོར་སོ་ནམ་ཚོང་ཁྲོམ་ཡོད་མེན་ན་ལགས། ཨ་ནི་འདི་ད་དཔེ་སྟོན་བཟུམ་ཅིག་སྦེ་ཡར་སོ་ཡི་པ། ད་ཨ་ནི་ཅོག་འཐདཔ་སྦེ་ཏེ་ད་ང་བཅས་ཀྱི་དཔེར་ན་ཕུན་ཚོགས་གླིང་ལུ་ཡང་ཨ་ནེ་སྦེ་དགོ་པས། མར་ལུ་ཅིག་རྐྱབ་སྟེ་གནང་སྟེ་འདི་གིས་གནམ་མེད་ས་མེད་ཕན་ཐོགས་ཅི་ལགས། ཨ་ནི་བཟུམ་སྦེ་ང་བཅས་སྤ་རོ་ལུ་ཡང་རྐྱབ་དགོ་པས། ཨ་ནི་ཅོག་ར་འཐདཔ་སྦེ་ང་བཅས་ཀྱིས་ཏེ་ད་དཔེར་ན་དགེ་ལེགས་ཕུག་ལུ་རྐྱབ་དགོ་པས། ཏེ་འདི་ཚུ་འཆར་གཞི་ནང་ཚུད་དེ་སྦེ་འགྲོ་གི་འགྲོ་གི་ཏོ་རྐྱབ་དོ་བ་ལགས། གཞུང་གིས་སོ་ནམ་ཐོན་སྐྱེད་ཚུ་བགོ་བཀྲམ་དང་ཚོང་འབྲེལ་གྱི་དཀའ་ངལ་སེལ་ཐབས་ལུ་སོ་ནམ་པ་ཚུ་ལས་ཐོན་སྐྱེད་ཉོ་ནིའི་ཐབས་ལམ་ཅིག་བཏོན་ཏེ་ཡོད་རུང་ད་རེས་ཐབས་ལམ་འདི་གིས་ཕན་ཐོགས་ཆེམ་ཅིག་ར་མི་འབྱུང་དོ་ཡོདཔ་ལས་ད་ལས་ཕར་སྲིད་བྱུས་འདི་ལེགས་བཅོས་གནང་སྟེ་ཐབས་ལམ་གསརཔ་ཅིག་གཞི་བཙུགས་གནང་བའི་བསྒང་ཡོདཔ་སྦེ་བཤད་ཅི། ད་མ་པ་ནཱ་གིས་གསུངས་དེས་པ་སྨོ། ཨིང་སྐད་ནང་བའི་བེཀ་སི་ཀིམ་ཟེར་ལོག་ཉོ་ནི་གི་འཆར་གཞི་འདི་མས་པ་ཏེ་ལགས་ལས་རིམ་འདི། ད་ཨ་ནི་མ་པ་འགོ་བཙུགས་སྦེ་ལོ་དག་པ་ཅིག་ཡར་སོ་ཡི་ལགས། ལོ་གསུམ་བཞི་དེ་ཅིག་ཡར་སོ་ཡི་ཟེར་ཞུ་ནི། ད་འགོ་བཙུགས་པའི་སྒང་འདི་དེ་སྒང་འདི་ཏེ་གནམ་མེད་ས་མེད་དཀའ་ངལ་ལས་མ་ཐོན་ལགས། ཕྲང་ཞུ་དགོ། དེ་སྒང་འདི་ཏེ་དུམ་གྲ་ཅིག་དུམ་གྲ་ཅིག་ཚུར་གཞུང་གིས་ཉོ། ཏེ་གུ་ཡང་ཏེ་གཞུང་གིས་སྦེ་བཙོང་ནི་གི་ལག་ལེན་འཐབ། ཏེ་གུ་ཕོག་མི་འདི་ཏེ་གཞུང་གིས་སྦེ་གུ་ཨེབ་སྦེ་སྦེ། ད་དཔེར་ན་དུས་ཅི་གི་ཞུ་གེ་སྨོ་ལགས། 2021 ནང་ལུ་ད་ནཱ་གིས་གསན་གསནམ་འོང་མས་ཏེ་ལགས། ལམ་བན་ཛ་བཙོང་མ་ཚུགསཔ་ལོ། དེ་ལས་ནཱ་ས་ག་བཙོང་མ་ཚུགས་པའི་གི་དཀའ་ངལ། དེ་ལས་ཀོ་པི། ད་ཀོ་པི་འདི་གནམ་མེད་ས་མེད་ལོ་རྒྱུས་ཐོན་ཡི་ཏེ་སྨོ་ཤིག་ལགས། ཀོ་པི་བཙོང་མ་ཚུགས་པའི་དཀའ་ངལ་ཐོན་ཡི། ད་ཨ་ནི་ནམ་བཙོང་མ་ཚུགསཔ་སྨོ་ཟེར་ཞུ་བ་ཅིན་ལགས། ད་ང་བཅས་ཀྱིས་ད་ཨིང་སྐད་ནང་ཞུ་བ་ཅིན་མར་ཀེཊ་ཌིས་ཊ੍རེསི། ད་ཚོང་ལམ་འདི་སྟབས་མ་བདེཝ་ཐོནམ་ད་ལུ་ཏེ་ད་ཨ་ནི་སྒང་ལུ་ཏེ་ད་ང་བཅས་མི་སེར་འདི་ཚུ་བཙོང་མི་ཚུགས་པས་པ། ཏེ་མ་གཞི་ཚོང་ལམ་འདི་ར་སྟབས་བདེ་ཏོག་ཏོ་ཅིག་ཡོད་པ་ཅིན་ང་བཅས་མི་སེར་འདི་ཚུ་ལུ་བའི་བེཀ་འབད་དགོཔ་མེད་ཟེར་ཞུ་ནི། ག་སྨོ་ཟེར་བ་ཅིན་ཧ་ལམ་ཅིག་ག་ཡ་ར་ང་བཅས་ར་ནང་འཁོད་ནང་སྡོད་མི་ཚུ་གིས་བཞེས་དཔ་མས། དེ་ལས་ཐེབས་ཡོད་མི་འདི་ཏེ་ང་བཅས་མར་ཁྱིམ་ཚང་རྒྱལ་ཁབ་ལུ་བཙོང་དཔ་མས། ཨ་ནི་སྟབས་མ་བདེཝ་ག་ནི་ཡང་མི་ཐོན་མས་ལགས། ད་2020 དང་2021 2020, 2021 ནང་ལུ་འབདན་ཏེ་སྟབས་མ་བདེཝ་ཐོན་ཡི་ལགས། ག་སྨོ་ཟེར་བ་ཅིན་ཏེ་ང་བཅས་མར་ཚོང་འབྲེལ་འབད་ནི་ནང་ལུ་ཡང་ཏེ་ག་དེ་ཟེར་སླབ་རུང་ནད་གཞི་འདི་གིས་སྦེ་ཏེ་ཨ་ནི་རླུང་འཁོར་འདི་ཚུ་ཡང་ཏེ་ཌའི་བར་རླུང་འཁོར་སོར་དགོཔ་སྦེ་ཐོན་སོ་ཡི་ཧེ་མ། དེ་ལས་ཏེ་ཁོང་གིས་རླུང་འཁོར་གཏོང་མི་འདི་ཚུ་སོར་དགོཔ་སྦེ་ཐོན་སོ་ཡི། གོང་ཚད་ཡར་འཛེགས་ཡར་སོ་ཡི། དེ་ལས་རོགས་ཀྱིས་ཁྲེ་ཁྲེ་མར་ལུ་སྟབས་བདེཝ་མ་བདེཝ། ད་དཔེར་ན་ད་དཔེ་སྦེ་ཞུ་གེ། ད་ལགས་ཁྱིམ་ཚང་རྒྱལ་ཁབ་རྒྱ་གཞུང་གིས་ཁོང་ར་མར་ལུ་ཏེ་ཁོང་ར་མར་ཐེབས་ཡོད་པ་ཅིན་ཁོང་གིས་ཧེ་ཏ་ཅིག་བཙུགས་སྦེ་སྦེ་ལེན་མི་བཏུབ་པས་སྨོ་ལགས། ཨ་ནི་འབདཝ་ལས་བརྟེན་ཏེ་ད་གཞུང་གིས་ཉོ་སྦེ་སྦེ་ཏེ་ད་བཙོང་ཚུགས་པའི་གི་ས་གོ་ཅིག་ཏེ་རོགས་ང་བཅས་མར་ལགས་འབྲུག་ས་བཅུད་ལས་འཛིན་ལུ་ཏེ་གཞུང་གིས་བཀའ་གནང་སྦེ་སྦེ་ཁོང་གིས་མ་འབདཝ་མེན་ལགས། གནམ་མེད་ས་མེད་དཀའཝ་སྤྱད་དེ་སྦེ་ཏེ་རུལ་ནི་མེདཔ་ཐོན་ནི་གི་ཁོངས་སུ་ལུ་ཕྲང་ཞུ་དགོ། ཐོན་མི་ལགས། ག་སྨོ་ཟེར་བ་ཅིན་རྡོ་བཟུམ་སྦེ་མེན། ས་བཟུམ་སྦེ་མེན། ལམ་བན་ད་བཟུམ་ཅིག་འབད་བ་ཅིན་ཚད་ཅིག་ལས་བརྒལ་སྡོད་མི་བཏུབ། གཅིག་འདི་ནད་ཡམས་ཀྱིས་སྦེ་ར་ཨིན་ཟེར་ཞུ་ནི་ལགས། ད་དེ་འབདཝ་ད་ང་བཅས་འགྱུར་བ་འབད་དེ་ཡི་ལགས། ད་ཨ་ནི་ནཱ་ཞུ་དགོ་པས། ད་བའི་བེཀ་སི་ཀིམ་ཟེར་མི་འདི་ད་ཨ་ནི་འདི་མི་སེར་གྱི་ཐེབས་ག་ཐེབས་མི་འདི་བཙོང་མ་ཚུགས་པ་ཅིན་གཞུང་གིས་ཉོ། ཏེ་བཙོང་ཚུགས་ཚུགསཔ་ཅིག་བཙོང་ནི་གི་འཆར་གཞི་ཨིན་མས་ཏེ་སྨོ་ཤིག་ལགས། བའི་བེཀ་སི་ཀིམ་འདི་ཧེ་མ་གི་འདི། ད་ནཱ་ལས་ཕར་ང་བཅས་ཀྱིས་འཆར་གཞི་གསརཔ་བརྩམས་མི་འདི་ད་ཨིང་སྐད་ནང་ཞུ་བ་ཅིན་Incentive Scheme for Market Led Production། ཨིན་སེན་ཊིབ་སི་ཀིམ་ཟེར་སྨོ་ལགས། ད་ཨ་ཙི་ཙི་སྤྲོ་བ་བསྐྱེད་ནི་གི་དོན་དག་ལས་རྒྱབ་སྐྱོར་ཕུལ་ནི་གི། ཏེ་ཨ་ནི་འདི་ག་ཅི་ལུ་རྒྱབ་སྐྱོར་ཕུལ་ནི་སྨོ་ཟེར་བ་ཅིན་ད་ཚོང་འབྲེལ་ཚོང་ལམ་ལེགས་ཤོམ་ཡོད་མི་ལུ་ཏེ་ཐོན་ཤུགས་བཏོན་དགོ་པས་པ་མི་སེར་ཚུ་གིས། ཨ་ནི་ནང་ལུ་སྟབས་མ་བདེཝ་ཐོན་པ་ཅིན་ཏེ་ད་གཞུང་གིས་སྦེ་རྒྱབ་སྐྱོར་ཕུལ་ནི་ཟེར། ད་ཨ་ནི་དབྱེ་བ་གསུམ་སྦེ་ཕྱེ་སྟེ་ཡོད་ཟེར་ཞུ་དགོ། ད་ཨ་ནི་འདི་ད་རུང་གཅིག་འདི་ཏེ་དབྱེ་བ་དང་པ་འདི་ལགས་དབྱེ་བ་གསུམ་སྦེ་ཕྱེ་སྟེ་ཡོདཔ་ད་ལུ་དབྱེ་བ་ཀ་ཁ་ག་ཟེར་ཡོད་པ། དབྱེ་བ་ཀ་ནང་ཚུད་མི་འདི་ཚུ་དཔེར་ན་ང་བཅས་ཟས་བཅུད་ཉེན་སྲུང་གི་ཁ་ཐུག་ལས་འབད་རུང་གནམ་མེད་ས་མེད་ཁག་ཆེ་བས། རང་མགོ་རང་འདྲོངས་བཟོ་ནི་གི་ཁ་ཐུག་ལས་ཁག་ཆེ་མི་གི་ཅ་ཆས་སྨོ་ཤིག་ལགས། དེ་ལས་ང་བཅས་ཀྱི་བཞེས་སྒོ་འདི་ཚུ་བཟོ་སྦེ་ཟཝ་ད་ལུ་མ་པ་ལས་མེད་ཐབས་མེད་པའི་གི་ཅ་ཆས། ད་དཔེ་ག་ནི་ཞུ་མི་དགོ། ཨེ་མ་ཨེ་མ་མེད་པ་ཅིན་འབྲུག་པའི་མི་གནམ་མེད་ས་མེད་བཅའ་སྡོད་ཐབས་མེད་པ། ད་ཨེ་མ་འདི་ཨིན་ཅི་མིན་ཅི་འདི་གྲལ་ཁར་བཙུགས་དགོ་པས་ཟེར། དེ་ལས་གསུམ་པ་ཟེརཝ་ད་ལུ་རང་ནཱ་ལུ་མ་ཐོན་པར་རོགས་ལས་སྦེ་ང་བཅས་ཀྱིས་ད་ལྟོ་ཚུན་ཚོད་ཉོ་སྟེ་སྦེ་རི་ཆི་བཀལ་ཏེ་སྦེ་སྡོད་མི་དཔེར་ན་སྒོགཔ་བཟུམ་ཅིག་སྨོ་ལགས། ལམ་བན་ད་བཟུམ་ཅིག་འབད་བ་ཅིན་ཏེ་ད་ང་བཅས་རོགས་ལུ་ར་རི་སྟེ་སྡོད་ཡི་པ་ལགས། ཨ་ནི་འདི་ཚུ་སྡེ་ཚན་ཀ་ནང་ཚུད་པས་ཟེར་ཞུ་ནི་ལགས། ད་ཨ་ནི་ང་བཅས་ཀྱི་མི་སེར་ལུ་ད་ཨ་ནི་ད་རེས་ཨིན་ཟླ་12པའི་ནང་ལུ་ང་བཅས་ཀྱིས་ཨ་ནི་ཡིག་ཆ་འདི་བཀྲམ་སྤེལ་འབད་འོང་ལགས། ད་ཨ་ནི་བཀྲམ་སྤེལ་འབདཝ་ད་ཅིག་ང་བཅས་མི་སེར་འདི་ཚུ་ལེགས་ཤོམ་སྦེ་གསལ་ཏེ་ཞུ་འོང་། དུས་ཚོད་ཀྱི་འགྱུར་བ་ལས་བརྟེན་གནམ་གཤིས་འགྱུར་བ་དང་རང་བཞིན་གྱི་རྐྱེན་ངན་རི་དྭགས་སེམས་ཅན་གྱི་གནོད་པ་ཚུ་གིས་སོ་ནམ་གྱི་ལཱ་འབད་མི་ཚུ་ལུ་དཀའ་ངལ་དང་གདོང་ལེན་སྦོམ་སྦེ་ར་བྱུང་སྟེ་འདུག། ཨིན་རུང་གཞུང་དང་ལྷན་ཁག་གིས་དེ་བཟུམ་མའི་གནོད་པ་བྱུང་མི་ཚུ་ལུ་འོས་འབབ་ལྡན་པའི་རྒུད་འཐུས་སྤྲོད་ནི་དང་སོ་ནམ་གོང་འཕེལ་བཏང་ནི་སེམས་ཤུགས་བསྐྱེད་ཐབས་ལུ་ལྷན་ཁག་དང་དངུལ་འབྲེལ་བཙུགས་ཏེ་མཉམ་འབྲེལ་ཐོག་ལས་སྐྱིན་འགྲུལ་དང་ཉེན་བཅོལ་གྱི་ཐབས་ལམ་སྲིད་བྱུས་དང་འཆར་གཞི་ཚུ་ད་ལྟོའི་བར་ན་ཡང་དུས་མཐུན་གྱི་ལེགས་བཅོས་དང་གཞི་བཙུགས་འབད་དེ་མིན་འདུག། གཅིག་འདི་གནམ་གཤིས་འགྱུར་བ་ལས་བརྟེན་ཏེ་ཆར་ཆུ་འདི་ཚུ་དུས་ལུ་བབ་ར་མི་བབ་པས་སྨོ་ལགས། ཡང་ཅིན་མ་གནམ་བྱཱར་མ་འདྲཝ་སྦེ་ར་ཆརཔ་རྐྱབ་མས་སྨོ་ཤིག་ལགས། དེ་ལས་གནམ་དགུན་ཨ་ཙི་རེ་རྐྱབ་ད་རུང་བཏུབ་པས་མནོ་རུང་རྐྱབ་མི་བཏུབ་པས། ད་ཨ་ནི་འབད་བའི་སྒང་ལས་འདི་གིས་སྟབས་མ་བདེཝ་ཅིག་ཡོད། དེ་ལས་ཆུའི་གི་རྐ་འདི་ཚུ་སྐམ་འགྱོ་བའི་གི་དཀའ་ངལ། ཆུ་མ་ལང་མི་དཀའ་ངལ། དེ་ལས་ད་དེ་བ་ངམ་འདི་ཏེ་ད་མར་ལས་ཀྱི་དཔེར་ན་མར་ལྷོ་མཚམས་ལུ་འབད་བ་ཅིན་གླངམོ་ཆེ་གི་དཀའ་ངལ། ཏེ་ང་བཅས་བར་ན་ཁོ་ལས་ཕར་འབད་བ་ཅིན་སྤྱ་ཡི་གི་དཀའ་ངལ། ཡོདཔ་ཅིག་ནུབ་ཕྱོགས་དང་ཡོད་ན་སྦུག་ན་ལས་ཕར་འབད་བ་ཅིན་ཏེ་རི་ཕག་གི་དཀའ་ངལ། Human Wildlife Conflict ཟེར་སླབ་འོང་མས་ལགས། ཨ་ནི་ལོ་གཅིག་བ་ལོ་གཅིག་མངམ་འགྱོ། ལོ་གཅིག་བ་ལོ་གཅིག་མངམ་འགྱོ། ལཱ་འབད་མི་འདི་ཉུང་སུ་ཉུང་སུ་ཅིག། ཞིང་འདི་ཆུང་སུ་ཆུང་སུ་ཅིག། འགྱོ་བའི་སྒང་ལས་ཏེ་སྟབས་བདེཝ་མ་བདེཝ་ལེ་ཤ་འདུག་ཟེར་ཞུ་ནི། ཨིན་དེ་ར་འབད་རུང་ང་བཅས་ཀྱི་སོ་ནམ་པ་ཚུ་ལུ་བཀའ་དྲིན་བསམ་དགོ་ལགས། འབྲུག་ནང་འཁོད་ནང་ལུ་ད་སོ་ནམ་པ་བརྒྱ་ཆ་ལས་འབད་བ་ཅིན་ཡོདཔ་ཅིག་48 49 དེ་ཅིག་ལས་བརྒལ་མེད་ལགས། ཁོང་གིས་ཨ་ནི་སོ་ནམ་གྱི་རིགས་འདྲ་མ་འདྲ་བཏོནམ་ལས་བརྟེན་ཏེ་ང་བཅས་ནཱ་ཁྲོམ་ཁ་ལས་ཕར་སྡོད་མི་འདི་ཚུ་ཡང་ཏེ་དགའ་ཏོག་ཏོ་སྦེ་ཧིང་སངས་ས་སྦེ་ལེགས་པའི་གི་རྫས་འདི་ཚུ་ཟ་ནི་གོ་སྐབས་ཨ་ནཱ་ང་བཅས་སོ་ནམ་པ་ཚུ་ལུ་བཀའ་དྲིན་བསམ་དགོ་ཟེར་ཞུ་ནི། ད་ནཱ་གིས་གསུངས་དེ་འབདཝ་ལགས། ད་ན་གཞོན་འདི་ཚུ་ཕར་འགྱོ་སྟེ་ཨ་ནི་འདི་ཚུ་ནང་ལཱ་འབད་དཀའ་ངལ་ལང་བཟུམ་འདྲ་མ་འདྲ་ལེ་ཤ་འདུག། བློ་གཏད་སའི་གི་ས་གོ་ཅིག་ག་ནི་ཡང་མིན་ནུག་ཟེར་གསུངས་དེ་སྨོ་ལགས། ད་དེ་ཏེ་རུང་གཞུང་གིས་མ་མཛདཔ་མེན་ཟེར་ཞུ་ནི་ལགས། ད་ཕྲང་ཞུ་དགོ། གཅིག་འདི་ཏེ་ད་ལྟོ་གནམ་གཤིས་འགྱུར་བ་ལས་བརྟེན་ཏེ་སྦེ་གནམ་མེད་ས་མེད་ཐོ་སྦོམ་སྦེ་ཕོག་ཆི་བ་ཅིན་ཏེ་མི་དབང་མངའ་བདག་རྒྱལ་པོའི་གི་ཡར་ལས་སྐྱིད་སྡུག་འདི་ད་ལྟོ་གནང་སྟེ་ར་ཡོད་ཟེར་ཞུ་ནི་ལགས། ད་ད་ལྟོ་ག་ར་གིས་མཁྱེན་ས་ཨིན་སྨོ། ང་བཅས་དེམ་ཅིག་དཔའ་ཡོད་པའི་སྡོད་ནི་ཡོད་མི་འདི་ཏེ་ཡར་ལས་སྐྱིད་སྡུག་གིས་སྦེ་ཏེ་ང་བཅས་མི་སེར་འདི་ཚུ་བཅའ་སྡོད་འཐབ་མ་དགོ་པར་སྡོད་དོ་ལགས། ཨ་ནི་ཅོག་ར་འཐདཔ་སྦེ་ཏེ་དཔེར་ན་རྡོག་མ་རླུང་འཚུབ་ཀྱིས་སྦེ་ཨེབ་བཏང་ད་རུང་ཡར་ལས་སྐྱིད་སྡུག་གནང་དོ་ཟེར་ཞུ་ནི་ལགས། གེ་ཛ་འདི་ཚུ་ཆརཔ་གིས་སྦེ་གནོད་ད་རུང་སྐྱིད་སྡུག་ཡར་ལས་གནང་དོ་ལགས། ད་གཅིག་འདི་བློ་གཏད་ས་འདི་ཨ་ནི་སྐྱིད་སྡུག་འདི་ཡོད་ཟེར་ཞུ་ནི། གཉིས་པ་ཟེརཝ་ད་ལུ་ད་སོ་ནམ་དང་ནགས་ཚལ་ལྷན་ཁག་གིས་ཏེ་ང་བཅས་ཀྱི་ཨིན་ཤུ་རེནསི་ཀམ་པ་ནི་RICB དང་གཅིག་ཁར་ལོ་རྒྱུས་མ་སླབ་མེན་ལགས། ལོ་རྒྱུས་ལེ་ཤ་ལེ་ཤ་ཅིག་ར་མང་རབས་ཅིག་ར་སླབ་ཅི་ལགས། ད་མཇུག་པ་ར་ང་བཅས་ཀྱིས་ཏེ་ད་ནི་ཨིན་ཤུ་རེནསི་སི་ཀིམ་ད་ག་ར་ལུ་དཔེར་ན་ཨེ་མ་ཀེ་ཇི་5 ཀོ་པི་ཀེ་ཇི་10ལུ་ཨིན་ཤུ་རེནསི་རྐྱབ་དགོ་ག་ཟེར་བ་ཅིན་རྐྱབ་ཡང་མི་ཚུགས། རྐྱབ་ཡང་མི་བདེན། ཏེ་རུང་ཨིན་ཤུ་རེནསི་ཀམ་པ་ནི་གིས་ནི་ཕྱག་ཞུ་ཡང་མི་བདེན་ལགས། ད་ཁག་ཆེ་བའི་གི་ད་ཀྱི་བ་ཨེ་ཀར་ཨེ་ཀར་སྦེ་ཏེ་མེདཔ་བཏང་ད་པ་ཅིན་ཏེ་ཨིན་ཤུ་རེནསི་ག་དེ་སྦེ་འབད་ན། སྤྱིར་བཏང་ནང་འཁོད་སོ་ནམ་ཐོན་སྐྱེད་ཚུ་ཞིང་ལཱ་སྦོམ་སྦེ་འབད་མི་མེ་མེ་དང་སྐྱེལ་འདྲེན་གྱི་རྡོ་ལ་ཚུ་མཐོ་ནི་དེ་གིས་ཐོན་སྐྱེད་ཀྱི་གོང་ཚད་ཡང་མཐོ་སུ་ཅིག་འོངམ་ཨིན་པས། དེ་མ་ཚད་ཐོན་སྐྱེད་ཀྱི་མང་ཉུང་དང་འཁྲིལ་ཚོང་སྒྱུར་དང་ཉོ་སྤྱོད་འབདཝ་ལས་བརྟེན་གོང་ཚད་ཡང་འགྱུར་འགྱོ་དོ་ཡོདཔ་ཨིན་པས། དེ་སྦེ་གོང་ཚད་གཏན་འཁེལ་མེད་མི་དེ་གིས་བཟའ་སྤྱོད་ཉེན་སྲུང་ལུ་གནོད་པ་འབྱུང་དོ་ཡོདཔ་ལས་གཞུང་དང་འབྲེལ་ཡོད་ལས་སྡེ་ཚུ་གིས་བར་འཛུལ་གྱི་ཐབས་ལམ་བཏོན་ཏེ་གོང་ཚད་གཏན་འཁེལ་བཟོ་དགོཔ་འདུག། ང་བཅས་འདི་ཊེཀ་ནི་ཀཱལ་པྲོ་ཌག་ཤཱན་སྨོ་ལགས། ཐོན་སྐྱེད་དང་ཐོན་ཤུགས་བཏོན་མི་གི་ཧོངས་ལས་འགྱོ་ནི་དེ་གིས་ཏེ་གནམ་མེད་ས་མེད་འོས་འབབ་ཅིག་འདི་མི་མཇལ། ང་གིས་ལན་ཞུ་ནི་འདི། ཨིན་དེ་ར་འབད་རུང་ང་ར་གིས་ཤེས་ཤེསཔ་མཐོང་མཐོངམ་ཅིག་ཞུ་བ་ཅིན་ལགས། ད་ཨ་ནི་རུང་ཨ་ནི་ཨི་ཀོ་ནོ་མིཀསི་མ་པ་ཨི་ཀོ་ནོ་མིཀསི་ཚུ་གིས་ལན་རྐྱབ་དགོ་པས་ལགས། ཨ་ནི་འདི་ཚུ་ཨི་ཀོ་ནོ་མིསཊ་ཚུ་གིས་ཏེ་ཨོ་ལགས་དཔལ་འབྱོར་གྱི་མཁས་མཆོག་འདི་ཚུ་གིས་ད་རྩ་བ་ར་ཨ་ནི་ལགས། ག་ཏེ་ཚོང་འབྲེལ་འཐབ་སྟེ་འབད་རུང་ལགས། Demand and supply curve ཟེར་འདི་འོང་མས་ལགས། ད་སཔ་ལའི་འདི་མང་སུ་ཅིག་ཡོད་སྨོ་ཤིག་ལགས། ཐོན་ཤུགས་འདི་མངམ་ཅིག་ཡོད་པ་ཅིན་ཏེ་མ་པ་ལས་ར་གོང་ཚད་འདི་མར་ཕབ་དགོ་པས་ཏེ་སྨོ་ཤིག་ལགས། ཌི་མཱནཌ་འདི་ཚད་ཅིག་ལས་བརྒལ་མེད། དགོ་མི་འདི་ཚད་ཅིག་ལས་བརྒལ་མེད། ཐོན་ཤུགས་འདི་མངམ་ཅིག་འབད་བ་ཅིན་གོང་འདི་མར་ཕབ་འགྱོ་འོང་མས་ལགས། ད་དགོ་མི་གི་མི་སེར་འདི་ཚུ་མང་སུ། ཕར་ལས་ཐོན་ཁུངས་འདི་ཉུང་སུ་ཅིག་འབད་བའི་སྒང་ལས་ཏེ་གོང་ཚད་འདི་ཡར་འཛེགས་འགྱོ་འོང་མས་པ། སོ་ཨ་ནི་འབད་ནི་འདི་གིས་ད་ང་བཅས་ཀྱི་ཧོངས་ལས་འབད་བ་ཅིན་འདི་མ་པ་འདི་ཨ་ནི་རུང་ཨི་ཀོ་ནོ་མིཀསི་སྨོ་ལགས། གི law of economics ཨ་ནི་ལུ་ར་བཞག་དགོཔ་ཅིག་མས་པ་དེ་གཞི་འདི་འདི། ཏེ་ཨིན་དེ་ར་འབད་རུང་ར་གོང་ཚད་འདི་མར་ཕབ་དགོ་པ་ཅིན་ད་རྩ་བ་ར་ཐོན་ཤུགས་དང་ཐོན་སྐྱེད་འདི་ཡར་སེང་བཏང་དགོ་ལགས། ཐོན་ཤུགས་དང་ཐོན་སྐྱེད་འདི་ཡར་སེང་བཏང་སྨོ་ཤིག་ལགས། དེ་ལས་ཨ་ནི cost of production འདི་མར་ཕབ་འབད། དེ་ལས་སི་ཟི་ནལ་ཊི་ཟེར་ཞུ་བ་སྨོ། ད་ཅི་ང་གིས་ ནམ་རྒྱུན་ད་ལྟོ་ཨེ་མ་དུམ་གྲ་ཅིག་འབད་ནི་འདི་གིས་འགོ་དང་པ་ཐོནམ་ད་ལུ་ཏེ་ཏི་རུ་700ལོ་དེ་ལས་ཏི་རུ་400 300ཡོདཔ་ཅིག་ལས་ཏེ་མར་100ཅིག་གུ་འབོ་འོང་མས་ཏེ། ཨ་ནི་འདི་ཚུ་ནམ་རྒྱུན་གནས་སྐབས་འདྲ་མ་འདྲ་དཔེར་ན་མཆོད་བཤམ་གྱི་ཁྱིམ་མངམ་སྦེ་ཕུལ། ནམ་རྒྱུན་ཨེ་མ་མངམ་ཐོན་ཚུགས་པ་ཅིན་700རྐྱབ་རུང་ར་རྐྱབ་ར་མི་ནུག་པ། ཏེ་ག་སྨོ་ཟེར་བ་ཅིན་བཙོང་མི་མང་མི་ག་ལས་དེ་ལས་གོང་ནི་མར་ཕབ་འགྱོ་འོང་ཟེར་ཞུ་ནི་ལགས། ད་ང་བཅས་ར་གི་ཧ་ཏེ་ལས་འདི་ད་དཔེར་ན་ང་ཧེ་མ་སོ་ནམ་ལས་ཁུངས་ནང་སྡོད་པའི་ཧ་ཏེ་ལས་འདི་མི་སེར་འདི་ཚུ་ག་དེམ་ཅིག་གོང་སྦོམ་ཐོབ་ཅི་ང་བཅས་སེམས་དགའ་མི་གྲངས་སུ་ཨིན་ཟེར་ཞུ་ནི། ཨིན་དེ་ར་འབད་རུང་ཟ་མི་འདི་ཚུ་ཡང་ང་བཅས་འབྲུག་པའི་མི་སེར་ར་ཨིན་མས་ཏེ་སྨོ་ལགས། ད་མནོ་བསམ་བཏང་དགོཔ་འདི་ད་རྒྱུས་མ་ཕོགཔ་ཅིག་ཁེབ་ས་ཡོདཔ་ཅིག་དེ་འབདཝ་ད་ཕར་ལོགམ་འདི་མགུ་མ་བཀྲུམ་ཅིག་སྦེ་ར་མནོ་བསམ་བཏང་སྦེ་འབད་དགོ་པས་ཟེར། ད་ང་བཅས་ཀྱིས་བསླབ་བྱ་བྱིན་ནི་ཟེར་རུང་དཔེར་ན་ཨེ་མ་འདི་ཆ་ཏི་རུ་100ཅིག་ལས་བརྒལ་ཡར་མ་རྐྱབ་ཤིག་ཟེར་སྨོ་ཤིག་ལགས། ཨ་ནི་འབདཝ་ད་ཨ་སྟབས་མི་བདེ་ལགས། ང་བཅས་ཀྱིས་ཁོང་ལུ་ཞུ་དགོཔ་འདི་ར་ཨེ་མ་ཀེ་ཇི་1 བཏོནམ་ད་ལུ་མ་དངུལ་འདི་ད་ཚད་གཞི་ད་ང་དཔེ་སྦེ་ཞུ་ཡི་ལགས། 37དེ་ཅིག་ཕོག་པས་ཟེར། དེ་ལས་ཀེ་བ་འབད་བ་ཅིན་ཁལ་19དེ་ཅིག་ཨིན་པས་ཟེར། དཔེར་ན་ལམ་བན་ཛ་འབད་བ་ཅིན་ཨ་ནེམ་ཅིག་ཨིན་མས་ཟེར། ང་བཅས་ཁོང་ལུ་ཞུ་མི་འདི་ཨ་ནི་ང་བཅས་ཀྱི་སོ་ནམ་པ་འདི་ཚུ་གི་ཐུགས་ཁར་བསྣམས་ཞིནམ་ད་སྦེ་ད་ང་ལུ་འགྲོ་སོང་འདི་ཨ་ནེམ་ཅིག་གིས་མི་འགྱོ། ཨ་ནི་གི་ཁ་སྐོང་གི་ཁེབ་ས་འདི་བརྒྱ་ཆ་ལས་ཁལ་གཅིག་དེ་ཅིག་རྐྱབ་སྦེ་སྦེ་བཙོང་ད་རུང་ར་ང་ལུ་ཁེབ་ས་ཡོད། ཟ་མི་འདི་ཚུ་ལུ་ཕན་པ་ཐོགས་ཟེར་བའི་ཐུགས་བསམ་འདི་བཞེས་ར་བཞེས་དགོ་ལགས། དཔལ་འབྱོར་རང་མགོ་རང་འདྲོངས་འདི་རྒྱལ་ཁབ་རང་དབང་རང་བཙན་གྱི་གཞི་རྟེན་གལ་ཆེ་ཤོས་ཅིག་ཨིནམ་བཞིན་དུ་རྒྱལ་ཡོངས་རྩིས་དཔྱད་བཀོད་འཛིན་གྱིས་མི་རློབས་དང་ཁྱིམ་གྱི་གྲངས་རྩིས་2017ཅན་མའི་བརྟག་ཞིབ་སྙན་ཞུ་དང་འཁྲིལ་བ་ཅིན་ང་བཅས་རའི་རྒྱལ་ཁབ་ཀྱི་མི་རློབས་བརྒྱ་ཆ་43ལྷགཔ་ཅིག་སོ་ནམ་ཞིང་ལཱ་འབད་མི་ཨིན་པས། ཨིན་རུང་སོ་ནམ་རང་མགོ་རང་འདྲོངས་ཀྱི་དམིགས་གཏད་འདི་འགྲུབ་དགོ་པ་ཅིན་གཞུང་དང་ལྷན་ཁག་གིས་སོ་ནམ་དང་འབྲེལ་བའི་མཐུན་རྐྱེན་དང་མཁོ་ཆས་ཚུ་རྒྱབ་སྐྱོར་འཕྲོ་མཐུད་གནང་དགོ་པའི་ཁར་ཚོང་འབྲེལ་དང་བཀྲམ་སྤེལ་གྱི་སྲིད་བྱུས་དང་ཐབས་ལམ་ཚུ་ལེགས་བཅོས་དང་རང་བཞིན་གྱི་རྐྱེན་ངན་དང་རི་དྭགས་སེམས་ཅན་ཚུ་གིས་གནོད་པ་འབྱུང་མི་ལུ་འོས་འབབ་ལྡན་པའི་རྒྱུན་མཐུད་དང་ཉེན་བཅོལ་གྱི་ཐབས་ལམ་ཚུ་འགོ་བཙུགས་དགོཔ་འདུག་ཟེར་ཞུ་ནི་ཨིན། ཝའེ་སངས་རྒྱས་ག་ཅི་འོང་། ད་རིས་འདི་འཐུང་རུང་མ་འཐུང་སྟབས་འགྱོ་མས་པ་ཡ། ཚྭ་གིས་སྦོམ་ཅིག་འདྲེ་མེན་ན། ཝའེ་ཚྭ་གིས་མ་ལ་ཐབས་མིན་འདུག་མས། དུས་ཅི་རྒེད་འོག་ཚོགས་སྡེའི་བཙག་འཐུ་འདི་རནམ་ལས་འགྲན་བསྡུར་རྒྱལ་ཤོས་འདི་ཁྱད་ཚད་ལྡན་པའི་མི་ངོམ་ཚུ་ལུ་ཐོབ་ཟེར་གོ་ཡི། དེ་འབདཝ་ད་ཕར་ལུ་ག་དེ་སྦེ་བཀལཝ་ཨིན་ན། དྲི་ཤོག་འདི་ག་དེ་སྦེ་བཀངམ་ཨིན་ན། ཕར་ད་ལོག་ག་དེ་སྦེ་བཀལ་ནི་ཨིན་ན། འདི་ཚུའི་སྐོར་ལས་ཧ་མ་གོ་བར་སྡོད་པའི་ཁྱོད་གཉིས་ཀྱིས་ཤེས་པ་ཅིན་ང་ལུ་ཨ་ཙི་སླབ་གནང་ས། སངས་རྒྱས། འདི་གི་སྐོར་ལས་འདི་ཁྱོད་ཚ་གྱང་ལང་དགོཔ་ར་མེད་པ་ཏེ། ཨ་འདི་ཏེ་ང་བཅས་གཉིས་ཀྱིས་ཁྱོད་ལུ་ཧིང་སངས་ས་སྦེ་བཤད་དེ་བྱིན་གེ་བཏུབ་ག། ཁྱད་ཚད་ལྡན་པའི་འགྲེམས་ཐོག་རྒྱན་ཤོག་བཀང་ཐངས་ཀྱི་སྐོར་ལས་ཞུ་བ་ཅིན། ཁྱོད་རའི་འགྲེམས་ཐོག་རྒྱན་ཤོག་འདི་འབྲེལ་ཡོད་ངོས་ལེན་འགོ་དཔོན་ལས་ཁྱོད་རའི་ཁ་གསལ་ཚུ་བཀང་སྟེ་ལྷོད་འོང་། ཁ་གསལ་བྲིས་ཏེ་ཡོད་པའི་ཤོག་ཐབ་འདི་ཁ་ཕྱེ་ཞིནམ་ལས་བལྟ་བ་ཅིན་འདི་ནང་དང་པ་ར་ཡིག་ཤུབས་ཀ་པ་ཅིག་འོངམ་ཨིན། ཡིག་ཤུབས་ཀ་པ་འདི་ནང་ཡོད་པའི་ཡིག་ཆ་ཚུ་མ་འཛོལ་བར་བཀང་ནིའི་དོན་ལས་ཁ་བཀོད་ཅིག་དང་ངོ་སྤྲོད་གསལ་སྟོན་གྱི་དྲི་ཤོག་ཅིག་འོངམ་ཨིན། དེ་དང་གཅིག་ཁར་རྒྱལ་ཡོངས་ཚོགས་སྡེའི་བཙག་འཐུའི་དོན་ལས་འདེམས་ངོ་ཚུའི་མིང་དང་པར་ཡོད་པའི་ཡིག་ཤུབས་ཁ་པ་ཅིག་འོང་། ད་འགྲེམས་ཐོག་རྒྱན་ཤོག་བཙུགས་མི་ཚུ་གིས་འགྲེམས་ཐོག་རྒྱན་ཤོག་དང་རང་སོའི་ངོ་སྤྲོད་གསལ་བསྒྲགས་ཀྱི་ལག་ཁྱེར་འདི་མ་བཀང་པའི་ཧེ་མ་ཁ་བཀོད་འདི་ལེགས་ཤོམ་སྦེ་ལྷབ་དགོ། དེ་ལྷབ་ཞིནམ་ལས་དང་པ་ར་རང་སོའི་ངོ་སྤྲོད་གསལ་བསྒྲགས་འདི་བཀང་དགོ། ངོ་སྤྲོད་གསལ་བསྒྲགས་ཀྱི་ལག་ཁྱེར་འདི་ནང་ཁྱོད་རའི་མིང་གསལ་དང་ངོ་སྤྲོད་ལག་ཁྱེར་ཡང་ན་ཚོགས་རྒྱན་བཙུགས་མིའི་ངོས་འཛིན་འདྲ་པར་ཨང་། དེ་ལས་ཁྱོད་རའི་སྤྱི་འོག་རྒེད་འོག་དང་རྫོང་ཁག་ཚུ་བཀོད་དགོ། དེ་ལས་ཁྱོད་རའི་མིང་རྟགས་ཡང་ན་ལག་རྗེས་བཀོད་དགོཔ་དང་དེའི་ཤུལ་མ་ཤུལ་ལས་བྱ་སྟབས་མ་བདེཝ་ཚུ་མི་ཐོན་ནིའི་དོན་ལུ་ཁྱོད་རའི་རྒྱབ་མི་ཁྱད་ཚད་ལྡན་པའི་ཚོགས་རྒྱན་བཙུགས་མི་ཅིག་གི་མིང་རྟགས་ཡང་ན་ལག་རྗེས་བཀོད་དགོ། ད་ཡིག་ཤུབས་ཁ་པ་བཀང་ནིའི་ཐད་ཁར་ལྷོདཔ་ད། ད་ཡིག་ཤུབས་ཁ་པ་བཀང་ནིའི་ཐད་ཁར་ལྷོདཔ་ད་ཡིག་ཤུབས་ཁ་པ་འདི་ནང་ཁྱོད་རའི་འདེམས་ཁོངས་ནང་ལས་རྒྱལ་ཡོངས་ཚོགས་སྡེའི་དོན་ལུ་འདེམས་ངོ་གི་པར་དང་མིང་གསལ་ཚུ་གསལ་རི་རི་སྦེ་བཀོད་དེ་འོང་། དེ་ཚུའི་གྲས་ལས་ཚོགས་རྒྱན་བཙུགས་མི་ཁྱོད་རའི་བློ་འདོད་དང་འཁྲིལ་འདེམས་ངོ་ཚུའི་གྲས་ལས་གཅིག་གདམ་ཁ་གནང་ནིའི་དོན་ལུ་ཟུར་ཁར་ཡོད་པའི་ཐིག་ཁྲམ་ནང་ཨིན་རྟགས་བཀལ་དགོ། ཨིན་རུང་འདེམས་ངོ་གཅིག་ལུ་ཨིན་རྟགས་བཀལ་ཞིནམ་ལས་གཞན་མི་འདེམས་ངོ་ཚུ་མི་དགོ་ཟེར་བའི་བརྡ་མཚོན་ལུ་མེན་རྟགས་ཚུ་ག་ནི་ཡང་མ་བཀོད་པར་སྟོངམ་སྦེ་ར་བཞག་དགོ། དེ་ལས་རྒྱན་ཤོག་འདི་ལོག་བཏབ་ཞིནམ་ལས་ཡིག་ཤུབས་ཁ་པ་ནང་བཙུགས་ཏེ་ཡིག་ཤུབས་ཁ་པ་འདི་ཁ་ལེགས་ཤོམ་སྦེ་བསྡམ་དགོ། འགྲེམས་ཐོག་རྒྱན་ཤོག་བཙུགས་ཚར་ཞིནམ་ལས་ངོ་སྤྲོད་གསལ་བསྒྲགས་ཀྱི་ལག་ཁྱེར་དང་འདེམས་ངོའི་པར་དང་མིང་གསལ་ཡོད་པའི་ཡིག་ཤུབས་ཁ་པ་འདི་ལོག་སྟེ་ར་ཡིག་ཤུབས་ཀ་པ་ནང་བཙུགས་དགོ། ད་ཡིག་ཤུབས་ཀ་པ་འདི་ནང་ངོ་སྤྲོད་གསལ་བསྒྲགས་ཀྱི་ལག་ཁྱེར་དང་ཡིག་ཤུབས་ཁ་པ་འདི་འོང་དགོ། གལ་སྲིད་འདི་གཉིས་ཆ་ར་ཡོད་པ་ཅིན་ཡིག་ཤུབས་ཀ་པ་འདི་ཡང་ཁ་ལེགས་ཤོམ་སྦེ་བསྡམ་དགོ། ཁ་བསྡམས་ཏེ་ཡོད་པའི་ཡིག་ཤུབས་ཀ་པ་འདི་ལོག་སྟེ་ར་རང་སོའི་ངོས་ལེན་འགོ་དཔོན་ལུ་བཏང་ནིའི་དོན་ལུ་ཡིག་ཤུབས་ཀ་པ་གུ་བྲིས་ཏེ་ཡོད་པའི་ངོས་ལེན་འགོ་དཔོན་གྱི་ཁ་བྱང་ནང་ག་ཏེ་འགྱོ་འགྱོ་བཀོད་དེ་བཀའ་དྲིན་བསྐྱང་གནང་ཟེར་ཞུ་ནི། བཀའ་དྲིན་ཆེ་ཆ་རོགས། ཁྱོད་གཉིས་ཀྱིས་ད་ལྟོ་སྦེ་ཧིང་སངས་ས་སླབ་ནི་འདི་གིས་ཧ་གོ་ཡི། བཀའ་དྲིན་ཆེ་མས། ཁྱད་ཚད་ལྡན་པའི་འབྲུག་མི་ཡོངས་ཀྱིས་འགྲེམས་ཐོག་རྒྱན་ཤོག་འདི་ཚུལ་དང་མཐུནམ་སྦེ་བཙུགས་ཏེ་བཀའ་དྲིན་བསྐྱང་གནང་། འབྲུག་གི་མངོན་མཐོ་ཁྲིམས་ཀྱི་འདུན་ས་གིས་གསལ་བསྒྲགས་འབད་མི་ནང་ཁག་འབག་ཐོག་ལུ་བུམ་ཐང་དང་ཐིམ་ཕུག་ཁྲིམས་ཀྱི་འདུན་ས་ལུ་ལྡུམ་རའི་ལཱ་འབད་མི་རེ་རེ། དགེ་ལེགས་ཕུག་དྲུང་ཁག་ཁྲིམས་ཀྱི་འདུན་ས་ལུ་དེད་གཡོགཔ་ཅིག། དོ་རུང་ཁ་དྲུང་ཁག་ཁྲིམས་ཀྱི་འདུན་ས་ལུ་དེད་གཡོགཔ་ཅིག། དེ་བཟུམ་སྦེ་ར་སྤུ་ན་ཁ་རྫོང་ཁག་ཁྲིམས་ཀྱི་འདུན་ས་ལུ་ཡིག་སྐྱེལ་པ་ཅིག་གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲེལ་ཡོད་ས་གནས་ཁག་གི་ཁྲིམས་ཀྱི་འདུན་ས་ལུ་སྤྱི་ཟླ་4པའི་སྤྱི་ཚེས་7གྱི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་གློག་འཕྲིན་ཁ་བྱང་ eygyaltsen@judiciary.gov.bt དང་ཡང་ཅིན་ཀླད་ཀོར་2321817 དང་ཀླད་ཀོར་2326822 ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ཨི་ཏི་རུ་རིམ་ལུགས་ཀྱི་ཐོག་ལས་NQRC ཊེ་ལེནཊ་གཞི་བཙུགས་འབད་དེ་ཡོད་ཟེར་ཨིན་མས། རིམ་ལུགས་འདི་གི་ཐོག་ལས་དངུལ་ཁང་ཚུ་ནང་ལུ་དང་རང་གི་ཟད་འགྲོ་སྤྲོད་ལེན་ཚུ་སྟབས་བདེ་ཏོག་ཏོ་དང་འཇམ་ཏོང་ཏོ་དེ་ལས་ཉེན་སྲུང་དང་ལྡནམ་སྦེ་འབད་ཚུགས་ཟེར་ཨིན་མས། དེ་འབདཝ་ལས་ཞབས་ཏོག་བཞེས་ཐབས་ལུ་པི་ལེ་སི་ཊོར་དང་ཨེ་པཱལ་སི་ཊོར་ནང་འགྱོ་ཞིནམ་ལས་ཨི་ཏི་རུ་ཕབ་ལེན་འབད་དེ་དུས་མཐུན་བཟོ་གནང་ཟེར་ཨིན་མས། ཁ་གསལ་གྱི་དོན་ལུ་7700 དང་ཡང་ཅིན་བཀྲ་ཤིས་བརྒྱུད་འཕྲིན་གྱི་མི་སྡེ་བརྡ་བརྒྱུད་ནང་ལུ་གཟིགས་གནང་ཟེར་ཨིན་མས། ཁྱོད་ར་ལཱ་དང་བྱ་བ་ག་ཅི་ར་འབད་རུང་དེ་གི་ལས་དེ་ཁོ་ར་ཁོང་དེ་འབདཝ་ད་ནམ་ཁོང་ག་ང་བཅས་ཀྱིས་མི་ཤེས། མོ་ཀརྨ་ཨིན། མོ་ཁ་སྐོམ་ནུག། དེ་འབདཝ་ལས་མོ་ལས་ཁར་ཐོན་དེས། ལས་ཁར་གྱི་མོ་ཁ་སྐོམ་ཙམ་མ་ཚད་ཞིམ་ཏོང་ཏོ་སེམས་དགའ་ཏོག་ཏོ་གཟུགས་ཁམས་ལས་བདེ་ཏོག་ཏོ་འདུག་ལོ། དེ་འབདཝ་ད་ཀརྨ་གིས་དགའ་སྐྱིད་ཀྱི་དཀྱིལ་འཁོར་འདི་འགོ་བཙུགས་ཡི་ཟེར་ཡང་མ་ཤེས་པས། དེ་ཡང་ལས་ཁར་གྱི་འོང་འབབ་ལས་10%འདི་མི་སྡེ་ཕན་བདེ་ཚོགས་པ་ཚུ་ལུ་བྱིནམ་ཨིན། ལས་ཁར་གྱི་ཞོ་འདི་ང་བཅས་ར་འབྲུག་ནང་འཁོད་ལས་ཐོན་མི་ཨོམ་གྱིས་བཟོ་བཟོཝ་འབད་ནི་དེ་གིས་དགའ་སྐྱིད་ཀྱི་དཀྱིལ་འཁོར་འདི་གྱེས་ཏེ་ར་འགྱོ་དོ། ཨ་ནཱ་བཀྲ་ཤིས་དང་པདྨ་ཁོང་བཟའ་ཚང་གཉིས་ལུ་ཡང་ནོར་བཞི་འདུག། ཁོང་གིས་ཨོམ་ཡང་ལས་ཁར་ལུ་བཙོངམ་མས། ཨོམ་གྱི་རིན་ལེནམ་ད་སེམས་དགའ་ནོར་སེམས་ཅན་ཚུ་ཡང་དགའ་ཏོག་ཏོ་སྦེ་བཞག་ཚུགས་པས། ཀརྨ་གིས་ལས་ཁག་འཐུམ་ད་དགའ་སྐྱིད་ཀྱི་དཀྱིལ་འཁོར་འགོ་བཙུགསཔ་མ་ཚད་ནང་འགྲེལ་འབད་མི་དགོ་པར་དཔལ་འབྱོར་ལུ་ཡང་ཕན་ཐོགས་པས། བཀའ་དྲིན་ཆེ་ཀརྨ། ཁྱོད་ཀྱིས་ཤེས་ར་མ་ཤེས་པར་ང་བཅས་རྒྱལ་ཁབ་འདི་ནང་དགའ་སྐྱིད་བྱིན་བཅུག་ཡི། ཀརྨ་ཁྱོད་འབདན་དཔའ་བོ་ཨིན། ག་ར་གིས་ཀརྨ་བཟུམ་སྦེ་མཛད་བཀའ་དྲིན་བསྐྱང་གནང་། Lekha Dairy Delights, the taste of happiness. ཨོཾ་སྭསྟི། སྒྱུ་མའི་སེམས་ཀྱི་གནས་ལུགས་ཕྱག་རྒྱ་ཆེ། རང་བབས་རང་ངོ་ཤེས་པའི་ཉམས་ལེན་གྱིས། ཟུང་འཇུག་གྲུབ་པའི་ས་ལ་གཤེགས་མཛད་པ། འདྲེན་མཆོག་ཨོ་རྒྱན་བསྟན་འཛིན་ཞབས་བརྟན་གསོལ། སྐུ་བཞི་སེམས་ལ་རྫོགས་པའི་བྱིན་ཆེན་གྱིས། སྐལ་ལྡན་གདུལ་བྱའི་ཚོགས་ཀྱི་རྒྱུད་སྨིན་ཏེ། ཅི་བཞེད་ཀུན་འགྲུབ་ལམ་བཟང་སྟོན་བཞིན་དུ། ས་གསུམ་རྡོ་རྗེའི་ངོ་བོ་ཞབས་བརྟན་གསོལ། དེ་ལྟར་གསོལ་བཏབ་བསླུ་མེད་རྟེན་འབྱུང་མཐུས། བདག་ཅག་རང་བཞིན་ཡོངས་ཤེས་རྣལ་འབྱོར་མ། སྣང་སྲིད་བླ་མར་ཤར་བའི་མོས་གུས་ཀྱིས། འཕོ་མེད་བདེ་བ་ཆེན་པོའི་ས་ཐོབ་ཤོག། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། སྐུ་གཟུགས་བཟང་པོ། ཐིམ་ཕུ་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་གནས་ཚུལ་རྒྱས་ཤིང་རྒྱསཔ་སྦེ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། ཁྲིམས་ཀྱི་འདུན་ས་ལས་ཁྲིམས་མ་ཕོགཔ་སྦེ་བཏང་མི་ཨ་ལུ་ཚུ་ལུ་ཆ་རོགས་འབད་ནིའི་དོན་ལས་ན་གཞོན་ལམ་སྟོན་གྱིས་སྤུ་ན་ཁའི་མི་སྡེ་ཞབས་ཏོག་སྡེ་ཚན་ཚུ་དང་མཉམ་འབྲེལ་གྱི་ལཱ་འགོ་ཚུ་སྒྲིག་དོ་ཡོདཔ་ཨིན་མས། གཞལམ་སྒང་སློབ་གྲྭ་ལྟེ་བའི་སློབ་ཕྲུག་སྡེ་ཚན་ཅིག་གིས་རྫོང་ཁག་ནང་རྒྱལ་ཡོངས་ཚོགས་སྡེའི་བཙག་འཐུ་གི་མི་མང་རྩོད་བསྡུར་ནང་གྲལ་ཁར་གཏོགས་ནིའི་གོ་སྐབས་ཐོབ་སྟེ་ཡོན་ཏན་ལེ་ཤ་ཅིག་ར་ཐོབ་ཅི་ཟེར་ཨིན་མས། བསམ་གྲུབ་ལྗོངས་མཁར་རྫོང་ཁག་ལའུ་རི་རྒེད་འོག་གི་མི་སེར་ཚུ་གིས་སྔོ་སྨན་གྱི་རིགས་ཅིག་ཨིན་མི་ཅི་ར་ཏ་གི་ལཱ་འབད་དེ་འོང་འབབ་ལེགས་ཤོམ་སྦེ་བཟོ་དོ་ཡོདཔ་ཨིན་མས། ད་གནས་ཚུལ་ཁ་གསལ། ཁྲིམས་ཀྱི་འདུན་ས་ལས་ཁྲིམས་མ་ཕོགཔ་སྦེ་བཏང་མི་ཨ་ལུ་ཚུ་ལུ་ཆ་རོགས་འབད་ནིའི་དོན་ལས་མི་སྡེ་ལས་ཚོགས་ཅིག་ཨིན་མི་ན་གཞོན་ལམ་སྟོན་གྱིས་སྤུ་ན་ཁའི་མི་སྡེ་ཞབས་ཏོག་སྡེ་ཚན་ཚུ་དང་མཉམ་འབྲེལ་འབད་དེ་ཁ་མཆུ་ལས་རིམ་གྱི་ལཱ་འགོ་ཚུ་སྒྲིག་དོ་ཡོདཔ་ཨིན་མས། ཏེ་དེ་གི་དོན་ལས་ན་གཞོན་ལམ་སྟོན་གྱིས་གཟའ་ཉིམ་གི་ཚེ་མི་སྡེ་ཞབས་ཏོག་གི་སྡེ་ཚན་བདུན་དང་གཅིག་ཁར་གོ་བརྡའི་ཆིངས་ཡིག་གུ་ལུ་མཚན་རྟགས་བཀོད་ནུག། འབྲུག་གི་ཨ་ལུ་གཅེས་སྐྱོང་དང་ཉེན་སྐྱོབ་བཅའ་ཁྲིམས་2011མ་དང་འཁྲིལཝ་ད་ཨ་ལུ་གཅིག་གིས་གནོད་འགེལ་འབད་མི་དེ་བཙོན་ཁྲིམས་ལོ་ངོ་3མན་ཆད་ཕོག་མི་དེ་ཉེས་དྲགས་ཨིན་པ་ཅིན་དེ་ལུ་ཁ་མཆུ་ལས་རིམ་གྱི་ཞབས་ཏོག་དེ་ཚུ་ཐོབ་པས་ཨིན་པས། ཏེ་ཁྲིམས་དང་རྒྱབ་འགལ་བྱུང་མི་གི་ཨ་ལུ་གི་ལོ་ཚད་དེ་ལོ་12ལས་18ཀྱི་བར་ན་འབད་མི་དེ་ཚུ་ཨིན་པས། ཏེ་མི་སྡེ་ཞབས་ཏོག་སྡེ་ཚན་དེ་ཚུ་དང་གཅིག་ཁར་གན་རྒྱ་བཟོ་མི་ནང་ལུ་ཁ་མཆུ་ལས་རིམ་གྱི་སྐབས་ལུ་མི་སྡེ་ཞབས་ཏོག་སྡེ་ཚན་དེ་ཚུ་གིས་ཨ་ལུ་དེ་ཚུ་ལུ་ཞབས་ཏོག་ག་ཅི་ར་བྱིན་ནི་ཨིན་ན་གི་སྐོར་ལས་བཀོད་དེ་ཡོདཔ་ཨིན་པས། ཏེ་ད་རུང་གན་རྒྱ་འདི་ནང་ལུ་ཁ་མཆུ་ལས་རིམ་གྱི་དོན་ལུ་འོང་མ་བཏུབ་མི་གི་ཨ་ལུ་དེ་ཚུ་དང་གཅིག་ཁར་འབྲེལ་བ་འཐབ་ཐངས་དེ་ཚུ་གི་སྐོར་ལས་ཚུད་དེ་ཡོདཔ་ཨིན་མས། ཨེམ་ཨོ་ཡུ་དང་འཁྲིལ་ཏེ་གིས་སྦེ་ཏེ་ཨ་ལུ་གི་ཉིནམ་རེ་རེ་གི་ཏེ་རི་པོརཊ་དེ་ཨེ་ཊེན་ཌེནསི་དེ་ང་བཅས་ལུ་བཏང་གནང་དགོ། དེ་ཚེ་ག་དེམ་ཅིག་སྦེ་ཨ་ལུ་དེ་གིས་མར་ལུ་ཏེ་ནཱ་བུ་དང་གཅིག་ཁར་སྡོདཔ་ད་ལུ་ཨ་ལུ་དེ་གིས་མར་ལུ་དུས་ཚོད་ཁར་འོང་མ་བཏུབ། མར་གྱི་ལམ་ལུགས་དང་མ་ཉནམ་འདྲཝ་ཅིག་འབད་བ་ཅིན་ཏེ་དེ་ང་བཅས་ལུ་གསུང་གནང་ཟེར། ཏེ་ང་བཅས་ཀྱིས་ང་བཅས་ལུ་གསུངས་པ་ཅིན་ཏེ་རྒྱལ་ཡོངས་ཨམ་སྲུ་དང་ཨ་ལུ་ལྷན་ཚོགས་ལུ་སླབ་འོང་ལགས། ཏེ་རྒྱལ་ཡོངས་ཨམ་སྲུ་དང་ཨ་ལུ་ལྷན་ཚོགས་ཀྱིས་དེ་ལས་ཨ་ནི་ཨ་ལུ་དེ་ཏེ་ད་རུང་དྲང་ཁྲིམས་ཁྲིམས་གནས་ནང་ར་ད་རུང་ཕར་བསྐྱལ་སྦེ་ཏེ་ཧེ་མ་གི་ཌའི་བར་ཤཱན་འདི་ཏེ་ཆ་མེད་བཏང་སྦེ་ཏེ་དེའི་ཐོག་ཁ་ལུ་ཁྲིམས་ཁ་མཆུ་ཕོགཔ་ཨིན་ན་ཨ་ནི་ཁྲིམས་འདི་བཀལ་འོང་ལགས། ཨིན་རུང་ན་གཞོན་ལམ་སྟོན་གྱིས་འབད་བ་ཅིན་ཁ་མཆུ་གི་ལས་རིམ་གྱི་སྐབས་ལུ་མི་སྡེ་ཞབས་ཏོག་སྡེ་ཚན་དེ་ཚུ་གིས་ཨ་ལོ་དེ་ཚུ་ལུ་ཉེན་ཁ་ཡོད་མི་དང་ཁྲིམས་འགལ་གྱི་ལཱ་དེ་ཚུ་འབད་བཅུག་ནི་མི་འོང་ཟེར་ཨིན་མས། ཏེ་དེ་གུ་ལུ་ཁ་མཆུ་ལས་རིམ་ནང་ལུ་འཛུལ་ནི་ཨིན་ན་དང་མེན་ན་དེ་ཁྲིམས་དང་རྒྱབ་འགལ་བྱུང་མི་གི་ཨ་ལོ་ཁོང་ར་གིས་ཐག་བཅད་ནི་ཨིན་མས། ཏེ་མི་སྡེ་ཞབས་ཏོག་བྱིན་མི་ལ་ལུ་ཅིག་གིས་འབད་བ་ཅིན་ཨ་ལོ་དེ་ཚུ་གིས་ཁོང་རའི་གི་འཛོལ་བ་དེ་ཚུ་བཅོ་ཁ་རྐྱབ་ནི་གི་ཐབས་ལམ་དྲག་ཤོས་ཅིག་དེ་ཁ་མཆུ་ལས་རིམ་དེ་ཚུ་ཨིནམ་སྦེ་བཤད་ཅི། དང་པ་ཨ་ལུ་ཚུ་ཁོང་ལུ་ར་གོ་བརྡ་སྤྲོད་ནི་གི་ལས་རིམ་ཅིག་ཡོད་ལགས། ནང་ཆོས་སྡེ་གི་གོ་བརྡ་སྤྲོད་ནི་ཅིག་ལགས། དེ་ལས་དེ་གིས་མ་ཚད་པར་ཨ་ལུ་ཁོང་ར་གིས་ཡར་ལྷོད་དེ་ཡར་ལྷོད་འགྱོ་བྱོན་འགྱོ་ཅིག་འབད་བ་ཅིན་ང་བཅས་ཁ་ཐུག་ལས་ང་བཅས་ཀྱིས་དེ་དང་ཡོན་ཏན་འབད་བ་ཅིན་ག་ཏེ་ཡང་གསུམ་དང་འདྲཝ་ཆོ་ག་ཕྱག་ལེན་དང་འདྲཝ་དེ་དེ་ཕུལ་ནི་ཡོད་ལགས། དེ་དང་འབྲེལ་ཏེ་གིས་སྦེ་ང་བཅས་ཀྱིས་གཞུང་དང་རིག་གནས་ཀྱི་བྱ་ནི་གི་གོ་སྐབས་སྦེ་ང་བཅས་ཕུལ་ཏེ་ཡོད་ལགས། ཕྱི་ཁ་གི་ཤེས་ཡོན་འཕྲོ་མཐུད་དེ་བཏང་ནི་བཏང་སྟེ་ཡོད་པ་ཅིན་ནཱ་ཁྲིམས་དང་རྒྱབ་འགལ་སོང་བའི་ཨ་ལུ་ཚུ་གི་དོན་དག་ལུ་ང་བཅས་རྒྱབ་སྐྱོར་དེ་ཕུལ་ཆོག་ཆོག་སྦེ་ཡོད་ཟེར་ཞུ་ནི་ལགས། ཏེ་ད་ལྟོ་ཚུན་ཚོད་ལུ་ན་གཞོན་ལམ་སྟོན་གྱིས་རྫོང་ཁག་དྲུག་ནང་ལུ་མི་སྡེ་ཞབས་ཏོག་བྱིན་མི་སྡེ་ཚན་30དང་གཅིག་ཁར་འབྲེལ་བ་བཟོ་སྟེ་ཡོདཔ་ད་ཁྲིམས་དང་རྒྱབ་འགལ་བྱུང་མི་གི་ཨ་ལུ་60དེ་ཅིག་གིས་ཁ་མཆུ་ལས་རིམ་གྱི་ཞབས་ཏོག་དེ་ཚུ་ལེན་ནུག། ང་བཅས་ཨ་ལུ་དེ་ཡར་བཏངམ་ད་ལུ་བཏང་ཐབས་ཅིག་ཡོད་པ་ཅིན་ཨ་ལུ་འདི་དང་ཁོ་གི་ཨ་ལུ་ནང་ཀུན་སློང་ལས་ར་ཁོ་དགེ་སློང་ནང་འགྱོ་ནི་ཨིན་ཟེར་བའི་གི་ང་བཅས་ནང་མི་དགེ་སློང་ནང་འགྱོ་ནི་ཨིན་ཟེར་བའི་བསམ་བློ་ཡོད་མི་ཅིག་བཏང་གནང་ཟེར། ཏེ་ཟླ་ངོ་དྲུག་གི་དོན་ལས་འབད་བ་ཅིན་ང་བཅས་ཟླ་ངོ་དྲུག་གི་ལས་རིམ་འདི་ར་བརྩམས་ཏེ་ཕུལ་ནི་ཡོད་ལགས། ཏེ་ཇི་ལྟར་ལེགས་ཤོམ་སྦེ་ར་ཁོང་ར་ཡར་འཕྲོ་མཐུད་དེ་ཡར་སྡོད་ནི་ཨིན་པ་ཅིན་ཏེ་སྤྱིར་བཏང་ང་བཅས་དགེ་སློང་ག་ཨིན་པས་ར་ང་བཅས་གོ་སྐབས་དང་སློབ་སྟོན་འདི་ཚུ་དེ་སྦེ་ཕུལ་ནི་གི་ལས་རིམ་ཡོད་ལགས། ཏེ་ན་གཞོན་ལམ་སྟོན་གྱིས་དེ་བཟུམ་མའི་གི་ལས་རིམ་འདི་ཚུ་རྫོང་ཁག་གཞན་འདི་ཚུ་ནང་ལུ་ཡང་འགོ་བཙུགས་ནི་གི་འཆར་གཞི་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་གནས་ཚུལ་འདི་ཚེ་དབང་གིས་བསྡུ་ལེན་འབདཝ་ཨིན། ད་གནད་དོན་དེ་གི་སྐོར་ལས་ཏེ་ན་གཞོན་ལམ་སྟོན་གྱི་བཀོད་ཁྱབ་མདོ་ཆེན་འཕྲིན་ལས་སྟོབས་རྒྱས་དང་གཅིག་ཁར་དྲི་ལན་འབད་དེ་ཕུལ་གེ་ལགས། ད་དང་པ་ར་ནཱ་གི་ཁ་ཐུག་ལས་ད་ཁྲིམས་དང་རྒྱབ་འགལ་བྱུང་མི་ཨ་ལུ་ཚུ་གི་དོན་ལུ་ཁ་མཆུ་གི་ལས་རིམ་ཟེར་མི་འདི་ར་ཏེ་ག་ཅི་བཟུམ་ཅིག་ལུ་གོ་ནི་ཨིན་ན་ཨ་ནི་ཅིག་གསུང་གནང་ལགས། ལགས་སོ་ལགས། ད་ཁ་མཆུ་ཟེར་མི་འདི་ད་ཨ་ལུ་ཁྲིམས་དང་གཅིག་ཁར་རྒྱབ་འགལ་བྱུང་མི་ཨ་ལུ་ཚུ་ལུ་ཏེ་ཁྲིམས་སྡེ་གི་གཙོ་བཤེར་ནང་འབྲེལ་གཏོགས་འབད་མ་དགོ་པར་ཏེ་ཉེས་ཅན་དྲང་ཁྲིམས་ཀྱི་ལམ་ལུགས་དང་གཅིག་ཁར་ཉན་མ་དགོ་པར་ཏེ་ཨ་ལུ་ཁོ་ར་གི་ཉམས་རྒུད་ཕར་ལུ་གནོད་པ་བྱུང་མི་ཨ་ལུ་ཕར་ལུ་གནོད་པ་བཀལ་མི་འདི་ཚུ་ལུ་ཡང་ཏེ་ཁོ་གིས་ཏེ་ངོས་ལེན་འབད་དེ་གིས་སྦེ་ཏེ་མི་ཚེ་འདི་ནང་ལུ་ཁོ་ར་གིས་ལེགས་བཅོས་འདི་འབད་དེ་གིས་སྦེ་ཏེ་ད་ལས་ཕར་ཁོ་གིས་མི་སྡེ་ནང་ལུ་ལག་ཕྱག་ཞུ་སྟེ་གིས་སྦེ་ཁོ་རའི་མི་ཚེ་འདི་ད་རུང་ལོག་སྤྱོད་འབད་ནི་གི་ཏེ་ལམ་ལུགས་ཅིག་ཨིན་ཟེར་ཞུ་ནི་ཨིན་ལགས། ད་དེ་དང་གཅིག་ཁར་ལུ་ད་ཁྲིམས་དང་རྒྱབ་འགལ་བྱུང་མི་ཨ་ལུ་འདི་ཚུ་གིས་ཏེ་དེ་ནང་ལུ་ད་ཁ་མཆུ་གི་ལས་རིམ་འདི་ནང་ལུ་གྲལ་ཁར་གཏོགས་དགོཔ་འདྲཝ་ཅིག་འབད་བ་ཅིན་ད་དེ་ནང་ལུ་རིམ་པ་ཅིག་ག་དེ་སྦེ་ཡོད་ག་ལགས། ཏེ་ད་ཕྲང་ཕྲང་ར་ག་དང་གཅིག་ཁར་འབྲེལ་བ་འཐབ་སྟེ་གིས་སྦེ་ཏེ་ཁ་མཆུ་གི་ལས་རིམ་འདི་ནང་ལུ་འཛུལ་ནི་ཨིན་ན་ཨ་ནི་གི་སྐོར་ལས་ཅིག་ལགས། ད་ཨ་ལུ་འདི་ཁྲིམས་དང་གཅིག་ཁར་རྒྱབ་འགལ་བྱུང་སྒང་ལས་ཏེ་དང་པ་ར་རུ་རྒྱལ་ཡོངས་ཨམ་སྲུ་དང་འབྲུག་གི་འགག་སྡེ་གཅིག་ཁར་ལུ་ཁོང་ མར་དང་པ་ར་ཁོང་མར་འཛིན་བཟུང་འཐབ་མས་པ་ལགས། དེ་ལས་མར་ལས་འབད་འབད་ཏེ་ཉེས་པ་ཡང་དྲགས་ཨིན་པ་ཅིན་ཏེ་ཁོང་ཡང་ཉེས་པ་ཡང་དྲགས་འོ་བརྒྱལ་ཨིན་པ་ཅིན་རུང་འབྲུག་གི་འགག་སྡེ་གིས་ར་ཁ་བསྒྱུར་གྱི་ལས་རིམ་ནང་བཏང་ཚུགས་ལགས། ཏེ་ཉག་ཕྲ་ལས་ཨ་ཙི་ཅིག་ལྕི་སུ་ཅིག་ཨིན་པ་ཅིན་ཏེ་རྩོད་དཔོན་ཡོན་ཆབ་ལུ་བཏང་འོང་ལགས། ཏེ་རྩོད་དཔོན་ཡོན་ཆབ་ཀྱིས་ཏེ་རྒྱལ་ཡོངས་ཨམ་སྲུ་དང་ཨ་ལུ་ལྷན་ཚོགས་དེ་ལས་ཏེ་ཉམས་རྒུད་བྱུང་མི་འདི་དེ་ལས་ག་ར་དང་གཅིག་ཁར་ཁོང་གྲོས་བསྡུར་ཅིག་འབད་འབད་འབད་དེ་ལས་ཏེ་ཁ་བསྒྱུར་གྱི་དེ་ལས་གན་རྒྱ་གུ་ཟེར་ས་ཡིག་ཅིག་གནང་འོང་ལགས། ཁོང་གིས་དེ་བཏང་འབད་འབད་དེ་ལས་ཨ་ལུ་འདི་ཏེ་ང་བཅས་མི་སྡེ་ལས་ཚོགས་ན་གཞོན་ལམ་སྟོན་ནང་ལུ་ཏེ་ཁ་བསྒྱུར་གྱི་ལས་རིམ་ནང་ལུ་ཁོང་གིས་ཨ་ནི་སྦེ་ང་བཅས་འབད་སར་བཏང་འོང་ཟེར་ཞུ་ནི་ལགས། ལགས། ད་རུང་དེ་དང་གཅིག་ཁར་ལུ་ཏེ་ད་གོ་བརྡའི་ཆིངས་ཡིག་ཏེ་མི་སྡེ་ཞབས་ཏོག་གི་སྡེ་ཚན་ཚུ་དང་གཅིག་ཁར་ལུ་གོ་བརྡའི་ཆིངས་ཡིག་གུ་ལུ་མཚན་རྟགས་ཅིག་བཀོད་དེ་ཡོད་ཟེརཝ་ད་ལུ་ད་ཨ་ནི་གོ་བརྡའི་ཆིངས་ཡིག་འདི་ནང་ལུ་ཏེ་ད་འབད་དགོཔ་བཅའ་དགོ་པའི་རིམ་པ་ག་ཅི་ར་ཚུད་དེ་ཡོད་ག་ཨ་ནི་ཅིག་གསུང་གནང་ལགས། ལགས་ལགས། ད་ཁ་བསྒྱུར་ནང་བཏངམ་ད་ལུ་ཧེ་མ་འབད་བ་ཅིན་ད་ཨ་ལུ་འདི་ཚུ་ཁ་བསྒྱུར་ནང་བཏངམ་ད་ལུ་ཏེ་བཏང་སའི་གི་ས་གོ་ཅིག་མེད། མི་སྡེ་ནང་ལུ་ཞབས་ཏོག་ཞུ་མི་ཅིག་ཕུལ་མི་ཅིག་མེད་པ་ལས་བརྟེན་ཏེ་ཨ་ལུ་ཚུ་ཁ་བསྒྱུར་ནང་བཏང་སའི་གི་ལམ་ལུགས་ཅིག་མིན་འདུག་ལགས། ཏེ་ད་ང་བཅས་ཀྱིས་ད་མི་སྡེ་ནང་ལུ་ཏེ་ཁོང་སྡེ་ཚན་ཚུ་དང་གཅིག་ཁར་ལུ་ཏེ་ཨ་ནི་ཆིངས་ཡིག་སྟེང་ལུ་ཏེ་ཨ་ནཱ་ལུ་ག་ཅི་ར་བཀོད་དེ་ཡོདཔ་སྨོ་ཟེར་བ་ཅིན་ཏེ་ཨ་ལུ་འདི་ང་བཅས་ཀྱི་ནང་ལུ་བཏངམ་ད་ལུ་ཁྱེད་ཀྱིས་དུས་ཚོད་ག་དེམ་ཅིག་ཨ་ལུ་འདི་མར་མི་སྡེ་གི་ཞབས་ཏོག་ཕུལ་བཅུག་ནི་ན། དེ་ལས་ས་གནས་འབད་བ་ཅིན་ས་གོ་འབད་བ་ཅིན་ད་རུང་ས་གོ་གནམ་མེད་ས་མེད་ད་རུང་ལམ་བསལ་ས་ལས་ཕར་སྣུམ་འཁོར་བཅོས་ཁང་ནང་ལས་ཕར་ཏེ་ཨ་ལུ་གིས་མ་རུངམ་གི་ཨ་ལུ་གིས་འབད་མ་ཚུགས་པའི་གི་ས་གོ་གནམ་མེད་ས་མེད་ཉེན་ཁ་ཆེ་བའི་གི་ས་གོ་ནང་ཡོད་པ་ཅིན་ཏེ་དེ་ཚུ་ཨ་ལུ་ཚུ་དེ་ནང་ལུ་ཏེ་འབྲེལ་གཏོགས་འབད་མ་བཅུག་ནི་དང་ཨ་ལུ་འདི་ཉེན་སྲུང་དང་ལྡནམ་སྦེ་ཏེ་ཁོང་གིས་མི་སྡེ་ནང་ལུ་ཞབས་ཏོག་ཕུལཝ་ད་ལུ་ཨ་ལུ་ཁོ་ར་ལུ་ཡང་ཕན་པ་ཡོདཔ་ཅིག་དེ་ལས་མི་སྡེ་ལུ་ཡང་ཁོ་གིས་ཞབས་ཏོག་ཕུལ་ཚུགསཔ་ཅིག་དེ་ནང་དེ་ཉིད་ལས་ཁོ་ར་གི་ཏེ་སེམས་འདི་འགྱུར་བཅོས་ཅིག་ཏེ་མི་སྡེ་ཞབས་ཏོག་ལས་འབད་འབད་མི་ཚུགས་ག་ཟེར་ཏེ་ཨ་ནི་ཚུ་ཧིང་སངས་ས་སྦེ་བཀོད་དེ་ཡོད་ལགས། དེ་ལས་གཅིག་འདི་ཁོང་ར་གིས་ཏེ་ཨ་ལུ་འདི་མར་བཏང་མི་ཉིནམ་ལས་ཏེ་ཁོང་གིས་དེ་ལས་ཕར་ད་ཏེ་དངུལ་ཆུ་འདི་ཏེ་ད་རིམ་བཞིན་དུ་ང་བཅས་ལུ་བཏང་དགོ་ལགས། ད་ཨ་ལུ་འདི་ཆུ་ཚོད་ཨ་ནི་ད་རིས་ཀྱི་བདུན་ཕྲག་འདི་ནང་ལུ་ཆུ་ཚོད་ཨ་ནེམ་ཅིག་ལཱ་འབད་ཡི། ཤུལ་མ་གི་དུས་ཚོད་ནང་ལུ་ཆུ་ཚོད་ཨ་ནེམ་ཅིག་གི་རིང་ལུ་ལཱ་འབད་ཡི་ཟེར་ཏེ་ང་བཅས་ལྟ་རྟོག་འདི་ཚུ་ཡང་ཏེ་མ་བཏུབ་བཏུབ་སྦེ་ར་ཏེ་རྒྱལ་ཡོངས་ཨམ་སྲུ་དང་ཨ་ལུ་གི་ལྷན་ཚོགས་ཀྱི་ཚོད་ལྟ་འགོ་དཔོན་ཏེ་དེ་བཟུམ་སྦེ་ང་བཅས་ར་གི་ཏེ་གནད་དོན་འགོ་དཔོན་གྱིས་སྦེ་ཏེ་ལྟ་རྟོག་ཚུ་འབདཝ་འབད་ས་ར་སྡོད་འོང་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ད་གཞན་མི་གནས་ཚུལ་འདི་ཚུ་འཕྲོ་མཐུད་དེ་སྦེ་རྒྱང་བསྒྲགས་ཞུ་གེ། རྒྱལ་ཡོངས་གཙོ་བསྟེན་སྨན་ཁང་ནང་ཨེན་ཌོ་སི་ཀོ་པི་གི་འཕྲུལ་ཆས་ཡུན་ཐུང་ངེ་ཅིག་ཐོབ་སྟེ་ཡོདཔ་ལས་ད་ལས་ཕར་ཕོཝ་གི་ཀེན་སར་ཚུ་བརྟག་དཔྱད་འབད་དེ་སྨན་བཅོས་མགྱོགས་སུ་སྦེ་འབད་ཚུགས་ནི་ཨིན་མས། ཏེ་ཇ་པཱན་རྒྱལ་སྤྱིའི་མཉམ་འབྲེལ་ཚོགས་པ་དང་ཇ་པཱན་གསོ་བའི་ཞིབ་འཚོལ་ལས་སྡེ་གིས་འཕྲུལ་ཆས་འདི་ཡང་འཕྲུལ་ཆས་འདི་དང་དེའི་ཡན་ལག་གི་ཅ་ཆས་ཚུ་ཆ་ཚང་སྦེ་ད་རེས་རྒྱལ་ཡོངས་གཙོ་བསྟེན་སྨན་ཁང་ལུ་རྩིས་སྤྲོད་དེ་ཡོདཔ་ཨིན། ཡུ་ཨེསི་ཌོ་ལར་950,000་དེ་ཅིག་གནས་པའི་ཨེན་ཌོ་སི་ཀོ་པི་གི་འཕྲུལ་ཆས་འདི་དང་ཡུ་ཨེསི་ཌོ་ལར་2700་དེ་ཅིག་གནས་པའི་ཡོངས་འབྲེལ་ཞལ་འཛོམས་ཀྱི་འཕྲུལ་ཆས་འདི་ཡང་ཝའི་དྲ་གཙུག་ལག་སློབ་སྡེ་གིས་བྱིན་བྱིནམ་ཨིན་མས། ཏེ་ཡོངས་འབྲེལ་ཞལ་འཛོམས་ཀྱི་འཕྲུལ་ཆས་འདི་ལག་ལེན་འཐབ་སྟེ་གཙོ་བསྟེན་སྨན་ཁང་གི་དྲུང་འཚོ་ཚུ་གིས་ཇ་པཱན་ལུ་ཡོད་པའི་མཁས་མཆོག་ཚུ་དང་གཅིག་ཁར་དངོས་མཐོང་སྦེ་འབྲེལ་བ་འཐབ་ཚུགས་ནི་ཨིན་མས། ལས་རིམ་འདི་ཡང་ཇ་པཱན་རྒྱལ་སྤྱིའི་མཉམ་འབྲེལ་ཚོགས་པ་དང་ཇ་པཱན་གསོ་བའི་ཞིབ་འཚོལ་ལས་སྡེ་གིས་རྒྱབ་སྐྱོར་འབད་མི་ཡུན་བརྟན་གོང་འཕེལ་གྱི་ལས་འགུལ་གྱི་དོན་ལུ་ཚན་རིག་དང་འཕྲུལ་རིག་མཉམ་འབྲེལ་གྱི་ཆ་ཤས་ཅིག་ཨིན་མས། ཏེ་ལས་འགུལ་འདི་གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་དང་ཝའི་དྲ་གཙུག་ལག་སློབ་སྡེ་གཉིས་ཀྱིས་ན་ཧིང་སྤྱི་ཟླ་8པའི་ནང་འགོ་བཙུགས་ནུག། ལས་འགུལ་འདི་གིས་འབྲུག་ལུ་གཙུག་སྡེའི་ལྕོགས་གྲུབ་ཡར་དྲག་བཏང་སྟེ་ཧེ་ལི་ཀོ་བེག་ཊི་རི་ཡ་པའི་ལོ་རི་དང་འབྲེལ་བའི་ཤི་རྐྱེན་ཚུ་རྩ་མེད་བཏང་ནི་གི་དམིགས་གཏད་བསྐྱེདཔ་ཨིན་པས། ད་རུང་ཡུ་ཨེསི་ཌོ་ལར་ས་ཡ་3.3་གནས་པའི་ལོ་ལྔའི་ལས་འགུལ་འདི་གིས་འཕྲུལ་ཆས་དང་སྦྱོང་བརྡར་ཚུ་བྱིན་ཞིནམ་ལས་འབྲུག་པའི་དྲུང་འཚོ་ཚུ་གི་རིག་རྩལ་ཡར་དྲག་བཏང་ནི་གི་རེ་བ་བསྐྱེདཔ་ཨིན་མས། It has new additional features. འཕྲུལ་ཆས་འདི་གིས་ང་བཅས་ལུ་ཀེན་སར་གྱི་རྨ་ཚུ་ག་དེ་སྦེ་ཐོན་དོ་ཡོདཔ་ཨིན་ན་ག་དེ་སྦེ་སྤེལ་འགྱོ་དོ་ཡོདཔ་ཨིན་ན་ཚུ་མཐོང་ཚུགས། མཐུན་རྐྱེན་གསརཔ་ཚུ་ཡོདཔ་ལས་ཀེན་སར་ཚུ་ཧ་སུ་ཅིག་སྦེ་བརྟག་དཔྱད་འབད་ཚུགས་ནི་མས། ད་རུང་འཕྲུལ་ཆས་འདི་གིས་གཤག་བཅོས་ཡང་འབད་དེ་ཕོཝ་གི་ཀེན་སར་བཏོན་བཀོ་ཚུགས། Only without opening the abdomen. ལས་འགུལ་འདི་གིས་རྒྱལ་འཛིན་ནད་རིགས་བཀག་ཐབས་ལྟེ་བ་ནང་ཨེཆ་པའི་ལོ་རི་བརྟག་དཔྱད་ཀྱི་ཅ་ཆས་ཚུ་བཟོ་ས་ཅིག་བཙུགས་ནི་ཨིན་པའི་ཁར་ཕོཝ་གི་ཀེན་སར་དང་འབྲེལ་བའི་ཞིབ་འཚོལ་གྱི་ལྕོགས་གྲུབ་ཡར་དྲག་དེ་ལས་ཨེཆ་པའི་ལོ་རི་དང་འབྲེལ་བའི་ཕོཝ་གི་ཀེན་སར་གྱི་སྐོར་ལས་གོ་བརྡ་གི་ཞིབ་འཇུག་ཚུ་ཡང་འགོ་འདྲེན་འཐབ་ནི་ཨིན་པས། This will ensure that our health workers are at par. དེ་བཟུམ་མའི་རྗེས་སུ་ལས་རིམ་འདི་ཁག་ཆེ་ཤོས་ཅིག། དེ་གིས་ང་བཅས་ཀྱི་གསོ་བའི་ལཱ་འབད་མི་ཚུ་ལུ་རྒྱལ་སྤྱིའི་གནས་ཚད་དང་ལྡནམ་སྦེ་བཟོ་ཚུགསཔ་མ་ཚད་གཞོནམ་ཚུ་ཡང་སྦྱོང་བརྡར་བྱིན་ཚུགས། ལས་འགུལ་འདི་གིས་གཙུག་སྡེ་སྒྲིང་སྒྲི་བཟོ་ནི་ལུ་ཕན་ཐོགསཔ་མ་ཚད་ལས་རིམ་ཚུ་ཡུན་བརྟན་སྦེ་བཞག་ནིའི་དོན་ལུ་གཙུག་སྡེ་ཚུ་ཁག་ཆེ་དྲགས་ཨིན། It will help build the institution and institution will remain forever. ད་རེས་གསོ་བའི་ལྷན་ཁག་གིས་རྒྱལ་ཁབ་ནང་གི་མི་རློབས་བརྒྱ་ཆ་90་དེ་ཅིག་ལུ་ཀེན་སར་གྱི་བརྟག་དཔྱད་ལས་རིམ་ཚུ་འགོ་འདྲེན་འཐབ་ཚར་ཏེ་ཡོདཔ་ཨིན་མས། ཀརྨ་དབང་འདུས་ཀྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། དེ་བཟུམ་སྦེ་ཇ་པཱན་རྒྱལ་སྤྱིའི་མཉམ་འབྲེལ་ཚོགས་པ་གིས་ད་རེས་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་ལུ་ཏེ་གོ་ལ་འཁྱུ་ནིའི་འཕྲུལ་ཆས་བརྒྱད་རྩིས་སྤྲོད་ཅི། དངུལ་ཀྲམ་འབུམ་གསུམ་ལྷགཔ་ཅིག་གནས་པའི་འཕྲུལ་ཆས་ཚུ་ཡང་རྒྱལ་ཁབ་ནང་དམིགས་བསལ་ཤེས་ཡོན་གྱི་སློབ་གྲྭ་བརྒྱད་ལུ་བཀྲམ་ནི་ཨིན་མས། ཏེ་ད་རེས་དམིགས་བསལ་ཤེས་ཡོན་གྱི་སློབ་གྲྭ་ལ་ལུ་ཅིག་གིས་གོ་ལ་འཁྱུ་ནི་དང་ཚེམ་རྐྱབ་ནི་བཞེས་སྒོ་འབད་ནི་ཏེ་ལག་བཟོ་ཚུ་བརྩིས་ཏེ་དམིགས་བསལ་རིག་རྩལ་ཚུ་སྟོན་དོ་ཡོད་རུང་ཏེ་དགོས་མཁོ་བའི་ཅ་ཆས་ཚུ་མེདཔ་ཨིན་མས། གོ་ལ་འཁྱུ་ནིའི་འཕྲུལ་ཆས་ཚུ་གིས་དམིགས་བསལ་ཤེས་ཡོན་གྱི་སློབ་གྲྭ་བརྒྱད་ནང་ལྷབ་སྦྱང་གི་ལས་རིམ་ཚུ་ལུ་ཕན་ཐོགས་ནི་ཨིན་མས། པདྨ་དགའ་ཚལ་ཤུ་མར་རྒེད་འོག་དགོན་སྤུངས་ཤ་ལི་སྤྱི་འོག་ནང་གི་གསོ་བའི་སྨན་ཁང་ཆུང་བ་འདི་གིས་ཏེ་ལོ་བརྒྱད་མ་ལངམ་ཅིག་གི་རིང་གསོ་བའི་ཞབས་ཏོག་ཚུ་འཇམ་ཏོང་ཏོ་དང་སྟབས་བདེ་ཏོག་ཏོ་སྦེ་བྱིན་ཚུགས་ཏེ་ཡོདཔ་ཨིན་མས། ཨིན་རུང་ད་རེས་སྤྱི་འོག་འདི་ནང་མི་རློབས་ཀྱི་གྱངས་ཁ་ཡར་སེང་འགྱོ་དོ་ཡོད་མི་དང་བསྟུན་གསོ་བའི་ལས་རོགསཔ་ཅིག་འདི་གིས་ཏེ་གསོ་བའི་ཞབས་ཏོག་ཚུ་དུས་ཚོད་ཁར་ལེགས་ཤོམ་སྦེ་བྱིན་ཚུགས་པར་ལཱ་ཁག་བཏང་དོ་ཡོདཔ་ཨིན་མས། དེ་ཡང་གསོ་བའི་ལས་རོགསཔ་ཁོ་ར་གཅིག་གིས་ཏེ་ཟླཝ་རེ་ནང་ལུ་ནདཔ་400དེ་ཅིག་ལུ་སྨན་བཅོས་ཚུ་འབད་དོ་ཡོདཔ་སྦེ་བཤད་ཅི། གསོ་བའི་སྨན་ཁང་འདི་ནང་སྨན་བཅོས་འབད་བར་མ་ཆད་པར་འགྱོ་མི་ཅིག་སྐྱེས་ལོ་64ལང་མི་ཚེ་བཅུ་སྒྲོལ་མ་ཨིན་མས། དེ་ཡང་མོ་ལུ་གུ་རམ་གྱི་ནད་གཞི་ཐོབ་སྟེ་ཡོད་ནི་འདི་གིས་སྨན་ཁང་ནང་ལུ་བརྟག་དཔྱད་མ་ཆད་པར་འགྱོ་དོ་ཡོདཔ་སྦེ་བཤད་ཅི། ད་རུང་མོ་གིས་སླབ་མི་ནང་སྨན་ཁང་འདི་ནང་གསོ་བའི་གི་ལས་རོགསཔ་གཅིག་ལས་བརྒལ་མེདཔ་ལས་ཁོ་ས་གནས་གཞན་ཁར་འགྱོ་བའི་སྐབས་གསོ་བའི་ཞབས་ཏོག་སྤྱོད་ནི་ནང་ལུ་ལཱ་ཁག་བཏངམ་མས་ཟེར་ཨིན་མས། གསོ་བའི་ལས་རོགསཔ་ཁོ་ར་གཅིག་གིས་གཡུས་ཚན་གསུམ་གྱི་མི་སེར་ཚུ་ལུ་ཞབས་ཏོག་བྱིན་དགོཔ་ལས་འཕྲལ་འཕྲལ་སྟབས་མ་བདེཝ་འདུག། དེ་ཡང་གསོ་བའི་ལས་རོགསཔ་འདི་ཞལ་འཛོམས་དང་སྦྱོང་བརྡར་ཚུ་ནང་འགྱོ་བའི་སྐབས་སྨན་ཁང་སྒོ་བསྡམས་བཞགཔ་ཨིན་མས། ཏེ་པདྨ་དགའ་ཚལ་སྨན་ཁང་ལྷོད་ཚུགས་པར་ལཱ་ཁག་བཏངམ་མས། དེ་གིས་སྦེ་གསོ་བའི་ལས་རོགསཔ་གི་ཆ་རོགས་སྦེ་གཞན་མི་གསོ་བའི་ལཱ་འབད་མི་ཅིག་བཏང་པ་ཅིན་བཀའ་དྲིན་ཆེ་ནི་མས། པདྨ་དགའ་ཚལ་ནང་འགྱོ་གེ་ཟེར་འཕྲལ་འཕྲལ་སྐབས་སྣུམ་འཁོར་མ་ཐོབ་པར་ཨ་ནི་བཟུམ་སྦེ་ད་ནཱ་ལུ་ཅིག་ཨ་ནི་སྨན་གཡོགཔ་ཅིག་ར་འབད་ནི་འདི་གིས་ལཱ་ཁག་བཏངམ་མས་ལགས། ནཱ་བརྟག་དཔྱད་འབད་བར་འོང་དགོ་པས་ལགས། ཨ་ནི་འབདཝ་ད་ལུ་འཕྲལ་འཕྲལ་སྐབས་ཡང་ཟ་སུ་ཅིག་སྦེ་ཨ་ནི་བཟུམ་སྦེ་ལཱ་ཁག་བཏངམ་མས་ལགས། སྨན་གཡོགཔ་ཅིག་ར་གནང་པ་ཅིན་གནམ་མེད་ས་མེད་བཀའ་དྲིན་ཆེ་ནི་མས་ལགས། སྣུམ་འཁོར་གླ་ཁར་ལེན་ཏེ་འགྱོ་དགོ་པ་ཅིན་དངུལ་ཀྲམ་1500ལས་2000གི་བར་ན་སྤྲོད་དགོ་པས། དེ་བཟུམ་སྦེ་ཨ་ལུ་ཚུ་ནཝ་ཚཝ་རེ་ཐོནམ་ད་ནཱ་ལུ་གསོ་བའི་ལས་རོགསཔ་གཅིག་ལས་བརྒལ་མེདཔ་ལས་པདྨ་དགའ་ཚལ་སྨན་ཁང་ནང་བསྐྱལ་དགོ་པས། དེ་སྒང་སྨན་ཁང་ནང་འགྱོ་ནི་དང་ལོག་ཁྱིམ་ནང་ལྷོད་ལྷོད་ཉིནམ་གཅིག་ར་འགོར་དོ་ཡོདཔ་ལས་ཨ་ལུ་གི་དཔེ་ཆ་ལུ་ཡང་ཐོ་ཕོགཔ་མས། ཏེ་ད་རེས་སྤྱི་འོག་འདི་ནང་མི་700མ་ལངམ་ཅིག་གི་རྩིས་ཡོདཔ་ལས་གསོ་བའི་ལས་རོགསཔ་འདི་གིས་ནདཔ་ཚུ་ལུ་དུས་ཚོད་མ་འགོར་བར་གསོ་བའི་གི་ཞབས་ཏོག་དུས་ཚོད་ཁར་བྱིན་ནི་ནང་ལཱ་ཁག་བཏངམ་མས་ཟེར་བཤད་ཅི། ང་བཅས་ནཱ་ཕྱག་ཞུཝ་ད་ལུ་ཏེ་མི་གཅིག་འབད་ནི་འདི་གིས་ཧ་ལམ་ཅིག་ལ་ལུ་ཅིག་སྒུག་སྡོད་དགོཔ་ཤེས་ག་ལགས། མི་གཉིས་འབད་བ་ཅིན་གཅིག་གིས་ཏེ་སྨན་ཌིས་པེན་སིང་བཏང་གཅིག་གིས་ཅེཀ་རྐྱབ་སྦེ་སྦེ་ཏེ་ཨ་ནི་བཏངམ་ད་དྲག་ཡོད་པ་ལགས། ཏེ་མི་གཉིས་གཅིག་འབད་བའི་སྒང་ལས་ཏེ་ཡང་སྨན་གཡོགཔ་ཅིག་ཡང་སིས་ཊར་ཅིག་མེད་ཡང་ཆ་རོགས་ཅིག་མེད་པའི་གདོང་ལེན་འདི་ལེ་ཤ་ཅིག་ར་བྱུང་མས། དེ་འབད་རུང་རྩ་འགྲིག་སྟེ་ར་ཏེ་ལཱ་འབད་གང་ཡོད་ཟེར་ཞུ་དོ་ལགས། ཏེ་གནད་དོན་འདི་གི་སྐོར་ལས་འཕྲལ་ཁམས་ཅིག་ཁར་རྫོང་ཁག་ཚོགས་འདུ་ཚོགས་པའི་གི་སྐབས་ལུ་ཡང་གསུང་གྲོས་བྱུང་ནུག། ཉིནམ་གཅིག་ནང་ལུ་ནདཔ་འབད་བ་ཅིན་གྱངས་ཁ་15གི་ནང་ལུ་འོང་མི་ཟེར་ཞུ་ནི་ལགས། ཟླཝ་གཅིག་ནང་ལུ་འབད་བ་ཅིན་ནདཔ་400དང་500གི་བར་ན། ཨ་ནི་བཟུམ་ནང་ལུ་ང་བཅས་ཀྱི་གསོ་བ་གི་སྲིད་བྱུས་ད་ཅི་ཤོག་གུ་བཏོན་མི་ལས་བརྟེན་ཏེ་སྦེ་ཁོ་ཨེཆ་ཨེ་གཅིག་ར་ཨིན་ལགས། ཏེ་ཁོ་ཨེཆ་ཨེ་གཅིག་འདི་ག་དེ་ཅིག་སྦེ་ནཝ་ཚཝ་རེ་བྱུང་པ་ཅིན་འདི་སབ་པོསཊ་འདི་སྒོ་བསྡམ་ནི་གི་གདོང་ཁ་ལུ་ལྷོད་ཅི་ཟེར་ཞུ་ནི་ལགས། རྫོང་ཁག་ཚོགས་འདུ་གིས་གསོ་བའི་ལྷན་ཁག་ལུ་གསོ་བའི་སྨན་ཁང་འདི་ནང་གསོ་བའི་གི་ལཱ་འབད་མི་ཅིག་དགོ་པའི་གི་སྐོར་ལས་ཞུ་བ་ཕུལ་ནི་སྦེ་གྲོས་ཐག་བཅད་ནུག། ཨིན་རུང་རྫོང་ཁག་གསོ་བའི་འགོ་དཔོན་གྱིས་སླབ་མི་ནང་གསོ་བའི་སྲིད་བྱུས་དང་འཁྲིལཝ་ད་གསོ་བའི་སྨན་པ་ཐེབས་ཀྱི་ཐོབ་ལམ་མེད་ཟེར་ཨིན་མས། ང་བཅས་ཀྱི་ད་སབ་པོསཊ་གི་གནས་ཚད་ཁར་ལུ་འབད་བ་ཅིན་ཏེ་ཐོབ་ཚད་འདི་གཅིག་ལས་བརྒལ་མིན་འདུག་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ཏེ་ཤུལ་ལས་ང་བཅས་ར་གི་མི་རློབས་འདི་ཡར་ཕར་འགྱོ། ཨ་ནི་འབད་ཞིནམ་ལས་ཏེ་ང་བཅས་ཀྱི་ད་སྨན་ཁང་གི་ཐེབས་རིམ་འདི་ཡར་སེང་སྟེ་གི་འགྱོ་འབད་བ་ཅིན་དེ་གི་ཐོབ་རིམ་རིམ་པ་བཞིན་དུ་སྦེ་དེ་སྦེ་ཐོབ། ཏེ་སྤྱི་ལོ་2019ལུ་འཛམ་གླིང་གསོ་བའི་ཚོགས་པ་གིས་གསོ་བའི་ལཱ་འབད་མི་ཚུ་གི་ལཱ་མང་ཉུང་གི་དབྱེ་ཞིབ་ཅིག་འབད་མི་དང་འཁྲིལཝ་ད་རྒྱལ་ཁབ་ནང་གི་མི་རློབས་ཀྱི་ཚད་གཞི་དང་བསྟུནམ་ད་གསོ་བའི་མཐུན་རྐྱེན་དང་ལཱ་འབད་མི་ཚུ་མ་མཐུནམ་སྦེ་འདུག་ཟེར་ཨིན་མས། དེ་གིས་སྦེ་གསོ་བའི་ལཱ་འབད་མི་ལངམ་སྦེ་མེད་པའི་དཀའ་ངལ་དེ་སེལ་ནི་གི་དོན་ལུ་ཐབས་ལམ་སྟོན་དགོ་པའི་རྒྱབ་སྣོན་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་བསོད་ནམས་ཚེ་རིང་གིས་བསྡུ་སྒྲིག་འབད་ཞུ་ཡི། རྒྱལ་ཡོངས་ཚོགས་སྡེའི་བཙག་འཐུ་གི་དོན་ལུ་མི་མང་རྩོད་བསྡུར་གྱི་ལས་རིམ་ཚུ་འགོ་འདྲེན་འཐབ་པའི་བསྒང་ར་ཡོདཔ་ད་ཏེ་ལས་རིམ་འདི་གིས་ཚོགས་རྒྱན་བཙུགས་མི་ཚུ་ལུ་ཁོང་རའི་འདེམས་ངོ་གདམ་ཁ་རྐྱབ་ནི་གི་གོ་སྐབས་བྱིན་དོ་ཡོདཔ་ཨིན་མས། ད་རུང་ལས་རིམ་འདི་གིས་སྤྱིར་བཏང་མི་ག་ར་ལུ་ཕན་ཐོགས་དོ་ཡོདཔ་མ་ཚད་དམིགས་བསལ་གྱིས་གཞལམ་སྒང་སློབ་གྲྭ་ལྟེ་བའི་དམངས་གཙོ་དང་བརྡ་བརྒྱུད་སྡེ་ཚན་གྱི་སློབ་ཕྲུག་ཚུ་ལུ་ཕན་ཐོགས་བྱུང་སྟེ་ཡོདཔ་སྦེ་བཤད་ཅི། དེ་ཡང་འཕྲལ་ཁམས་ཅིག་ཁར་སློབ་ཕྲུག་སྡེ་ཚན་ཅིག་གིས་མི་མང་གྲོས་བསྡུར་གྱི་ལས་རིམ་བལྟ་ནིའི་གོ་སྐབས་ཐོབ་ཡོདཔ་ལས་དེ་གིས་ཁོང་ཆ་ཁྱབ་ལུ་སྤྱི་ཚོགས་དང་བཙག་འཐུ་གི་བྱ་རིམ་དེ་ལས་རྒྱལ་ཡོངས་ཚོགས་སྡེ་གི་འགན་ཁུར་ཚུ་ལེགས་ཤོམ་སྦེ་ཧ་གོ་ནི་ནང་ལྷན་ཐབས་བྱུང་ཡི་ཟེར་ཨིན་མས། གཟའ་ལྷགཔ་གི་ཕྱི་རུ་གཞལམ་སྒང་གི་མི་མང་རྩོད་འགྲན་འདི་གཞལམ་སྒང་སློབ་གྲྭ་ཆུང་བའི་སྤྱི་དོན་ཁང་ནང་ལས་སྦེ་འགོ་འདྲེན་འཐབ་ཡོདཔ་ད་དེ་སྒང་གཞལམ་སྒང་གི་ས་གནས་ཁག་ཚུ་ནང་ལས་མི་ཚུ་གིས་གྲལ་ཁར་གཏོགས་ནུག། རྩོད་འགྲན་ལས་རིམ་དེ་ནང་གྲལ་ཁར་གཏོགས་མི་ཚུ་གི་གྲས་ལས་གཞལམ་སྒང་སློབ་གྲྭ་ལྟེ་བའི་སློབ་ཕྲུག་ཡེ་ཤེས་ཆོས་སྒྲོན་དང་ཕུན་ཚོགས་ཆོས་སྒྲོན་ཡང་ཡོདཔ་ད་ཁོང་གཉིས་དམངས་གཙོ་དང་བརྡ་བརྒྱུད་སྡེ་ཚན་གྱི་འཐུས་མི་ཡང་ཨིན་མས། ཏེ་ཁོང་སློབ་ཕྲུག་བུམོ་གཉིས་ཀྱིས་སླབ་མི་ནང་ལས་རིམ་དེ་ནང་གྲལ་ཁར་གཏོགས་ཏེ་བཙག་འཐུའི་བྱ་རིམ་དང་རྒྱལ་ཡོངས་ཚོགས་སྡེའི་ངོ་ཚབ་ཚུ་གི་འགན་ཁུར་གྱི་སྐོར་ལས་ལེགས་ཤོམ་སྦེ་ར་ཧ་གོ་ཡི་ཟེར་བཤད་ཅི། དེ་བཟུམ་སྦེ་མཇུག་ལས་མཇུག་སུ་དེ་བཟུམ་གྱི་བཙག་འཐུ་ནང་བཅའ་མར་གཏོགས་ནི་གི་བློ་སྟོབས་ཐོབ་ཅི་ཟེར་ཨིན་མས། ཏེ་ཡོན་ཏན་འདི་འོང་ནི་མས་ལགས། ག་ཅི་སྦེ་ཟེར་བ་ཅིན་འདི་ཨ་ནི་བཟུམ་གྱི་རང་འདེམས་ངོ་སྦེ་འཐོན་ག་དེམ་ཅིག་སྦེ་ཡང་ནམ་ན་ཟེར་རང་སྦོམ་འགྱོ་ཨ་ནི་སྦེ་འདེམས་ངོ་གི་ནང་ལུ་བཅའ་མར་གཏོགསཔ་འདྲཝ་ཅིག་འབད་བ་ཅིན་འདི་ཕར་ལུ་དྲི་བ་ག་བཟུམ་བཀོད་ན་ཕར་ལུ་གིས་ལན་ག་དེ་སྦེ་རྐྱབ་ན་ཨ་ནི་འདི་ཚུ་ཤེས་ཚུགས་ནི་མས་པ་ལགས། ཨ་ནཱ་ལས་དྲི་བ་འདི་ག་ཅི་ག་ཡི་ཟེར་བ་ཅིན་འདི་ང་བཅས་ཀྱི་བེ་ལེནསི་རེཊ་སླབ་མི་འདི་ལགས། ཕར་ད་ཕྱི་ཁ་གི་ཚོང་འདི་ཡར་སོ་ཅི་ང་བཅས་ཀྱི་ནཱ་ལས་ཕར་ད་ཕྱི་ཁ་ལུ་ཉུངམ་སྦེ་བཏང་དེ་ལས་ཕར་ལས་མངམ་སྦེ་འབད་བ་ཅིན་འདི་ད་རྒྱལ་ཁབ་ནང་དཀའ་ངལ་ག་བཟུམ་ཅིག་འབྱུང་ག་ཨ་ནི་གི་དོན་ཚན་འདི་ག་ཡི་ཟེར་ཞུ་ནི་ལགས། དེ་བཟུམ་སྦེ་དམངས་གཙོ་དང་བརྡ་བརྒྱུད་སྡེ་ཚན་གྱི་འཐུས་མི་སློབ་ཕྲུག་གཞན་མི་ཚུ་གིས་ཡང་བཙག་འཐུ་གི་བྱ་རིམ་དང་བརྡ་བརྒྱུད་ཀྱི་འགན་ཁུར་ཚུ་གི་སྐོར་ལས་ཡང་ཧ་གོ་ཡི་ཟེར་བཤད་ཅི། དེ་ཡང་ལས་རིམ་གྱི་དོན་ལས་པར་ཆས་གྲ་སྒྲིག་འབད་ཐངས་ལས་འགོ་བཙུགས་ཏེ་མེ་སྟེར་ཐངས་དེ་བཟུམ་སྦེ་དུས་ཐོག་ཞུན་དག་འབད་ཐངས་དང་གསལ་བཤདཔ་གིས་གསལ་བཤད་འབད་ཐངས་ཚུ་གི་སྐོར་ལས་ཡང་ལེགས་ཤོམ་སྦེ་ཧ་གོ་ཡི་ཟེར་ཨིན་མས། ད་རུང་ཁོང་སློབ་ཕྲུག་ཆ་ཁྱབ་ཀྱིས་ད་ལྟོ་ཚུན་ཚོད་བཙག་འཐུ་གི་སྐབས་བརྡ་བརྒྱུད་ཀྱི་ལཱ་འབད་ཐངས་ཚུ་གི་སྐོར་ལས་ཀི་དེབ་ནང་ལུ་མ་གཏོགས་ད་རེས་བཟུམ་སྦེ་དངོས་སུ་སྦེ་བལྟ་ནི་གི་གོ་སྐབས་མ་ཐོབ་ཟེར་ཨིན་མས། ང་ར་མི་ཌི་ཡ་སི་ཊུ་ཌེནཊ་ཅིག་འབད་ནི་དེ་གིས་ཨ་ཙི་ཅིག་ཨ་ནི་ཨོ་པོར་ཅུ་ནི་ཊི་ལེགས་ཤོམ་ཅིག་ཐོབ་ཐོབ་བཟུམ་སྦེ་ཕིལ་འབད་ལགས་ཨ་ཙི། ད་ཨ་ནི་བཟུམ་ལའིབ་ཁོང་གི་ལའིབ་རིལ་ཨ་ནི་ལའིབ་ཤོ་ནང་ཨ་ནི་བཟུམ་སྦེ་འགྱོ་འབདཝ་ད་ཁོང་ཨ་ནི་བཟུམ་ཌི་བེཊ་བཤད་ས་ཐོབ་ནི་དེ་ཨ་ཙི་ང་བཅས་མི་ཌི་ཡ་སི་ཊུ་ཌེནཊ་ཅིག་འབད་ནི་དེ་གིས་ཁོང་གི་ཀེམ་ར་འདི་ཚུ་ག་དེ་སྦེ་ཨ་ནི་འབད་ཨིན་ན་ཁོང་མི་ཌི་ཡ་གསལ་བསྡུ་འདི་ཚུ་ཕྱེཝ་ད་ལུ་ག་དེ་སྦེ་ཨ་ནི་འབད་ཨིན་ན་སླབ་སྦེ་ཨ་ཙི་ཅིག་ཨ་ནི་ཕིལ་འབད་ལགས། ང་ར་བརྡ་བརྒྱུད་ཀྱི་སློབ་ཕྲུག་ཅིག་ཨིན་པའི་ཁར་དེ་བཟུམ་གྱི་ལས་རིམ་ནང་འགོ་དང་པ་བཅའ་མར་གཏོགས་ནི་གི་གོ་སྐབས་ཐོབ་སྟེ་སེམས་དགའ་ཡི། ཏེ་ང་བཅས་སློབ་ཕྲུག་ཚུ་དེ་བཟུམ་གྱི་ལས་རིམ་ནང་གྲལ་ཁར་གཏོགས་ནི་གི་གོ་སྐབས་ཐོབ་མི་དེ་གིས་བཙག་འཐུ་དང་བརྡ་བརྒྱུད་ཀྱི་སྐོར་ལས་ལེགས་ཤོམ་སྦེ་ར་ཧ་གོ་ཚུགས་དོ་ཡོདཔ་ལས་ད་ལས་ཕར་བཙག་འཐུ་ལྷན་ཚོགས་ཀྱིས་སློབ་ཕྲུག་ཚུ་ལུ་དེ་བཟུམ་གྱི་ལས་རིམ་ནང་ལུ་གྲལ་ཁར་གཏོགས་ནི་གི་གོ་སྐབས་བྱིན་པ་ཅིན་བཀའ་དྲིན་ཆེ་ནི་མས། ཏེ་གཞལམ་སྒང་སློབ་གྲྭ་ལྟེ་བ་གི་དམངས་གཙོ་དང་བརྡ་བརྒྱུད་ཀྱི་སྡེ་ཚན་འདི་སྤྱི་ལོ་2015ལུ་བཙག་འཐུ་ཁག་ཆེ་བའི་སྐོར་ཧ་གོ་སྟེ་ཤུལ་ལས་ཚོགས་རྒྱན་12ཀྱི་དུས་ཚོད་ཁར་འགན་ཁུར་འབག་སྟེ་གྲལ་ཁར་གཏོགས་བཅུག་ནིའི་དོན་ལས་གཞི་བཙུགས་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་གཞལམ་སྒང་ལས་པདྨ་བསམ་གྲུབ་ཀྱི་གནས་ཚུལ་འདི་ཡེ་ཤེས་རྒྱལ་མཚན་གྱིས་སྙན་ཞུ་འབདཝ་ཨིན། བསམ་གྲུབ་ལྗོངས་མཁར་རྫོང་ཁག་ལའུ་རི་རྒེད་འོག་གི་མི་སེར་ཚུ་གིས་ཉམས་ཉེན་གུ་ཐུག་སྟེ་ཡོད་མི་སྔོ་སྨན་གྱི་རིགས་ཅིག་ཨིན་མི་ཅི་ར་ཏ་གི་ལཱ་འབད་དེ་འོང་འབབ་ལེགས་ཤོམ་སྦེ་གསོག་དོ་ཡོདཔ་ཨིན་མས། ཏེ་ད་རེས་རྒེད་འོག་འདི་ནང་ཅི་ར་ཏ་གི་ལཱ་འདི་ཁྱིམ་གུང་60དེ་ཅིག་གིས་འབད་དོ་ཡོདཔ་ད་དེ་ཡང་སྔོ་སྨན་འདི་ཕ་རན་སི་ལུ་ཡོད་པའི་ལས་སྡེ་ཅིག་གིས་དགོཔ་སྦེ་སླབ་མི་ལུ་བརྟེན་ཏེ་ཁོང་མི་སེར་ཚུ་གིས་ལཱ་འབད་ནི་ལུ་སེམས་ཤུགས་ཐོབ་སྟེ་འདུག། ཏེ་སྔོ་སྨན་འདི་ཡང་གདོང་ཁར་འོང་ནི་ཧུམ་བཟོ་བའི་སྐབས་ལག་ལེན་འཐབ་དོ་ཡོདཔ་ཨིན་མས། ལའུ་རི་རྒེད་འོག་ནང་ལས་རྡོ་རྗེ་གྲགས་པ་གིས་སྔོ་སྨན་ཅི་ར་ཏ་འདི་གཞན་མི་ཚོད་བསྲེ་ཚུ་དང་གཅིག་ཁར་ས་ཆ་ཌེ་སི་མཱལ་50ལྷགཔ་ཅིག་ནང་ལཱ་འབད་དོ་ཡོདཔ་ཨིན་མས། དེ་འབདཝ་ལས་ཁོ་གིས་སྔོ་སྨན་ཀེ་ཇི་100དེ་ཅིག་བསྡུ་ཚུགས་པའི་རེ་བ་བསྐྱེད་དེ་འདུག། ཏེ་རྡོ་རྗེ་གིས་སླབ་མི་ནང་རི་ཁ་ལས་ཐོབ་མི་སྔོ་སྨན་འདི་ཐོབ་ཚུགས་པར་ལཱ་ཁག་འདུག་ཟེར་ཨིན་མས། རི་ཁ་ལུ་སྐྱེ་མི་སྔོ་སྨན་དང་ཞིང་ཁར་ལཱ་འབད་མི་སྔོ་སྨན་གཉིས་ཀྱི་བར་ན་ཁྱད་པར་ལེ་ཤ་ཡོད། དེ་ཡང་སྔོ་སྨན་འདི་གིས་ལཱ་འབད་བའི་སྐབས་ཐོན་ཤུགས་མང་སུ་བཏོན་ཚུགས་དོ་ཡོད་རུང་རི་ཁ་ལས་སྔོ་སྨན་ཀེ་ཇི་1ཐོབ་པར་ལཱ་ཁག་ཡོད། དེ་ཡང་ཞིང་ཁར་ལཱ་འབད་མི་སྔོ་སྨན་འདི་ལྗིད་ཚད་ཡང་མང་སུ་ཐོནམ་ཨིན། ཏེ་ན་ཧིང་རྡོ་རྗེ་གིས་སྔོ་སྨན་བཙོང་སྟེ་འོང་འབབ་དངུལ་ཀྲམ་སྟོང་ཕྲག་21དེ་ཅིག་བཟོ་ཚུགས་ཏེ་ཡོདཔ་མ་ཚད་དུས་ཅི་ཡང་ཐོན་ཤུགས་ལེགས་པ་ཅིན་དངུལ་ཀྲམ་སྟོང་ཕྲག་70དེ་ཅིག་བཟོ་ཚུགས་པའི་རེ་བ་བསྐྱེདཔ་ཨིན་མས། ང་བཅས་ཀྱིས་སྔོ་སྨན་གྱི་ལཱ་འབད་ཚུགས་པ་ཅིན་འོང་འབབ་འདི་བཟོ་ཚུགས། ཏེ་ན་ཧིང་ང་ར་གཡུས་ཁ་ལུ་གཞན་མི་ལཱ་ལེ་ཤ་འབད་དགོཔ་ཐོན་ཡོདཔ་ལས་སྔོ་སྨན་འདི་གི་འོང་འབབ་དངུལ་ཀྲམ་20ལས་ཐོབ་མ་ཚུགས། ཨིན་རུང་ལཱ་འདི་གཙོ་བོ་བཏོན་ཏེ་ར་འབདཝ་ཨིན་པ་ཅིན་དངུལ་ཀྲམ་སྟོང་ཕྲག་50དང་60དེ་ཅིག་ཐོབ་ཐོབ་འོང་། མི་ཚུ་གིས་ཅི་ར་ཏ་ཟེར་མི་སྔོ་སྨན་འདི་རི་ཁ་ལས་ཐོབ་ཚུགས་པར་ལཱ་ཁག་བཏང་དོ་ཡོདཔ་ལས་སྤྱི་ལོ་2015ལས་མོ་བཏབ་བཟུམ་ཅིག་སྦེ་ཞིང་ཁ་ལུ་ལཱ་འབད་ནི་འགོ་བཙུགས་ནུག། ང་བཅས་ཀྱིས་སྔོ་སྨན་འདི་སོན་བཏབ་སྟེ་ལྕངམ་འབད་ཚུགས་ཡི། དེ་སྦེ་ལཱ་འབད་མི་ལུ་བལྟ་བ་ཅིན་རི་ཁ་ལས་ཚེར་མི་འདི་བ་ལཱ་འབད་མི་འདི་དྲག་པས། ཏེ་ན་ཧིང་ང་གིས་སྔོ་སྨན་འདི་བཙོང་སྟེ་འོང་འབབ་དངུལ་ཀྲམ་སྟོང་ཕྲག་70དེ་ཅིག་བཟོ་ཚུགས་ཅི། ལཱ་ར་རྩ་འགེངས་ཏེ་འབད་བ་ཅིན་ལོ་གསུམ་གྱི་རྒྱབ་ལས་སྔོ་སྨན་འདི་བསྡུ་བཏུབ་པས། ཁེབ་ས་ཡང་བཟོ་ཚུགས་པས། དེ་གིས་སྦེ་ང་བཅས་ཀྱི་འོང་འབབ་ཀྱི་དོན་ལུ་གཞན་མི་སོ་ནམ་གྱི་ལཱ་འདི་བཞག་སྟེ་སྔོ་སྨན་གྱི་ལཱ་འདི་འབད་དོ། ལཱ་ར་འབད་ཚུགས་པ་ཅིན་འོང་འབབ་འདི་འདུག། ཏེ་ང་བཅས་ཀྱིས་སྔོ་སྨན་འདི་གི་ལཱ་འབད་ཚུགས་པ་ཅིན་ང་བཅས་རའི་འཚོ་བའི་གནས་སྟངས་འདི་ཡང་ཡར་དྲག་བཏང་ཚུགས་ནི་མས། ཏེ་ཞིང་ཁར་ལཱ་འབད་མི་སྔོ་སྨན་ཀེ་ཇི་རེ་ལུ་དངུལ་ཀྲམ་750ཐོབ་རུང་རི་ཁ་ལས་འཐུ་མི་འདི་དངུལ་ཀྲམ་200ལུ་མར་ཕབ་སོང་སྟེ་འདུག། སྔོ་སྨན་འདི་ཡང་སྤྱི་ཟླ་9པ་དེ་ཅིག་ནང་བསྡུ་དོ་ཡོདཔ་ད་ཁོང་གི་ལཱ་འདི་རྒྱུན་མ་ཆད་པར་འབད་ནིའི་དོན་ལས་ལོ་ཨ་རྟག་ར་ཞིང་སོ་ཡི་སོ་ཡི་ར་ལཱ་འབད་དོ་ཡོདཔ་ཨིན་པས། ཏེ་ན་ཧིང་ལའུ་རི་རྒེད་འོག་གིས་སྔོ་སྨན་ཀེ་ཇི་1740དེ་ཅིག་བཏོན་ཚུགས་ཏེ་ཡོདཔ་ད་ཚོང་འབྲེལ་གྱི་ཐད་ཁར་རྒྱལ་ཡོངས་སྐྱེ་ལྡན་རིག་གནས་ལྟེ་བ་གིས་རྒྱབ་སྐྱོར་འབདཝ་ཨིན་པས། དེ་དང་གཅིག་ཁར་སྔོ་སྨན་འདི་ཕྱིར་ཚོང་འཐབ་དོ་ཡོདཔ་མ་ཚད་གཡུས་ཁའི་མི་ཚུ་གིས་གྲོད་པ་བཀྱག་པའི་སྐབས་དང་ཆབ་གསང་སྐབས་དང་སྨན་སྦེ་ལག་ལེན་འཐབ་ཨིན་པས། བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་གཅིག་ཕུལ་གེ། ཁྲིམས་ཀྱི་འདུན་ས་ལས་ཁྲིམས་མ་ཕོག་པར་བཏང་མི་ཨ་ལུ་ཚུ་ལུ་ཆ་རོགས་འབད་ནིའི་དོན་ལས་ན་གཞོན་ལམ་སྟོན་གྱིས་སྤུ་ན་ཁའི་མི་སྡེ་ཞབས་ཏོག་སྡེ་ཚན་ཚུ་དང་མཉམ་འབྲེལ་གྱིས་ལཱ་འགོ་བཙུགས་སྒྲིག་དོ་ཡོདཔ་ཨིན་མས། གཞལམ་སྒང་སློབ་གྲྭ་ལྟེ་བའི་སློབ་ཕྲུག་སྡེ་ཚན་ཅིག་གིས་རྫོང་ཁག་ནང་རྒྱལ་ཡོངས་ཚོགས་སྡེའི་བཙག་འཐུ་གི་མི་མང་རྩོད་བསྡུར་ནང་ལུ་གྲལ་ཁར་གཏོགས་ནི་གི་གོ་སྐབས་ཐོབ་སྟེ་ཡོན་ཏན་ལེ་ཤ་ར་ཐོབ་ཅི་ཟེར་ཨིན་མས། བསམ་གྲུབ་ལྗོངས་མཁར་རྫོང་ཁག་ལའུ་རི་རྒེད་འོག་གི་མི་སེར་ཚུ་གིས་སྔོ་སྨན་གྱི་རིགས་ཅིག་ཨིན་མི་ཅི་ར་ཏ་གི་ལཱ་འབད་དེ་འོང་འབབ་ལེགས་ཤོམ་སྦེ་བཟོ་དོ་ཡོདཔ་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ས་སྨུག་སྤུབས་ཞིནམ་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ཏེ་དེ་དང་གཅིག་ཁར་ནུབ་དང་བྱང་དེ་ལས་ཤར་དང་དབུས་ཕྱོགས་ཀྱི་ས་གནས་ཁག་ཚུ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་ལྷོ་ཕྱོགས་ཁ་ཐུག་དང་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་གློག་བཀྱེམ་ནི་བཟུམ་ཅིག་ཡོདཔ་ཨིན་མས། འཕྲོ་མཐུད་དེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་2པའི་ཚེས་7གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་གོ་གནས་གསར་བསྐོ་འབད་ནི་དང་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་རིག་གནས་ཡིག་རྩིས་ལྷབ་ནི་དང་ལཱ་འབད་བསྟུན་གྲོས་འབད་ནི་དེ་ལས་དར་འཕྱར་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་2པའི་ཚེས་8གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་ལཱ་ཚུ་རྐྱངམ་ཅིག་མ་གཏོགས་དེ་བཞིན་རབ་གནས་འབད་ནི་དང་གོ་གནས་གསར་བསྐོ་འབད་ནི་སྡོད་གནས་སྤོ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་གསར་པའི་ནང་འཛུལ་ནི་ལཱ་འབད་བསྟུན་གྲོས་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་དེ་ལས་ས་གཞི་ཕྱི་ཁར་བཙོང་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ཕོགཔ་ཨིན་མས། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་ཨིན། ཏེ་ལས་རིམ་གཞན་མི་འདི་ཚུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ། ཝའེ་སངས་རྒྱས་ག་ཅི་འབད། ད་རིས་འདི་འཐུང་རེ་མ་འཐུང་སྟབས་འགྱོ་མས་པ་ཡ། ཚ་གྱང་སྦོམ་ཅིག་འདི་མེན་ན། ཝའེ་ཚ་གྱང་མ་ལས་ཐབས་མིན་འདུག་མས། དུས་ཅི་རྒྱལ་ཡོངས་ཚོགས་སྡེའི་བཙག་འཐུ་འདི་རནམ་ལས་འགྲན་བསྡུར་རྒྱལ་ཤོས་འདི་ཁྱད་ཆོས་ལྡན་པའི་མི་ངོམ་ཚུ་ལུ་ཐོབ་ཟེར་གོ་ཡི། དེ་འབདཝ་ད་ཕར་ལུ་ག་དེ་སྦེ་བཀོདཔ་ཨིན་ན། དྲི་ཤོག་འདི་ག་དེ་སྦེ་བཀངམ་ཨིན་ན། ཕར་ད་ལོག་ག་དེ་སྦེ་བཀོད་ནི་ཨིན་ན། འདི་ཚུའི་སྐོར་ལས་ཧ་མ་གོ་བར་སྡོད་པའི་ཁྱོད་གཉིས་ཀྱིས་ཤེས་པ་ཅིན་ང་ལུ་ཨ་ཙི་སླབ་གནང་ས། སངས་རྒྱས། འདི་གི་སྐོར་ལས་འདི་ཁྱོད་ཚ་གྱང་ལང་དགོཔ་ར་མེད་པ་ཏེ། འདི་ང་བཅས་གཉིས་ཀྱིས་ཁྱོད་ལུ་ཧིང་སངས་ས་སྦེ་བཤད་དེ་བྱིན་གེ་བཏུབ་ག། ཁྱད་ཚད་ལྡན་པའི་འགྲེམས་ཐོག་རྒྱན་ཤོག་བཀང་ཐངས་ཀྱི་སྐོར་ལས་ཞུ་བ་ཅིན། ཁྱོད་རའི་འགྲེམས་ཐོག་རྒྱན་ཤོག་འདི་འབྲེལ་ཡོད་ངོས་ལེན་འགོ་དཔོན་ལས་ཁྱོད་རའི་ཁ་གསལ་ཚུ་བཀང་སྟེ་ལྷོད་འོང་། ཁ་གསལ་བྲིས་ཏེ་ཡོད་པའི་ཤོག་ཐོབ་འདི་ཁ་ཕྱེ་ཞིནམ་ལས་བལྟ་བ་ཅིན་འདི་ནང་དང་པ་ར་ཡིག་ཤུབས་ཀ་པ་ཅིག་འོངམ་ཨིན། ཡིག་ཤུབས་ཀ་པ་འདི་ནང་ཡོད་པའི་ཡིག་ཆ་ཚུ་མ་འཛོལ་བར་བཀང་ནིའི་དོན་ལས་ཁ་བཀོད་ཅིག་དང་ངོ་སྤྲོད་གསལ་སྟོན་གྱི་དྲི་ཤོག་ཅིག་འོངམ་ཨིན། དེ་དང་གཅིག་ཁར་རྒྱལ་ཡོངས་ཚོགས་སྡེའི་བཙག་འཐུའི་དོན་ལས་འདེམས་ངོ་ཚུའི་མིང་དང་པར་ཡོད་པའི་ཡིག་ཤུབས་ཁ་པ་ཅིག་འོང་། ད་འགྲེམས་ཐོག་རྒྱན་ཤོག་བཙུགས་མི་ཚུ་གིས་འགྲེམས་ཐོག་རྒྱན་ཤོག་དང་རང་སོའི་ངོ་སྤྲོད་གསལ་བསྒྲགས་ཀྱི་ལག་ཁྱེར་འདི་མ་བཀང་པའི་ཧེ་མ་ཁ་བཀོད་འདི་ལེགས་ཤོམ་སྦེ་ལྷབ་དགོ། དེ་ལྷབ་ཞིནམ་ལས་དང་པ་ར་རང་སོའི་ངོ་སྤྲོད་གསལ་བསྒྲགས་འདི་བཀང་དགོ། ངོ་སྤྲོད་གསལ་བསྒྲགས་ཀྱི་ལག་ཁྱེར་འདི་ནང་ཁྱོད་རའི་མིང་གསལ་དང་ངོ་སྤྲོད་ལག་ཁྱེར་ཡང་ན་ཚོགས་རྒྱན་བཙུགས་མིའི་ངོས་འཛིན་འདྲ་པར་ཨང་། དེ་ལས་ཁྱོད་རའི་སྤྱི་འོག་རྒེད་འོག་དང་རྫོང་ཁག་ཚུ་བཀོད་དགོ། དེ་ལས་ཁྱོད་རའི་མིང་རྟགས་ཡང་ན་ལག་རྗེས་བཀོད་དགོཔ་ད་དེའི་ཤུལ་མ་ཤུལ་ལས་བྱ་ཐབས་མ་བདེཝ་ཚུ་མི་ཐོན་ནིའི་དོན་ལུ་ཁྱོད་རའི་རྒྱབ་མི་ཁྱད་ཚད་ལྡན་པའི་ཚོགས་རྒྱན་བཙུགས་མི་ཅིག་གི་མིང་རྟགས་ཡང་ན་ལག་རྗེས་བཀོད་དགོ། ད་ཡིག་ཤུབས་ཁ་པ་བཀང་ནིའི་ཐད་ཁར་ལྷོདཔ་ད། ད་ཡིག་ཤུབས་ ཁ་པར་བཀང་ནིའི་ཐད་ཁར་ལྷོདཔ་ད་ཡིག་ཤོག་ཁ་པར་འདི་ནང་ཁྱོད་རའི་འདེམས་ཁོངས་ནང་ལས་རྒྱལ་ཡོངས་ཚོགས་སྡེའི་དོན་ལུ་འདེམས་ངོ་གི་པར་དང་མིང་སེལ་ཚུ་གསལ་རི་རི་སྦེ་བཀོད་དེ་འོང་། དེ་ཚུའི་གྲས་ལས་ཚོགས་རྒྱུན་10མི་ཁྱོད་རའི་བློ་འདོད་དང་འཁྲིལ་འདེམས་ངོ་ཚུའི་གྲས་ལས་གཅིག་གདམ་ཁ་གནང་ནིའི་དོན་ལུ་ཟུར་ཁར་ཡོད་པའི་ཐིག་ཁྲམ་ནང་ཨིན་རྟགས་བཀལ་དགོ། ཨིན་རུང་འདེམས་ངོ་གཅིག་ལུ་ཨིན་རྟགས་བཀལ་ཞིནམ་ལས་གཞན་མི་འདེམས་ངོ་ཚུ་མི་དགོ་ཟེར་བའི་བརྡ་མཚོན་ལུ་མེན་རྟགས་ཚུ་ག་ནི་ཡང་མ་བཀོད་པར་སྟོངམ་སྦེ་ར་བཞག་དགོ། དེ་ལས་རྒྱན་ཤོག་འདི་ལོག་བཏབ་ཞིནམ་ལས་ཡིག་ཤོག་ཁ་པར་ནང་བཙུགས་ཏེ་ཡིག་ཤོག་ཁ་པར་འདི་ཁ་ལེགས་ཤོམ་སྦེ་བསྡམ་དགོ། འགྲེམས་ཐོ་རྒྱན་ཤོག་བཙུགས་ཚར་ཞིནམ་ལས་ངོ་སྤྲོད་གསལ་བསྒྲགས་ཀྱི་ལག་ཁྱེར་དང་འདེམས་ངོའི་པར་དང་མིང་སེལ་ཡོད་པའི་ཡིག་ཤོག་ཁ་པར་འདི་ལོག་སྟེ་ར་ཡིག་ཤོག་ཀ་པ་ནང་བཙུགས་དགོ། ད་ཡིག་ཤོག་ཀ་པ་འདི་ནང་ངོ་སྤྲོད་གསལ་བསྒྲགས་ཀྱི་ལག་ཁྱེར་དང་ཡིག་ཤོག་ཁ་པར་འདི་འོང་དགོ། གལ་སྲིད་འདི་གཉིས་ཆ་ར་ཡོད་པ་ཅིན་ཡིག་ཤོག་ཀ་པ་འདི་ཡང་ཁ་ལེགས་ཤོམ་སྦེ་བསྡམ་དགོ། ཁ་བསྡམས་ཏེ་ཡོད་པའི་ཡིག་ཤོག་ཀ་པ་འདི་ལོག་སྟེ་ར་རང་སོའི་ངོས་ལེན་འགོ་དཔོན་ལུ་བཏང་ནིའི་དོན་ལུ་ཡིག་ཤོག་ཀ་པ་གུ་བྲིས་ཏེ་ཡོད་པའི་ངོས་ལེན་འགོ་དཔོན་གྱི་ཁ་བྱང་ནང་ག་ཏེ་འགྱོ་འགྱོ་བསྐྱལ་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། བཀའ་དྲིན་ཆེ་ཆ་རོགས། ཁྱོད་ངེ་གི་བརྡ་རྟོག་དཔོན་ཧིང་སངས་ས་སླབ་ནི་འདི་གིས་ཧ་གོ་ཡི། བཀའ་དྲིན་ཆེ་མས། ཁྱད་ཚད་ལྡན་པའི་འབྲུག་མི་ཡོངས་ཀྱི་འདེམས་ཐོ་རྒྱན་ཤོག་འདི་ཚུལ་དང་མཐུནམ་སྦེ་བཙུགས་ཏེ་བཀའ་དྲིན་བསྐྱང་གནང་། འབྲུག་གི་མངོན་མཐོ་ཁྲིམས་ཀྱི་འདུན་ས་གིས་གསལ་བསྒྲགས་འབད་མི་ནང་ཁག་འབག་ཐོག་ལུ་བུམ་ཐང་དང་ཐིམ་ཕུག་ཁྲིམས་ཀྱི་འདུན་ས་ལུ་ལྡུམ་རའི་ལཱ་འབད་མི་རེ་རེ། དགེ་ལེགས་ཕུག་དྲུང་ཁག་ཁྲིམས་ཀྱི་འདུན་ས་ལུ་དེད་གཡོགཔ་ཅིག། དོ་རུང་ཁ་དྲུང་ཁག་ཁྲིམས་ཀྱི་འདུན་ས་ལུ་དེད་གཡོགཔ་ཅིག། དེ་བཟུམ་སྦེ་ར་སྤུ་ན་ཁ་རྫོང་ཁག་ཁྲིམས་ཀྱི་འདུན་ས་ལུ་ཡིག་སྐྱེལ་པ་ཅིག་གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲེལ་ཡོད་ས་གནས་ཁག་གི་ཁྲིམས་ཀྱི་འདུན་ས་ལུ་སྤྱི་ཟླ་4པའི་སྤྱི་ཚེས་7གྱི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་གློག་འཕྲིན་ཁ་བྱང་eygyaltsen@judiciary.gov.bt དང་ཡང་ཅིན་ཀླད་ཀོར་2321817 དང་ཀླད་ཀོར་2326822ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་དབྱིན་ཏི་རུ་རིམ་ལུགས་ཀྱི་ཐོག་ལས་NQRC ཊེ་ལེནཊ་གཞི་བཙུགས་འབད་དེ་ཡོད་ཟེར་ཨིན་མས། རིམ་ལུགས་འདི་གི་ཐོག་ལས་དངུལ་ཁང་ཚུ་ནང་ལུ་དང་རང་གི་ཟད་འགྲོ་སྤྲོད་ལེན་ཚུ་སྟབས་བདེ་ཏོག་ཏོ་དང་འཇམ་ཏོང་ཏོ་དེ་ལས་ཉེན་སྲུང་དང་ལྡནམ་སྦེ་འབད་ཚུགས་ཟེར་ཨིན་མས། དེ་འབདཝ་ལས་ཞབས་ཏོག་བཞེས་ཐབས་ལུ་པི་ལེ་སི་ཊོར་དང་ཨེ་པཱལ་སི་ཊོར་ནང་འགྱོ་ཞིནམ་ལས་དབྱིན་ཏི་རུ་ཕབ་ལེན་འབད་དེ་དུས་མཐུན་བཟོ་གནང་ཟེར་ཨིན་མས། ཁ་གསལ་གྱི་དོན་ལུ་7700 དང་ཡང་ཅིན་བཀྲ་ཤིས་བརྒྱུད་འཕྲིན་གྱི་མི་སྡེ་བརྡ་བརྒྱུད་ནང་ལུ་གཟིགས་གནང་ཟེར་ཨིན་མས། ཁྱེད་ར་ལཱ་དང་བྱ་བ་ག་ཅི་ར་འབད་རུང་དེ་གི་ལས་དེ་ཁོ་ར་ཁོང་། དེ་འབདཝ་ད་ནམ་ཁོང་ག་ང་བཅས་ཀྱིས་མི་ཤེས། མོ་ཀརྨ་ཨིན། མོ་ཁ་སྐོམ་ནུག། དེ་འབདཝ་ལས་མོ་ལས་ཁར་ཐོན་དེས། ལས་ཁ་གིས་མོ་ཁ་སྐོམ་ཙམ་མ་ཚད་ཞིམ་ཏོང་ཏོ་སེམས་དགའ་ཏོག་ཏོ་གཟུགས་ཁམས་ལས་བདེ་ཏོག་ཏོ་འདུག་ལོ། དེ་འབདཝ་ད་ཀརྨ་གིས་དགའ་སྐྱིད་ཀྱི་དཀྱིལ་འཁོར་འདི་འགོ་བཙུགས་ཡི་ཟེར་ཡང་མ་ཤེས་པས། དེ་ཡང་ལས་ཁ་གི་འོང་འབབ་ལས་10%འདི་མི་སྡེ་ཕན་བདེ་ཚོགས་པ་ཚུ་ལུ་བྱིནམ་ཨིན། ལས་ཁ་གི་ཞོ་འདི་ང་བཅས་ར་འབྲུག་ནང་འཁོད་ལས་ཐོན་མི་ཨོམ་གྱིས་བཟོ་བཟོཝ་འབད་ནི་དེ་གིས་དགའ་སྐྱིད་ཀྱི་དཀྱིལ་འཁོར་འདི་རྒྱས་ཏེ་ར་འགྱོ་དོ། ཨ་ནཱ་བཀྲ་ཤིས་དང་པདྨ་ཁོང་བཟའ་ཚང་གཉིས་ལུ་ཡང་ནོར་བཞི་འདུག། ཁོང་གིས་ཨོམ་ཡང་ལས་ཁ་ལུ་བཙོངམ་མས། ཨོམ་གྱི་རིན་ལེནམ་ད་སེམས་དགའ། ནོར་སེམས་ཅན་ཚུ་ཡང་དགའ་ཏོག་ཏོ་སྦེ་བཞག་ཚུགས་པས། ཀརྨ་གིས་ལས་ཁ་ཐོབ་ད་དགའ་སྐྱིད་ཀྱི་དཀྱིལ་འཁོར་འགོ་བཙུགསཔ་མ་ཚད་ནང་འདྲེན་འབད་མི་དགོ་པར་དཔལ་འབྱོར་ལུ་ཡང་ཕན་ཐོགས་པས། བཀའ་དྲིན་ཆེ་ཀརྨ། ཁྱོད་ཀྱིས་ཤེས་ར་མ་ཤེས་པར་ང་བཅས་རྒྱལ་ཁབ་འདི་ནང་དགའ་སྐྱིད་བྱུང་བྱུང་ཨིན། ཀརྨ་ཁྱོད་འབདན་དཔའ་བོ་ཨིན། ག་ར་གིས་ཀརྨ་བཟུམ་སྦེ་མཛད་བཀའ་དྲིན་བསྐྱང་གནང་། Lekha Dairy Delights, the taste of happiness. ཨ་ནི་འདི་རྒྱལ་ས་ལྟེ་བ་ཐིམ་ཕུག་གི་ཁྲོམ་ཚོགས་ཨིན། རྒྱལ་ཁབ་ནང་གོང་འཕེལ་གྱི་ལས་རིམ་འགོ་བཙུགས་ཏེ་ལོ་ལེ་ཤ་མ་སོང་རུང་ལུང་ཕྱོགས་འདི་ནང་མི་ཚུ་གི་གནས་སྟངས་དང་སྤྱོད་ལམ་ཚུ་ཧེ་མ་དང་མ་འདྲཝ་སྦེ་འགྱུར་ཏེ་ཡོདཔ་ཨིན། གོང་འཕེལ་གྱི་འགྱུར་བ་སྦོམ་འགྱོ་མི་ལས་བརྟེན་ཏེ་མི་ཚུ་གི་ལཱ་འབད་ཐངས་དང་མནོ་བསམ་བཏང་ཐངས་ལས་འགོ་བཙུགས་ཏེ་ལ་ལུ་བཟང་མི་ཁ་ཐུག་ལུ་འགྱུར་རུང་ ལ་ལུ་ངན་པའི་དབང་ལུ་ཐལ་བའི་གནས་སྟངས་གུ་ལྷོད་དེ་ཡོདཔ་ཨིན། དེ་འབདཝ་ལས་ད་རེས་ང་བཅས་ཀྱིས་དང་ཕུ་གི་ཁ་རྒྱུན་ཐོག་ལུ་ཡོད་པའི་རྒྱལ་རབས་ཚུ་མི་རྒས་ཤོས་ལྷག་མཇུག་དག་པ་ཅིག་ཡོད་མི་ཚུ་ལས་ག་ཅི་སླབ་ནི་ཡོད་ག་ཉན་བལྟ་གེ། ཨ་ནི་འདི་ཐིམ་ཕུག་ཁྲོམ་ཚོགས་ཀྱི་སྟོད་ལུ་ཆགས་ཏེ་ཡོད་པའི་བདེ་ཆེན་ཕུག་ལྷ་ཁང་ཨིན། ལྷ་ཁང་འདི་ནང་ང་བཅས་རའི་འབྲུག་རྒྱལ་ཁབ་ཀྱི་བཀའ་སྲུང་གཙོ་བོ་ཅིག་ཨིན་མི་དགེ་བསྙེན་ཇག་པ་མེ་ལེན་འདི་བཞུགས་ཏེ་ཡོདཔ་ཨིན། དགེ་བསྙེན་འདི་རབ་བྱུང་དྲུག་པའི་ནང་འཇམ་དབྱངས་ཀུན་དགའ་སེང་གེ་མཆོག་གནས་འདི་ནང་བྱོན་པའི་སྐབས་དགེ་བསྙེན་གྱིས་དཔལ་ལྡན་འབྲུག་པའི་བཀའ་སྲུང་སྦེ་ཕྱག་ཞུ་ནི་གི་དམ་བཅའ་ཕུལ་བཞིན་དུ་འདི་གི་ཤུལ་ལས་དེའི་སློབ་མ་བླམ་དམ་སྤྲུལ་བློ་ལྡན་རྒྱལ་པོ་གིས་གནས་ཁང་སྦེ་བཞེངས་གནང་ནུག། འཇམ་དབྱངས་ཀུན་དགའ་སེང་གེ་མཆོག་འབྲུག་ལུ་བྱོན་པའི་སྐབས་དགེ་བསྙེན་གྱིས་སྤང་རི་ཟམ་པ་ཚུན་ཚོད་ཕེབས་བསུ་ལུ་བཅར་ཏེ་ལོག་བདེ་ཆེན་ཕུག་ལུ་ཕེབསཔ་ད་ཨ་ནི་རྡོའི་ནང་ཐིམ་ཡར་སོཔ་ཨིན་པས། དགེ་བསྙེན་ཇག་པ་མེ་ལེན་འདི་ཡར་རྡོའི་གུ་ལས་ཐིམ་ནི་འདི་གིས་འཇམ་དབྱངས་ཀུན་དགའ་སེང་གེ་དམ་ལ་བཏགས་པའི་རྡོ་འདི་རྡོ་གུ་ཐིམ་ནི་འདི་ལས་ཏེ་དགེ་བསྙེན་འདི་ཐིམ་འགྱོ་ནི་འདི་ཐིམ་ཕུག་ཟེར་སླབ་ཨིན་ཟེར་མས། ད་འདི་ཚུ་ལུ་དཔྱད་པ་བཏང་དགོཔ་འདུག་ཟེར་ནི་ག་ཅི་སྨོ། ཞབས་དྲུང་འདི་ལུ་ཕ་ཇོ་འབྲུག་སྒོམ་ཞིག་པོའི་གི་རྣམ་ཐར་འདི་ཚུ་ནང་ལས་ཐིམ་ཕུག་ཟེར་ཐོན་ནི་ཡོད། འདི་ཏན་ཏན་ཨིན་ན་མེན་ན་མ་ཤེས། མང་པོ་ཡོངས་གྲགས་ཡོངས་ཁ་ཆེ་འདི་ཡོངས་གྲགས་འདི་ལུ་འདི་ག་སྦེ་ར་ཆ་བཞག་པས། དེ་ལས་གནམ་ལོ་1998ལུ་མི་དབང་འབྲུག་རྒྱལ་བཞི་པ་མཆོག་གིས་ལྷ་ཁང་གི་རྡོ་གཅལ་དང་གྲྭ་ཤག་ཚུ་གསར་སྒྲུབ་དང་རྒྱ་སྐྱེད་མཛད་གནང་ནུག། ཝང་གི་མི་རྒས་ཤོས་ཚུ་གི་ཁ་རྒྱུན་ལས་འབད་བ་ཅིན་དང་ཕུ་དགེ་བསྙེན་འདི་ང་བཅས་རའི་མི་བཟུམ་སྦེ་དངོས་སུ་བྱོན་པའི་ལོ་རྒྱུས་དང་ལུང་པ་འདི་ནང་ཨཔ་དགེ་བསྙེན་ལས་བརྟེན་པའི་གཉའ་རྒོད་ལེ་ཤ་ཐོན་པའི་ལོ་རྒྱུས་ཚུ་ཡང་སླབ་ནི་ཡོདཔ་ཨིན་མས། སྤང་རི་ཟམ་པའི་ལྷ་ཁང་འདི་དུས་རབས་16པའི་ནང་དཔལ་ངག་དབང་ཆོས་རྒྱལ་དང་དེའི་སྲས་ཡོངས་འཛིན་ངག་གི་དབང་ཕྱུག་གཉིས་ཀྱིས་གདན་ས་བཏབ་གནང་ཡོདཔ་ཨིན་མས། འདི་ནང་ལྷ་ཁང་ཐོག་བཞི་ཡོད་མི་ལས་སྟེང་ཐོག་ལུ་ནང་རྟེན་གཙོ་བོ་སྟོན་པ་དང་མགོན་ཁང་མཇལ་ནི་འདུག། འདི་གི་སྦོ་ལོགས་ཁར་ཡོད་པའི་ལྷ་ཁང་གཅིག་འདི་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་གདན་ས་བཅགས་གནང་ཡོདཔ་ལས་ལྷ་ཁང་འདི་ནང་ནང་རྟེན་གཙོ་བོ་ཡང་ཞབས་དྲུང་ཁོ་ར་གི་སྐུ་བཞེངས་ཏེ་མཇལཝ་ཨིན་པས། ལྷ་ཁང་གི་སྦོ་ལོགས་ཁར་ཡོད་པའི་ཙན་དན་ཤིང་འདི་ཞབས་དྲུང་འབྲུག་ལུ་བྱོནམ་ད་ལམ་སྟོན་འབད་མི་བྱ་ཨོ་རོག་ཆགས་ས་ཨིན་ཟེར་སླབ་སྲོལ་འདུག། ཤིང་འདི་རྒྱལ་ཁབ་ནང་ཙན་དན་ཤིང་ཚུ་གི་གྲས་ལས་སྦོམ་ཤོས་ཅིག་སྦེ་ངོས་འཛིན་འབད་དེ་ཡོདཔ་ཨིན། གུ་རུ་རིན་པོ་ཆེ་གིས་གཏེར་སྟོན་འབྲུག་སྒྲ་རྡོ་རྗེ་ལུ་མ་འོངས་ལུང་བསྟན་གསུངས་མི་ནང་འབད་བ་ཅིན་ད་རེས་བདེ་ཆེན་ཆོས་གླིང་ཟེར་སླབ་མི་གི་ས་གནས་འདི་ལུ་འོ་གྲོང་ཟེར་ཐོན་དོ་ཡོད་རུང་ས་གནས་ཀྱི་མི་ཚུ་གིས་ཀ་ཤི་ན་ཟེར་སླབ་སྟེ་སྡོད་ནུག། ཨིན་རུང་སྤྱི་ལོ་1953ལུ་དཔལ་མི་དབང་ཞིང་གཤེགས་འཇིགས་མེད་རྡོ་རྗེ་དབང་ཕྱུག་མཆོག་གི་ལུང་བསྟན་དང་བསྟུན་ཏེ་ཕོ་བྲང་འདི་བཞེངས་གནང་ཞིནམ་ལས་མཚན་ཡང་བདེ་ཆེན་ཆོས་གླིང་ཟེར་བཏགས་གནང་ནུག། ཏེ་ཀ་ཤི་ན་ཟེར་ཞུ་དགོ་མི་འདི་ཏེ་རུང་དང་པོ་ཀ་བཏབ་ན་བཏབ་ཏེ་ད་ནཱ་ལས་མར་ཀ་ཟེར་མི་གི་སི་ལུ་སྤང་ཟེར་སླབ་མས་ལགས། སྔོན་མ་སྔོན་མ་མ་ཅིག་མི་ནི་ཕ་ཡུལ་ལས་རི་བཀབ་སྟེ། ད་བཀབ་འགྱོ་ལས་དེ་ལས་འབྲུག་གི་སྲུང་མ་ནང་བྱོན་ཨ་ནི་སྦེ་འབད་ཞིནམ་ལས་ནཱ་འདི་འོག་ལས་སི་སྤང་། རྡོ་གླང་རྡོ་ལ་བ་ཁ་བ་ད་སྦེ་འོང་བ་དེ་ཅིག་བོད་ཀྱི་ལམ་གྱི་ཕ་ཡུལ་ལུ་བཀབ་ཀྱི་སི་ལུ་ཟེར་སླབ་ཨིན་ལགས། བཀབ་ཀྱི་སི་ལུ་ཟེར། ཨ་ནི་བ་ལ་བ་མི་གི་མི་རྣམས་ཀྱི་གཞིས་ཁྱིམ་ཨ་ནི་ཚུ་མིང་འདི་པུ་ར་གཅིག་ཁར་བསྡོམས་ཏེ་ཨ་ནི་སྦེ་ཨིན། བདེ་ཆེན་ཆོས་གླིང་ལས་ཐིམ་ཕུག་ཁ་ཐུག་ལུ་འོངམ་ད་རྟ་བ་ལུ་ལྷོདཔ་ཨིན་པས། ཧེ་མ་འབད་བ་ཅིན་ས་གནས་འདི་ཁར་རོང་ཆུ་ཅིག་ཡོད་མི་ལས་བརྟེན་ཏེ་མི་སེར་ཚུ་གིས་ཆུ་ཞིང་ཚུ་ག་ནི་བ་ལེགསཔ་སྦེ་ཡོད་པའི་ལོ་རྒྱུས་འདུག། དང་པོ་ རྟ་བབས་ཚུ་གིས་བཟའ་ཚང་འཐུང་སྟེ་གནམ་མེད་ས་མེད་བཙོང་ནི། ལོ་ག་དེ་ཅིག་ལས་རུང་ཁོང་ཡིད་ཚིམ་མ་ཚུགས་པར། དེ་ལས་ཏེ་ཁོང་གིས་པ་ད་ང་བཅས་བྱ་འདི་ལེགས་ནི་ལེགས་པས་ཟེར། དེ་ར་ཨིན་རུང་གླང་ཅིག་བསད་བཏང་དགོ་ནི་མས་ཟེར་སླབ་སླབ་མས། ཏེ་གླང་ཅིག་བསད་ཆོག་ཆོག་མས། པ་དེ་ལས་བྱ་ཕོ་ཁོ་ར་ནི་སྦེ་གནམ་མེད་ས་མེད་ལེགས་པས་ཟེར་མས་ལགས། ཨའོ་ད་གླང་ཁྱོད་བཏང་རུང་ང་བཅས་གཉེར་པ་བྱ་གནམ་མེད་ས་མེད་ལེགས་པས་པ། ད་ཕོརཔ་ཅིག་བསད་བཏང་གེ་ཟེར། ཕོརཔ་ཅིག་བསད་ཆོག་ཆོག་མས། པ་དེ་བ་དེ་ང་མས་ཟེར་ལོ། ཏེ་ད་ཕོརཔ་བསད་ཆོག་ཆོག་མས། དེ་ལས་ད་ཕོརཔ་འབད་རུང་དེ་མེན། བྱ་ཤ་འཐུ་ནི་འོང་ཟེར་བྱ་བསད་བྱ་ཆོག་ཆོག་མས། དེ་ལས་ཡར་ལས་གཉེར་པ་འདི་རྟ་པའི་དོམ་ཚབ་འདི། ཏེ་བྱ་ཤ་དགོཔ་རྩ་ཁ་ལུ་ཆོ་རི་སྦེ་ཟེར་སྐད་ཆོ་བའི་དེ་བ་དེ་བྱ་མགུ་ཏོ་ལེགས་པ་ལུ་ཕོ་ཁོ་དྲེག་པ་ལུ་གནམ་མེད་ས་མེད་མས་ཟེར་མས་ལོ། ག་ཅི་ར་བསྲེག་ཕུལ་ར་ཅི་རུང་ར་ལུག་ཏེ་བྱ་ཕགཔ་དེ་ཚུ་ག་ར་བསྲེག་ཕུལ་ས་ཅི་རུང་ཏེ་གནམ་མེད་ས་མེད་ཀྱི་ཏེ་ལོ་ཕྱུགས་རྟག་ཏུ་ལས་ཨ་ནི་སྦེ་ཏེ་ལོག་ཤུལ་མ་ཏེ་རྒས་ཤོས་ཚུ་གིས་ཏེ་དེ་སྦེ་འདི་མེན་པས། ཏེ་ད་དེ་སེམས་ཅན་རྟ་ཅིག་བསྲེག་ཕུལ་དགོ་ནི་མས་ཟེར། ཏེ་རྟ་ཅིག་བསད་ཆོག་ཆོག་མས། ཏེ་དེ་ལས་ཏེ་གཉེར་པ་སྒོམ་ཁྲིད་འདི་ཁོང་ཟ་མ་འཐུང་མི་འདི་ང་ཆོས་པའི་ཨ་ནི་འབད་བ་ཅིན་ནི་ཁོང་ང་ཡིད་ཆ་གོ་གི་ནི་ནོ། ཏེ་རྟ་པ་དོམ་ཚབ་སྒོམ་ཁྲིད་ཏེ་ཡར་ལས་མར་མི་བཟུམ་སྦེ་དངོས་སུ་བྱོན་སྦེ་ཏེ་ཡར་ལས་མར་བཀའ་གནང་གནངམ་མས། ཏེ་བཏང་ག་བཏང་ག་ཟེར་ལོ། ཏེ་ཁོང་གིས་ད་བ་ཨའོ་ད་ང་བཅས་ཆོས་རྒྱགས་རྐྱབ། ཏེ་རྟ་འདི་གོང་སྦོམ་ཨིན། ང་བཅས་ཉོ་རུང་གོང་སྦོམ་ཨིན། ཨ་ནི་རྟ་ཁྱོད་ནི་གི་ཐུགས་མཉེས་མཉེསཔ་དེ་ནོ། བཏང་ད་ལགས་བཏང་ད་ཞུ་ཆི་གེ་ཟེར་ལོ། ཏེ་ཡར་ལས་མར་བཏང་ད་ཟེར་ཁོང་ར་དེ་སྦེ་སླབ་ཞིནམ་ལས་ཏེ་སྒོམ་ཁྲིད་ཞུ་དགོ་པས། ཏེ་ཡར་ལས་མར་རུས་བཏང་། ཏེ་དེ་ལས་ཨ་ནི་རྟ་པ་གི་རྒྱ་ལྕང་ཨ་ནི་སྦེ་ཏོག་ཏོ་བཟུམ་སྦེ་ཡོད་གོ་མི་འདི་རུས་ཀྱི་ཤུལ་ཨིན་ཟེར་མས་ལགས། ཐིམ་ཕུག་བཀྲ་ཤིས་ཆོས་རྫོང་འདི་ང་བཅས་རའི་རྒྱལ་ཁབ་ཀྱི་རྒྱལ་ས་ལྟེ་བ་ཨིན། ཧེ་མ་དུས་རབས་12པའི་ནང་བླ་མ་རྒྱལ་བ་ལྷ་ནང་པ་གིས་གདན་ས་བཅགས་ཞིནམ་ལས་མཚན་ཡང་རྡོ་སྔོན་རྫོང་ཟེར་བཏགས་ཏེ་ད་ལྟོ་བདེ་ཆེན་ཕོ་བྲང་ཡོད་ས་ལུ་ཨིན་པས། ཤུལ་ལས་ཞབས་དྲུང་རིན་པོ་ཆེ་གིས་རྩིས་བཞེས་ཞིནམ་ལས་རྡོ་སྔོན་རྫོང་ཟེར་མེན་པར་མཚན་གསརཔ་བཀྲ་ཤིས་ཆོས་རྫོང་ཟེར་བཏགས་གནང་སྟེ་རྫོང་ཡང་སྦོམ་སྦེ་ར་ཡོད་པའི་ལོ་རྒྱུས་འདུག། སྤྱི་ལོ་1772ལུ་རྡོ་སྔོན་རྫོང་འདི་མེ་མཆོད་བཞེས་ཞིནམ་ལས་ཚུར་སྡེ་སྲིད་16པ་བསོད་ནམས་ལྷུན་གྲུབ་དང་རྗེ་མཁན་ཁྲི་རབས་13པ་རྗེ་ཡོན་ཏན་མཐའ་ཡས་གཉིས་ཀྱིས་ད་ལྟོ་བཀྲ་ཤིས་ཆོས་རྫོང་ཡོད་སའི་ས་གོ་འདི་ནང་གསར་བཞེངས་གནངམ་དང་གཅིག་ཁར་མིང་ཡང་བསོད་ནམས་ཆོས་རྫོང་ཟེར་བཏགས་རུང་སྡེ་སྲིད་ཁོ་ར་གཤགས་ཞིནམ་ལས་རྫོང་གི་མིང་ལོག་སྟེ་ར་བཀྲ་ཤིས་ཆོས་རྫོང་ཟེར་དར་ཁྱབ་སོང་ནུག། ད་རེས་བཀྲ་ཤིས་ཆོས་རྫོང་ཟེར་ཏེ་ཨ་ནི་སྐྱབས་གསོལ་འདི་ནང་ལུ་དེ་ལས་སྦྱིན་བདག་ཡང་ཏེ་ཡར་ཟུར་ལུ་ཁ་གི་ཟུར་ལུ་ཆུ་སྨད་ཀྱི་ཞིང་དང་ཕར་གླང་མཇུག་ཕར་ཁ་ད་རེས་ཨཔ་བསོད་ནམས་ཟེར་སླབ་མི་འདི་གིས་ཞིང་འདི་སྤྲོད་དེ་སྦེ་དེ་ལས་ཕུལ་ཏེ་སྦེ་དེ་ལས་འདི་བཞེངས་བཞེངསཔ་འགོ་བཙུགས་བཙུགསཔ་མས། མར་ལུང་བསྟན་ས་མ་ལས་འབད་ཨ་ཕར་བྱག་ནང་ལུ་དུང་དཀར་གཡས་འཁྱིལ་ཡོད་ཟེར་མས། ཏེ་དེ་ལས་ཨ་ཡར་ལུ་ལྕང་རྒྱལ་གཉེར་ཟེར་སླབ་མི་དེ་ལས་ལྕང་རྒྱལ་མཚན་ཡོད་པས་ཟེར་མས། ཏེ་ཨ་ནི་འབད་ནི་དེ་གིས་ཏེ་དེ་ལས་དོ་རུང་ནཱ་ད་རེས་མཆོད་རྟེན་གྱི་ལྟག་ལུ་འཁོར་ལོ་ཟེར་སླབ་པའི་ལྕང་འཁོར་ལོ་ཟེར། ཏེ་ཨ་ནི་འཁོར་ལོ་རྒྱལ་མཚན་དུང་དཀར་ཨ་ནི་སྦེ་ཏེ་ཨ་ནཱ་ལས་སྦེ་ཡར་རྡོ་དེ་བྲག་ལྷོད་ལྷོད་བར་ན་ཀོ་ཡར་ལྕགས་རི་རྟ་མགོ་ཚུན་ཚོད་བར་ན་ཀོ་ལུ་བར་ན་ཀོ་ལུ་ཨ་ནི་སྦེ་ཡོདཔ་ཨིན་ཟེར་མས། བཀྲ་ཤིས་རྟགས་བརྒྱད་ཚངམ་སྦེ་ཡོདཔ་ཨིན་ཟེར་མས་ཨ་ནཱ་ལུ། ད་ཨ་ནི་ཡོད་མི་འདི་ག་ཅི་སྨོ་ཟེར་བ་ཅིན་ད་ཨ་ནི་བཀྲ་ཤིས་ཆོས་རྫོང་ཟེར་སླབ་དགོ་མི་འདི་རི་འདི་གི་ཕར་དང་ཚུར་ལས་བཀྲ་ཤིས་ཨ་ནི་སྦེ་ཡོད་ནི་འདི་གིས་ཨིན་ཟེར། ད་ནཱ་ཐིམ་ཕུག་ལུང་གཤོང་གི་བཀྲ་ཤིས་ཆོས་རྫོང་གི་བཤད་པ་འདི་ག་དེ་སྦེ་རྐྱབ་དོ་ཟེར་བ་ཅིན་དེ་ལས་རྒྱབ་ཐུགས་རྗེ་བྲག་ཟེར་སླབ་པའི་ཁོང་ཡང་ང་བཅས་རིང་འདི་རྒྱབ་ཁ་ལུ་ཐུགས་རྗེ་བྲག་ཨིན་མས། ཏེ་གདོང་ཁ་འདི་ཡོད་ན་ལ་དེ་ལུ་མཚོ་ཟེར་མ་ཟངས་ཐང་མཚོ་ཟེར། ཏེ་ཨ་ནི་སྦེ་འབད་བ་ཅིན་གཡས་ལུ་འདི་མུ་ཏིག་ཐང་ཟེར། གཡོན་འདི་ལུ་ད་བསམ་འཕེལ་གླིང་ཟེར། ཏེ་ཡར་ལས་མར་ཏེ་ཆོས་འཁོར་དང་པོ་བསྐོར་བའི་གི་ཆོས་འཁོར་རྩེ་ཟེར། བར་དུ་ཁམས་གསུམ་དབང་དུ་འདུས་པའི་གི་དབང་འདུས་རྩེ་ཟེར། ཏེ་རྒྱུ་བདེ་ཞིང་སྐྱིད་ལས་སྐྱིད་པའི་ཆགས་པའི་གི་བདེ་ཆེན་ཕོ་བྲང་ཟེར། མཚན་ཉིད་ཨ་ནི་སྦེ་བཤད་པ་རྐྱབ་ནི། ཏེ་མར་ཕར་མང་ཆེ་ཅིག་མར་བསམ་གཏན་གླིང་འདི་ཁོང་གི་ཁ་རྒྱུན་ལུ་འབད་བ་ཅིན་བསམ་འཕེལ་གླིང་ཟེར་སླབ་མས། དེ་ལས་ཨ་ནི་རྫོང་གི་རྒྱབ་ཧ་ཁ་དམར་པོ་རྐྱང་ཅིག་འདུག་མེན་ན་ལགས། ད་ད་རིས་ཞུ་ཡི་ག་ལས་ཞུ་དགོ་ཏེ་གཉེར་ཁ་རྒྱབ་ཟེར་སླབ་ཨིན། དང་པོ་ཨ་ནི་གཉེར་ཁ་ཁོ་ན་གཉེར་ཁ་མ་པ་རྫོང་ནང་གི་ཧ་ཚོ་ཨིན་མས་ཁོ། སྒང་ནང་གྲྭ་ཚེ། ཏེ་ཨ་ནི་ཁོ་རྫོང་བཞེངས་མི་སྐབས་དེ་ལུ་ཁོ་ནཱ་ཧ་ཚོ་གཞན་ཚུ་བཟུམ་སྦེ་ནཱ་མ་ལྷོད་པར་དཔལ་ལྡན་ལྷ་མོ་ལོ་སྒོ་མོ་ལོ་རྒན་གྱ་ལོ་དེ་ལས་ག་ཅི་ལོ་ཨ་ནི་གཞན་མི་ཚུ་སྒོ་མོ་དང་ཨ་ནི་ཚུ་ག་ར་ཕར་བྱོན། རྫོང་གི་ཆ་ཅིག་ང་བཅས་འབད་བ་ཅིན་རྫོང་རྐྱབ་ནི་ཅ་ལ་སྒྲིག་ལཱ་བཏང་སྟེ་སྦེ་བྱོན་མི། ཏེ་ཁོ་ཏེ་ཤུལ་འོང་འདི་གིས་ཏེ་ཁོ་གཟིམ་ཅུང་ཨ་ནཱ་ཕབ་ཆོག་མས་ལགས། རྫོང་གི་རྒྱབ་ཨ་ནཱ་ཧ་ཁ་རྐྱང་ཅིག་དམར་ཐོ་ཡི་སྲིད་ཐོ་རྐྱང་ཅིག་འདི་གཉེར་ཁ་རྒྱབ་ཟེར་སླབ་དགོ་མི་ བཙན་ཨིན་ལགས། ཨ་ནི་བཙན། ང་བཅས་ར་ཨ་ལོ་མ་གསོ་མི་དེ་ལས་སིལ་བུ་ཟེར་བཅོ་ནི་དེ་ལས་ནཝ་ཚཝ་བསྡོམས་ད་ཏེ་ཨ་ནཱ་འགྱོ་ཤོག་ཞུ་སྙན་དར་ཕུལ་དཀར་མེ་ཕུལ་སྦེ་འབད། གནསཔོ་འདི་གི་མཚན་ལུ་རྡོ་རྗེ་བྲག་བཙན་ཟེར་ཞུ་དོ་ཡོདཔ་ད་མི་ཚུ་གིས་ཨ་ལུ་གསར་སྐྱེས་འདི་ཁར་བརྟེན་མི་ཚུ་གི་མིང་ཡང་བུ་འབད་བ་ཅིན་རྡོ་རྗེ་དང་འབྲེལ་བའི་མིང་དང་མཚོ་སྨན་ཚེ་རིང་མ་ཞུ་ཡོདཔ་ལས་བུམོ་འབད་བ་ཅིན་ཚེ་རིང་དང་འདྲ་བའི་མིང་ཚུ་བཏགསཔ་ཨིན་མས། ཧེ་མ་འབད་བ་ཅིན་རྫོང་གི་ལྟག་ལུ་དུར་ཁྲོད་ལུངམ་བཅུ་ཟེར་དུར་ཁྲོད་ཅིག་ཡང་ཡོད་པའི་ལོ་རྒྱུས་སླབ་ནི་འདུག། དུར་ཁྲོད་ལུངམ་བཅུ་ཟེར་ཏེ་ཨ་ནཱ་ལུ་དུར་ཁྲོད་འདི་ད་རེས་དམག་སྒར་འདི་ནི་སྡེ་ཁག་གསུམ་མ་གི་དམག་སྒར་རྒྱབ་ཁར་ཆབ་གསང་བཟོ་མི་འདི་གི་གཙོ་བོ་ལུ་མཆོད་རྟེན་དང་ཏེ་དུར་ཁྲོད་འདི་ཨ་ནི་ནང་ར་འབད། ཏེ་ལོག་ཤུལ་མ་ཨིན་ན་ལས་ཨའོ་ཏེ་ཡར་དང་མར་འགྱོ་མི་མདའ་རྐྱབ་མི་དང་དེ་ལས་མདའ་བཏགས་མི་ཨ་ནི་སྦེ་འགྱོཝ་ད་ཨིན་ན་ལུ་དུར་ཁྲོད་འདི་ཨིན་ན་ལུ་མི་བཏུབ་པས་ཟེར་དེ་ལས་ཏེ་ཡར་ཧེ་འགྱོ་སྤོ། དེ་ལས་ཧེ་འགྱོ་སྤོ་ས་ལས་དེ་ལས་ད་རེས་ཡར་དུར་ཁྲོད་ཡོད་ས་འདི་ནང་ལུ་སྤོ་སྟེ་སྦེ་ལོ་20་11་ནང་དེ་ཅིག་སོང་ཡི་ཟེར་སླབ་ནི། དེ་བཟུམ་སྦེ་འབྱུང་བཞི་ནང་རོང་ཆུ་གི་མཐའ་མ་སྦེ་འདི་ཁར་འབད་བ་ཅིན་སྦས་པའི་དུར་ཁྲོད་ཟེར་དུར་ཁྲོད་རྩ་ཅན་ཅིག་ཡོད་པའི་ལོ་རྒྱུས་འདུག། རྫོང་འདི་བདེ་ཆེན་ཕོ་བྲང་ཨིན་མི་སྐབས་ལུ་དེ་ལས་དུར་ཁྲོད་འདི་དུར་ཁྲོད་ཆེན་པོ་འདི་ཨ་ཕི་ནང་ཨིན་མས་ཟེར། དེ་ཁར་ང་བཅས་ཡར་བདེ་ཆེན་ཕོ་བྲང་ལུ་ལོ་9་10་དེ་ཅིག་ལུ་བདེ་ཆེན་ཕོ་བྲང་སློབ་གྲྭ་སྦེ་འགྱོཝ་ད་ཕི་ནང་ལུ་མེ་ཡང་མེ་བཏང་སྟེ་དུར་ཁྲོད་ལུ་ཡང་སོང་ཡི་ཟེར་ཞུ་ནི། ད་རེས་ཡོད་པའི་དུར་ཁྲོད་འདི་ནང་ཧེ་མ་འབད་བ་ཅིན་སྤུངས་ཐིམ་གྲྭ་ཚང་གི་ཁྲུས་གནང་ས་གི་ས་གོ་ཅིག་འབདཝ་ལས་མིང་ཡང་ཁྲུས་སྤང་ཟེར་སླབ་རུང་འདི་ཁར་གྱི་མི་ཚུ་གིས་འབད་བ་ཅིན་ཆོས་འབྱུང་ཐང་ནང་ཟེར་སླབ་དོ་ཡོདཔ་ཨིན་མས། རྒྱ་གར་གཞུང་ཚབ་ཀྱི་ས་གོ་འདི་ལུ་དང་ཕུ་འབད་བ་ཅིན་ལྕམ་དྲལ་ཟེར་སླབ་སྡོད་རུང་ད་རེས་ཡོངས་གྲགས་ལུ་ཨིན་ཌི་ཡ་ཧའུསི་ཟེར་སླབ་སྲོལ་དར་ནུག། ཏེ་དེ་ལས་ཕར་ལས་ཚུར་སྦེ་ཚུར་འོངམ་ཁོང་ཅིག་སྤང་ནང་ནོ་འོང་ཨ་ནི་སྤང་ནང་དེ་སྒང་སྤང་སྦོམ་སྦེ་ཡོད་ལགས། ཁོང་ཅིག་སྤང་ནང་ཏེ་དེ་ལས་ནཱ་ལས་ཚུར་སྦེ་འོང་ཨ་ནི་ག་ར་མོ་གི་ཨ་ནི་གི་མིང་ཨ་ན་ལི་ཟེར་སླབ་ཨིན། ཨ་ན་ལི། ད་རེས་རྒྱལ་ཡོངས་ཚོགས་ཁང་ལྟག་ལུ་ཡོད་པའི་གཡུས་ཚན་འདི་གི་མིང་འདི་གླང་མཇུག་ཕར་ཁ་ཟེར་སླབ་དོ་ཡོདཔ་ལས་གཡུས་འདི་གི་མིང་དེ་སྦེ་བཏགས་དགོ་པའི་གི་རྒྱུ་མཚན་ཁག་གསུམ་དེ་ཅིག་སླབ་ནི་འདུག། ཏེ་གླང་མཇུག་ཕར་ཁ་ཟེར་སླབ་མི་འདི་དང་ཕུ་སྡེ་པ་ནང་བཞུགས་པའི་སྐབས་ལུ་ང་བཅས་ར་རྨོ་ལག་དང་ཐབ་ལག་འདི་ཚུ་ག་ར་ཨ་ཕི་ནང་ལུ་འབྱུང་བཙུགས་ཏེ་སྦེ་རོ་བ་རྐྱབ། དེ་ལས་གླང་འབྱུང་ཟེར་དེ་ལས་རྩྭ་ཟ་ཚུགསཔ་སྦེ་འབད་ནི་འདི་གིས་གླང་མཇུག་ཕར་ཁ་ཟེར། དེ་ལས་ཡུདཔ་ཅིག་ཁ་ལས་དེ་ལས་ཏེ་ཕི་ནང་ལས་ཏེ་ཡར་དང་མར་ག་ཅི་ལོ་སྦྱིན་བདག་མི་སེར་ཚུ་ཡང་ཏེ་ཕར་དང་ཚུར་འབད་ནི་འདི་གིས་ཏེ་གླང་མཇུག་ཕར་ཁ་ཟེར། ཏེ་གླང་མཇུག་ཕར་ཁ་འདི་ངོ་མ་འབད་བ་ཅིན་མར་ལྕང་རོང་ནང་ཟེར། ཨ་མ་ད་རེས་ང་བཅས་ཀྱི་ཚོགས་ཁང་སྒོ་ངོ་གཉིས་འདི་ཡང་ནཱ་ལས་ཕར་ལྕང་རོང་ནང་ཟེར། ནཱ་ལས་མར་ཏེ་དང་ཕུ་འབད་བ་ཅིན་ནཱ་ལས་ཕར་ག་ཡང་འགྱོ་ནི་མིན་འདུག་ཡོདཔ་མས་པ་ལགས། གླང་མཚོ་འདི་ཨ་ནཱ་ཡོད་མས་ལགས། ཆུ་ནང་། ཏེ་ད་ལྟོ་ང་ཞུ་དོ་བཟུམ་སྦེ་གླང་མཚོ་འདི་ཨ་ནཱ་ཡོད། ཏེ་གླང་འདི་མར་ལས་ཡར་འཐོན་མཛད་ནཱ་ལས་རྩྭ་ཟ་སྡོདཔ་ད་ཏེ་ཕར་ལས་ཧེ་འགྱོ་ཚུ་གིས་མཐོང་ནཱ་ཚུ་མཐོང་། ནཱ་ཚུ་ལྟ་བ་ད་ལྟོ་ཕར་ཚུ་བསད་ད་འོང་ནུག། ཤ་ཁུང་ཧོང་ཤོར་ནུག། ཕར་ཚུ་ལྟ་བ་ནཱ་ཚུ་བསད་ཤ་ཁུང་འབག་འོང་ནུག། ཏེ་ག་ཏོ་རྐྱབ་སྟེ་གླང་འདི་མགུ་ལུ་སྐྱ་ལོ་མེད་པར་ཤ་བསད་ས་ལས་བསད་ཤ་དྲ་ས་ལས་དྲ་འབག་ས་ལས་འབག་སྟེ་འབདཝ་ད་ཏེ་ཧེ་འགྱོ་ཚུ་གཞོན་སྐྱེས་ང་ཡོད་དེ་རྐངམ་ལག་པུ་ར་ཁོང་ཕྱེ་བ། མ་པ་དེ་སྦེ་ཨིན་པས་འོང་། མ་པ་ཡིག་ཆ་འདི་ཚུ་ནང་འབད་བ་ཅིན་ལྷ་གྲོང་ཀླུ་གྲོང་ཟེར་ཐོན་མི་མ་པ་ད་ཧེ་འགྱོ་འདི་ལྷ་གྲོང་ཟུར་ཉམས་ཉམས་པས། ཀླུ་གྲོང་འདི་ཟུར་ཉམས་འདི་ཏེ་གླང་མཇུག་ཕར་ཁ་ཟེར་ཨ་ནི་འགྱོ་བའི་གི་ལོ་རྒྱུས་འདུག། ཏེ་མ་པ་ཨིན་ནི་འདི་ག་དེ་སྦེ་ཨིན་ན་མ་ཤེས། མགུ་ལྷ་གྲོང་ཟེར། མཇུག་བཙན་གྲོང་ཟེར། བར་ལྷ་ཀླུ་གྲོང་ཟེར། ཨ་ནི་སྦེ་ཏེ་ཡང་ཧེ་འགྱོ་ཟེར་སླབ་མས། འདི་ལྷ་ཡི་གྲོང་ཁྱེར་ཨིན་ཟེར་མས། ཨ་ནི་འདི་ཐིམ་ཕུག་བཀྲ་ཤིས་ཆོས་རྫོང་གི་ལྟག་ལུ་ཆགས་ཡོད་པའི་ཟི་ལུ་ཁའི་ཨ་ནེ་མའི་གྲྭ་ཚང་ཨིན། གྲྭ་ཚང་འདི་གཞི་བཙུགས་འབད་དགོ་པའི་ཁུངས་ཡང་ཧེ་མ་ཟི་ལུ་ཁའི་གཡུས་ཚན་འདི་ནང་སྡོད་མི་དང་ས་གནས་འདི་ཁ་ལས་འགྲོ་འགྲུལ་འབད་མི་ཚུ་ལུ་མི་མ་ཡིན་གྱི་འཚུབ་བཀལ་བའི་ས་གནས་འཚུབ་དྲགས་ཅིག་སྦེ་སྡོད་ནུག། ཧེ་མ་མེད་ལགས། ཧེ་མ་ནོར་འཚོ་ཏེ་ང་བཅས་ནཱ་ལྷོད་ཨ་ནི་འབདཝ་ད་ཏེ་བར་སྐབས་ཅིག་ལས་དེ་ལས་གྲུབ་ཐོབ་ཅིག་བྱོན་ཡི། གྲུབ་ཐོབ་ལྕགས་བཟོ་བའི་གི་སྤྲུལ་སྐུ་ཨིན་ཟེར། སྤྱི་ལོ་1973ལུ་གྲུབ་ཐོབ་ཐང་སྟོང་རྒྱལ་པོ་གི་ཐུགས་སྲས་གྲུབ་ཐོབ་རི་ཁའི་བྱ་བྲལ་ཟེར་མི་ཅིག་བྱོན་ཏེ་ ལོ་གསུམ་དེ་ཅིག་གི་རྒྱབ་ལས་ད་ལྟོ་ཡོད་པའི་ལྷ་ཁང་བཞེངས་ནི་འགོ་བཙུགས་ཏེ་སྤྱི་ལོ་1981གི་ལོ་ལུ་གྲུབ་གནང་ཞིནམ་ལས་སྤྱི་ལོ་1983ལུ་ཀ་ལུ་རིན་པོ་ཆེ་གིས་རབ་གནས་གཟིགས་གནང་ནུག། དེ་ལས་གྲུབ་ཐོབ་རི་ཁའི་བྱ་བྲལ་ཁོ་ར་སྤྱི་ལོ་1984གི་ལོ་འདི་ནང་དགོངས་པ་རྫོགས་སོངམ་ལས་སྐུ་གདུང་མཆོད་རྟེན་དེ་གྲྭ་ཚང་འདི་ནང་ར་བཞེངས་ཏེ་ཡོདཔ་མ་ཚད་ད་རེས་ནངས་པ་ཐིམ་ཕུག་ལུང་གཤོང་ནང་ཨ་ནེམ་གྲྭ་ཚང་གཙོ་བོ་ཅིག་སྦེ་ཡོདཔ་ཨིན། ས་གནས་འདི་ཟི་ལུ་ཁ་ཨ་ནེ་མའི་གྲྭ་ཚང་གི་འོག་ལུ་ད་རེས་ཡོངས་གྲགས་ལུ་གོལཕ་རྩེད་ཐང་ཟེར་སླབ་མི་འདི་ཨིན། ཧེ་མ་འབད་བ་ཅིན་ས་གནས་ཀྱི་མིང་ལུ་རྩེད་འཇོ་ཟེར་དོ་ཡོདཔ་ད་འདི་ཁར་ཨ་རི་བྱ་སྦོམ་སྦེ་ཡོད་པའི་ཁར་གཡུས་ཚན་ནང་ཡོད་པའི་ལོ་རྒྱུས་འདུག། ད་ཨ་ནཱ་རྩེད་འཇོ་ཟེར་ད་རེས་ཁྲིམས་ཁང་གོང་མ་ཡོད་ས་འདི་རྩེད་གྲོང་ཟེར་སླབ་མས། རྩེད་འཇོ་ཟེར་སླབ་པས། དེ་རྩེད་གྲོང་ཟེར། ཐིམ་ཕུག་བཀྲ་ཤིས་ཆོས་རྫོང་འདི་གཞུང་དགེ་འདུནམ་དང་དཔོན་ཁག་ཚུ་གི་བཞུགས་གནས་ཅིག་འབདཝ་ལས་ད་རེས་རྩེད་འཇོ་ལུ་ཡོད་པའི་མཆོད་རྟེན་འདི་སྔོན་མ་འབད་བ་ཅིན་མི་ཆེ་འབྲིང་ཆུང་གསུམ་ག་བཟུམ་ཅིག་བྱོན་རུང་རྫོང་ནང་འགྱོཝ་ད་གུས་ཞབས་ཀྱི་ཐོག་ལས་བྱོན་དགོ་པའི་ས་མཚམས་བཟུམ་ཅིག་སྦེ་བརྩིཝ་མ་ཚད་འབྲུག་པའི་རྫོང་གཞིས་ག་ཏེ་ལུ་ཡང་རྟ་བབས་མཆོད་རྟེན་ཟེར་འོངམ་ཨིན། དཔོན་དང་དེ་ལས་སྡེཔ་ཨ་ནི་ཚུ་བྱོནམ་ད་དེ་ལས་ཨ་ནཱ་གུ་ལྷོདཔ་ད་དེ་ལས་རྟ་གུ་ཆིབས་བྱོན། དེ་ལས་ཨ་ནཱ་ལས་རྟ་གུ་ལས་འབབ། དེ་ལས་ཆ་ཤས་ཡོད་རུང་བལྟ། དེ་ལས་བཀབ་ནི་ཡོད་རུང་ན་བཟའ་ཡོད་རུང་བཞེས། དེ་ལས་ཏེ་མི་ནགཔ་ཚུ་བཀབ་ནི་ཡོད་རུང་བཀབ། སྒྲིག་ཁྲིམས་འདི་ཨ་ནཱ་ལས་འབད་ཞིནམ་ལས་དེ་ལས་ཨ་ནི་སྦེ་འབད་ཡི། སྲོལ་ཨ་ནི་སྦེ་འདུག། དེ་ལས་ཁྱད་པར་དུ་ང་བཅས་རྫོང་ནང་གི་གི་ཏེ་གྲི་འདི་ཨ་ནཱ་ལུ་བཞག་འགྱོ་ཡི་ཟེར། དེ་ལས་ཨ་ནི་ནང་ལྷོདཔ་ད་དེ་ལས་ཏེ་ཨ་ནཱ་ལས་ཐང་བཤམས་འབདཝ་ཟེར་ཅིག་འབད་ནི་འདུག། ཏེ་ཨ་ནི་ཐང་བཤམས་འབད་ཡར་སོང་ཞིནམ་ལས་དེ་ལས་ཕྱི་ཡར་སོང་ཞིནམ་ལས་དེ་ལས་གོམ་པ་ཡང་ཡུདཔ་ཅིག་འདྲན་འདྲ་ཚར་ཅིག་སྦེ་དེ་ལས་ཨ་ནི་ནང་འཁོད་ནང་ལས་འབད་ཞིནམ་ལས་དེ་ལས་རྒས་ཤོས་ཀྱི་རྒས་ཤོས་གཞོན་ཤོས་ཀྱི་གཞོན་ཤོས་ཨིནམ་ཤེསཔ་སྦེ་འབད་དགོ་ཟེར། དེ་བཟུམ་སྦེ་ཐིམ་ཕུག་རྫོང་གི་བྱང་ཁ་ཐུག་ལས་འོང་མི་ཚུ་ལུ་འབད་བ་ཅིན་ཧེ་ཇོ་ལས་བཀྲ་ཤིས་ཆོས་རྫོང་ཁ་ཐུག་ལུ་འོངམ་ད་ད་ལྟོ་དུར་ཁྲོད་ལུ་འགྱོ་སའི་ལམ་ཁ་འབྱེད་ལུ་མ་ལྷོདཔ་ཅིག་ཁར་ཡོད་པའི་མཆོད་རྟེན་འདི་ལས་སྒྲིག་ལམ་རྣམ་གཞག་གི་ཐོག་ལས་འགྱོ་དགོཔ་ཨིན་མས། ནཱ་ཚ་ཟི་སྒང་ཁ་མཆོད་རྟེན་ཟེར་སླབ་ཨིན་ལགས། ཁོ་ང་བཅས་ར་གི་ནཱ་རྫོང་ནང་གི་ང་བཅས་ར་འབད་བ་ཅིན་རྫོང་ནང་གི་རྒྱལ་པོ་གོངམ་ཚུ་གི་གཟུངས་གཞི་བཟུམ་ཅིག་སྦེ་དང་པ་ཨ་ནི་སྦེ་བཞེངས་བཞེངསམ་ཨིན་ཟེར་ཨིན་མས། རྒྱལ་པོ་གོངམ་ཚུ་གི་ཐབ་དེ་ལས་ང་བཅས་ར་མི་སེར་ཡོངས་ལུ་མ་གནོད་པའི་གི་ཐབ་སྦེ་མཛད་མཛདཔ་ཨིན་ཟེར། བཀྲ་ཤིས་ཆོས་རྫོང་གི་མཐའ་འཁོར་ལུ་ཡོད་པའི་ཆུ་ཤིང་ཚུ་མང་ཤོས་ར་ཡལ་ཡར་སོང་པའི་མཐའ་མ་འདི་གི་ལྷག་ལུས་བཟུམ་ཅིག་སྦེ་མཆོད་རྟེན་འདི་གི་ལྟག་ལུ་ཡོད་མི་ཚུ་རྐྱངམ་ཅིག་མཐོང་ཚུགསཔ་ཨིན། ཤིང་ལ་ལུ་ཅིག་རྫོང་ནང་གྲྭ་ཚང་གི་ཤིང་ཧ་ག་ས་པའི་ཤིང་། ལ་ལུ་ཡར་ཕར་ཕྱོགས་འདི་ཡང་ཚུ་ནང་ལས་བྱོན་པའི་རྒྱ་ཇོ། ལ་ལུ་ཡང་ལྕགས་རི་རྟ་མགོ་གི་ཤིང་མི་རྒྱ་ཇོ། ལ་ལུ་བ་ལང་གི་བ་ག་གི་ཤིང་ཨ་ནི་སྦེ་ཡོད་ལགས། ལྕང་གླིང་མི་ཐང་གི་རྩེད་ཐང་འདི་ད་རེས་ནངས་པ་རྒྱལ་ཁབ་ནང་གལ་གནད་ཆེ་བའི་དུས་སྟོན་ག་ཅི་ར་བརྩི་སྲུང་འབད་རུང་འདི་ནང་འབདཝ་མ་ཚད་རྒྱལ་ཁབ་ནང་རྩེད་ཐང་ཚུ་གི་གྲས་ལས་དྲག་ཤོས་ཅིག་ལུ་འགྱུར་ཏེ་ཡོདཔ་ཨིན། ཏེ་ཆང་ཐང་སྦོམ་ཤོས་དེ་སྦེ་མིན་ནུག། ཏེ་དེ་ལས་ཆུ་དར་ར་ཡི་ཚང་ཨ་ནི་སྦེ་འབད་ག་ལས་ཏེ་ལེམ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 ་བཏང་སྟེ་ཏེ་དེ་ནང་ལུ་བཞེས་སྒོ་ཟ་ཏེ་མི་འདི་ཚུ་ཡར་དང་མར་འགྱོཝ་ད་ཏེ་དྲོ་པ་དྲོ་ཇ་འཐུང་ཨ་ནི་འབདཝ་ད་རྟ་འདི་ཚུ་ཨ་ནི་སྦེ་བཞགཔ་ད་རེ་ཚེ་ཁོ་ཚུ་རྟ་གི་རྒྱབ་ཏེ་ད་ཅིག་ཁར་ཕར་འདམ་མེ་ནང་ཐིམ་སྦེ་སྦེ་སྦེ་ད་ཨ་ནི་སྦེ་འབད་ནི། ཧེ་མ་ཞབས་དྲུང་རིན་པོ་ཆེ་སྤ་རོ་ལུ་བྱོནམ་ད་བདེ་ཆེན་ཕོ་བྲང་ལས་ཡར་དབང་འདུས་རྩེ་ཡི་སྒང་བརྒྱུད་དེ་འཇམ་དབྱངས་ཀུན་དགའ་སེང་གེའི་གདན་ས་ཆོས་འཁོར་རྩེ་ལུ་ཕེབས་ཏེ་སྐུ་ངལ་གནང་བཞུགསཔ་ད་ལྕང་གླིང་མི་ཐང་འདི་མ་འོངས་པ་ལུ་རྩེད་ཐང་སྦོམ་ཤོས་ཅིག་ལུ་འགྱུར་ནི་གི་མ་འོངས་ལུང་བསྟན་གསུངས་གནང་ཡོདཔ་ཨིན་མས། དེ་ལས་ང་གིས་དཔལ་ལྡན་འབྲུག་པའི་རྒྱལ་ཁབ་ཀྱི་གཞུང་དེ་དབུ་བརྙེས་ཞིནམ་ལས་དེ་ལས་ཚར་གཅིག་ང་གིས་མར་ཨ་མི་ཐང་ནང་ལས་ལྕང་གླིང་མི་ཐང་ནང་ལུ་རྟ་རྒྱུག་གནང་ནི་ཨིན་ཟེར་ཨ་ནི་སྦེ་གསུངས་ནུག། ལ་ལུ་ཅིག་ཕྱེད་ཀ་ལུ་ལྕང་ལཱ་རྐྱབ། ལ་ལུ་ཕྱེད་ཀ་ལུ་ཆུ་དར་ལཱ་བཀལ། ཏེ་ཨ་ནི་སྦེ་ཚལ་མ་སྦེ་ཨ་ནི་སྦེ་འདུག་ཟེར། ཡར་སྒེའུ་ཁུང་ནང་ལས་ཕར་ཨ་ནི་བྱི་བཏོག་ཟ་ནི། ཚལ་ལུ་བཏོག་ཟ་ནི། ལྕང་སྒང་ཁ་གི་ལྷ་ཁང་འདི་ལྕང་གི་གཡུས་ཚན་གྱི་སྤོ་ཏོ་ཅིག་གུ་ཆགས་ཏེ་མཇལཝ་ཨིན། ཡུམ་ཆེན་བསོད་ནམས་དཔལ་སྒྲོན་གྱི་སྲས་གཅིག་འདི་གཅིག་གིས་ཡར་ལས་མར་སྦེ་བྱོན་སྦེ་ཞིནམ་ད་རེས་རྒྱ་ནག་ས་མ་ཟེར་སླབ་ནི་འདུག་མེན་ན། ཨ་ནཱ་ལུ་རྒྱ་ནག་པོ་ཅིག་ལུ་ཞིག་སྦེ་ཏེ་རྒྱ་ནག་བྲག་ཕུག་ཟེར་ཨ་ནཱ་ལུ་ཨ་ནི་བཞུགས་ནུག་ཟེར་མས། ད་ཨ་ནི་མི་ས་འདི་གི་མིང་རྒྱ་ནག་བྲག་ཕུག་ཟེར། ཏེ་གཅིག་གིས་ཡར་ལས་མར་སྦེ་ཨ་ནཱ་བདེ་ཆེན་ལུ་མཐོང་ས་ག་ཡ་སྒང་ཏོག་འདི་གུ་ལུ་ཉི་མའི་གི་འབོ་གདན་གུ་ལུ་ཞབས་རྡོ་རྗེ་སྐྱིལ་ཀྲུང་སྦེ་ཏེ་སྒོམ་པ་གནང་བཞུགས་ནུག་ཟེར་མས། ད་ཨ་ནི་མི་ས་འདི་མིང་ད་རེས་བོད་སྒང་ནང་ཟེརཝ་མས། བོད་སྒང་ནང་ཟེརཝ་མས། འབོ་སྒང་ཟེར་སླབ་མས་ཨ་ནི། ཏེ་གཅིག་གིས་ཡར་ལས་མར་སྦེ་རྡོ་རྗེ་བྲག་གི་ཐད་ཁར་ལུ་ཏེ་ཞབས་རྡོ་རྗེ་སྐྱིལ་ཀྲུང་སྦེ་བྲག་ཕུག་ནང་ལུ་བཞུགས་ནུག་ཟེར་མས། ཏེ་དེ་རྡོ་རྗེ་བྲག་ཟེར་སླབ་ཅི་ཟེར་མས། ཏེ་སྲས་གཅིག་གིས་ཡར་ལས་མར་སྦེ་བྱོན་ཏེ་གིས་ནཱ་ལྕང་སྒང་ཁ་ལུ་རྟ་རྐྱང་ཅིག་གུ་ལུ་ཆིབས་ཏེ་གིས་ཡར་ལས་བྱོནམ་ད་ཏེ་ཨའི་དེ་ལས་ཏེ་ཨ་ནི་གཡུས་འདི་གི་མིང་ལྕང་ཟེར་སླབ་དགོ་མི་འདི་རྟ་རྐྱང་ཅིག་གུ་ལུ། ཏེ་ད་རེས་ནངས་པ་གཉིས་མི་གི་ཁ་ལ་ཅ་བཏགས་ཅ་ང་ཅང་དེ་སྦེ་མེན། ཅ་ང་ཅ་ང་ང་ལྕང་ཨིན། རྟ་རྐྱང་གུ་ལུ། ཨ་ནི་འདི་རྒྱལ་ས་ལྟེ་བ་ལས་མི་མང་སྐྱེལ་འདྲེན་ཞབས་ཏོག་གི་ཐོག་ལས་རྒྱལ་ཁབ་ཀྱི་ལུང་ཕྱོགས་ཁག་སོ་སོ་ལུ་རྒྱུན་འགྲུལ་འཐབ་ས་གི་ས་གནས་གཙོ་བོ་ཅིག་ཨིན་མི་ལུང་བསྟན་ཟམ་པ་ཟེར་མི་འདི་ཨིན། ལུང་བསྟན་ཟམ་པ་ཟེར་སླབ་དགོ་པའི་གི་ཁུངས་འདི་ཡང་ཧེ་མ་ཕ་ཇོ་འབྲུག་སྒོམ་ཞིག་པོ་དང་མཁའ་འགྲོ་བསོད་ནམས་དཔལ་སྒྲོན་གཉིས་ས་གནས་འདི་ཁར་སྦེ་མཇལ་འཕྲད་མཛད་མི་ལས་བརྟེན་ཏེ་དར་ཡོདཔ་ཨིན་མས། ཁོང་གིས་ཆབ་འགྱོ་ས་འདི་ཕར་ཟམ་ཕར་ཁ་ལུ་རྡོ་གཉིས་ཀྱི་བར་ན་ལུ་ཏེ་ད་ལྟོ་ག་ར་གིས་མཇལ་ས་མས། མིག་ཏོ་གིས་མཐོང་ས་དང་མཇལ་ས་འདུག། ཨ་གྲུ་ལམ་ལམ་སྦེ་འདུག། ཏེ་བྱིན་རླབས་ཅན་གྱི་གནས་མས། ཁོང་གཉིས་མཇལ་འཕྲད་གནང་མི་གི་ས་གོ་ནང་ད་རེས་ནངས་པ་གི་བར་ན་ཡང་མཆོད་རྟེན་ཁག་གཉིས་དེ་ཅིག་མ་ཉམས་པར་མཇལ་ནི་ཡོདཔ་མ་ཚད་མཆོད་རྟེན་འདི་སྐོར་ར་རྐྱབ་པ་ཅིན་ངན་སོང་ལས་གྲོལ་བའི་བྱིན་རླབས་ཡོདཔ་ཨིན་ཟེར་སླབ་དོ་ཡོདཔ་ལས་མི་མང་ག་ར་གིས་དད་པ་བསྐྱེད་དེ་སྦེ་སྐོར་ར་རྐྱབ་ཨིན་མས། མི་ཚུ་གིས་སླབ་མི་ནང་དེ་སྒང་ཕ་ཇོ་འབྲུག་སྒོམ་ཞིག་པོ་དང་མཁའ་འགྲོ་བསོད་ནམས་དཔལ་སྒྲོན་གཉིས་མཇལ་འཕྲད་མཛད་པའི་གི་རྗེས་དྲན་ལུ་ལྷ་འདྲེ་ཚུ་ལཱ་བཀོལ་ཞིནམ་ལས་ས་གནས་འདི་ནང་རྡོ་རང་བྱུང་གི་ཟམ་ཅིག་རྐྱབ་ནི་གི་ཐུགས་བཞེད་གནང་སྟེ་ཀ་རི་ཤ་གི་ལྟག་ལུ་སེའུ་སྒང་ཟེར་བའི་སྤོ་ཏོ་གུ་རྡོ་ཆེན་ཡ་མཚན་ཆེ་ཏོག་ཏོ་གསུམ་དེ་ཅིག་མཇལ་ནི་འདུག། མར་ལུང་བསྟན་ཟམ་པ་ལུ་ཁོང་གཉིས་ལུང་བསྟན་གྱིས་སྦེ་མར་མཇལ་འཕྲད་གནང་བའི་སྐབས་སུ་ལུ་ཨ་ནི་གི་རྗེས་དྲན་གྱི་རྟེན་ལུ་སྦེ་རྡོ་རང་བྱུང་གི་ཟམ་པ་རྐྱབ་ནི་སྦེ་ཡར་ལས་མར་སྤུངས་ལ་གི་བཙན་དང་ཨ་ནི་གཞི་བདག་ཚུ་གིས་ཏེ་རྡོ་སྒྲིལ་སྦེ་འབག་འོང་སྦེ་ནཱ་ལྷོདཔ་ད་ལུ་ཏེ་དྲོ་པ་གནམ་ཏེ་རྒྱབ་འབོ་ནི་དེ་གིས་ཏེ་རྡོ་ད་ནཱ་ལུས་སོ་ཡི་ཟེར་སླབ་ནི་འདུག། མ་པ་རྡོ་འདི་ཚུ་མ་པ་མཇལ་བལྟ་བ་ཅིན་ཏེ་བར་ན་གི་རྡོ་འདི་འདོམ་དགུ་ལྷགཔ་ཅིག་འདུག་ཟེར་ཞུ་ནི་ཨིན། མ་པ་འདི་ཚུ་ལུ་བལྟ་བ་ཅིན་མ་པ་ང་བཅས་ར་གི་ཡ་མཚན་ཆེ་ཏོག་ཏོ་འདི་འདུག་ཅིན་མ་པ་རྡོ་འདི་ཚུ་ང་བཅས་ར་གི་ཤུལ་ལས་ཉམས་གསོ་བ་ཅིན་ཨ་ཙི་ཅིག་མི་བཏུབ་པས། ཏེ་ནཱ་ལས་མར་བདག་འཛིན་འབད་དེ་བཞག་པ་ཅིན་ཏེ་ལེགས་ཤོམ་འོང་ནི་མས་ཟེར་ཞུ་ནི་ལགས། ནཱ་ལས་ ཐིམ་ཕུག་ལུང་གཤོང་ནང་གོང་འཕེལ་གྱི་འགྱུར་བ་ལས་བརྟེན་ཏེ་ས་གནས་ཀྱི་མིང་ཡལ་འགྱོ་མི་ཚུ་གི་གྲས་ལས་གཅིག་འདི་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་གི་ལྟག་ལུ་ཡོད་མི་ཨ་ནི་ས་གནས་འདི་ཨིན། ཧེ་མ་འབད་བ་ཅིན་ས་གནས་འདི་གི་མིང་ལུ་ལྕང་གི་ད་ཕུག་ཟེར་སླབ་དོ་ཡོད་རུང་སྐབས་ཅིག་ལས་ཡོངས་གྲགས་ལུ་ཀ་ལ་བ་ཛར་ཟེར་དར་ཁྱབ་སོང་ནུག། ད་ལྟོ་འབྲུག་སློབ་གྲྭ་རྐྱབ་སྟེ་ཡོད་པའི་ས་གོ་གི་འོག་ལས་མར་ཡོད་མི་གི་ས་གནས་ལུ་ལྕང་གེ་ད། དེ་ལས་འདི་གི་འོག་ལུ་ད་ལྟོ་ལྕང་ཟམ་ཏོག་སློབ་གྲྭ་ཡོད་ས་འབད་བ་ཅིན་ས་བུ་གུ་ཟེར་སླབ་སྡོད་ནུག། ལྕང་གེ་ད་ཕུག་གི་ལྟག་ལུ་རྡོ་སྦོམ་སྦེ་ཡོད་མི་འདི་གློཝ་བཟུམ་མཐོང་དོ་ཡོདཔ་ལས་མིང་ཡང་གློཝ་བྱག་དང་། དེ་ལས་ལྕང་གེ་ད་གི་ལྟག་ལས་ཡར་ཡོད་པའི་རི་གི་མིང་དཀོན་མཆོག་སྐྱོང་། འདི་གི་འོག་ལས་མར་ཡོད་པའི་ས་གནས་ཀྱི་མིང་ར་མའི་སྒང་ཟེར་སླབ་ཨིན་མས། ཨ་ནི་ས་གོ་གི་མིང་འདི་སྤྱིར་བཏང་ལུ་ད་རེས་ནངས་པ་ལྕང་ཟམ་ཏོག་ཟེར་སླབ་དོ་ཡོདཔ་ཨིན། གྲུབ་ཐོབ་ལྕང་ཟམ་པ་གིས་དེ་ཁར་ཏེ་ནཱ་ལུ་ཁོ་དགེ་རྩ་སྦེ་ཏེ་བོད་ལུ་མར་ལས་མར་ལུ་ཏེ་ནཱ་བྱོན་ཏེ་དེ་ལས་ལྕང་ཟམ་འདི་ག་ར་གྲུབ་ཐོབ་པ་གིས་ཏེ་ཨ་ནི་སྦེ་བཏགས་བཏགསཔ་མས། ཏེ་ཁོ་གིས་ལྕང་ཟམ་འདི་བཟོ། ལྕགས་ཀྱི་ཨ་ལོང་ཅིག་ར་ཐོབ་རུང་ཁུངས་ཡོད་ཟེར་སླབ་མི་འདི་ཏེ་ཁོ་གི་བསྟན་པ་འདི་པུས་མོ་སྦེ་ཐོཝ་འདི་ཏེ་ཕྱག་གིས་སྦེ་ཞིནམ་ལས་བཟོ་བཟོཝ་གི་ལྕགས་ཀྱི་ཨ་ལོང་འདི་ཨ་ནཱ་ཕར་ལུ་ཟམ་ཅིག་བཏགས་ཏེ་གིས་ཏེ་ཟམ་འདི་གི་མིང་ཏེ་ཨ་ནི་གི་གདོང་ཁ་ལུ་ཡོདཔ་ད་ཟམ་གདོང་ཟེར། ཟམ་མའི་གདོང་ཁ་ལུ་གཡུས་ཡོད་ནི་འདི་གིས་ཟམ་གདོང་ཟེར་སླབ་སླབ་ཨིན་ཟེར། ཐིམ་ཕུག་གི་ལུང་གཤོང་འདི་ཧེ་མ་འབད་བ་ཅིན་ཝང་ཚོ་ཆེན་བརྒྱད་ཀྱི་མི་སེར་ཚུ་གིས་སོ་ནམ་ཞིང་ལཱ་འབད་བའི་ཆུ་ཞིང་རྒྱ་སྦོམ་སྦེ་ཡོད་རུང་རྒྱལ་ཁབ་གོང་འཕེལ་གྱི་རྟགས་མཚན་ལུ་ནམ་མཁའི་སྐརམ་ས་ཁར་འབབ་འབབ་བཟུམ་མའི་ཁྲོམ་ཚོགས་ལྟེ་བ་ཅིག་ལུ་འགྱུར་ཏེ་ཡོདཔ་ཨིན། མི་རློབས་རྣམས་ཟེར་མ་མི་ལས་ཐོན་ཏེ་མི་གི་ག་རི་ད་རིས་ནཱ་ག་ར་གིས་གཟིགས་ས་ཨིན་མས། ག་རི་ག་དེ་ཐོན་ཏེ་གི་ཟེར་མ་ས་ནང་གི་འབུབ་ཅོག་མུ་ལས་ག་རི་འདི་མ་མས། ཏེ་ཐུགས་རྗེ་ཆེ་གི་ངག་དབང་རྣམ་རྒྱལ་གྱིས་གསུངས་ནུག། སྤྱིར་ལྷོ་མོན་ཝང་ཚོ་ཆེན་བརྒྱད་པའི་གི་སྦྱིན་བདག་འདི་ཏེ་ཁོ་གི་མཐུ་གཏད་ཀྱི་སྦྱིན་བདག་ཝང་ཚོ་ཆེན་བརྒྱད་ཟེར། ཨིན་རུང་སྤྱིར་ལྷོ་མོན་ཁ་བཞི་ཟེར། ད་ལྷོ་མོན་ཁ་བཞི་གི་མི་འདི་ཚར་གཅིག་གུ་ཤར་བཀྲ་ཤིས་སྒང་ལས་ཏེ་ནུབ་དར་ལི་ཁ་དང་ལྷོ་པ་ས་ཁ་ལས་བྱང་མགར་ས་ཚུན་ཚོད་ཀྱི་མི་སེར་འདི་ཆ་མཉམ་ནཱ་འཛོམས་ད་ཏེ་ད་ཚར་གཅིག་གུ་སྤྱིར་ལྷོ་མོན་ཁ་བཞི་འདི་ད་ཨིན་མས་པ་ཏེ། ང་བཅས་རའི་རྒྱལ་ཁབ་ནང་དེ་བཟུམ་གྱི་ལོ་རྒྱུས་ཚུ་མང་ཤོས་ར་ཡིག་ཆའི་ཐོག་ལས་མེན་པར་ཁ་རྒྱུན་སྦེ་མི་རབས་ལས་མི་རབས་བརྒྱུད་དེ་ཡོད་པའི་གཏམ་དང་ལོ་རྒྱུས་ཚུ་དུས་ཀྱི་འཕོ་འགྱུར་དང་བསྟུན་ཏེ་ཉམས་ཏེ་འགྱོ་དོ་ཡོདཔ་ཨིན་མས། དེ་གིས་མ་ཚད་དང་ཕུ་གི་ས་གནས་ཀྱི་མིང་ཚུ་ཡང་གོང་འཕེལ་གྱི་འགྱུར་བ་ལུ་བརྟེན་ཏེ་ཡལ་འགྱོ་དོ་ཡོདཔ་མ་ཚད་ ཧེ་མ་ཡོད་པའི་ས་གནས་ཀྱི་མིང་ལ་ལུ་བཞག་སྟེ་མིང་གསརཔ་བཏགས་ཏེ་སྦེ་རྒྱལ་རབས་དང་འབྲེལ་བའི་ལོ་རྒྱུས་ཚུ་ག་གིས་ཡང་མ་ཚོར་བར་རིམ་གྱིས་སྦེ་ཡལ་ཏེ་འགྱོཝ་ཨིན་མས་ཟེར་ཞུ་ནི་ཨིན། སེམས་རྟོགས་ཁ་རྫོང་འདི་ང་བཅས་ར་འབྲུག་རྒྱལ་ཁབ་ནང་ལུ་རྫོང་གཞིས་ཚུ་གི་གྲས་ལས་རྙིང་ཤོས་ཅིག་ཨིན། འདི་ཡང་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་རིན་པོ་ཆེ་སྤྱི་ལོ་1616ལུ་འབྲུག་ལུ་བྱོན་པའི་གི་ཤུལ་སྤྱི་ལོ་1629ལུ་རྫོང་གཞིས་དང་པ་སེམས་རྟོགས་ཁ་རྫོང་འདི་བཞེངས་གནང་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཕྱི་ནང་གི་དགྲ་ཚུ་ལས་གསང་ཐབས་མཛད་དེ་ལོ་ངོ་གཉིས་ཀྱི་ནང་འཁོད་ལུ་རྫོང་གཞིས་ཐུགས་དགོངས་ལྟར་དུ་གྲུབ་པའི་རབ་གནས་དགའ་སྟོན་དང་རྟེན་འབྲེལ་ལུ་གཟིགས་ཏེ་རྫོང་གི་མིང་ཡང་གསང་སྔགས་ཟབ་དོན་ཕོ་བྲང་ཟེར་མཚན་གསོལ་གནང་ནུག། རྫོང་འདི་ནང་ལུ་ནང་རྟེན་གཙོ་བོ་ར་སྟོན་པ་ཤཱཀྱ་ཐུབ་པ་དང་ཞབས་དྲུང་རིན་པོ་ཆེ་ཁོ་ར་སྤྲུལ་གཞི་སྤྱན་རས་གཟིགས་འབད་ནི་འདི་གིས་རྟེན་གྱི་གཙོ་བོ་འཕགས་པ་ཐུགས་རྗེ་ཆེན་པོ་11ཞལ་བཞུགས་ཡོདཔ་ཨིན། སྤྱི་ལོ་2016གི་ལོ་ནང་ལུ་ལོ་250དེ་ཅིག་ལང་ཡོད་མི་མཐོ་ཚད་ཕིཊ་6འབད་མི་ཞབས་དྲུང་རིན་པོ་ཆེ་གི་སྐུ་འདྲ་འདི་རྒྱ་གར་གཞུང་གིས་འབྲུག་མི་ཚུ་གི་ཁ་ཐུག་ལས་བརྩི་མཐོང་བྱ་ཆོག་པའི་བཀོད་དེ་ཡོདཔ་ལས་སྐུ་འདྲ་འདི་འབྲུག་ལུ་བཞག་ནི་སྦེ་གདན་འདྲེན་ཞུ་ཞིནམ་ལས་ད་ལྟོ་སེམས་རྟོགས་ཁ་རྫོང་ནང་ལུ་མཇལ་ཁ་གནང་སྟེ་ཡོདཔ་ཨིན། ཏེ་རྫོང་ཉམས་གསོ་གི་ལཱ་ཚུ་ཡང་སྤྱི་ལོ་1670གི་ལོ་ལུ་ཉམས་གསོ་ཞུ་ཡོདཔ་མ་ཚད་དེ་ལས་སྤྱི་ལོ་2002ལོ་ལུ་ཐིམ་ཕུག་རྫོང་ཁག་བདག་སྐྱོང་གིས་རྫོང་གི་དབུ་རྩེའི་ཤིང་ཆས་ཚུ་གསོ་སྟེ་ཉམས་གསོ་མ་བཏུབ་བཏུབ་སྦེ་ཞུ་སྟེ་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཐིམ་ཕུག་ཁྲོམ་ལས་ཤར་ཕྱོགས་ཁ་ཐུག་ལུ་འགྱོ་ས་གི་ལམ་ཁར་ཀི་ལོ་མི་ཊར་7དེ་ཅིག་གི་ས་ཁར་ཡ་མཚན་ཆེ་ཏོག་ཏོ་སྦེ་བཞེངས་ཏེ་ཡོདཔ་ཨིན། Kuzuzangpo, you're watching BBS News with me, Kulawati Guragai. In the headlines. Na Zhon Lamton collaborates with community service groups in Punakha to help children in conflict with law. NC Live public debate helps students in Zhemgang better understand role of National Council. And Laure farmers in Samdrup Jongkhar finds new source of livelihood in domesticating medicinal herb. Children who come in conflict with the law are given the opportunity to do community service if the alleged offence is not of a serious nature. This provision, called diversion in the Child Care and Protection Act of Bhutan 2011, is an alternative measure of dealing with a child in conflict with law other than judicial proceeding. To help children who are sent for diversion programs by courts, Na Zhon Lamton, a civil society organization, is linking up with seven community service groups in Punakha to set up diversion programs. According to the Child Care and Protection Act of Bhutan 2011, children committing a misdemeanor offence which carries a prison term of up to 3 years is eligible for the diversion program. This opportunity is given to children in conflict with law who are aged between 12 and 18. The Memorandum of Understanding signed between Na Zhon Lamton and the seven community service groups lists the services children can take up during the diversion period. The College of Natural Resources, Khuruthang Youth Centre, Royal Botanical Park in Lamperi, Nalanda Buddhist Institute and Explore Bhutan Rafting, and the Punakha District Education Sector are part of the MOU. In agreement, we have a judicial proceeding la. If child is diverted, how it will be diverted and how Na Zhon Lamton will divert to the other organization. So during this diversion period, we will send a referral letter to the particular community group which is responsible for giving a community service for that particular children la. In case if he fail the diversion program la, then the child will again go back to the justice system la. However, Na Zhon Lamton says the community service groups cannot give hazardous and other illegal works during the diversion program. Also, the decision of whether or not to take up the diversion program will be left on the child in conflict with the law. Some of the community service providers say the diversion program is one of the best ways for a child to acknowledge their mistakes and correct their actions. དང་པ་ཨ་ལུ་ཚུ་ཁོང་ལུ་རུང་གོ་བརྡ་སྤྲོད་ནི་གི་ལས་རིམ་ཅིག་ཡོད་ལགས། ནང་ཆོས་འདི་གི་གོ་བརྡ་སྤྲོད་ནི་ཅིག་ལགས། We have a program to create awareness on Nang Choj. We also have a program of giving training on religious activities. Likewise, we give an opportunity to learn Buddhist philosophical studies if they wish. Even if the children in conflict with law want to continue their school, we provide them this opportunity. ཁྲིམས་དང་རྒྱབ་འགལ་སོང་བའི་ཨ་ལུ་ཚུ་གི་དོན་དག་ལུ་ང་བཅས་རྒྱབ་སྐྱོར་འདི་ཕུལ་ཤུལ་ཤུལ་སྦེ་ཡོད་ཟེར་ཞུ་ནི་ལགས། So far, Na Zhon Lamton has linked up with almost 30 such community service providers in six districts. About 60 children in conflict with law availed themselves of the diversion program. ང་བཅས་ཨ་ལུ་འདི་ཡར་བཏངམ་ད་ལུ་བཏང་ཐབས་ཅིག་ཡོད་པ་ཅིན་ཨ་ལུ་འདི་དང་ཁོ་གི་ཨ་ལུ་ནང་ We request them to send children who want to become a monk. For instance, if their sentence is for 6 months, we offer the program of 6 months. Likewise, we have a program to give them admission as a monk if they wish to be a monk for the rest of their lives. ང་བཅས་གོ་སྐབས་དང་སློབ་སྟོན་འདི་ཚུ་དེ་སྦེ་ཕུལ་ནི་གི་ལས་རིམ་ཡོད་ལགས། Na Zhon Lamton has plans to replicate similar programs in other districts in the future. For Changa Dorji in Punakha, Tshering Zam, BBS News. To understand more on the diversion programs and how it is helping children in conflict with law correct their actions, we have Thinley Tobgay, the Executive Director of the Na Zhon Lamton, joining us live from Wangdue Phodrang on Zoom. Thank you for joining us, sir. So what kind of assistance do Na Zhon Lamton provide, la? We provide assistance and support for the children who come in conflict with the law. Not all the children who come in conflict with law will be diverted, especially the children who has committed a petty misdemeanor and below are being diverted by Royal Bhutan Police and by OAG, and with the conference, they will sign a agreement in presence of the victim and the parents. So if child agrees for the diversion programs, then the authority will, the competent authority, the OEG, NCWC, will refer the children for diversion services to Nazhon Lamton. So after thorough assessment with the children, then we present types of diversion program in the community available. So, for instance, if child, if he wish to go for diversion program in the hospital services or maybe in the some CSOs, it is up to his choice. So according to his choice, then we send the child for community services for the particular community group that we wish to do a community services. So in that way, we transform the children that he will not commit further offense, as well as he acknowledge that the harm that he has caused to the victim and the community. Plus, how long are they sent for, la? So basically, as of now, we received 60 children for diversion program for the period of 6 months. So these children have been engaged in various programs, activities, and for the many diversion service provider, we linked up with the many diversion service provider in Thimphu and in Paro. So this is how we are trying to transform the children through community services and making them realize that they had committed an offense and it has to be reminded, and they have to have a accountable for the harm they have caused to the victim and community. So they will not just be sent to Punakha, but Paro and Thimphu as well. Is it, la? Yes, la, exactly, exactly. For example, if the child has been sent for diversion in a Thimphu district, and if he wish to do a community services in Punakha, where we have partners, then it's up to his choice. For the best interest of children, we will facilitate this sort of provision that if we want to do diversion program in Punakha, and as well as if Punakha child wish to do a diversion program in Thimphu or Paro or any other district where we have a community groups. Yes. So how do you help children prepare mentally? Like, do they undergo some sort of counseling, la? Yes, la, we do a thorough assessment on their background check, then their mental health status, their physical health, cognitive, everything assessment is done. And from the findings from the assessment, if child needs any sort of counseling, if he need to see a psychiatric, then first, before introducing him or her to the diversion program, we have, through the assessment, we refer these children for further assistance for maybe a health checkup or for counseling and all. So this have been done prior to the sending the children for diversion programs in the community. Is this something new, la? Yes, la, diversion is, as per the Child Care and Protection Act, in the chapter 12, it's clearly mentioned that petty misdemeanor and below children has to be diverted. So, for instance, if we are to prosecute every children who commit an offense, then the detention center, the juvenile facility will be full of children serving the sentence, and there is no other alternative option where children can really realize their mistake they have committed. So these diversion programs give a second opportunity, but it doesn't mean that the offense they have committed is been expunged or is given a sentence free out of his mistake. But in that way, he will realize his offense to correct himself through diversion programs that they need to be in, they have to keep this in mind. Yes, thank you so much for joining us, la. Moving on, the live public debate for the National Council elections is in full swing, with the poll day just 23 days away. This gives voters the opportunity to choose the right candidate. But not everyone, and particularly the younger generation, is interested to watch the live debate. However, a group of students in Zhemgang managed to make time to watch the live debate held recently. The students, who are members of the Democracy and Media Club in Zhemgang Central School, say watching the live debate helped them better understand the parliamentary and electoral processes and the role of the National Council as the House of Review. This was the scene at the multipurpose hall of the Zhemgang Primary School on the evening of last Thursday. It was packed with people from different sections of the society in Zhemgang. The BBS live broadcast of the National Council candidates was set to go on air. Among the audience are those two girls, the youngest ones to experience and observe the National Council public debate. Yeshe Choden and Phuntsho Choden of Zhemgang Central School, also the members of the school's Democracy Club, said it was an opportunity for them to learn about the process of parliamentary elections and understand in depth the role of National Council representatives. They said besides, it helped them build their confidence to stand for such elections in the future. I felt it is worth watching because in the near future, if I happen to be a candidate or participate in the elections, I will have a better understanding of how to stand for such debates. I'll know what questions to ask and how to respond. In this debate, I liked the topic, which was the balance of trade, because it is basically about export exceeding import. I came to know the problem of balance of trade. Besides understanding elections and democratic processes, a few members of the media club from the same school said they got to understand the role of media in the election process, starting from the basics, including camera setup, lighting, and online editing, to moderate debate. They said they read about media's function in elections only in books until now. Being a media student, I felt it was a good opportunity to attend the live debate because I observed many media-related activities such as camera setup and learned a lot being a media student. Me as a media student, I learned so many things and I feel very excitement to see this for the first time. And if ECP could further grant us opportunity to join the meetings, we would feel very grateful as we get to know more about the NCs and the media. The Zhemgang Central School initiated the Democracy Club in 2015 to inculcate the importance of voting in young minds so that they will exercise their franchise and shoulder citizenry responsibility. The public debate takes place every 5 years. The students said while the participants standing for the debate might keep changing every election, the lessons people draw from it will stay on for years. For Pema Samdrup in Zhemgang, this is Sherab Dorji, BBS News. The National Referral Hospital will now be able to detect gastric cancer and treat it at the earliest. The hospital has received an advanced endoscopy machine. The Japan International Cooperation Agency and Japan Agency for Medical Research and Development handed over the high-end endoscopy machine along with complete accessories to the hospital today. Oita University handed over the high-end endoscopy machine worth about 95,000 US dollars, along with the video conferencing machine worth about 2,700 US dollars, to the National Referral Hospital. Through the video conferencing machine, the doctors will be able to communicate live with the professors in Japan. This is part of the Science and Technology Partnership for Sustainable Development project, supported by JICA and the Japan Agency for Medical Research and Development. The Khesar Gyalpo University of Medical Sciences of Bhutan and Oita University launched the project in August last year. The project aims to eliminate Helicobacter pylori-related deaths in Bhutan by building institutional capacity. Further, the 5-year project, worth about 3.3 million US dollars, aims to enhance the endoscopy skills of Bhutanese doctors by providing high-end equipment and training. It has new additional features. We can also know the extent spread within the surface of the stomach. As of now, what we are doing was, because we didn't have these facilities, we used to do the surgery. We had to open the abdomen and remove that cancerous portion. But now, in future, with these facilities, we can actually remove these small cancers by using an endoscope only without opening the abdomen. The project will also establish a rapid diagnosis kit production facility for H. pylori at the Royal Centre for Disease Control, develop research capacity on gastric cancer, and conduct a community-based study on awareness of H. pylori and associated gastric cancer prevention measures. This will ensure that our health workers are at par with what global standards are, and they will able to be trained the younger generations that are coming up. So I think project like this contributes to building institutions, and institutions are important for the sustainability of the program. So it evolves as a program, then eventually it will help build the institution, and institution will remain forever. Currently, the Health Ministry has carried out cancer screening programs for almost 90% of the population in the country. For Karma Wangdi and Tsewang Tshewang, BBS News. Similarly, JICA handed over eight laundry machines to the Ministry of Education and Skills Development today. The machines will be given to eight special needs schools in the country. The machines are worth about 300,000 ngultrum. Despite some SEND schools providing life skills such as laundry, tailoring, cooking, and arts and crafts, they do not have the required equipment. The new laundry machines will aid learning environment in the eight SEND schools. For nearly 8 years now, Shali Supposed has made the lives of people in Gonpung Shali Chiwog easier and more convenient. But with the increasing population, it has become difficult for the lone health assistant to provide timely and quality services. Today, the health assistant sees about 400 patients a month. A supposed is a primary healthcare facility that has a permanent structure and is manned by one health professional. 64-year-old Sechu Dema is one of the villagers who frequently visit the sub-post. She is diabetic and has to visit the health center for medical checkups. She says when the lone health assistant is out of station, it hinders the service. The lone HA has to cater to three villages here. It is very inconvenient. Sometimes the center will be closed when the HA has to go and attend trainings and meetings. And it is very difficult for us to visit Pema Gatshel Hospital. We would be grateful if we are provided with additional health staff. Even if we want to visit the Pema Gatshel Hospital, it is difficult getting a ride. With the lone HA, it is very challenging for us. And because the HA is male, it is uncomfortable for female patients like me to show up for checkups. We would be thankful if we are provided with a female staff as well. We have to pay about 1,500 to 2,000 ngultrum to hire a vehicle. Likewise, with just one HA here, when children become sick, we have to take them to the Pema Gatshel Hospital, which takes almost a day, and this hampers their study. There are nearly 700 people in Gonpung Shali Chiwog. The HA said providing quality and timely service without increasing waiting time for patients is difficult without enough manpower. The patients have to wait in queue as I have to handle all of them alone. If I have a friend, then one can check and the other can dispense the medicine. That way we can deliver faster service to the public. But it's challenging having to cater to the patients alone. I'm trying my best to serve them. The issue was also raised during the recent Dzongkhag Tshogdu. ཉིནམ་གཅིག་ནང་ལུ་ནདཔ་འབད་བ་ཅིན་གྱངས་ཁ། In a day, he treats 15 to 20 patients. So in a month, he is treating 400 to 500 patients. And due to the ministry's policy of having one HA, God forbid, if he gets sick, then the sub-post might have to permanently close. སབ་པོསཊ་འདི་སྒོ་བསྡམ་ནི་གི་གདོང་ཁ་ལུ་ལྷོད་ཅི་ཟེར་ཞུ་ནི་ལགས། The Dzongkhag Tshogdu decided to write to the Health Ministry seeking proper study on the need for additional staff in Shali sub-post. Meanwhile, the district health officer said, as per the Health Ministry's policy, a sub-post is not entitled to additional health staff. ང་བཅས་ཀྱི་ད་སབ་པོསཊ་གི་གནས་ཚད་ཁ་ལུ་འབད་བ་ཅིན་ཏེ་ཐོབ་ཚད་འདི་གཅིག་ལས་བརྒལ་མིན་འདུག་ཟེར་ཞུ་ནི། A sub-post is eligible for only one staff. If it gets upgraded with the increase in population, then it will change accordingly. ད་སྨན་ཁང་གི་སྡེབ་རིམ་འདི་ཡར་སེང་སྟེ་གི་འགྱོ་འབད་བ་ཅིན་དེ་གི་ཐོབ་རིམ་རིམ་པ་བཞིན་དུ་སྦེ་དེ་སྦེ་ཐོབ། According to the workload indicators for staffing needs conducted by the World Health Organization in 2019, there was a mismatch of facilities and staffing with that of actual demand by population needs in the country. The indicator recommended adopting appropriate health workforce planning interventions to reduce critical shortage of health workforce. For Thinley Dorji and Pema Ghasel, Sonam Pem for BBS News. Chirata, a medicinal herb considered as critically endangered, has become one of the main sources of income for the villagers of Lori Gewog in Samdrup Jongkhar. Today, about 60 households in the Gewog cultivate chirata. They were encouraged to cultivate the plant following demand from the popular French luxury fashion house Chanel. The company uses it as one of the ingredients in making a face oil known for its skin rejuvenating properties. Dorji Drakpa from Lori Chiwog grows chirata with other vegetables on over 50 decimals of land. He expects to produce about 100 kilograms of chirata this season. Dorji says it is difficult to harvest chirata from the wild as it has become scanty. There are many differences between wild and home-grown chirata. The production is more while cultivating it, whereas it is difficult to get even a kilogram from the forest. At home, three plants can produce 1 kilogram. Last year, Dorji earned about 20,000 ngultrum. If the plant grows well, he's expecting to make about 70,000 ngultrum this time. If we can work and cultivate more, it is profitable. Last year, I cultivated less as I have to do other work in the village, and that's why I could only earn 20,000 ngultrum. If I focus only on chirata, then I think I can earn 50 to 60,000 ngultrum. The villagers started cultivating chirata at home in 2015 on a trial basis after the herb became scanty in the wild. We sow chirata seeds in garden and transplant it. Cultivating chirata is better. Collecting from the forest is difficult. Last year, I earned about 70,000 ngultrum by selling chirata. We have to work hard. The plant becomes ready for harvest only after 3 years. Cultivating chirata is profitable as we don't do other agriculture works. So cultivating chirata is our only source of income. It is profitable so long as we work hard. By cultivating chirata, we are able to improve our living standards. A kilogram of the cultivated chirata fetches 750 ngultrum, whereas the price drops to 200 ngultrum for the herb collected from the wild. The villagers harvest the herb in September. Last year, villagers in Lowry produced about 1,740 kilograms of chirata. The National Biodiversity Center helps them in marketing. Chanel regards chirata as a highly rare ingredient sourced from Bhutan. The company processes the herb after harvest to obtain a custom, skin-reviving, active ingredient complex. Besides importing, the villagers use it to cure fever and constipation. For Gelong Chokyong Samdrup Jongkhar, Tsering Dicki for BBS News. The Bhutanese under-17 women's team ended their SAFF Championship campaign in Bangladesh with another defeat yesterday. Playing against India in their last match, Bhutan conceded nine goals and did not manage to score a goal. Bhutan began the tournament with an 8-1 defeat to Bangladesh. In the subsequent matches, Bhutan lost 5-0 to Nepal and 9-1 to Russia. Meanwhile, the senior men's team is Nepal playing the Three Nations Cup. Bhutan will look to bounce back from a narrow 2-1 defeat to Laos when the Dragon Boys face Nepal tomorrow evening. Now, reminder of the headlines. Nazhin Lamten collaborates with community service groups in Punakha to help children in conflict with law. NC Live public debate helps students in Zhemgang better understand role of National Council. And Lowry farmers in Samdrup Jongkhar finds new source of livelihood in domesticating medicinal herb. In our weather forecast from the NCHM, Partly to mostly cloudy weather with light rainfall is expected over isolated places of the country during the next 72 hours. Gusty wind is likely over the northern, western and isolated places of central and eastern parts of the country. Thunderstorms and lightning are likely over southern and isolated places of the country during the same period. That is all we have from the newsroom. Thank you for joining us. See you next time. The Nomination and Governance Committee announces vacancy for the post of Chief Executive Officer for the Crawfish Himalayan Limited on contract for 3 years initially, with possibility of extension. Crawfish Himalayan Limited is a newly established agri-tech company in Bhutan that aims to produce high-quality crawfish for both domestic and international markets. This new business venture proposes the breeding and cultivation of crawfish in Bhutan in collaboration with the partners Singapore Crawfish Private Limited. Terms and reference for the position can be downloaded from DHI website at www.dhi.bt. Therefore, interested candidates with minimum qualification of bachelor's degree with minimum 15 years of experience and having a minimum active service of 3 years at senior managerial level may submit your application along with the mandatory documents listed in TOR via DHI e-recruitment system within 30th of March 2023. For details, please contact Ugyen Wangdi at 17640223 during office hours. The TashiCell is excited to announce the introduction of NQRC payment through eTiro. You can now scan and pay to any banks using eTiro with utmost security and safety. With eTiro, you can easily make hassle-free payments for your transportation, weekly expenses, and more. Update your eTiro app to the latest version from Play Store and Apple Store. For more information, please call 7700 or reach out to their social media pages. The Department of Agricultural Marketing and Cooperatives, Ministry of Agriculture and Livestock reinvites bids for the construction of integrated cold stores at Samtse Dzongkhag Package 1 and construction of integrated cold store at Dagana Dzongkhag Package 2. A complete set of bidding documents can be downloaded from www.moaf.gov.bt or www.damc.gov.bt. The tender documents must be submitted within 5th of April 2023 before 10 a.m., and it will be opened on the same day at 10:30 a.m. For more details, please visit the office of the DAMC MOAL Thimphu during office hours or call 17414206. དབང་པོ་ལུ་སྐྱོན་ཞུགས་མི་ཨ་ལུའི་དོན་ལུ་ཤེས་ཡོན་གྱི་ལས་རིམ། དམིགས་བསལ་ཤེས་ཡོན་ལས་རིམ་གྱི་སྤྱིར་བཏང་བསམ་འཆར། དབང་པོ་ལུ་སྐྱོན་ཞུགས་མི་ཨ་ལུའི་དོན་ལུ་སློབ་སྦྱོང་མ་འདྲཝ། ཤེས་ཡོན་སྦྱང་ནི་འདི་མི་ངོམ་རེ་རེ་བཞིན་གྱི་གཞི་རྟེན་ཐོབ་དབང་ཨིན། ཨིན་རུང་འབྲུག་རྒྱལ་ཁབ་ནང་མི་རློབས་ཡོངས་བསྡོམས་ཀྱི་འབྲི་ལྷག་ཤེས་ཡོན་གྱི་ཚད་འདི་བརྒྱ་ཆ་71.4་གནས་ཏེ་ཡོད་རུང་མི་དབང་པོ་སྐྱོན་ཅན་གྱི་འབྲི་ལྷག་ཤེས་ཡོན་གྱི་ཚད་འདི་བརྒྱ་ཆ་26.6་ལས་བརྒལ་ཏེ་མེདཔ་ཨིན། འདི་གཉིས་ཀྱི་བར་ན་ཁྱད་པར་སྦོམ་སྦེ་ར་འདུག། ཨིན་རུང་ཚ་གྱང་ལང་དགོཔ་མིན་འདུག། ག་ཅི་སྦེ་ཟེར་བ་ཅིན་ཤེས་རིག་ལྷན་ཁག་གི་ཨ་ལུ་གཅེས་སྐྱོང་དང་ཡར་རྒྱས་དམིགས་བསལ་ཤེས་ཡོན་ལས་རིམ་སྡེ་ཚན་གྱི་འོག་ལུ་ཡོད་པའི་དམིགས་བསལ་ཤེས་ཡོན་ལས་རིམ་ལེ་ཚན་གྱིས་ཨ་ནི་ཁྱད་པར་འདི་རིམ་པ་བཞིན་དུ་སྦེ་སེལ་བའི་བསྒང་ཡོདཔ་ཨིན། དམིགས་བསལ་ཤེས་ཡོན་ལས་རིམ་ལེ་ཚན་གྱིས་ཨ་ལུ་དབང་པོ་ལུ་སྐྱོན་ཞུགས་ཏེ་ཡོད་མི་ཚུ་སློབ་གྲྭ་ནང་འཛུལ་བཅུག་ནི་དང་སྤུས་ཚད་ཅན་དང་འབྲེལ་ཚུགས་ཀྱི་ཤེས་ཡོན་བྱིན་ནི་ལུ་དམིགས་པ་གཙོ་བོ་བསྐྱེད་དེ་རྒྱལ་ཁབ་ནང་དམིགས་བསལ་ཤེས་ཡོན་ལས་རིམ་གྱི་སློབ་གྲྭ་མང་རབས་ཅིག་ངོས་འཛིན་འབད་དེ་ཡོདཔ་ཨིན། དེའི་གྲས་ཁར་དམིགས་བསལ་སྤེལ་ཁང་གཉིས་དང་སློབ་གྲྭ་24་ཡོདཔ་ཨིན། ཨ་ནི་དམིགས་བསལ་ཤེས་ཡོན་ལས་རིམ་གྱི་སྤེལ་ཁང་དང་སློབ་གྲྭ་ནང་སློབ་སྦྱོང་ག་དེ་སྦེ་འབདཝ་ཨིན་ན། བཀྲ་ཤིས་སྒང་ཁ་གླིང་ལུ་ཡོད་པའི་མུན་སེལ་གླིང་སྤེལ་ཁང་གིས་མཐོང་ནི་སྐྱོན་ཡོད་མི་ཨ་ལུ་ཚུ་ལུ་སློབ་སྦྱོང་བྱིནམ་ཨིན། དེ་ལས་སྤ་རོ་འབྲུག་རྒྱལ་ལུ་ཡོད་པའི་དབང་གསལ་སྤེལ་ཁང་གིས་རྣ་བ་གོ་ནི་སྐྱོན་ཡོད་མི་ཨ་ལུ་ཚུ་ལུ་སློབ་སྦྱོང་བྱིནམ་ཨིན། མུན་སེལ་གླིང་སྤེལ་ཁང་གིས་ཨུར་ཡིག་གི་སློབ་ཚན་བྱིན། དེ་ལས་དབང་གསལ་སྤེལ་ཁང་གིས་འབྲུག་གི་ལག་བརྡའི་ཁ་སྐད་ཀྱི་ཆོས་ཚན་བྱིན་ཏེ་ཨ་ནི་དམིགས་བསལ་སྤེལ་ཁང་གིས་སློབ་ཕྲུག་ཚུ་ལུ་གཞི་རྟེན་ཤེས་ཡོན་ལྷབ་སྦྱང་འབད་ནི་ལུ་རྒྱབ་སྐྱོར་འབདཝ་ཨིན། ད་རུང་སློབ་ཕྲུག་ཚུ་ལུ་ལྷབ་སྦྱང་འབད་བའི་སྐབས་གྲོགས་རམ་འབད་ནི་གི་དོན་ལུ་གྲོགས་རམ་དངོས་ཆས་དང་མཐུན་འབྲེལ་ཡོད་པའི་ལྷབ་སྦྱང་གི་མཁོ་ཆས་ཚུ་ཡང་བྱིནམ་ཨིན། ཤེས་ཡོན་ལྷབ་སྦྱང་གིས་མ་དོ་བར་སློབ་ཕྲུག་ཚུ་ལུ་རིག་རྩལ་གོང་འཕེལ་གྱི་སྦྱོང་ལཱ་དཔེར་ན། ཉིན་ལྟར་འཚོ་བའི་རིག་རྩལ། རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་བརྩི་མཐོང་། སྒྲིག་ལམ་རྣམ་གཞག། རྩེད་རིགས་དང་སྙན་ཆ་ལ་སོགས་པ་ཚུ་ནང་བཅའ་མར་གཏོགས་བཅུགཔ་ཨིན། དེ་མ་ཚད་སློབ་ཕྲུག་ཚུ་ལུ་ལག་བཟོ་ཁབ་ཟས་བཟོ་ནི་དང་ཚེམ་བཟོ་རྩིས་ཏེ་ལག་རྩལ་གྱི་ལས་རིམ་ནང་སྦྱོང་བརྡར་བྱིནམ་ཨིན། དམིགས་བསལ་ཤེས་ཡོན་ལས་རིམ་གྱི་འོག་ལུ་དམིགས་བསལ་སློབ་གྲྭ་24་དང་དམིགས་བསལ་ཤེས་ཡོན་གྱི་སློབ་དཔོན་482་ངོས་འཛིན་འབད་དེ་ཡོདཔ་ཨིན། ངོས་འཛིན་འབད་ཡོད་པའི་དམིགས་བསལ་སློབ་གྲྭ་ཚུ་གིས་ སློབ་གྲྭའི་རྩ་གཞུང་འདི་གྲལ་ཚུགས་ཤེས་ཡོན་གྱི་དགོངས་དོན་བརྩི་མཐོང་བསྐྱེད་ནི་ངོས་ལེན་འབད་ནི་ལྕོགས་གྲུབ་སྣ་ཚོགས་རྒྱབ་སྐྱོར་འབད་ནི་དང་ཨ་ལུ་ག་ར་ལུ་གོ་སྐབས་འདྲ་མཉམ་སྦེ་བྱིན་ནི་དང་གཅིག་ཁར་རིམ་སྒྲིག་འབདཝ་ཨིན། ཨ་ནི་དམིགས་བསལ་སློབ་གྲྭ་ཚུ་གི་གྲལ་ཚུགས་ཤེས་ཡོན་གྱི་ལས་རིམ་ཚུ་དམིགས་བསལ་ཤེས་ཡོན་ཐོན་ཁུངས་ལྟེ་བ་དང་དམིགས་བསལ་ཤེས་ཡོན་སྡེ་ཚན་གཞི་བཙུགས་འབད་བའི་ཐོག་ལས་སློབ་ཕྲུག་ཚུ་གི་དཀའ་ངལ་ངོས་འཛིན་ཡང་ན་ལྟ་ཞིབ་འབད་དེ་སྔ་དགོང་གྲལ་འཛིན་གྱི་ཞབས་ཏོག་ཚུ་བྱིན་ཏེ་ཤེས་ཡོན་སྦྱང་ནི་དང་གཞན་དང་གཅིག་ཁར་འབྲེལ་བ་འཐབ་ནིའི་རིག་རྩལ་ཚུ་གོང་འཕེལ་གཏང་ནི་ནང་གྲོགས་རམ་འབདཝ་ཨིན། ལྷག་པར་དུ་གྲལ་ཚུགས་མཐའ་འཁོར་ནང་ལྷབ་སྦྱང་འབད་མི་གི་དབང་པོ་ལུ་སྐྱོན་ཞུགས་མི་སློབ་ཕྲུག་ཚུ་ལུ་ཕན་ཐོགསཔ་མ་ཚད་གཞན་སློབ་ཕྲུག་ཚུ་ལུ་ཡང་ཕན་པ་ཡོདཔ་ཨིན། དེ་ཡང་གྲལ་ཚུགས་མཐའ་འཁོར་གྱི་སློབ་ཕྲུག་ཚུ་ལུ་གཞན་དང་གཅིག་ཁར་འབྲེལ་བ་འཐབ་ནིའི་རིག་རྩལ་གོང་འཕེལ་གཏང་ནི་དང་ལྕོགས་གྲུབ་སྣ་ཚོགས་ལེགས་ཤོམ་སྦེ་ཧ་གོ་ནིའི་ནུས་པ་བྱིནམ་ཨིན། དམིགས་བསལ་ཤེས་ཡོན་གྱི་སློབ་གྲྭ་ནང་ལས་རིམ་སྣ་ཚོགས་དཔེར་ན་གཞན་སློབ་ཕྲུག་ཆ་རོགས་ཚུ་དང་ལྷབ་སྦྱང་འབད་ནི་དང་ཆ་རོགས་རིམ་ལུགས་གཞི་བཙུགས་འབད་མི་གིས་སློབ་ཕྲུག་ཚུ་ལུ་རང་སོའི་ཡོན་ཏན་གཞན་སློབ་ཕྲུག་ཚུ་དང་བརྗེ་སོར་འབད་དེ་ལྷབ་སྦྱང་འབད་ནིའི་གོ་སྐབས་བྱིན་ཏེ་ཨ་ལུའི་རིག་སྟོབས་གོང་འཕེལ་བཏངམ་ཨིན། འབྲུག་རྒྱལ་ཁབ་ཀྱིས་གཞི་བཙུགས་འདི་དང་དམིགས་བསལ་ཤེས་ཡོན་ལས་རིམ་ཚུ་གི་ཐོག་ལས་དབང་པོ་ལུ་སྐྱོན་ཞུགས་མི་ཨ་ལུ་ག་ར་ལུ་གྲལ་ཚུགས་ཤེས་ཡོན་བྱིན་ནི་ལུ་གཙོ་བོ་བཏོནམ་ཨིན། ད་ང་བཅས་ཚུ་གིས་དམིགས་བསལ་ཤེས་ཡོན་ལས་རིམ་དང་གྲལ་ཚུགས་མཐའ་འཁོར་ནང་ལྷབ་སྦྱང་འབད་མི་གི་ཕན་པ་ཚུ་ལེགས་ཤོམ་སྦེ་ར་ཧ་གོ་ཡོདཔ་ལས་དེ་བཟུམ་མའི་གཞི་བཙུགས་ལུ་ངོས་ལེན་འབད་དེ་རྒྱབ་སྐྱོར་ག་དེ་དྲག་དྲག་འབད་དགོཔ་ཨིན། དེ་འབདཝ་ལས་དབང་པོ་ལུ་སྐྱོན་ཞུགས་མི་ཨ་ལུ་བརྒྱ་ཆ་ལས་བརྒྱ་ཆ་སློབ་གྲྭ་ནང་བཙུགས་ནིའི་དོན་ལུ་ང་བཅས་མི་ངོམ་རེ་རེ་བཞིན་དང་བཟའ་ཚང་དེ་ལས་མི་སྡེ་གིས་རྒྱབ་སྐྱོར་འབད་དགོཔ་ཨིན། ང་བཅས་ག་ར་གིས་མཉམ་རུབ་ཐོག་ལས་བརྩོན་ཤུགས་བསྐྱེད་པ་ཅིན་ཨ་ལུ་གཅིག་ཡང་རྒྱབ་ཁར་མི་ལུས། Bhutan is a landlocked country located in the eastern Himalayas. Bhutan is a tiny landlocked country. It is bordered by two of the world's most populous countries, India in the south and China in the north. The country has elevations ranging from 100 meters above sea level in the south to over 7,550 meters in the north that describe its rugged mountain topography. This variation corresponds to the varying climate, biodiversity, and human livelihoods to be found in the kingdom. There are four major river systems that drain the major river valley from north to south. These rivers find their perennial source of water supply from the glaciers of the snow-clad mountains in the north. The tributaries, streams and springs that originate from the numerous watersheds. The climatic conditions have endowed the country with a rich and diverse natural resource base. Despite its small size, the kingdom has been identified as one of the 10 global hotspots for biodiversity conservation. Bhutan primarily remains an agrarian economy with 32% contribution of agriculture to its annual GDP. Guided by the environmental policies and philosophy of gross national happiness, the country pursues economic growth by harnessing the benefits of renewable natural resources. Water resources account for the major source of hard currency earnings as well as subsistence farming needs. Hydropower accounts for more than 30% of GDP of the country. The major hydropower projects are mostly located on the major rivers of the country. Another significant contributor to foreign exchange earnings is tourism, which is promoted on the principle of high value, low impact, emphasizing environment safeguard and culture preservation. Good governance is being initiated by His Majesty the Fourth King with the grant of power to the people. Irrespective of how small Bhutan is or how big its contribution to environment conservation may be, the fact remains that it is a part of the globe and it is changing environment. The issue of climate change has become a burning topic requiring special interest of every single nation, for the phenomena has untold future ramifications if nations continue to ignore the issue. At the country level, Bhutan has always been a nation that has embraced environment as an important element of its development. Owing to the country's relatively rich natural resource base, the majority of its people who depend on the natural resources for subsistence livelihoods are not exposed to serious environmental issues. This, it is believed, is due to the consumption and utilization rates that remain below the generation and renewal capacity of the natural resources, as evidenced in the existing 65% forest cover. However, the current global scenario presents a huge challenge to Bhutan's conservation efforts. The local initiatives to conserve biodiversity and natural ecosystems are seriously undermined by the global issue of climate change. While the national development philosophies and priorities remain undoubtedly important to Bhutan, the level at which emerging global issue of climate change and its impacts are occurring in the country is not known. Bhutan is constrained by lack of reliable data and information to assist in deducing and projecting climate change. Literature on study of this subject is scant. The people live far away from motor roads. Electricity has not reached their area, and almost all depend on their small farms. Climate change as a topic is very new, especially to rural communities in Bhutan. Changes in weather patterns and climate are experienced by the people living in rural as well as urban areas, but without much scientific basis. Hence, variations in the climate patterns are often regarded as temporary, caused by a wrathful local deity who has not been significantly placated by the villagers. Solutions to such unusual events are often perceived as something that can be solved through religious rites and rituals, such as praying for timely and abundant rain. Locals often admit seeing new plants and animal species in areas where such species were not found earlier. Farmers reported seeing new weeds and hearing strange calls of birds that were never earlier heard. They have reported the disappearance of certain bird and animal species. However, it is beyond their knowledge and understanding to associate such phenomena with any specific natural event or human-induced development initiatives. 2007 has been described by most farmers in the country as the driest year they can remember. Farmers in low-lying valleys, paddy is cultivated as the staple crop and could not carry out paddy transplantation on time due to the late and scanty monsoon. A farmer in Paro said the rain has become less reliable and scanty over the years. He recalled seeing the black-necked cranes in his paddy fields as a small boy, which now roost in another western district, about 60 kilometers as the crow flies from Paro and at higher elevations. Being a developing nation with limited technological advancements, it is expected that the country's capacity to adapt to climate change will be a major challenge. The lack of adequate information on climate change, trends and impacts on environment and human livelihoods makes it difficult to ascertain the vulnerability of the communities to climate-related natural phenomena. Most communities are located on slopes of varying degrees or in valleys fed by water from surrounding mountain watersheds. Springs and streams are the main sources of water for household and irrigation needs in these villages. Paddy cultivation in terrace fields along the slopes is highly dependent on monsoon rain. The quality and quantity of water from these sources fluctuate with the timing and intensity of rainfall. The timing of the arrival of monsoon rains determines the success of farming. Delays in the arrival of monsoons have in many communities to delay paddy cultivation in 2007. Such delays are responsible for a severe decline in annual crop productivity. During the monsoon, the streams burst into flash floods, destroying and causing landslides, deepening gullies and damaging infrastructure and drinking water sources. During dry seasons, the water level falls to the bottom of the streams, causing severe shortage for farming and household needs. People in most of rural Bhutan travel at least half a kilometer to their drinking water sources. Some households travel as far as 4 kilometers to fetch drinking water. Depletion of water sources have been noted in many sites. A total of six streams and two ponds were reported to have dried up in the study sites of Drugyel, Langthil, Lumikha and Chuzagang. Elderly people in their 60s to 70s recollect their childhood days playing in knee-deep snowfall in Paro during the winter. They have noted decrease in the intensity as well as frequency of snowfall. Paro and other neighboring districts haven't experienced a heavy snowfall for several years now. Looking at the data collected by the stations in Paro, there was no snowfall in 1996, 1999, 2002 and 2006. In 1997, there was only a total of 5 millimeter of precipitation during that winter. There are also other perspectives where people attribute increase in temperature to modern economic developments characterized by concrete building and zinc sheet roofing. Looking on the other side, the issue of climate change was first triggered in 1994, when Lugi Tso, a glacier lake, burst in early hours of 7th October, caused severe flooding along the Phochu River, damaging life and property downstream in the Punakha and Wangdue Phodrang valleys. If all the glaciers melt so rapidly, there are two types of threats. One is immediate and urgent. That is like the GLOF we had in 1994 in Punakha. So then the loss of life, properties, infrastructures, not only in Bhutan but also in downstream countries. But more serious is that if the glaciers disappear, and then the quantity of water in our river systems will be less, and it will affect our hydropower generation potential. Now, right now, this is the biggest source of our revenue, the earnings from which we invest in, you know, social sectors like health and education. So all these will be affected. So therefore, it is going to happen, so we have to see what we can do. Bhutan has suffered four earlier glacial lake outbursts, floods in the past. Such natural disaster led to increased study of glaciers and glacial lakes in the northern higher Himalayas of Bhutan. Glaciers cover about 10% of the total surface area of Bhutan, are an important renewable source of water for Bhutan's rivers. A report by the International Centre for Integrated Mountain Development, ICIMOD, noted the retreating glaciers and growing glacial lakes in Lunana Basin. The report stated that the Lugi Glacier retreated by 160 meters a year from 1988 to 1993, resulting in high growth rate of Lugi Tso. This is seen as a compelling evidence of global warming. With such evidences of climate change, glacial lake outburst floods, or GLOF, have been identified as a major threat to life and economy in Bhutan. Experts have commented that melting glaciers have created multiple lakes in the high mountains, that in 10 years these lakes would extend and grow into one huge lake. You will know that more than 69% of our population live in rural areas with agriculture as their mainstay livelihood source. Moreover, our economic backbone depends on hydropower and the revenue generated from the sale of surplus energy. Both these two very important sectors are highly climate sensitive. Of greater concern is the rapidly retreating and melting of our glaciers and filling up of the glacial lakes in our northern region as a result of glacial melt triggered by the global warming and the potential threat from the outburst of these lakes. About 26 glacial lakes have been identified as potentially dangerous according to a study by experts, including our experts from the Department of Geology and Mines. The United Nations Environment Programme has warned that Bhutan's 24 glacial lakes could burst their banks in the next 10 years and cause flash floods similar to the 1994 Punakha flood. This year's report describes a global challenge that affects all of us, whether in the south or the north, rich or poor, urban or rural. Climate change, in particular, affects the most vulnerable. Typically, it is the poorest countries and communities that will suffer the earliest and most damaging setbacks, even though they've contributed least to the problem. Failure to respond quickly and effectively to this challenge will negatively affect efforts to reduce poverty. The effects of climate change are already with us. Increased droughts, floods and storms are already destroying opportunities for greater human development and reinforcing inequalities. Visible signs of global warming are everywhere, in changing temperatures and the consequences, such as more frequent and longer droughts, flooding, severe storms, melting glaciers, and other severe weather events. The impact will be eventually felt in terms of declining agricultural production and food security, pressure on water supplies, and wider exposure to tropical diseases. Apart from causing large loss of life and damage to farming, there could also be damage to Bhutan's hydropower installations, which would have implications for Bhutan's economy. A change in rainfall pattern causes flood, soil erosion, mud flow, et cetera. To cope up with it, the Ministry of Agriculture organized extensive land management campaigns in the rural areas to make them aware of the causes and consequences of unattended water flow during rainfall. Mass tree plantation program is also organized, involving the farmers themselves. More than 69.1% of the population who still dwells in the rural areas still adapt more crude and belief-based, lack scientific or technological adaptations in rural areas. Most of them are illiterate, and scientific adaptations to environmental and climatic changes are very minimal. The interventions have only been by the government. I keep saying that if we're going to wait for governments to act, then we are lost. Because Governments are going to start negotiating, and they're going to negotiate, and they'll hum and haw, and then nobody's really going to do anything about bringing down the energy reductions. So what really the movement that has to start is the people's movement. You know, organizations like the UN have to motivate society leaders in different countries, like unions, different church groups, to initiate people's movements in that individual people, the people have got to take the initiative into their hands and start doing things within their communities to reduce their energy consumption. And this can be done in many number of ways. Now, of course, if I keep on saying how many ways, I'm not exactly a scientist, but they have people who have worked out what people can do to reduce their energy consumption. And they are very simple things. It's like switch off your mobile phone at night when you go to bed, or switch off your television, switch off your light, and simple household things that every individual around the world can do. And I think if this groups are made to mobilize and do this around the world, then it's like many hands make light work. The same thing, I think, can happen. So it's, I think at some juncture, I think it's going to be we, the people of the world, we, the individual people of the world, will just have to take matters into our hands and force governments to then act. The causes and consequences of climate change are not known by the majority of the people. Global climate change and the associated potential rise in sea levels also affect Bhutan too, even though it is a landlocked country. Predictions suggest that Bangladesh will experience problems with even a small rise in sea level, and this would displace millions of people. These climate refugees would be forced to migrate north, and this could be a source of future conflict. ཉི་མ། ཤར་ཟླ་བ། ཟླ་བ། སྐར་བཟང་། མཁན་ཆེན་རྣམ་རྒྱལ། བཟང་འཕེལ། ཡེ་ལགས། ད་ནཱ་ས་མིང་སྲིང་ནང་ཉན་ཀྲིག་ཀྲི་སྦེ། བྱང་ཆུབ། ཡེ་ལགས། སོང་། ཤར། ཤར། བསྟན་འཛིན་རྡོ་རྗེ། ཡེ་ལགས། ཀུན་བཟང་དབང་འདུས། ཡེ་ལགས། འཇིགས་མེད་དབང་ཕྱུག། ཡེ་ལགས། གནས་བརྟན། ཡེ་ལགས། It is in many ways ironic that Bhutan, itself a small country, making an even tinier contribution to atmospheric pollution and global warming, could suffer so considerably from the effects of the melting of glaciers, the rise of sea levels, and the changes in weather patterns. As I mentioned earlier, Bhutan's contribution to the mitigation of global warming can only be minimal. However, as the effects of global warming become clearer and indeed nearer, Bhutan's policies must inevitably be in the area of adaptation. Truly, we live together in one large global village now. Here are a few tips to help you take care of your mental health. Number one, talk to someone you trust. Talking to someone you trust, whether a friend, a family member, or a colleague, can help. You may feel better if you are able to openly share what you are going through with someone who cares about you. If you live in an area where face-to-face interactions are limited, you can still stay connected with your loved ones through a video call, phone call, or messaging app. Number two, look after your physical health. Taking care of your physical health helps improve your mental health and well-being. Be active for at least 30 minutes daily, whether that's running, walking, yoga, dancing, cycling, or even gardening. Eat a balanced and healthy diet. Make sure to get enough sleep. Number three, do activities that you enjoy. Try to continue doing the activities that you find meaningful and enjoyable, such as cooking for yourself or your loved ones, playing with your pet, walking in the park, reading a book, or watching a film or TV series. Having a regular routine with activities that make you feel happy will help you maintain good mental health. Number four, steer away from the use of harmful substances. Don't use harmful substances such as drugs, alcohol, or tobacco to cope with what you're feeling. Though this may seem to help you feel better in short term, they can make you feel worse in the long run. Number five, take 2 minutes to focus on the world around you. Simply take three slow, deep breaths, feel your feet grounded on the floor, and ask yourself, "What are the five things I can see? What are the four things I can hear? What can I smell? How does it feel under my fingers?" Number six, seek professional help. If you feel like you cannot cope with the stress that you are facing, seek professional help by calling your local mental health helpline or getting in touch with your counselor or doctor. Remember, you are not alone, and there are things you can do to support your emotional well-being. Kuzuzangpo, you're watching BBS News with me, Kulawati Guragai. In the headlines. Narjin Lamten collaborates with community service groups in Punakha to help children in conflict with law. NC Live public debate helps students in Zhemgang better understand role of National Council. And Laure farmers in Samdrup Jongkhar finds new source of livelihood in domesticating medicinal herb. Children who come in conflict with the law are given the opportunity to do community service if their alleged offence is not of a serious nature. This provision, called diversion in the Child Care and Protection Act of Bhutan 2011, is an alternative measure of dealing with a child in conflict with law other than judicial proceeding. To help children who are sent for diversion programs by courts, Narjin Lamten, a civil society organization, is linking up with seven community service groups in Punakha to set up diversion programs. According to the Child Care and Protection Act of Bhutan 2011, children committing a misdemeanor offence which carries a prison term of up to 3 years is eligible for the diversion program. This opportunity is given to children in conflict with law who are aged between 12 and 18. The Memorandum of Understanding signed between Narjin Lamten and the seven community service groups lists the services children can take up during the diversion period. The College of Natural Resources, Khuruthang Youth Centre, Royal Botanical Park in Lamperi, Nalanda Buddhist Institute and Explore Bhutan Rafting, and the Punakha District Education Sector are part of the MOU. In agreement, we have a judicial proceeding la, if child is diverted, how it will be diverted and how Narjin Lamten will divert to the other organization. So during this diversion period, we will send a referral letter to the particular community group which is responsible for giving a community service for that particular children la. In case if he fail the diversion program la, then the child will again go back to the justice system la. However, Narjin Lamten says the community service groups cannot give hazardous and other illegal works during the diversion program. Also, the decision of whether or not to take up the diversion program will be left on the child in conflict with the law. Some of the community service providers say the diversion program is one of the best ways for a child to acknowledge their mistakes and correct their actions. དང་པ་ཨ་ལུ་ཚུ་ཁོང་ལུ་རུང་གོ་བརྡ་སྤྲོད་ནི་གི་ལས་རིམ་ཅིག་ཡོད་ལགས། ནང་ཆོས་འདི་ཚུ་གོ་བརྡ་སྤྲོད་ནི་ཅིག་ལགས། We have a program to create awareness on Nang Choj. We also have a program of giving training on religious activities. Likewise, we give an opportunity to learn Buddhist philosophical studies if they wish. Even if the children in conflict with law want to continue their school, we provide them this opportunity. ཁྲིམས་དང་རྒྱབ་འགལ་སོང་བའི་ཨ་ལུ་ཚུ་གི་དོན་དག་ལུ་ང་བཅས་རྒྱབ་སྐྱོར་འདི་ཕུལ་ཤོར་ཤོར་སྦེ་ཡོད་ཟེར་ཞུ་ནི་ལགས། So far, Narjin Lamten has linked up with almost 30 such community service providers in six districts. About 60 children in conflict with law availed themselves of the diversion program. ང་བཅས་ཨ་ལུ་འདི་ཡར་བཏངམ་ད་ལུ་བཏང་ཐབས་ཅིག་ཡོད་པ་ཅིན་ཨ་ལུ་འདི་དང་ཁོ་གི་ཨ་ལུ་མང་We request them to send children who want to become a monk. For instance, if their sentence is for 6 months, we offer the program of 6 months. Likewise, we have a program to give them admission as a monk if they wish to be a monk for the rest of their lives. ང་བཅས་གོ་སྐབས་དང་སློབ་སྟོན་འདི་ཚུ་དེ་སྦེ་ཕུལ་ནི་གི་ལས་རིམ་ཡོད་ལགས། Narjin Lamten has plans to replicate similar programs in other districts in the future. For Changa Dorji in Punakha, Tshering Zam, BBS News. To understand more on the diversion programs and how it is helping children in conflict with law correct their actions, we have Thinley Tobgay, the Executive Director of the Narjin Lamten, joining us live from Wangdue Phodrang on Zoom. Thank you for joining us, sir. So what kind of assistance do Narjin Lamten provide, la? We provide assistance and support for the children who come in conflict with the law. Not all the children who come in conflict with law will be diverted, especially the children who has committed a petty misdemeanor and below are being diverted by Royal Bhutan Police and by OAG, and the conference, they will sign a agreement in presence of the victim and the parents. So if child agrees for the diversion programs, then the competent authority, the OAG, NCWC, will refer the children for diversion services to Narjin Lamten. So after thorough assessment with the children, Then we present types of diversion program in the community available. So, for instance, if child, if he wish to go for diversion program in the hospital services or maybe in the some CSOs, it is up to his choice. So according to his choice, then we send the child for community services for the particular community group that we wish to do a community services. So in that way, we transform the children that he will not commit further offense, as well as he acknowledge that the harm that he has caused to the victim and the community. Plus, how long are they sent for, la? So basically, as of now, we received 60 children for diversion program for the period of 6 months. So these children have been engaged in various programs, activities, and for the many diversion service provider, we linked up with the many diversion service provider in Thimphu and in Paro. So this is how we are trying to transform the children through community services and making them realize that they had committed an offense and it has to be reminded, and they have to have a accountable for the harm they have caused to the victim and community. So they will not just be sent to Punakha, but Paro and Thimphu as well, is it, la? Yes, la, exactly, exactly. For example, if the child has been sent for diversion in a Thimphu district, and if he wish to do a community services in Punakha, where we have partners, then it's up to his choice. For the best interest of children, we will facilitate this sort of provision that if we want to do diversion program in Punakha, and as well as if Punakha child wish to do a diversion program in Thimphu or Paro or any other district where we have a community groups. Yes. So how do you help children prepare mentally? Like, do they undergo some sort of counseling, la? Yes, la, we do a thorough assessment on their background check, then their mental health status, their physical health, cognitive, everything assessment is done. And from the findings from the assessment, if child needs any sort of counseling, if he need to see a psychiatric, then first, before introducing him or her to the diversion program, we have, through the assessment, we refer these children for further assistance for maybe a health checkup or for counseling and all. So these are being done prior to sending the children for diversion programs in the community. Is this something new, la? Yes, la, diversion is, as per the Child Care and Protection Act in the chapter 12, is clearly mentioned that petty misdemeanor and below children has to be diverted. So, for instance, if we are to prosecute every children who commit an offense, then the detention center, the juvenile facility will be full of children serving the sentence, and there is no other alternative option where children can really realize their mistake they have committed. So these diversion programs give a second opportunity, but it doesn't mean that the offense they have committed is been expunged or is given a sentence free out of his mistake. But in that way, he will realize his offense to correct himself through diversion programs that they need to be in, they have to keep this in mind. Thus, thank you so much for joining us, la. Moving on, the live public debate for the National Council elections is in full swing, with the poll day just 23 days away. This gives voters the opportunity to choose the right candidate. But not everyone, and particularly the younger generation, is interested to watch the live debate. However, a group of students in Zhemgang managed to make time to watch the live debate held recently. The students, who are members of the Democracy and Media Club in Zhemgang Central School, say watching the live debate helped them better understand the parliamentary and electoral processes and the role of the National Council as the House of Review. This was the scene at the multipurpose hall of the Zhemgang Primary School on the evening of last Thursday. It was packed with people from different sections of the society in Zhemgang. The BBS live broadcast of the National Council candidates was set to go on air. Among the audience are those two girls, the youngest ones to experience and observe the National Council public debate. Yeshe Choden and Phuntsho Choden of Zhemgang Central School, also the members of the school's Democracy Club, said it was an opportunity for them to learn about the process of parliamentary elections and understand in depth the role of National Council representatives. They said besides, it helped them build their confidence to stand for such elections in the future. I felt it is worth watching because in the near future, if I happen to be a candidate or participate in the elections, I will have a better understanding of how to stand for such debates. I'll know what questions to ask and how to respond. In this debate, I liked the topic, which was the balance of trade, because it is basically about export exceeding import. I came to know the problem of balance of trade. Besides understanding elections and democratic processes, a few members of the media club from the same school said they got to understand the role of media in the election process, starting from the basics, including camera setup, lighting, and online editing, to moderate debate. They said they read about media's function in elections only in books until now. Being a media student, I felt it was a good opportunity to attend the live debate because I observed many media-related activities such as camera setup and learned a lot being a media student. Me as a media student, I learned so many things and I feel very excitement to see this for the first time. And if ECP could further grant us opportunity to join the meetings, we would feel very grateful as we get to know more about the NCs and the media. The Zhemgang Central School initiated the Democracy Club in 2015 to inculcate the importance of voting in young minds so that they will exercise their franchise and shoulder citizenry responsibility. The public debate takes place every 5 years. The students said while the participants standing for the debate might keep changing every election, the lessons people draw from it will stay on for years. For Pema Samdrup in Zhemgang, this is Sherab Dorji, BBS News. The National Referral Hospital will now be able to detect gastric cancer and treat it at the earliest. The hospital has received an advanced endoscopy machine. The Japan International Cooperation Agency and Japan Agency for Medical Research and Development handed over the high-end endoscopy machine along with complete accessories to the hospital today. Oita University handed over the high-end endoscopy machine worth about 95,000 US dollars, along with the video conferencing machine worth about 2,700 US dollars, to the National Referral Hospital. Through the video conferencing machine, the doctors will be able to communicate live with the professors in Japan. This is part of the Science and Technology Partnership for Sustainable Development project, supported by JICA and the Japan Agency for Medical Research and Development. The Khesar Gyalpo University of Medical Sciences of Bhutan and Oita University launched the project in August last year. The project aims to eliminate Helicobacter pylori-related deaths in Bhutan by building institutional capacity. Further, the 5-year project, worth about 3.3 million US dollars, aims to enhance the endoscopy skills of Bhutanese doctors by providing high-end equipment and training. It has new additional features. We can also know the extent spread within the surface of the stomach. As of now, what we are doing was, because we didn't have these facilities, we used to do the surgery. We had to open the abdomen and remove that cancerous portion. But now, in future, with these facilities, we can actually remove these small cancers by using an endoscope only without opening the abdomen. The project will also establish a rapid diagnosis kit production facility for H. pylori at the Royal Centre for Disease Control, develop research capacity on gastric cancer, and conduct a community-based study on awareness of H. pylori and associated gastric cancer prevention measures. This will ensure that our health workers are at par with what global standards are, and they will able to be trained, the younger generations that are coming up. So I think project like this contributes to building institutions, and institutions are important for the sustainability of the program. So it evolves as a program, then eventually it will help build the institution, and institution will remain forever. Currently, the Health Ministry has carried out cancer screening programs for almost 90% of the population in the country. For Karma Wangdi and Tsewang Tshewang, BBS News. Similarly, JICA handed over eight laundry machines to the Ministry of Education and Skills Development today. The machines will be given to eight special needs schools in the country. The machines are worth about 300,000 ngultrum. Despite some SEN schools providing life skills such as laundry, tailoring, cooking, and arts and crafts, they do not have the required equipment. The new laundry machines will aid learning environment in the eight SEN schools. For nearly 8 years now, Shali Sub-Post has made the lives of people in Gonpung Shali Chiwog easier and more convenient. But with the increasing population, it has become difficult for the lone health assistant to provide timely and quality services. Today, the health assistant sees about 400 patients a month. A sub-post is a primary healthcare facility that has a permanent structure and is manned by one health professional. 64-year-old Sechu Dema is one of the villagers who frequently visit the sub-post. She is diabetic and has to visit the health center for medical checkups. She says when the lone health assistant is out of station, it hinders the service. The lone HA has to cater to three villages here. It is very inconvenient. Sometimes the center will be closed when the HA has to go and attend trainings and meetings. And it is very difficult for us to visit Pema Gatshel Hospital. We would be grateful if we are provided with additional health staff. Even if we want to visit the Pema Gatshel Hospital, it is difficult getting a ride. With the lone HA, it is very challenging for us. And because the HA is male, it is uncomfortable for female patients like me to show up for checkups. We would be thankful if we are provided with a female staff as well. We have to pay about 1,500 to 2,000 ngultrum to hire a vehicle. Likewise, with just one HA here, when children become sick, we have to take them to the Pema Gatshel Hospital, which takes almost a day, and this hampers their study. There are nearly 700 people in Gonpung Shali Chiwog. The HA said providing quality and timely service without increasing waiting time for patients is difficult without enough manpower. The patients have to wait in queue as I have to handle all of them alone. If I have a friend, then one can check and the other can dispense the medicine. That way we can deliver faster service to the public. But it's challenging having to cater to the patients alone. I'm trying my best to serve them. The issue was also raised during the recent Dzongkhag Tshogdu. ཉིནམ་གཅིག་ནང་ལུ་ནདཔ་འབད་བ་ཅིན་གྱངས་ཁ། In a day, he treats 15 to 20 patients. So in a month, he is treating 400 to 500 patients. And due to the ministry's policy of having one HA, God forbid, if he gets sick, then the sub-post might have to permanently close. སབ་པོསཊ་འདི་སྒོ་བསྡམ་ནི་གི་གདོང་ཁ་ལུ་ལྷོད་ཅི་ཟེར་ཞུ་ནི་ལགས། The Dzongkhag Tshogdu decided to write to the Health Ministry seeking proper study on the need for additional staff in Shali sub-post. Meanwhile, the district health officer said, as per the Health Ministry's policy, a sub-post is not entitled to additional health staff. ང་བཅས་ཀྱི་ད་སབ་པོསཊ་གི་གནས་ཚད་ཁ་ལུ་འབད་བ་ཅིན་ཏེ་ཐོབ་ཚད་འདི་གཅིག་ལས་བརྒལ་མིན་འདུག་ཟེར་ཞུ་ནི། A sub-post is eligible for only one staff. If it gets upgraded with the increase in population, then it will change accordingly. ད་སྨན་ཁང་གི་སྡེབ་རིམ་འདི་ཡར་སེང་སྟེ་གི་འགྱོ་འབད་བ་ཅིན་དེ་གི་ཐོབ་རིམ་རིམ་པ་བཞིན་དུ་སྦེ་དེ་སྦེ་ཐོབ། According to the workload indicators for staffing needs conducted by the World Health Organization in 2019, there was a mismatch of facilities and staffing with that of actual demand by population needs in the country. The indicator recommended adopting appropriate health workforce planning interventions to reduce critical shortage of health workforce. For Thinley Dorji in Pemagatshel, Sonam Pem for BBS News. Chirata, a medicinal herb considered as critically endangered, has become one of the main sources of income for the villagers of Lawri Gewog in Samdrup Jongkhar. Today, about 60 households in the Gewog cultivate chirata. They were encouraged to cultivate the plant following demand from the popular French luxury fashion house Chanel. The company uses it as one of the ingredients in making a face oil known for its skin rejuvenating properties. Dorji Drakpa from Lawri Chiwog grows chirata with other vegetables on over 50 decimals of land. He expects to produce about 100 kilograms of chirata this season. Dorji says it is difficult to harvest chirata from the wild as it has become scanty. There are many differences between wild and homegrown chirata. The production is more while cultivating it, whereas it is difficult to get even a kilogram from the forest. At home, three plants can produce 1 kilogram. Last year, Dorji earned about 20,000 ngultrum. If the plant grows well, he's expecting to make about 70,000 ngultrum this time. If we can work and cultivate more, it is profitable. Last year, I cultivated less as I have to do other work in the village, and that's why I could only earn 20,000 ngultrum. If I focus only on chirata, then I think I can earn 50 to 60,000 ngultrum. The villagers started cultivating chirata at home in 2015 on a trial basis after the herb became scanty in the wild. We sow chirata seeds in garden and transplant it. Cultivating chirata is better. Collecting from the forest is difficult. Last year, I earned about 70,000 ngultrum by selling chirata. We have to work hard. The plant becomes ready for harvest only after 3 years. Cultivating chirata is profitable as we don't do other agriculture works. So cultivating chirata is our only source of income. It is profitable so long as we work hard. By cultivating chirata, we are able to improve our living standards. A kilogram of the cultivated chirata fetches 750 ngultrum, whereas the price drops to 200 ngultrum for the herb collected from the wild. The villagers harvest the herb in September. Last year, villagers in Lowri produced about 1,740 kilograms of chirata. The National Biodiversity Center helps them in marketing. Chanel regards chirata as a highly rare ingredient sourced from Bhutan. The company processes the herb after harvest to obtain a custom, skin-reviving, active ingredient complex. Besides importing, the villagers use it to cure fever and constipation. For Kilong Chokin, Samdrup Jongkhar, Tsering Dicki for BBS News. The Bhutanese under-17 women's team ended their SAFF Championship campaign in Bangladesh with another defeat yesterday. Playing against India in their last match, Bhutan conceded nine goals and did not manage to score a goal. Bhutan began the tournament with an 8-1 defeat to Bangladesh. In the subsequent matches, Bhutan lost 5-0 to Nepal and 9-1 to Russia. Meanwhile, the senior men's team is Nepal playing the Three Nations Cup. Bhutan will look to bounce back from a narrow 2-1 defeat to Laos when the Dragon Boys face Nepal tomorrow evening. Now, reminder of the headlines. Nazhin Lamten collaborates with community service groups in Punakha to help children in conflict with law. NC Live public debate helps students in Zhemgang better understand role of National Council. And Lowri farmers in Samdrup Jongkhar finds new source of livelihood in domesticating medicinal herb. In our weather forecast from the NCHM, partly to mostly cloudy weather with light rainfall is expected over isolated places of the country during the next 72 hours. Gusty wind is likely over the northern, western and isolated places of central and eastern parts of the country. Thunderstorms and lightning are likely over southern and isolated places of the country during the same period. That is all we have from the newsroom. Thank you for joining us. See you next time. The Nomination and Governance Committee announces vacancy for the post of Chief Executive Officer for the Crawfish Himalayan Limited on contract for 3 years initially, with possibility of extension. Crawfish Himalayan Limited is a newly established agri-tech company in Bhutan that aims to produce high-quality crawfish for both domestic and international markets. This new business venture proposes the breeding and cultivation of crawfish in Bhutan in collaboration with the partners, Singapore Crawfish Private Limited. Terms and reference for the position can be downloaded from DHI website at www.dhi.bt. Therefore, interested candidates with minimum qualification of bachelor's degree with minimum 15 years of experience and having a minimum active service of 3 years at senior managerial level may submit your application along with the mandatory documents listed in TOR via DHI e-recruitment system within 30th of March 2023. For details, please contact Ugyen Wangdi at 17640223 during office hours. The TashiCell is excited to announce the introduction of NQRC payment through eTiro. You can now scan and pay to any banks using eTiro with utmost security and safety. With eTiro, you can easily make hassle-free payments for your transportation, weekly expenses, and more. Update your eTiro app to the latest version from Play Store and Apple Store. For more information, please call 7700 or reach out to their social media pages. The Department of Agricultural Marketing and Cooperatives, Ministry of Agriculture and Livestock reinvites bids for the construction of integrated cold stores at Samtse Dzongkhag Package 1 and construction of integrated cold store at Dagana Dzongkhag Package 2. A complete set of bidding documents can be downloaded from www.moaf.gov.bt or www.damc.gov.bt. The tender documents must be submitted within 5th of April 2023 before 10 a.m., and it will be opened on the same day at 10:30 a.m. For more details, please visit the office of the DAMC MOAL Thimphu during office hours or call 17414206. དབང་པོ་ལུ་སྐྱོན་ཞུགས་མི་ཨ་ལུའི་དོན་ལུ་ཤེས་ཡོན་གྱི་ལས་རིམ། དམིགས་བསལ་ཤེས་ཡོན་ལས་རིམ་གྱི་སྤྱིར་བཏང་བསམ་འཆར། དབང་པོ་ལུ་སྐྱོན་ཞུགས་མི་ཨ་ལུའི་དོན་ལུ་སློབ་སྦྱོང་མ་འདྲཝ། ཤེས་ཡོན་སྦྱང་ནི་འདི་མི་ངོམ་རེ་རེ་བཞིན་གྱི་གཞི་རྟེན་ཐོབ་དབང་ཨིན། ཨིན་རུང་འབྲུག་རྒྱལ་ཁབ་ནང་མི་རློབས་ཡོངས་བསྡོམས་ཀྱི་འབྲི་ལྷག་ཤེས་ཡོན་གྱི་ཚད་འདི་བརྒྱ་ཆ་71.4 གནས་ཏེ་ཡོད་རུང་མི་དབང་པོ་སྐྱོན་ཅན་གྱི་འབྲི་ལྷག་ཤེས་ཡོན་གྱི་ཚད་འདི་བརྒྱ་ཆ་26.6 ལས་བརྒལ་ཏེ་མེདཔ་ཨིན། འདི་གཉིས་ཀྱི་བར་ན་ཁྱད་པར་སྦོམ་སྦེ་ར་འདུག། ཨིན་རུང་ཚ་གྱང་ལང་དགོཔ་མིན་འདུག། ག་ཅི་སྦེ་ཟེར་བ་ཅིན་ཤེས་རིག་ལྷན་ཁག་གི་ཨ་ལུ་གཅེས་སྐྱོང་དང་ཡར་རྒྱས་དམིགས་བསལ་ཤེས་ཡོན་ལས་རིམ་སྡེ་ཚན་གྱི་འོག་ལུ་ཡོད་པའི་དམིགས་བསལ་ཤེས་ཡོན་ལས་རིམ་ལེ་ཚན་གྱིས་ཨ་ནི་ཁྱད་པར་འདི་རིམ་པ་བཞིན་དུ་སྦེ་སེལ་བའི་བསྒང་ཡོདཔ་ཨིན། དམིགས་བསལ་ཤེས་ཡོན་ལས་རིམ་ལེ་ཚན་གྱིས་ཨ་ལུ་དབང་པོ་ལུ་སྐྱོན་ཞུགས་ཏེ་ཡོད་མི་ཚུ་སློབ་གྲྭ་ནང་འཛུལ་བཅུག་ནི་དང་སྤུས་ཚད་ཅན་དང་འབྲེལ་ཚུགས་ཀྱི་ཤེས་ཡོན་བྱིན་ནི་ལུ་དམིགས་པ་གཙོ་བོ་བསྐྱེད་དེ་རྒྱལ་ཁབ་ནང་དམིགས་བསལ་ཤེས་ཡོན་ལས་རིམ་གྱི་སློབ་གྲྭ་མང་རབས་ཅིག་ངོས་འཛིན་འབད་དེ་ཡོདཔ་ཨིན། དེའི་གྲས་ཁར་དམིགས་བསལ་སྤེལ་ཁང་གཉིས་དང་སློབ་གྲྭ་24 ཡོདཔ་ཨིན། ཨ་ནི་དམིགས་བསལ་ཤེས་ཡོན་ལས་རིམ་གྱི་སྤེལ་ཁང་དང་སློབ་གྲྭ་ནང་སློབ་སྦྱོང་ག་དེ་སྦེ་འབདཝ་ཨིན་ན། བཀྲ་ཤིས་སྒང་ཁ་གླིང་ལུ་ཡོད་པའི་མུན་སེལ་གླིང་སྤེལ་ཁང་གིས་མཐོང་ནི་སྐྱོན་ཡོད་མི་ཨ་ལུ་ཚུ་ལུ་སློབ་སྦྱོང་བྱིནམ་ཨིན། དེ་ལས་སྤ་རོ་འབྲུག་རྒྱལ་ལུ་ཡོད་པའི་དབང་གསལ་སྤེལ་ཁང་གིས་རྣ་བ་གོ་ནི་སྐྱོན་ཡོད་མི་ཨ་ལུ་ཚུ་ལུ་སློབ་སྦྱོང་བྱིནམ་ཨིན། མུན་སེལ་གླིང་སྤེལ་ཁང་གིས་ཨུར་ཡིག་གི་སློབ་ཚན་བྱིན། དེ་ལས་དབང་གསལ་སྤེལ་ཁང་གིས་འབྲུག་གི་ལག་བརྡའི་ཁ་སྐད་ཀྱི་ཆོས་ཚན་བྱིན་ཏེ་ཨ་ནི་དམིགས་བསལ་སྤེལ་ཁང་གིས་སློབ་ཕྲུག་ཚུ་ལུ་གཞི་རྟེན་ཤེས་ཡོན་ལྷབ་སྦྱང་འབད་ནི་ལུ་རྒྱབ་སྐྱོར་འབདཝ་ཨིན། ད་རུང་སློབ་ཕྲུག་ཚུ་ལུ་ལྷབ་སྦྱང་འབད་བའི་སྐབས་གྲོགས་རམ་འབད་ནི་གི་དོན་ལུ་གྲོགས་རམ་དངོས་ཆས་དང་མཐུན་འབྲེལ་ཡོད་པའི་ལྷབ་སྦྱང་གི་མཁོ་ཆས་ཚུ་ཡང་བྱིནམ་ཨིན། ཤེས་ཡོན་ལྷབ་སྦྱང་གིས་མ་དོ་བར་སློབ་ཕྲུག་ཚུ་ལུ་རིག་རྩལ་གོང་འཕེལ་གྱི་སྦྱོང་ལཱ་དཔེར་ན། ཉིན་ལྟར་འཚོ་བའི་རིག་རྩལ། རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་བརྩི་མཐོང་། སྒྲིག་ལམ་རྣམ་གཞག། རྩེད་རིགས་དང་སྙན་ཆ་ལ་སོགས་པ་ཚུ་ནང་བཅའ་མར་གཏོགས་བཅུགཔ་ཨིན། དེ་མ་ཚད་སློབ་ཕྲུག་ཚུ་ལུ་ལག་བཟོ་ཁབ་ཟས་བཟོ་ནི་དང་ཚེམ་བཟོ་རྩིས་ཏེ་ལག་རྩལ་གྱི་ལས་རིམ་ནང་སྦྱོང་བརྡར་བྱིནམ་ཨིན། དམིགས་བསལ་ཤེས་ཡོན་ལས་རིམ་གྱི་འོག་ལུ་དམིགས་བསལ་སློབ་གྲྭ་24 དང་དམིགས་བསལ་ཤེས་ཡོན་གྱི་སློབ་དཔོན་482 ངོས་འཛིན་འབད་དེ་ཡོདཔ་ཨིན། ངོས་འཛིན་འབད་ཡོད་པའི་དམིགས་བསལ་སློབ་གྲྭ་ཚུ་གིས་སློབ་གྲྭའི་རྩ་གཞུང་འདི་འབྲེལ་ཚུགས་ཤེས་ཡོན་གྱི་དགོངས་དོན་བརྩི་མཐོང་བསྐྱེད་ནི། ངོས་ལེན་འབད་ནི། ལྕོགས་གྲུབ་སྣ་ཚོགས་རྒྱབ་སྐྱོར་འབད་ནི་དང་ཨ་ལུ་ག་ར་ལུ་གོ་སྐབས་འདྲ་མཉམ་སྦེ་བྱིན་ནི་དང་གཅིག་ཁར་རིམ་སྒྲིག་འབདཝ་ཨིན། ཨ་ནི་དམིགས་བསལ་སློབ་གྲྭ་ཚུ་གིས་གྲལ་ཚུགས་ཤེས་ཡོན་གྱི་ལས་རིམ་ཚུ་དམིགས་བསལ་ཤེས་ཡོན་ཐོན་ཁུངས་ལྟེ་བ་དང་དམིགས་བསལ་ཤེས་ཡོན་སྡེ་ཚན་གཞི་བཙུགས་འབད་བའི་ཐོག་ལས་སློབ་ཕྲུག་ཚུ་གི་དཀའ་ངལ་ངོས་འཛིན་ཡང་ན་ལྟ་ཞིབ་འབད་དེ་སྔ་དགོང་གྲལ་འཛིན་གྱི་ཞབས་ཏོག་ཚུ་བྱིན་ཏེ་ཤེས་ཡོན་སྦྱང་ནི་དང་གཞན་དང་གཅིག་ཁར་འབྲེལ་བ་འཐབ་ནིའི་རིག་རྩལ་ཚུ་གོང་འཕེལ་གཏང་ནི་ནང་གྲོགས་རམ་འབདཝ་ཨིན། ལྷག་པར་དུ་གྲལ་ཚུགས་མཐའ་འཁོར་ནང་ལྷབ་སྦྱང་འབད་མི་གིས་དབང་པོ་ལུ་སྐྱོན་ཞུགས་མི་སློབ་ཕྲུག་ཚུ་ལུ་ཕན་ཐོགསཔ་མ་ཚད་གཞན་སློབ་ཕྲུག་ཚུ་ལུ་ཡང་ཕན་པ་ཡོདཔ་ཨིན། དེ་ཡང་གྲལ་ཚུགས་མཐའ་འཁོར་གྱི་སློབ་ཕྲུག་ཚུ་ལུ་གཞན་དང་གཅིག་ཁར་འབྲེལ་བ་འཐབ་ནིའི་རིག་རྩལ་གོང་འཕེལ་གཏང་ནི་དང་ལྕོགས་གྲུབ་སྣ་ཚོགས་ལེགས་ཤོམ་སྦེ་ཧ་གོ་ནིའི་ནུས་པ་བྱིནམ་ཨིན། དམིགས་བསལ་ཤེས་ཡོན་གྱི་སློབ་གྲྭ་ནང་ལས་རིམ་སྣ་ཚོགས་དཔེར་ན་གཞན་སློབ་ཕྲུག་ཆ་རོགས་ཚུ་དང་ལྷབ་སྦྱང་འབད་ནི་དང་ཆ་རོགས་རིམ་ལུགས་གཞི་བཙུགས་འབད་མི་གིས་སློབ་ཕྲུག་ཚུ་ལུ་རང་སོའི་ཡོན་ཏན་གཞན་སློབ་ཕྲུག་ཚུ་དང་བརྗེ་སོར་འབད་དེ་ལྷབ་སྦྱང་འབད་ནིའི་གོ་སྐབས་བྱིན་ཏེ་ཨ་ལུའི་རིག་སྟོབས་གོང་འཕེལ་བཏངམ་ཨིན། འབྲུག་རྒྱལ་ཁབ་ཀྱིས་གཞི་བཙུགས་འདི་དང་དམིགས་བསལ་ཤེས་ཡོན་ལས་རིམ་ཚུ་གི་ཐོག་ལས་དབང་པོ་ལུ་སྐྱོན་ཞུགས་མི་ཨ་ལུ་ག་ར་ལུ་གྲལ་ཚུགས་ཤེས་ཡོན་བྱིན་ནི་ལུ་གཙོ་བོ་བཏོནམ་ཨིན། ད་ང་བཅས་ཚུ་གིས་དམིགས་བསལ་ཤེས་ཡོན་ལས་རིམ་དང་གྲལ་ཚུགས་མཐའ་འཁོར་ནང་ལྷབ་སྦྱང་འབད་མི་གི་ཕན་པ་ཚུ་ལེགས་ཤོམ་སྦེ་ར་ཧ་གོ་ཡོདཔ་ལས་དེ་བཟུམ་མའི་གཞི་བཙུགས་ལུ་ངོས་ལེན་འབད་དེ་རྒྱབ་སྐྱོར་ག་དེ་དྲག་དྲག་འབད་དགོཔ་ཨིན། དེ་འབདཝ་ལས་དབང་པོ་ལུ་སྐྱོན་ཞུགས་མི་ཨ་ལུ་བརྒྱ་ཆ་ལས་བརྒྱ་ཆ་སློབ་གྲྭ་ནང་བཙུགས་ནིའི་དོན་ལུ་ང་བཅས་མི་ངོམ་རེ་རེ་བཞིན་དང་བཟའ་ཚང་དེ་ལས་མི་སྡེ་གིས་རྒྱབ་སྐྱོར་འབད་དགོཔ་ཨིན། ང་བཅས་ག་ར་གིས་མཉམ་རུབ་ཐོག་ལས་བརྩོན་ཤུགས་བསྐྱེད་པ་ཅིན་ཨ་ལུ་གཅིག་ཡང་རྒྱབ་ཁར་མི་ལུས། Bhutan is a landlocked country located in the eastern Himalayas. Bhutan is a tiny landlocked country. It is bordered by two of the world's most populous countries, India in the south and China in the north. The country has elevations ranging from 100 meters above sea level in the south to over 7,550 meters in the north that describe its rugged mountain topography. This variation corresponds to the varying climate, biodiversity, and human livelihoods to be found in the kingdom. There are four major river systems that drain the major river valley from north to south. These rivers find their perennial source of water supply from the glaciers of the snow-clad mountains in the north. The tributaries, streams and springs that originate from the numerous watersheds. The climatic conditions have endowed the country with a rich and diverse natural resource base. Despite its small size, the kingdom has been identified as one of the 10 global hotspots for biodiversity conservation. Bhutan primarily remains an agrarian economy with 32% contribution of agriculture to its annual GDP. Guided by the environmental policies and philosophy of gross national happiness, the country pursues economic growth by harnessing the benefits of renewable natural resources. Water resources account for the major source of hard currency earnings as well as subsistence farming needs. Hydropower accounts for more than 30% of GDP of the country. The major hydropower projects are mostly located on the major rivers of the country. Another significant contributor to foreign exchange earnings is tourism, which is promoted on the principle of high value, low impact, emphasizing environment safeguard and culture preservation. Good governance is being initiated by His Majesty the Fourth King with the grant of power to the people. Irrespective of how small Bhutan is or how big its contribution to environment conservation may be, the fact remains that it is a part of the globe and its changing environment. The issue of climate change has become a burning topic requiring special interest of every single nation, for the phenomena has untold future ramifications if nations continue to ignore the issue. At the country level, Bhutan has always been a nation that has embraced environment as an important element of its development. Owing to the country's relatively rich natural resource base, the majority of its people who depend on the natural resources for subsistence livelihoods are not exposed to serious environmental issues. This, it is believed, is due to the consumption and utilization rates that remain below the generation and renewal capacity of the natural resources, as evidenced in the existing 65% forest cover. However, the current global scenario presents a huge challenge to Bhutan's conservation efforts. The local initiatives to conserve biodiversity and natural ecosystems are seriously undermined by the global issue of climate change. While the national development philosophies and priorities remain undoubtedly important to Bhutan, the level at which emerging global issue of climate change and its impacts are occurring in the country is not known. Bhutan is constrained by lack of reliable data and information to assist in deducing and projecting climate change. Literature on study of this subject is scant. The people live far away from motor roads. Electricity has not reached their area, and almost all depend on their small farms. Climate change as a topic is very new, especially to rural communities in Bhutan. Changes in weather patterns and climate are experienced by the people living in rural as well as urban areas, but without much scientific basis. Hence, variations in the climate patterns are often regarded as temporary, caused by a wrathful local deity who has not been significantly placated by the villagers. Solutions to such unusual events are often perceived as something that can be solved through religious rites and rituals, such as praying for timely and abundant rain. Locals often admit seeing new plants and animal species in areas where such species were not found earlier. Farmers reported seeing new weeds and hearing strange calls of birds that were never earlier heard. They have reported the disappearance of certain bird and animal species. However, it is beyond their knowledge and understanding to associate such phenomena with any specific natural event or human-induced development initiatives. 2007 has been described by most farmers in the country as the driest year they can remember. Farmers in low-lying valleys, paddy is cultivated as the staple crop and could not carry out paddy transplantation on time due to the late and scanty monsoon. A farmer in Paro said the rain has become less reliable and scanty over the years. He recalled seeing the black-necked cranes in his paddy fields as a small boy, which now roost in another western district, about 60 kilometers as the crow flies from Paro and at higher elevations. Being a developing nation with limited technological advancements, it is expected that the country's capacity to adapt to climate change will be a major challenge. The lack of adequate information on climate change, trends and impacts on environment and human livelihoods makes it difficult to ascertain the vulnerability of the communities to climate-related natural phenomena. Most communities are located on slopes of varying degrees or in valleys fed by water from surrounding mountain watersheds. Springs and streams are the main sources of water for household and irrigation needs in these villages. Paddy cultivation in terrace fields along the slopes is highly dependent on monsoon rain. The quality and quantity of water from these sources fluctuate with the timing and intensity of rainfall. The timing of the arrival of monsoon rains determines the success of farming. Delays in the arrival of monsoons have in many communities to delay paddy cultivation in 2007. Such delays are responsible for a severe decline in annual crop productivity. During the monsoon, the streams burst into flash floods, destroying and causing landslides, deepening gullies and damaging infrastructure and drinking water sources. During dry seasons, the water level falls to the bottom of the streams, causing severe shortage for farming and household needs. People in most of rural Bhutan travel at least half a kilometer to their drinking water sources. Some households travel as far as 4 kilometers to fetch drinking water. Depletion of water sources have been noted in many sites. A total of six streams and two ponds were reported to have dried up in the study sites of Drugyel, Langthil, Lumikha and Chuzagang. Elderly people in their 60s to 70s recollect their childhood days playing in knee-deep snowfall in Paro during the winter. They have noted decrease in the intensity as well as frequency of snowfall. Paro and other neighboring districts haven't experienced a heavy snowfall for several years now. Looking at the data collected by the stations in Paro, there was no snowfall in 1996, 1999, 2002 and 2006. In 1997, there was only a total of 5 millimeter of precipitation during that winter. There are also other perspectives where people attribute increase in temperature to modern economic developments characterized by concrete building and zinc sheet roofing. Looking on the other side, the issue of climate change was first triggered in 1994, when Lugi Tso, a glacier lake, burst in early hours of 7th October, caused severe flooding along the Phochu River, damaging life and property downstream in the Punakha and Wangdue Phodrang valleys. If all the glaciers melt so rapidly, there are two types of threats. One is immediate and urgent. That is like the GLOF we had in 1994 in Punakha. So then the loss of life, properties, infrastructures, not only in Bhutan but also in downstream countries. But more serious is that if the glaciers disappear, and then the quantity of water in our river systems will be less, and it will affect our hydropower generation potential. Now, right now, this is the biggest source of our revenue, the earnings from which we invest in, you know, social sectors like health and education. So all these will be affected. So therefore, it it is going to happen, so we have to see what we can do. Bhutan has suffered four earlier glacial lake outbursts, floods in the past. Such natural disaster led to increased study of glaciers and glacial lakes in the northern higher Himalayas of Bhutan. Glaciers cover about 10% of the total surface area of Bhutan, are an important renewable source of water for Bhutan's rivers. A report by the International Centre for Integrated Mountain Development, ICIMOD, noted the retreating glaciers and growing glacial lakes in Lunana Basin. The report stated that the Lugi Glacier retreated by 160 meters a year from 1988 to 1993, resulting in high growth rate of Lugi Tso. This is seen as a compelling evidence of global warming. With such evidences of climate change, glacial lake outburst floods, or GLOF, have been identified as a major threat to life and economy in Bhutan. Experts have commented that melting glaciers have created multiple lakes in the high mountains, that in 10 years these lakes would extend and grow into one huge lake. You will know that more than 69% of our population live in rural areas with agriculture as their mainstay livelihood source. Moreover, our economic backbone depends on hydropower and the revenue generated from the sale of surplus energy. Both these two very important sectors are highly climate sensitive. Of greater concern is the rapidly retreating and melting of our glaciers and filling up of the glacial lakes in our northern region as a result of glacial melt triggered by the global warming and the potential threat from the outburst of these lakes. About 26 glacial lakes have been identified as potentially dangerous according to a study by experts, including our experts from the Department of Geology and Mines. The United Nations Environment Programme has warned that Bhutan's 24 glacial lakes could burst their banks in the next 10 years and cause flash floods similar to the 1994 Punakha flood. This year's report describes a global challenge that affects all of us, whether in the south or the north, rich or poor, urban or rural. Climate change, in particular, affects the most vulnerable. Typically, it is the poorest countries and communities that will suffer the earliest and most damaging setbacks, even though they have contributed least to the problem. Failure to respond quickly and effectively to this challenge will negatively affect efforts to reduce poverty. The effects of climate change are already with us. Increased droughts, floods and storms are already destroying opportunities for greater human development and reinforcing inequalities. Visible signs of global warming are everywhere, in changing temperatures and the consequences, such as more frequent and longer droughts, flooding, severe storms, melting glaciers, and other severe weather events. The impact will be eventually felt in terms of declining agricultural production and food security, pressure on water supplies, and wider exposure to tropical diseases. Apart from causing large loss of life and damage to farming, there could also be damage to Bhutan's hydropower installations, which would have implications for Bhutan's economy. A change in rainfall pattern causes flood, soil erosion, mud flow, et cetera. To cope up with it, the Ministry of Agriculture organized extensive land management campaigns in the rural areas to make them aware of the causes and consequences of unattended water flow during rainfall. Mass tree plantation program is also organized, involving the farmers themselves. More than 69.1% of the population who still dwells in the rural areas still adapt more crude and belief-based, lack scientific or technological adaptations in rural areas. Most of them are illiterate, and scientific adaptations to environmental and climatic changes are very minimal. The interventions have only been by the government. I keep saying that if we're going to wait for governments to act, then we are lost. Because Governments are going to start negotiating, and they're going to negotiate, and they'll hum and haw, and then nobody's really going to do anything about bringing down the energy reductions. So what really the movement that has to start is the people's movement. You know, organizations like the UN have to motivate society leaders in different countries, like unions, different church groups, to initiate people's movements in that individual people, the people have got to take the initiative into their hands and start doing things within their communities to reduce their energy consumption. And this can be done in many number of ways. Now, of course, if I keep on saying how many ways, I'm not exactly a scientist, but they have people who have worked out what people can do to reduce their energy consumption. And they are very simple things. It's like switch off your mobile phone at night when you go to bed, or switch off your television, switch off your light, and simple household things that every individual around the world can do. And I think if this groups are made to mobilize and do this around the world, then it's like many hands make light work. The same thing, I think, can happen. So it's, I think at some juncture, I think it's going to be we the people of the world, we the individual people of the world, will just have to take matters into our hands and force governments to then act. The causes and consequences of climate change are not known by the majority of the people. Global climate change and the associated potential rise in sea levels also affect Bhutan too, even though it is a landlocked country. Predictions suggest that Bangladesh will experience problems with even a small rise in sea level, and this would displace millions of people. These climate refugees would be forced to migrate north, and this could be a source of future conflict. ཉི་མ། ཤར་ཟླ་བ། ཟླ་བ། སྐར་བཟང་། མཁན་ཆེན་རྣམ་རྒྱལ། བཟང་འཕེལ། ད་ནཱ་ས་མིང་སྲིང་ནང་ཉན་ཀྲིག་ཀྲི་སྦེ། བྱང་ཆུབ། ཡོད་ལགས། སོང་། ཤར། ཤར། བསྟན་འཛིན་རྡོ་རྗེ། ཡོད་ལགས། ཀུན་བཟང་དབང་འདུས། ཡོད་ལགས། འཇིགས་མེད་དབང་ཕྱུག། ཡོད་ལགས། གནས་བརྟན། ཡོད་ལགས། It is in many ways ironic that Bhutan, itself a small country, making an even tinier contribution to atmospheric pollution and global warming, could suffer so considerably from the effects of the melting of glaciers, the rise of sea levels, and the changes in weather patterns. As I mentioned earlier, Bhutan's contribution to the mitigation of global warming can only be minimal. However, as the effects of global warming become clearer and indeed nearer, Bhutan's policies must inevitably be in the area of adaptation. Truly, we live together in one large global village now.